རྒྱང་བསྒྲགས་འཕྲུལ་ཁང་ནང་ལས་ཏེ་ད་རིས་གཟའ་ཉིམ་གི་རྒྱང་མཐོང་གི་ལས་རིམ་ཚུ་རྒྱང་བསྒྲགས་ཞུ་ནི་འགོ་བཙུགསཔ་དང་གཅིག་ཁར་ལས་རིམ་གཟིགས་གནང་མི་ཡོངས་ལུ་ད་རིས་ཀྱི་ལས་རིམ་ཕུལ་མི་ག་ར་གི་ཧོངས་ལས་དང་པ་ར་གི་ལས་དཔལ་འབྱོར་གྱི་སྐུ་གཟུགས་བཟང་པོ། ཏེ་ད་ལྟོའི་ལས་རིམ་ནང་ལུ་ཧེ་མ་ར་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་དང་དེ་ལས་ཏེ་གཞན་མི་ལས་རིམ་ཚུ་རིམ་པ་བཞིན་དུ་སྦེ་རྒྱང་བསྒྲགས་ཞུ་འོང་། དེ་ཚུ་གི་གྲས་ལས་ཧེ་མ་ར་གནས་ཚུལ་ཞུ་གེ། རྒྱང་བསྒྲགས་འཕྲུལ་ཁང་ནང་ལས་ལས་རིམ་ཚུ་གི་གྲས་ལས་ཧེ་མ་ར་ཆུ་ཚོད་6་གི་གནས་ཚུལ་གཙོ་དོན་ཚུ་ཞུ་གེ། སོ་ནམ་དང་སྒོ་ནོར་ལྷན་ཁག་གིས་ཏེ་འཕྲལ་ཁམས་ཅིག་ཁར་ལུ་གསར་བཏོན་འབད་མི་སོ་ནམ་བཟའ་འཐུང་ལས་སྡེའི་ཐབས་ཇུས་2034་ཅན་མ་དང་འཁྲིལཝ་ད་སྤྱི་ལོ་2034་ལས་སོ་ནམ་ཕྱིར་ཚོང་གི་གནས་གོང་འདི་གསུམ་ལྟབ་ཀྱིས་ཏེ་ཡར་སེང་འབད་དེ་དངུལ་ཀྲམ་ཐེར་འབུམ་དགུ་ལུ་བཀལ་ནི་གི་དམིགས་གཏད་བསྐྱེདཔ་ཨིན་པས། དེ་བཟུམ་སྦེ་ཏེ་ཐབས་ཇུས་འདི་ནང་ལས་སྡེ་འདི་གིས་ནང་འཁོད་ཐོན་སྐྱེད་ཡོངས་འབོར་ལུ་ཡང་ཏེ་དངུལ་ཀྲམ་ཐེར་འབུམ་100་ལུ་ཡར་སེང་འབད་ནི་གི་དམིགས་ཡུལ་བསྐྱེདཔ་ཨིན་མས། ད་རེས་ལས་སྡེ་འདི་གིས་ཏེ་ནང་འཁོད་ཐོན་སྐྱེད་ཡོངས་འབོར་ལུ་བརྒྱ་ཆ་14་ལྷགཔ་ཅིག་ལྷན་ཐབས་འབད་དོ་ཡོདཔ་མ་ཚད་འབྲུག་གི་ལས་མི་བརྒྱ་ཆ་44་དེ་ཅིག་ཡང་ཏེ་འབྲེལ་བ་ཡོདཔ་ལས་ལས་སྡེ་འདི་རྒྱལ་ཁབ་གོང་འཕེལ་གྱི་དོན་ལུ་ཁག་ཆེ་ཤོས་ཅིག་ཨིན་མས། ཏེ་ཐབས་ཇུས་འདི་གིས་སོ་ནམ་གྱི་ལཱ་འདི་ཏེ་དེང་སང་འཕྲུལ་རིག་ཚུ་ལག་ལེན་འཐབ་སྟེ་འབད་ནི་དང་ཏེ་ཐོན་སྐྱེད་ཡར་སེང་འབད་ནི་དེ་ལས་གནམ་གཤིས་འགྱུར་བ་ལུ་གདོང་ལེན་འབད་ནི་ལུ་གཙོ་བོ་བཏོན་ནི་ཨིན་པས། ད་རུང་སྒེར་སྡེ་དང་ཏེ་ན་གཞོན་ཚུ་ཡང་གྲལ་ཁར་གཏོགས་བཅུག་ནི་གི་དམིགས་ཡུལ་བསྐྱེདཔ་ཨིན་མས། ཏེ་ཐབས་ཇུས་འདི་གི་སྐོར་ལས་ཁ་གསལ་སྦེ་མཁྱེན་ནི་གི་དོན་ལུ་ང་བཅས་ཀྱིས་གནས་ཚུལ་བསྡུ་ལེན་འབད་མི་བདེ་སྐྱིད་ལྷ་འཛོམས་ཀྱིས་ཏེ་སོ་ནམ་དང་སྒོ་ནོར་ལྷན་ཁག་འོག་ལུ་ཡོད་པའི་འཆར་གཞི་དང་སྲིད་བྱུས་སྡེ་ཚན་གྱི་གཙོ་འཛིན་ཀརྨ་ཚེ་རིང་དང་གཅིག་ཁར་དྲི་ལན་འབད་དེ་ཡོདཔ་ཨིན། ད་སོ་ནམ་གྱི་ཐབས་ཇུས་2034་ཅན་མ་འདི་ཧེ་མ་ལས་ཡོད་པའི་ཐབས་ཇུས་ཚུ་ལས་མ་འདྲཝ་ག་དེ་སྦེ་ར་ཡོདཔ་ཨིན་ན། ད་ཐབས་ཇུས་འདི་འབྲུག་རྒྱལ་ཁབ་འདི་2034་ལས་གོང་འཕེལ་འགྱོ་བའི་རྒྱལ་ཁབ་ཀྱི་གྲངས་སུ་ཚུད་ནི་ཨིན་པའི་དམིགས་ཡུལ་བསྐྱེད་མི་དང་ག་དེ་སྦེ་མཐུནམ་ཨིན་ན་ཅིག་གསུང་གནང་། ད་འདི་ཐབས་ཤེས་འདི་ང་བཅས་ནཱ་ལྷན་ཁག་གི་ཐབས་ཤེས་འགོ་དང་པ་ཨིན་ཟེར་ཞུ་ནི་སྦེ་ཨིན་ལགས། ཏེ་འདི་སྔོན་མ་ཡང་མེད། ཏེ་ད་རེས་ཀྱི་གསརཔ་སྦེ་འབདཝ་ད་ལུ་ང་བཅས་ཀྱི་དམིགས་པ་འདི་ཏེ་2034་ཏེ་ང་བཅས་རའི་རྒྱལ་ཁབ་ཀྱི་དམིགས་པ་དང་འཁྲིལ་ཏེ་གིས་སྦེ་རྒྱལ་ཁབ་ཡར་རྒྱས་འགྱོ་བའི་གི་གྲངས་སུ་གི་དམིགས་པ་བསྐྱེད་དེ་གིས་སྦེ་ཏེ་ང་བཅས་ཀྱི་ཏེ་ད་ལྟོ་གི་ཐབས་ཤེས་འདི་ཡང་འདི་དང་ལྟ་སྟངས་འདི་གིས་སྦེ་ར་བཟོ་སྟེ་ཡོད་ཟེར་ཞུ་ནི་སྦེ་ཨིན། ད་ལྟོ་ཚུན་ཚོད་ང་བཅས་རའི་རྒྱལ་ཁབ་ནང་ལུ་ཏེ་ནཱ་བུ་གིས་མཁྱེན་ས་ཨིན། ཏེ་ང་བཅས་རའི་གི་སོ་ནམ་གྱི་ལག་ལེན་འཐབ་ཐངས་དང་ལཱ་འབད་ཐངས་འདི་ཚུ་ཏེ་ང་བཅས་ར་གི་ང་བཅས་ར་ལངམ་ཅིག་དང་དེ་ལས་དེ་བཟུམ་གྱི་དམིགས་པ་བསྐྱེད་དེ་གིས་སྦེ་ཏེ་ད་ཨིང་སྐད་ནང་འབད་བ་ཅིན་སབ་སིས་ཊེནསི་ཕར་མིང་ཟེར་སླབ་མས་སྨོ་ལགས། ཨ་ནི་བཟུམ་གྱི་ལྟ་སྟངས་འདི་སྦེ་སྡོད་ནུག། ཏེ་དེ་འབདཝ་ད་ལུ་ང་བཅས་ར་གི་ཏེ་གོང་འཕེལ་འགྱོ་དགོཔ་སོ་ནམ་པ་འདི་ཚུ་ཏེ་སྒྲིང་སྒྲིང་བཟོ་དགོ་པ་ཅིན་ཏེ་འདི་གིས་རྩ་ལས་ར་ཏེ་ལྟ་མི་ཁེ་ནི་མས་ཟེར་མནོ་སྟེ་གིས་སྦེ་ཏེ་ད་ང་བཅས་ར་གི་ད་སོ་ནམ་གྱི་ལས་འགུལ་འདི་ཚུ་དང་སོ་ནམ་གྱི་ལག་ལེན་འཐབ་ཐངས་འདི་ཏེ་ཨིང་སྐད་ནང་འབད་བ་ཅིན་ཀོ་མར་ཤལ་ཕར་མིང་སིས་ཊེམ་ཟེར་སླབ་མས་སྨོ་ལགས། ཨ་ནི་བཟུམ་སྦེ་ཏེ་འབད་དེ་གིས་སྦེ་ཨ་ནི་སྦེ་ལྟ་སྟངས་འདི་གིས་བཟོ་སྟེ་ཡོད། ཏེ་ད་ང་བཅས་ར་གི་ལངམ་རྐྱངམ་ཅིག་མེན་པར་ཏེ་ཚོང་འབྲེལ་འཐབ་ནི་གི་དང་ཏེ་སོ་ནམ་གྱི་ཐོན་ལས་ཀྱི་སྦེ་ཏེ་མ་དངུལ་བཟོ་ནི་གི་དང་འདི་ཚུ་གི་ཏེ་ཐབས་ཤེས་ཏེ་ཐེར་འབུམ་50་ཏེ་འཆར་གཞི་13་ནང་ལུ་ཏེ་ང་བཅས་ཀྱིས་དེ་སྦེ་བཀལ་ནི་གི་དམིགས་པ་ཡོད་ཟེར་ཞུ་ནི་སྦེ་ཨིན་ལགས། ད་ལྟོ་ཚུན་ཚོད་ང་བཅས་ར་གི་སྒེར་སྡེ་འདི་ཚུ་གིས་གནམ་མེད་ས་མེད་ཅིག་སོ་ནམ་སྤྲོ་བ་མེད། དེ་ལས་ཕྱི་རྒྱལ་ཁབ་ཀྱི་འདི་ཚུ་གིས་ཏེ་ནཱ་ལུ་མ་དངུལ་འདི་ཚུ་ཨ་ནི་འབད་ནི་གི་མེདཔ་ལས་ད་འདི་ཐབས་ལམ་དང་འཁྲིལ་ཏེ་གིས་སྦེ་ང་བཅས་ཀྱིས་ཕྱི་རྒྱལ་ཁབ་ཀྱི་མ་དངུལ་གཞི་བཙུགས་འབད་ནི་དང་ཏེ་ཁོང་ར་ནཱ་ལུ་འོང་སྟེ་གིས་སྦེ་ཨིང་སྐད་ནང་འབད་བ་ཅིན་FDI་ཟེར་སླབ་མས། ཏེ་སོ་ནམ་གྱི་ལག་ལེན་འཐབ་སྟེ་གིས་སྦེ་ཏེ་ཚོང་འབྲེལ་འབད་ནི་གི་འདི་ཚུ་ཡང་ཏེ་ཧིང་སངས་ས་སྦེ་བསྐྱེད་དེ་ཡོད། དེ་ལས་ཏེ་སྒེར་པ་འདི་ཚུ་ལུ་ཡང་ག་དེ་སྦེ་རྒྱབ་སྐྱོར་འབད་ནི་ན་ཏེ་འདི་ཚུ་ནང་སོ་ནམ་ནང་འབད་ནི་གི་འདི་ཚུ་འབདཝ་ད་ལུ་ཏེ་ཨ་ནི་ཚུ་གི་ཐོབ་ཁུངས་འདི་ཚུ་ཐོནམ་ད་ལུ་ཏེ་རྒྱལ་ཁབ་ལུ་ཏེ་GDP་ནང་ལུ་ཡང་ཀོན་ཊི་བིའུ་ཤཱན་སྦོམ་སྦེ་ཐོན་ནི་མས། ཏེ་ན་གཞོན་འདི་ཚུ་ག་ར་མང་ཤོས་ཅིག་ར་ཏེ་ད་ལཱ་གཡོག་འདི་ཚུ་མེད། ཏེ་གོ་སྐབས་མ་ཐོབ་པར་སྡོདཔ་མས། ཏེ་ང་བཅས་ཀྱི་སོ་ནམ་གྱི་ནང་ལུ་གོ་སྐབས་གནམ་མེད་ས་མེད་ཡོདཔ་ལས་བརྟེན་ཏེ་གིས་སྦེ་འདི་ཚུ་གི་ལག་ལེན་འཐབ་ཐངས་ཀྱི་འདི་ཚུ་ཡང་ཏེ་འདི་ནང་འཁོད་དེ་ཡོད། ད་གནམ་གཤིས་འགྱུར་བའི་དཀའ་ངལ་ལས་བརྟེན་སོ་ནམ་གྱི་ལཱ་ལུ་ཐོ་ཕོག་མི་འདི་ང་བཅས་ཀྱིས་མཐོང་ས་ཨིན་པས་པ་ལགས། ད་དེ་འབདཝ་ལས་ཡུན་བརྟན་སོ་ནམ་གྱི་ལཱ་འབད་ཚུགས་ནི་གི་དོན་ལས་ཐབས་ཇུས་འདི་གིས་ག་དེ་སྦེ་ར་ཕན་ཐོགས་ཚུགས་ག་ཅིག་གསུང་གནང་། འབྲུག་རྒྱལ་ཁབ་ནང་བཟུམ་ཅིག་སྦེ་འབད་བ་ཅིན་ཏེ་ད་ང་བཅས་གནམ་གཤིས་འགྱུར་བ་གིས་ཏེ་ནཱ་བུ་ནཱ་གིས་གསུང་དོ་བཟུམ་སྦེ་གནམ་མེད་ས་མེད་དཀའ་ངལ་ཐོན་ཏེ་ཡོད་ཟེར་ཞུ་ནི་སྦེ་ཨིན་ལགས། ཏེ་ད་ཨ་ནི་འབདཝ་ད་ལུ་གནམ་གཤིས་འགྱུར་བ་འདི་ང་བཅས་ཀྱིས་ལཱ་ལེགས་ཤོམ་སྦེ་ཏེ་གདོང་ལེན་མ་འབདཝ་འདྲཝ་ཅིག་འབད་བ་ཅིན་གནམ་གཤིས་འགྱུར་བ་འདི་གིས་ང་བཅས་ཀྱི་དམིགས་པ་བསྐྱེད་མི་ང་བཅས་ལས་ཁུངས་ཀྱི་དམིགས་པ་རྐྱངམ་ཅིག་མེན་པར་ཏེ་རྒྱལ་ཁབ་ཀྱི་དམིགས་པ་བསྐྱེད་མི་འདི་ཚུ་ག་ར་ལུ་ཏེ་འདི་ལུ་ཏེ་ཐོ་ཕོག་ཕོགཔ་འདི་གིས་སྦེ་ཏེ་ང་བཅས་ཀྱི་གྲུབ་འབྲས་ཐོན་མ་ཚུགས་ནི་གི་ཉེན་ཁ་སྦོམ་འདུག་ཟེར་ཞུ་ནི་སྦེ་ཨིན་ལགས། ད་ཨིང་སྐད་ནང་འབད་བ་ཅིན་སྨོ་ལགས་ལ་ལུ་ཅིག་མི་ཊི་གེ་ཤཱན་ཟེར་སླབ་མས་པ་ལགས། ཨེ་ཌེབ་ཊེ་ཤཱན་ཟེར་སླབ་མས་ལགས། ཏེ་ག་དེ་སྦེ་གདོང་ལེན་འབད་ནི་ཨིན་ན་ཨ་ནི་ཚུ་འདི་ཏེ་གནམ་མེད་ས་མེད་ཏེ་ཞིབ་ཞིབ་འབད་དེ་ར་ ཏེ་འདི་ཚུ་འབད་ནི་གི་དོན་ལས་ཏེ་ང་བཅས་ར་གི་འཕྲུལ་ཆས་འདི་ཚུ་ཨིན་པས། འདི་ཚུ་ཡང་ཏེ་ད་གནམ་མེད་ས་མེད་ང་བཅས་ལྷན་ཁག་གི་ཧོངས་ལས་ཏེ་གཞུང་གི་རྒྱབ་སྐྱོར་ལས་ཐོག་ལས་ཀྱི་སྦེ་ཏེ་ཨ་ནི་འཕྲུལ་ཆས་འདི་ཚུ་ཏེ་ལག་ལེན་འཐབ་ནི་གི་ཏེ་ཆུ་གི་དཀའ་ངལ་སྦོམ་འདི་ཆུ་ཨིན་མས་ལགས། ཏེ་ཆུ་འདི་ཚུ་ཡང་ཡུན་བརྟན་སྦེ་སྡོད་ནི་གི་དོན་ལས་ཏེ་ང་བཅས་ར་གི་ཏེ་ད་སི་མཱརཊ་ཨི་རི་གེ་ཤཱན་ལགས་མས། ཨ་ནི་བཟུམ་ཚུ་ལག་ལེན་འཐབ་སྟེ་གི་སྦེ་འབད་བ་ཅིན་ཏེ་ང་བཅས་ཀྱི་སོ་ནམ་གྱི་ལགས་ཏེ་བརྟེན་ཏེ་གི་སྦེ་སྡོད་མི་འདི་ཚུ་ལུ་གནམ་གཤིས་འགྱུར་བ་གི་ཏེ་འདི་ཚུ་ནང་ལུ་གདོང་ལེན་འདི་འབད་ཚུགསཔ་སྦེ་ཡོད། ཨ་ནི་སྦེ་མཇལ། གནམ་གཤིས་འགྱུར་བ་གི་དཀའ་ངལ་ཡོད་དེ་ར་འབད་རུང་ར་ཏེ་ང་བཅས་ཀྱིས་ཏེ་འདི་ཚུ་ལག་ལེན་འཐབ་པ་ཅིན་ཏེ་གདོང་ལེན་འདི་ཚུ་ང་བཅས་ཀྱིས་ལག་ལེན་འཐབ་པ་ཅིན་ཏེ་གནམ་མེད་ས་མེད་ཅིག་ཚ་གྱང་ཅིག་འབད་འབད་མི་མཇལ་ཟེར་ཞུ་ནི་སྦེ་ཨིན་ལགས། ད་གཞུང་གིས་ཐབས་ཇུས་འདི་བར་སྟོང་མ་བཏང་པར་སོ་ནམ་གྱི་ལཱ་ལུ་གྲུབ་འབྲས་སྦོམ་སྦེ་ར་བཏོན་ཚུགས་ནི་གི་ཐབས་ལམ་ཚུ་ག་དེ་སྦེ་ར་འདྲེན་དོ་ག་ཅིག་གསུངས། གཞུང་ཟེར་མི་ག་ར་ཨིན་དེ་འབད་རུང་སྲིད་བྱུས་བརྩམ་འཆར་གཞི་བརྩམ་ཏེ་འདི་ཚུ་ཏེ་ལེགས་ཤོམ་སྦེ་ལྟ་རྟོག་མ་འབད་སྦེ་ཏེ་ང་བཅས་ར་གི་ཏེ་མ་དངུལ་ལཱ་ཁག་སྦེ་ཐོབ་མི་འདི་ཚུ་ཡང་ཏེ་ལ་ལུ་ཅིག་ཏེ་ད་འཕྲོ་བརླག་མེདཔ་སྦེ་འགྱོ་འཕྲོ་བརླག་སྦེ་འགྱོ་བའི་གི་ཏེ་དཔེ་ཙག་ཙིག་ཡོད་ལགས། ཏེ་ཨིན་དེ་ར་འབད་རུང་ད་ང་བཅས་ར་གི་ཏེ་ནཱ་ཊེ་རཱནསི་ཕོར་མེ་ཤཱན་ཟེར་གསུངས་འབད་ཡོདཔ་སྨོ་ལགས། ཊེ་རཱནསི་ཕོར་མེ་ཤཱན་ད་ང་བཅས་ཨ་ནི་བཟུམ་འབད་ཞིནམ་ལས་ཏེ་ང་བཅས་ར་ལུ་འགན་ཁུར་འགན་འཁྲི་ཏེ་ཚུ་ག་ར་ཧིང་སངས་ས་སྦེ་བཀལ་ཏེ་ཡོད་པས་ལགས། ཏེ་ཨ་ནི་སྦེ་འབད་ཞིནམ་ལས་ཏེ་ད་འདི་ཐབས་ལམ་2034འདི་ང་བཅས་ཀྱིས་ཏེ་འཕྲོ་བརླག་སྦེ་མ་འགྱོ་ཅིག་འདི་གི་གྲུབ་འབྲས་གསལ་རི་རི་སྟོན་ནི་གི་དོན་ལས་ཏེ་ང་བཅས་ཀྱིས་གནམ་མེད་ས་མེད་སྦེ་ཏེ་དཔེ་དང་པ་འདི་ར་ཏེ་ང་བཅས་ཀྱིས་ཞུ་བ་ཅིན་ཏེ་ང་བཅས་ལྷན་ཁག་གི་འཆར་གཞི་13པ་འདི་སྨོ་ལགས། ཨ་ནི་འདི་ཏེ་ང་བཅས་ཀྱི་གྲུབ་འབྲས་ཅིག་ཨ་ནི་ཟེར་ཞུ་ནི་སྦེ། ཏེ་ད་ང་བཅས་ཀྱི་འཆར་གཞི་འདི་ཏེ་ཧིང་སངས་ས་སྦེ་བཟོ་ཚུགས་དགོ་མི་འདི་ང་བཅས་ཀྱི་ཐབས་ལམ་འདི་ཧིང་སངས་ས་སྦེ་བཟོ་ལས་བརྟེན་ཏེ་གི་སྦེ་ཏེ་ཨ་ནི་སྦེ་ཡོད། ཏེ་ཨིན་དེ་ར་འདི་དང་ད་འདི་ཏེ་ད་ང་བཅས་ཀྱིས་ནཱ་ལས་ཕར་ལག་ལེན་འདི་ཚུ་ག་ཅི་ར་འཐབ་སྟེ་འབད་རུང་འདྲ་འཆར་གཞི་འབད་རུང་འདྲ་ཏེ་ལས་སྣ་འབད་རུང་འདྲ་ག་ཅི་ར་འབད་དེ་འབད་རུང་འདྲ་ཏེ་ང་བཅས་ཀྱིས་ཏེ་མ་དངུལ་ལ་འཁྲིལ་ཏེ་འཁྲིལ་ཏེ་གི་སྦེ་ཏེ་གྲོགས་རམ་ཐོབ་ད་ཐོབ་ད་ཏེ་འདི་ཚུ་ག་ར་ང་བཅས་ཀྱིས་ལག་ལེན་འཐབ་ནི་གི་ཏེ་དམིགས་པ་བསྐྱེད་དེ་གི་སྦེ་འབད་བ་ཅིན་ཏེ་ད་འདི་ཚུ་འཕྲོ་བརླག་མི་འགྱོ་ཟེར་མནོ་བའི་གི་རེ་བ་སྦོམ་ཡོད་ལགས། བཀྲ་ཤིས་སྒང་མེ་རག་རྒེད་འོག་གི་མི་སེར་ཚུ་མི་རབས་ལས་བཅད་དེ་བཞེས་སྒོ་འབད་ནི་དང་ཏེ་དགུན་མེ་གསོ་ནི་གི་དོན་ལུ་ཏེ་ཐབས་ཤེས་འདི་ར་བཏོན་ཏེ་སྡོད་ཡོདཔ་ཨིན་མས། ཨིན་རུང་སྤྱི་ལོ་2011ལུ་ཏེ་རྒེད་འོག་འདི་ནང་ལུ་གློག་མེ་བཙུགས་པའི་ཤུལ་མ་ཐབས་ཤེས་ལག་ལེན་འཐབ་མི་འདི་མར་ཕབ་འགྱོ་སྟེ་ཏེ་ད་རེས་ཁྱིམ་མང་ཤོས་ཅིག་ནང་གློག་ཆས་དང་ཏེ་མེ་རླུང་རྒྱ་རྫི་ཚུ་ལག་ལེན་འཐབ་དོ་ཡོདཔ་ཨིན་མས། སག་སྟེང་རི་དྭགས་སྲུང་སྐྱོབ་གླིང་ག་ཡིག་ཚང་གིས་ཐོ་བཞག་མི་དང་འཁྲིལཝ་ད་སྤྱི་ལོ་2019ལུ་མེ་རག་རྒེད་འོག་གི་མི་སེར་ཚུ་གིས་ཐབ་ཤིང་སྣུམ་འཁོར་ཊརཀ་380ལྷགཔ་ཅིག་ལག་ལེན་འཐབ་ཡོདཔ་ཨིན་མས། ཨིན་རུང་ཧེ་མའི་ལོ་ལྔ་ནང་ཐབ་ཤིང་ལག་ལེན་འཐབ་མི་ཚུ་མར་ཕབ་འགྱོ་སྟེ་ན་ཧིང་སྣུམ་འཁོར་ཊརཀ་150དེ་ཅིག་ལས་བརྒལ་ལག་ལེན་མ་འཐབ་པས། ད་རེས་མི་དག་པ་ཅིག་གིས་བཞེས་སྒོ་འབད་ནི་དང་མེ་གསོ་ནིའི་དོན་ལུ་ཐབ་ཤིང་ར་གདམ་ཁ་རྐྱབ་དོ་ཡོད་རུང་མང་ཤོས་ཅིག་གིས་གློག་མེ་ཐབ་དང་ཆུ་ཚོད་བཀོལ་ནིའི་འཕྲུལ་ཆས་དེ་ལས་གློག་མེ་འདྲེ་ཛ་ཧི་ཊར་དང་མེ་རླུང་རྒྱ་རྫི་ཚུ་ལག་ལེན་འཐབ་ཨིན་མས། ཧེ་མ་ལམ་མེད་པའི་སྒང་ཐབ་ཤིང་ཚུ་ནོར་གུ་བཀལ་འབག་དགོ། དེའི་སྒང་ཐབ་ཤིང་ཡང་མང་སུ་སྦེ་ལག་ལེན་འཐབ་ཨིན་མས། ཨིན་རུང་ཤུལ་ལས་གློག་མེ་ལྷོད་ཞིནམ་ལས་བཞེས་སྒོ་འབད་ནི་དང་ཆུ་ཚོད་བཀོལ་ནི་གི་དོན་ལུ་གློག་ཆས་ཚུ་ལག་ལེན་འཐབ་ནི་འགོ་བཙུགས་ཡི། ཧེ་མ་ཆུ་ཚོད་ཚུ་འདྲེ་ཛ་བུ་ཁ་རི་གུ་བཀལཝ་ཨིན་རུང་ད་རེས་ཆུ་ཚོད་བཀོལ་ནི་གི་ཅ་ཆས་དང་གི་ཛར་ཚུ་ལག་ལེན་འཐབ་ཨིན། ད་རེས་ནངས་པ་ཐབ་ཤིང་འདི་ཆང་བཀོལ་ནི་གི་དོན་ལུ་རྐྱངམ་ཅིག་ལག་ལེན་འཐབ་ཨིན། དེ་མེན་པ་ཅིན་མང་ཤོས་ར་འདྲེ་ཛ་ཧི་ཊར་ཚུ་ལག་ལེན་འཐབ་དོ། ཧེ་མ་ཐབ་ཤིང་ལེ་ཤ་སྦེ་ལག་ལེན་འཐབ་ཨིན་རུང་ད་རེས་མར་ཕབ་སོང་ཡི། ཏེ་ད་རེས་ནངས་པ་ཐབ་ཤིང་སྣུམ་འཁོར་སྦོ་ལོགས་རུ་གཉིས་དེ་ཅིག་ཡོད་པ་ཅིན་ལོ་གཅིག་ལང་པས། མེ་རག་གི་མི་ཚུ་གིས་ད་རེས་ནངས་པའི་ནུས་ཤུགས་ཀྱི་ཐབས་ལམ་ཚུ་ལག་ལེན་འཐབ་མི་དེ་གིས་ནགས་ཚལ་ཉམས་སྲུང་འབད་ནི་དང་འཚོ་བའི་གནས་ཚད་ཡར་དྲག་བཏང་ནི་ལུ་ཡང་ཕན་ཐོགས་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒང་ལས་བསོད་ནམས་དར་རྒྱས་ཀྱི་སྙན་ཞུ་འདི་སངས་རྒྱས་ཆོས་འཛོམས་ཀྱིས་བསྡུ་ལེན་འབདཝ་ཨིན། འབྲུག་གི་གནས་ཚད་ལས་ཁང་གིས་ཏེ་རྒྱལ་ཁབ་ཀྱི་ས་གནས་ཁག་ཚུ་ནང་ལུ་ལྗིད་ཚད་འཇལ་ནི་གི་ཏེ་འཕྲུལ་ཆས་དང་སྲང་ཚུ་དབྱེ་ཞིབ་འབད་བའི་སྒང་ཡོད་མི་དང་བསྟུན་རྫོང་ཁག་བཞི་ནང་ལུ་ཏེ་འཕྲུལ་ཆས་ཀྲིག་ཀྲི་མེད་མི་ཚུ་ལུ་སྦྱར་ཤོག་ཚུ་སྦྱར་ནུག། དེ་ཡང་འཕྲུལ་ཆས་ལ་ལུ་ཅིག་བཅོ་ཁ་རྐྱབ་ཡོདཔ་ད་ལ་ལུ་ཅིག་འབད་བ་ཅིན་ཚོང་འབྲེལ་གྱི་དོན་ལས་ལག་ལེན་འཐབ་ནི་གི་འོས་འབབ་མེདཔ་སྦེ་ཏེ་ཁ་ཡིག་ཚུ་སྦྱར་ཡོདཔ་ཨིན་མས། ད་རེས་ཀྱི་ཟླཝ་ནང་ལས་འགོ་བཙུགས་མི་བརྟག་ཞིབ་ལས་རིམ་འདི་དར་དཀར་ན་དང་རྩི་རང་ཏེ་དེ་ལས་གསར་སྤང་དང་གཞལམ་སྒང་རྫོང་ཁག་ཚུ་ནང་ལུ་མཇུག་བསྡུ་ཡོདཔ་ཨིན་མས། སྡེ་ཚན་འདི་དང་འཁྲིལཝ་ད་ལྗིད་ཚད་འཇལ་ནི་དང་ས་སྣུམ་བླུག་ནི་གི་འཕྲུལ་ཆས་ཚུ་བློ་གཏད་ཚུགསཔ་དང་ཀྲིག་ཀྲི་མེད་མི་དེ་གིས་ཚོང་མགྲོན་པ་དང་ཚོང་པ་གཉིས་ཆ་ར་ལུ་སྟབས་མ་བདེཝ་ཐོན་ཏེ་འདུག་ཟེར་བཤད་ཅི། ཏེ་སྡེ་ཚན་འདི་གིས་དར་དཀར་ན་དང་གསར་སྤང་དེ་ལས་རྩི་རང་རྫོང་ཁག་ཚུ་ནང་ལྗིད་ཚད་འཇལ་ནི་གི་འཕྲུལ་ཆས་60ལྷགཔ་ཅིག་བཅོ་ཁ་རྐྱབ་མི་དང་བསྟུན་ཚོང་འབྲེལ་གྱི་དོན་ལས་ལག་ལེན་འཐབ་བཏུབ་པའི་སྦྱར་ཤོག་ཚུ་སྦྱར་ཡོདཔ་ཨིན་མས། ཀའུན་ཊར་བེ་ལེནསི་དང་སྤིན་བེ་ལེནསི། བིམ་བེ་ལེནསི་འདི་གནམ་མེད་ས་མེད་ཅིག་འདི་ཨ་ནི་མི་ཐོན་པས་ལགས། མེདཔ་འགྱོ་འགྱོཝ་འདི་གནམ་མེད་ས་མེད་འདུག། ཏེ་ཨ་ནི་ང་བཅས་ཌི་ཇི་ཊལ་ཝེ་ཡིང་མེ་ཤིན་འདི་ཨ་ཙི་ཙི་ཨ་ནི་ཁོང་གི་སེ་ཊིང་ཚུ་མ་ལེགས་ར་ལེནམ་ད་ར་ཨ་ཙི་སེ་ཊིང་མ་བཏུབ་པར་སྦེ་ལ་ལུ་འདི་ཀེ་ཇི་ཕྱེད་དེ་ཅིག་ཕར་ཕྱི་ཁར་འགྱོ་སྦེ་ཚོང་དཔོན་ཚུ་གྱིས་ཕོག་སྟེ་སྡོད་ནུག་ལགས། ཏེ་ལ་ལུ་འདི་ཀསི་ཊ་མར་ལུ་གྱིས་ཕོག་སྟེ་སྡོད་ནུག། ཨ་ནི་ཚུ་ཡང་། ད་རུང་སྡེ་ཚན་འདི་གིས་དར་དཀར་ནང་ལུ་ས་སྣུམ་བླུག་སའི་མཐུན་རྐྱེན་ཅིག་ནང་ལྗིད་ཚད་འཇལ་ནི་གི་འཕྲུལ་ཆས་ཏན་ཏན་མེད་མི་ཅིག་ལག་ལེན་འཐབ་དོ་ཡོདཔ་སྦེ་མཐོང་མི་དང་བསྟུན་འཕྲུལ་ཆས་དེ་གུ་ལུ་མེདཔ་ཐལ་ཡོད་པའི་བྱ་ཤོག་འདི་སྦྱར་ནུག། དེ་བཟུམ་སྦེ་གསར་སྤང་ལུ་ཡང་ས་སྣུམ་བླུག་སའི་མཐུན་རྐྱེན་ནང་ས་སྣུམ་ཌི་ཟེལ་བླུག་ནི་གི་མཐུན་རྐྱེན་འདི་ཚོང་འབྲེལ་གྱི་དོན་ལས་ལག་ལེན་འཐབ་ནི་གི་འོས་འབབ་མེདཔ་སྦེ་ཁ་ཡིག་ཅིག་སྦྱར་ཡོདཔ་ཨིན་མས། དེ་གིས་སྦེ་འགོ་དཔོན་ཚུ་གིས་མི་ཚུ་ལུ་བརྡ་དོན་ཚུ་གི་སྐོར་ལས་ཧ་གོ་སྟེ་འགྲེམས་སྟོན་དགོཔ་ཁག་ཆེ་ཟེར་བཤད་ཅི། དར་དཀར་ནང་རྫོང་ཁག་གི་ཨ་ནཱ་རོགས་མེ་ཤིན་མེདཔ་ཐལ་སྦེ་ཏེ་ལཱ་མ་འབད་བར་འདུག། ཨ་ནཱ་ཡང་ང་བཅས་ཀྱིས་ཨ་ནི་མེ་ཤིན་མེདཔ་ཐལ་སྦེ་ལཱ་མི་འབད་ཟེར་ང་བཅས་ཀྱིས་ཨ་ནི་བྱ་འདི་ར་ཡོད་ལགས། ཨ་ནི་འདི་ཏེ་ང་བཅས་འབྲུག་རྒྱལ་ཁབ་ཀྱི་མི་སེར་ཆེ་འབྲིང་ཆུང་གསུམ་ག་གིས་ར་ཨ་ནི་ག་ར་གིས་མཁྱེན་དགོཔ་འདི་གནམ་མེད་ས་མེད་གལ་ཆེ་ཟེར་ཞུ་ནི། ཏེ་ཨ་ནི་ནཱ་གསར་སྤང་ནང་རྫོང་ཁག་ནང་འབད་བ་ཅིན་འདི་ཨ་ནི་མར་ཁུ་བླུག་ས་གཅིག་འདི་ཌི་ཟེལ་གྱི་ཨ་ནི་ང་བཅས་ཀྱི་ཚད་འཛིན་ནང་ཐོན་མ་བཏུབ། ཏེ་ཨ་ནི་འདི་ང་བཅས་ཀྱི་ཀོ་མར་ཤཱལ་ཡུསི་འདི་ཨ་ནི་not fit for commercial use ཟེར་ང་བཅས་ཀྱིས་བྱ་འདི་ར་ཡོད་ལགས། ཏེ་ཐབས་ལམ་འདི་ཡང་ཚོང་མགྲོན་པ་ཚུ་གིས་ཅ་ཆས་ཀྱི་ལྗིད་ཚད་ཚུ་ཀྲིག་ཀྲི་སྦེ་ཐོབ་ནི་དང་ཚོང་པ་ཚུ་ཡང་མེདཔ་ཐལ་མི་འཕྲུལ་ཆས་ཚུ་ལས་ཉེན་སྲུང་འབད་ནི་གི་དོན་ལུ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དགེ་ལེགས་ཕུག་ལས་ཀརྨ་དབང་འདུས་ཀྱི་སྙན་ཞུ་འདི་རྣམ་རྒྱལ་སྒྲོལ་མ་གིས་བསྡུ་ལེན་འབདཝ་ཨིན། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ད་འཕྲོ་མཐུད་དེ་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་ཆརཔ་ཟམ་ཟིམ་ལས་རྐྱབ་ནི་བཟུམ་ཅིག་ཡོདཔ་ཨིན་པས། དེ་དང་གཅིག་ཁར་ཏེ་ལྷོ་ཕྱོགས་ཀྱི་ས་གནས་ཁག་ཚུ་ནང་ལུ་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། ད་འཕྲོ་མཐུད་དེ་སྦེ་ར་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་ཞུ་གེ། ནངས་པ་རང་ཟླ་2པའི་22གཟའ་ཟླཝ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་ཚེས་ཆོག་གནང་ནི་དང་ཚེ་དབང་ཞུ་ནི། གོ་གནས་གསརཔ་བསྐོ་ནི་ཤིང་དང་མེ་ཏོག་བཙུགས་ནི་དང་ཞིང་ཁར་སོན་བཏབ་ནི་ཚུ་ལེགས་ཤོམ་འདུག། དེ་བཞིན་ཨ་ལུ་གསར་སྐྱེས་ཕྱི་ཁར་བཏོན་ནི་དང་རྩོད་དོན་འབད་ནི་དེ་དེ་ལས་ཚོང་ལཱ་གསརཔ་འགོ་བཙུགས་ནི་ཚུ་འབད་བ་ཅིན་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ལུ་དང་དྲོ་པ་ཆུ་ཚོད་11དང་སྐར་མ་13ལས་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་2པའི་23གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་ངནམ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་མ་གཏོགས་གཞན་རིག་གནས་ཡིག་རྩིས་ལྷབ་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི། སྡོད་གནས་སྤོ་ནི་ཁྱིམ་གསར་པའི་ནང་འཛུལ་ནི་ཨ་ལུ་གསར་སྐྱེས་ཕྱི་ཁར་བཏོན་ནི་དང་རྩོད་དོན་འབད་ནི་དེ་ལས་དམག་དཔོན་གསརཔ་བསྐོ་ནི་དང་དམག་སྦྱོང་འགོ་བཙུགས་ནི་ཚུ་ག་ནི་ཡང་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་དང་དྲོ་པ་ཆུ་ཚོད་11དང་སྐར་མ་13ལས་ཏེ་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་ལུ་ཕོགཔ་ཨིན་པས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་གཙོ་དོན་དང་གནམ་བཟང་ངན་གཟའ་སྐར་བཟང་ངན་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། ཏེ་ད་མི་མང་གསལ་བསྒྲགས་དང་གཞན་མི་ལས་རིམ་ཚུ་འཕྲོ་མཐུད་དེ་སྦེ་གཟིགས་གནང་བཀའ་དྲིན་ཆེ་ལགས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྐང་ཁྲི་ཚུ་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་ལྔ་པའི་གི་སྤྱི་ཚེས་13དྲོ་པ་ཆུ་ཚོད་10དང་ཕྱེད་ཀྱི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་www.bbs.bt ཡང་ན་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600 ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱལ་ཁབ་ནང་ལུ་སྤྱི་ལོ་2025ལོའི་ཐའི་ལེནཌ་གྱི་དུས་སྟོན་འདི་སྤྱི་ཟླ་བཞི་པའི་སྤྱི་ཚེས་19དང་20གི་དྲོ་པ་ཆུ་ཚོད་11ལས་ཕྱི་རུ་ཆུ་ཚོད་9ཚུན་ཉིན་གྲངས་གཉིས་ཀྱི་རིང་ལུ་ཐིམ་ཕུག་ཆུ་ཚོད་འཁོར་ལོ་ཀ་ཆེན་གྱི་ས་ཁོངས་ནང་ལུ་སྦེ་འགོ་འདྲེན་འཐབ་ནི་ཟེར་མས། དེ་གི་སྐབས་ལུ་ཐའི་ལེནཌ་གྱི་ལམ་སྲོལ་ལས་རིམ་དང་མུ་ཨེ་ཐའི་གི་ལས་རིམ་རང་ལུགས་ཀྱི་ལག་བཟོ་འགྲེམས་སྟོན་དེ་ལས་ཐའི་ལེནཌ་གྱི་བཞེས་སྒོ་འབད་ཐངས་ལས་རིམ་ཚུ་འགོ་འདྲེན་འཐབ་ནི་ཟེར་མས། དེ་མ་ཚད་ཐའི་ལེནཌ་གྱི་བཞེས་སྒོ་ངོ་མ་དང་སྔོ་ཤིང་གི་རིགས་ལས་བཟོ་མི་འཐུང་ཆུ་དེ་ལས་རང་ལུགས་ཀྱི་སྤྲོ་ཟས་བུ་བ་ལོའི་ཟེར་མི་ཚུ་སྤྱོད་ཚུགས་ནི་དང་ཐའི་མ་སཱཇ་ཟེར་ཧུམ་བུར་རྐྱབ་ནི་དེ་ལས་ཅ་ཆས་དང་འདྲེན་ཆས་མ་འདྲཝ་ཚུ་གི་སྐོར་ལས་ཤེས་ཚུགས་ནི་ཨིནམ་ལས་ག་ར་བཅའ་མར་གཏོགས་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རེ་ཌི་ཡོ་གི་སྒྲིང་ཁྱིམ་ནང་ལུ་ཨེ་ལུ་མི་ནི་ཡམ་པར་ཊི་ཤཱན་ཝོལ་བཟོ་སྐྲུན་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་ལྔ་པའི་གི་སྤྱི་ཚེས་13དྲོ་པ་ཆུ་ཚོད་10དང་ཕྱེད་ཀྱི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་www.bbs.bt ཡང་ན་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600 ནང་ལུ་འབྲེལ་བ་འཐབ་གནང་ཟེར་མས། གསར་སྤང་རྫོང་ཁག་བདེ་སྐྱིད་གླིང་རྒེད་འོག་པད་གླིང་ཐུབ་བསྟན་བཤད་སྒྲུབ་གླིང་གྲྭ་ཚང་ནང་ལུ་ལོ་ལྟར་རྒྱལ་བའི་བཀའ་འགྱུར་ཆེན་མོ་འདི་བདེ་སྐྱིད་གླིང་མི་སེར་ཚུ་གིས་འགོ་འདྲེན་ཐོག་རང་ཟླ་2པའི་26ལས་29ཚུན་མཁན་ཁྲི་བླ་སློབ་རྣམས་ཀྱིས་གཙོས་དགེ་འདུན་ཞལ་གྲངས་100ལྷག་ཙམ་ཅིག་གིས་གནང་ནི་དང་གནམ་གང་ཉི་མ་ཆུ་ཚོད་2ལས་པད་གླིང་སྤྲུལ་སྐུ་གིས་རཏ་གླིང་ཕུར་པའི་མདུན་དབང་ཡིད་བཞིན་ནོར་བུ་གི་བཀའ་དབང་གནང་སྟེ་སྦེ་གྲོལ་ནི་ཟེར་མས། ཁ་གསལ་གྱི་དོན་ལུ་དྲུང་ཆེན་དང་གཅིག་ཁར་77841999ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་ཡང་བསྐྱར་དུ་གསལ་བསྒྲགས་འབད་མི་ནང་ཁག་འབག་གི་ཐོག་མི་སྟོབས་འགོ་དཔོན་གོངམ་གཅིག་དང་གཏན་འཇགས་ཐོག་ནང་འཁོད་རྩིས་ཞིབ་ཡང་ན་རྩིས་ཞིབ་འཛིན་སྐྱོང་པ་གཅིག་གི་ས་སྟོང་ཡོད་ཟེར་ཞུ་ནི། མི་སྟོབས་འགོ་དཔོན་གོངམ་གི་དོན་ལུ་འབད་བ་ཅིན་མི་སྟོབས་ཐོན་སྐྱེད་ཚོང་འབྲེལ་བདག་སྐྱོང་ཡང་ན་འབྲེལ་ཡོད་ལཱ་གི་ནང་ལུ་མཐོ་རིམ་ཤེས་ཚད་དགོཔ་མ་ཚད་ལཱ་གི་ནང་ལུ་ཉམས་མྱོང་ཉུང་ཤོས་ལོ་ངོ་8དེ་ཅིག་ཡོད་མི་དགོ་ཟེར་ཞུ་ནི། དེ་བཟུམ་སྦེ་ནང་འཁོད་རྩིས་ཞིབ་ཀྱི་དོན་ལུ་ཨིན་པ་ཅིན་རྩིས་ཁྲ་དངུལ་རྩིས་ཡང་ན་འབྲེལ་ཡོད་ལཱ་གི་ནང་ལུ་མཐོ་རིམ་ཤེས་ཚད་དགོཔ་མ་ཚད་ལཱ་གི་ནང་ལུ་ཉམས་མྱོང་ཉུང་ཤོས་ལོ་ངོ་6དེ་ཅིག་ཡོད་མི་དགོ་ཟེར་ཞུ་ནི། སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་སྐད་ཆ་གཙོ་འཛིན་འགོ་དཔོན་ལུ་སྤྱི་ཟླ་4པའི་སྤྱི་ཚེས་30ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་322600 དང་www.bbs.bt གི་ནང་ལུ་འབྲེལ་བ་འཐབ་གནང་། ཧེ་མ་ལས་ཞུ་ཡིག་བཙུགས་ཡོད་མི་ཚུ་གིས་ཡང་ཡིག་ཆ་དུས་མཐུན་འབད་དེ་ལོག་བཙུགས་དགོ་ཟེར་ཞུ་ནི། ཨེ་ཌུ་ཀེར་སི་ཀིལ་ལག་ལེན་འཐབ་ནི་གི་ལམ་སྟོན། སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་རྒྱབ་སྐྱོར་ཐོག་ལུ་ན་བུ་གིས་ཨེ་ཌུ་ཀེར་སི་ཀིལ་གྱི་ནང་དོན་ཚུ་རིན་མེད་སྟོང་པ་སྦེ་སྤྱོད་ནི་གི་དོན་ལུ་དང་པ་ར་ཡོངས་འབྲེལ་ཁ་བྱང་www.educareskill.com ནང་བྱོན་གནང་། ཡང་ན་ཨེ་ཌུ་ཀེར་སི་ཀིལ་གྱི་རིམ་ལུགས་འདི་ཁྱོད་རའི་བརྒྱུད་འཕྲིན་ནང་ཕབ་ལེན་འབད་གནང་། དེ་ཡང་ཨེན་ཌོ་རོའིཌ་གི་བརྒྱུད་འཕྲིན་ཚུ་ནང་ཨིན་པ་ཅིན་པི་ལེ་སི་ཊོར་ནང་ལས་ཕབ་ལེན་འབད་དགོ། དེ་ལས་ཨའི་ཕོན་ཡང་ན་ཨའི་པེཌ་ལག་ལེན་འཐབ་མི་ཚུ་ཨིན་པ་ཅིན་ཨེཔ་སི་ཊོར་ནང་ལས་ཕབ་ལེན་འབད་དགོཔ་ཨིན། ཨེ་ཌུ་ཀེར་སི་ཀིལ་རིམ་ལུགས་ཀྱི་གདོང་ཤོག་ནང་DCGD སའིན་ཨིན་ཟེར་མི་གུ་ཨེབ་དགོཔ་ཨིན། དེ་ལས་ཨེ་ཌུ་ཀེར་སི་ཀིལ་ནང་ལས་ཐོབ་མི་ཁྱོད་རའི་སྤྱོད་ཨང་དང་གསང་ཨང་ཚུ་བཙུགས་དགོ། དེམ་ཅིག་སྦེ་ནང་འཛུལ་འབད་ཚར་བའི་ཤུལ་ལས་ཨེ་ཌུ་ཀེར་སི་ཀིལ་གྱི་ནང་དོན་ཚུ་བལྟ་སྟེ་རྫོང་ཁ་འདི་སྤྲོ་བ་ཆེ་ཏོག་ཏོ་སྦེ་ལྷབ་སྦྱང་འབད་ཚུགས་པའི་ཁར་རྫོང་ཁའི་ཆོས་རྒྱུགས་ཚུ་གི་དོན་ལུ་མ་བཏུབ་བཏུབ་སྦེ་བཅའ་སྒྲིག་རྐྱབ་ཚུགས། འཕྲུལ་རིག་དང་འབྲེལ་བའི་ཆ་རོགས་འབད་དགོ་པ་ཅིན་ཨེ་ཌུ་ཀེར་སི་ཀིལ་གྱི་སྡེ་ཚན་དང་གཅིག་ཁར་འབྲེལ་བ་མཛད་གནང་། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཡིག་ཚང་ཅ་ཆས་དང་དེའི་ཡན་ལག་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་5པའི་སྤྱི་ཚེས་6དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2326000དང་ཡང་ན་www.bbs.bt གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་བོཊ་རིམ་ལུགས་ནང་ལུ་བྱོན་པ་ལེགས་སོ། འབྲུག་བོཊ་རིམ་ལུགས་འདི་ལག་ལེན་འཐབ་ནི་ལུ་འཇམ་པའི་ཁར་འཇོན་ཐབས་ཡོད་མི་རང་གི་གདམ་ཁ་ཅན་གྱི་མི་ངོམ་ལུ་ཚོགས་རྒྱན་བཙུགས་ཏེ་ཁྱད་པར་བཟོ་ཚུགས། ཨར་ཨེམ་ཨེ་གེཊ་ཝེ་ལམ་ལུགས་ལག་ལེན་འཐབ་ཐངས། དང་པ་ར་བཅའ་མར་གཏོགས་མི་ཚུའི་གྲས་ལས་རང་གི་དགའ་མི་མི་ངོམ་འདི་གདམ་ཁ་རྐྱབ་ནི། ཚོགས་རྒྱན་ག་དེ་ཅིག་བཙུགས་ནི་ཨིན་ན་དེའི་གྱངས་ཁ་ཚུ་བཙུགས་དགོ། ད་ཨར་ཨེམ་ཨེ་གེཊ་ཝེ་གི་ཐོག་ལས་ཚོགས་རྒྱན་བཙུགས་གནང་། དེ་གི་ཤུལ་ལས་ཚོགས་རྒྱན་དེ་ཅིག་ཨིན་ཟེར་ངེས་ཏིག་བཟོ་སྟེ་ཨར་ཨེམ་ཨེ་གི་ལམ་སྟོན་དང་འཁྲིལ་ཞིནམ་ལས་རང་གི་དངུལ་ཁང་གི་ཁ་གསལ་བཙུགས་ཏེ་ཨོ་ཊི་པི་བརྟག་ཞིབ་འབད་དེ་ཚོགས་རྒྱན་བཙུགས་ནི། གོང་འཁོད་ཀྱི་རིམ་པ་ཚུ་ལས་བརྟེན་ཏེ་ཉེན་སྲུང་ཡོད་པའི་ཁར་དངུལ་ཚུ་འཇམ་ཏོང་ཏོ་སྦེ་བཙུགས་ཏེ་ཚོགས་རྒྱན་ཚུ་དྭངས་གསལ་ཅན་སྦེ་བཙུགས་ཚུགས། ག་དེ་ཅིག་སྦེ་རིམ་པ་ཚུ་ལོག་ཅི་ར་ལག་ལེན་འཐབ་མ་དགོ་པར་ཚོགས་རྒྱན་ཚར་ལེ་ཤ་སྦེ་བཙུགས་ནི་ཐུགས་འདོད་རེ་ཡོད་པ་ཅིན་ཧེ་མ་ར་འབྲུག་བོཊ་ནང་ལུ་སའིན་ཨིན་འབད་དགོ། ཐོ་བཀོད་ཀྱི་རིམ་པ་ཚུ་ལེ་ཤ་སྦེ་འབད་མི་དགོ། གུ་གཱལ་སའིན་ཨིན་གྱི་ཐོག་ལས་ཚོགས་རྒྱན་བཙུགས་ནི་གི་རིམ་པ་ཚུ་ཚར་གཅིག་གུ་འབད་ཚུགས། འདི་ནང་ལུ་སའིན་ཨིན་འབད་ཞིནམ་ལས་ཁྱོད་ར་གི་རྩིས་ཁྲ་ནང་ལུ་དངུལ་ལྷག་ལུས་ག་དེ་ཅིག་ཡོད་ག་ཤེས་ཚུགས། ཨིན་རུང་ཁྱོད་ཀྱིས་དངུལ་བསྐྱར་གསོ་མ་འབདཝ་ཚུན་ཚོད་ཁྱོད་ར་གི་གདམ་ཁ་ཅན་གྱི་མི་ངོམ་ལུ་འབྲུག་བོཊ་ལག་ལེན་འཐབ་སྟེ་ཚོགས་རྒྱན་བཙུགས་མི་ཚུགས། དེ་འབདཝ་ལས་དངུལ་བསྐྱར་གསོ་འབད་ནིའི་དོན་ལུ་གཡས་ཁ་ཐུག་གི་ཀོ་ཨིན་ཨའི་ཀོན་ནང་ལུ་འགྱོ་ཞིནམ་ལས་དངུལ་ག་དེ་ཅིག་བཙུགས་ནི་ཨིན་ན་གདམ་ཁ་འབད་ནི། ཨར་ཨེམ་ཨེ་གེཊ་ཝེ་ལག་ལེན་འཐབ་ཞིནམ་ལས་ཧེ་མ་བཟུམ་སྦེ་ར་དངུལ་བསྐྱར་གསོ་འབད་བའི་སྐབས་ཁྱོད་ར་གིས་བསྐྱར་གསོ་འབད་མི་དངུལ་དེ་དུས་མཐུན་བཟོ་ཚུགས། ད་ཁྱོད་ཀྱིས་ཚར་གཅིག་གུ་སྟབས་མ་བདེཝ་ག་ནི་ཡང་མེད་པར་རང་གི་རེ་འདོད་ལྟར་དུ་ཚོགས་རྒྱན་བཙུགས་ཚུགས། འབྲུག་བོཊ་ལག་ལེན་འཐབ་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི་དང་གཅིག་ཁར་རིམ་ལུགས་ལག་ལེན་འཐབ་སྟེ་རང་གི་དགའ་བའི་མི་ངོམ་ལུ་རྒྱབ་སྐྱོར་འབད་གེ། བཀའ་དྲིན་ཆེ། ལགས་སོ། ལས་རིམ་གཟིགས་གནང་མི་ཡོངས་ལུ་སྐུ་གཟུགས་བཟང་དང་བྱོན་པ་ལེགས་སོ་ཟེར་ཞུ་ནི་ལགས། ད་ད་རིས་ལས་རིམ་ནང་ལུ་ད་དོན་ཚན་འདི་ག་ཅི་སྐོར་ལས་ཞུ་ནི་སྨོ་ཟེར་བ་ཅིན་ཏེ་ད་རིས་ང་བཅས་ར་ཏེ་ཨར་ཊི་ཕི་ཤལ་ཨིན་ཊེ་ལི་ཇེནསི་ཟེར་ཏེ་ང་བཅས་ར་བཅོས་མའི་གི་རིག་པ་དང་དེ་ལས་ཏེ་ང་བཅས་ར་ཨང་ཅན་གྱི་འགྱུར་བ་ད་ཌི་ཇི་ཊ་ལའི་ཟེ་ཤཱན་ཟེར་དེ་སྦེ་ཞུཝ་ཨིན་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་རིས་དེ་ལས་བརྟེན་ཏེ་གིས་སྦེ་ཏེ་ང་བཅས་ར་ཏེ་ད་ལྟོ་རྒྱལ་སྤྱི་གི་གནས་ཚད་ནང་ལུ་ཏེ་ང་བཅས་ར་AI་དང་ཌི་ཇི་ཊ་ལའི་ཟེ་ཤཱན་གྱི་ཐོག་ལས་སྦེ་འདི་ཚུ་གནས་ཚད་ག་དེ་ག་ལུ་ལྷོད་དེ་ཡོདཔ་ཨིན་ན། ང་བཅས་ར་རྒྱལ་ཁབ་ནང་ལུ་བཟུམ་ཅིག་འབད་བ་ཅིན་འདི་ཚུ་ལུ་བརྟེན་ཏེ་གིས་སྦེ་ང་བཅས་ཀྱིས་འདི་ཚུ་ལག་ལེན་འཐབ་སྟེ་གིས་སྦེ་འབད་བ་ཅིན་ཏེ་རྒྱལ་ཁབ་ནང་ལུ་སྤྱིར་བཏང་ང་བཅས་ར་གསོ་བ་དང་ཤེས་རིག་དེ་ལས་ཏེ་ང་བཅས་ར་གཞུང་སྐྱོང་ལེགས་ལྡན་ནང་ལུ་འདི་ཚུ་འགྱུར་བ་འབག་འོང་ནི་ནང་ལུ་ཁེ་ཕན་འདི་ཚུ་ག་དེ་སྦེ་ར་འབྱུང་ནི་ཨིན་ན། ཏེ་དོན་ཚན་འདི་གུ་ང་བཅས་ཀྱིས་ནཱ་ལས་མར་ད་རིས་དྲི་ལན་ཅིག་འབད་དེ་གིས་སྦེ་ཕུལ་འོང་ཟེར་ཞུ་ནི་ལགས། ད་ད་རིས་ལས་རིམ་ནང་ལུ་ཏེ་བཅའ་མར་གཏོགས་པར་བྱོན་གནང་མི་འདི་ཏེ་ང་བཅས་ར་འབྲུག་དགའ་སྐྱིད་གཙུག་སྡེ་ནང་ལས་ཏེ་ཀུན་དགའ་ཚེ་རིང་ནཱ་ལུ་ཡོད་ཟེར་ཞུ་ནི་ལགས། ལགས་སོ་ལགས། དང་པ་ར་ད་དྲི་བ་ཚུ་ར་ཨ་ནི་ཞུ་དགོ་པས་ལགས། ཏེ་ད་རིས་ང་བཅས་ར་རྒྱལ་ཁབ་ནང་ལུ་བཟུམ་ཅིག་འབད་བ་ཅིན་ད་AI་སྨོ་ལགས། བཅོས་མའི་གི་རིག་པ་ཨིན་པས། དེ་ལས་ཨང་ཅན་གྱི་འཕྲུལ་རིག་གི་འགྱུར་བ་འདི་ཚུ་གནས་ཚད་འབད་བ་ཅིན་ག་དེམ་ཅིག་ཁར་ལུ་ཏེ་ང་བཅས་ཀྱིས་ག་དེ་སྦེ་འགྱོ་དེས་ག། རྒྱལ་སྤྱི་གི་གནས་ཚད་ནང་ལུ་འབད་བ་ཅིན་ཏེ་དེ་ལས་བརྟེན་ཏེ་གིས་སྦེ་ཏེ་ད་ལྟོ་གནས་ཚད་ག་དེ་སྦེ་ཡོདཔ་ཨིན་ན་འདི་ཚུ་གི་སྐོར་ལས་ཅིག་དང་པ་ར་ཨ་ནི་ཅིག་གསུང་གནང་ཞུ་གེ་ལགས། ལགས་སོ། བཀའ་དྲིན་ཆེ་ལགས། ཏེ་ད་རིས་ནཱ་ལུ་ཏེ་དེ་བཟུམ་སྦེ་གོ་སྐབས་གནང་མི་འདི་ལུ་ཏེ་བཀའ་དྲིན་ཆེ་ཞུ་ནི་ཨིན། ད་ང་བཅས་ར་གི་ཏེ་ད་བཅོས་མའི་རིག་པ་ཏེ་ཨར་ཊི་ཕི་ཤལ་ཨིན་ཊེ་ལི་ཇེནསི་མ་པ་འདི་ད་གནས་ཚུལ་ནང་ལུ་ཏེ་ད་ག་ར་གིས་གཟིགས་ས་འདུག། ཏེ་ཨིན་དེ་ར་འབད་ས་ཅིག་རུང་ཏེ་ད་ནཱ་ལས་ང་བཅས་ར་གི་ཏེ་གྲོང་གསེབ་ནང་ལས་ཕར་གྱི་ཏེ་ཨིང་སྐད་དང་དེ་ཚུ་གི་མ་གཟིགས་མི་ཚུ་གི་ལུ་ཏེ་གནམ་མེད་ས་མེད་ཕན་ཐོགས་འདུག་ཟེར་ཡོདཔ་ལས་བརྟེན་ཏེ་གིས་སྦེ་ཏེ་ང་རའི་ཧོངས་ལས་ཤེས་ཤེསཔ་མཐོང་མཐོངམ་དུམ་གྲ་རེ་ཏེ་རྫོང་ཁ་ནང་སྦེ་ཏེ་མི་སྡེ་བརྡ་བརྒྱུད་ནང་ཞུ་ཞུ་ས་ར་ཡོད་ཟེར་ཞུ་ནི་ཨིན། ལགས། ཏེ་དེ་ཁར་ཐུག་ནཱ་གི་དྲི་བ་ལུ་ཏེ་དང་པ་ཅིག་ལུ་ང་བཅས་ར་གི་རྒྱལ་ཁབ་ནང་ལུ་འབད་བ་ཅིན་ཏེ་ད་ཨར་ཊི་ཕི་ཤལ་ཨིན་ཊེ་ལི་ཇེནསི་གི་འདི་ད་དེ་གི་ད་ཚད་གཞི་འདི་ག་ཏེ་ཅིག་ཁར་ཐོན་སོ་ཡི་ཟེར་བའི་འདྲཝ་ཅིག་འབད་བ་ཅིན་ཏེ་དེ་འདི་མ་པ་ད་རུང་གཞུང་གི་ཧོངས་ལས་འདི་ཏེ་གནམ་མེད་ས་མེད་འཆར་གཞི་དང་དེ་ཚུ་མ་བཏུབ་བཏུབ་སྦེ་འདུག་ཟེར་ཞུ་ནི་ཨིན། ད་ཨིན་རུང་ད་ལྟོ་འདི་ད་དཔེ་འབད་བ་ཅིན་ད་ང་བཅས་ད་ཀི་ལཱསི་འབད་བ་ཅིན་ད་PP་ལས་ཕར་ཏེ་འགོ་བཙུགས་དོ་བཟུམ་ཅིག་འདུག་ཟེར་ཞུ་ནི་ཨིན། ད་ནཱ་ལས་ཀྱི་ལས་རིམ་ལེ་ཤ་ར་འདུག། ད་ལྟོ་ཨར་ཊི་ཕི་ཤལ་ཨིན་ཊེ་ལི་ཇེནསི་ང་བཅས་ར་གི་ཏེ་དེ་ནང་ལུ་རིག་པ་བཙུགས་ཏེ་གིས་འབད་ཞིན་ན་རོགས་འགྲན་བསྡུར་འདི་ཕར་བཞག། རོགས་ཀྱིས་བརྩམས་ཡོད་མི་འདི་ད་ལྟོ་ང་བཅས་ཀྱིས་གཡོག་བཀོལ་ནི་གི་དོན་དག་ལས་ཏེ་དེ་ཚུ་ད་ལྟོ་གཞི་བཙུགས་འབད་ཡི་མས་ཟེར་ཞུ་ནི། ད་རུང་གཞུང་གི་ཧོངས་ལས་ཏེ་ད་ལྷན་ཁག་དང་དེ་ལས་ཏེ་དེ་ནང་དེ་ནི་ལས་གཱབ་ཊེཀ་ཟེར་ཁོང་གི་ཏེ་ལས་སྡེ། ལགས། ཏེ་ཨ་ནི་ནང་ལས་ཏེ་རོགས་གནམ་མེད་ས་མེད་ཤུགས་བཏོན་ཏེ་གིས་འབད་འབད་ས་ར་འདུག་ཟེར་ཞུ་ནི་ཨིན། ད་འཛམ་གླིང་གི་རྒྱལ་སྤྱི་ནང་འབད་བ་ཅིན་ཏེ་དེ་ད་ཨིང་སྐད་ཀྱི་ཏེ་གནས་ཚུལ་ཏེ་གཟིགས་མི་ཚུ་གིས་ཏེ་མ་མཁྱེནམ་རྩ་དང་སྤུ་ལས་མེད། ཏེ་དེ་ནང་ལུ་འབད་བ་ཅིན་ཏེ་ད་གནམ་དང་ས་གི་བར་ན་ཁྱད་པར་སྦེ་ཏེ་ད་ཟླཝ་འདི་ཕར་བཞག་ལྷག་སྟེ་བདུན་ཕྲག་ཕར་བཞག་ཞག་གི་ནང་འཁོད་ལུ་ཏེ་གནམ་མེད་ས་མེད་ཏེ་འགྱུར་བཅོས་འགྱོ་དོ་ཟེར་ཞུ་ནི་ཨིན། ཏེ་དེ་ཚུ་ང་ནཱ་ལས་མར་ཏེ་གོ་རིམ་བཞིན་དུ་ནཱ་གི་ཏེ་དྲི་བ་དང་འཁྲིལ་ཏེ་གིས་སྦེ་ཏེ་ཕུལ་གེ་ཟེར་ཞུ་ལགས་ལགས། ད་ལས་རིམ་གཟིགས་མི་འདི་ཚུ་ལུ་ཅིག་ཨ་ནི་ཞུ་དགོ་པས། ད་རིས་ང་བཅས་ར་ཨ་ནི་བཟུམ་མའི་གི་ལས་རིམ་འདི་ཚུ་འགོ་འདྲེན་འཐབ་སྦེ་འབདཝ་ད་ལུ་གཙོ་བོ་ར་ད་ང་བཅས་ར་གི་ད་མང་ཤོས་ཅིག་ང་བཅས་ར་ཨིང་སྐད་ནང་ལས་སྦེ་འདི་ད་ང་བཅས་ར་ཊེཀ་ནི་ཀལ་སྦེ་ལགས་ཏེ་འདི་ཚུ་དེ་སྦེ་ར་འདུག་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ང་བཅས་ཀྱི་ཨིང་སྐད་འདི་ཚུ་ཨ་ཙི་རེ་ལགས་ཟེར་ཏེ་གིས་སྦེ་འདི་ནང་ལུ་ད་ཚིག་འདི་ཚུ་དེ་སྦེ་ཞུ་དོ་ཟེར་ཞུ་ནི་ལགས། ད་ང་བཅས་ར་གི་ད་ཨར་ཊི་ཕི་ཤལ་ཨིན་ཊེ་ལི་ཇེནསི་ཟེརཝ་ད་ལུ་ད་ཧ་གོ་ནི་འདི་ཚུ་འདི་ཙམ་ཨིན་མས། དེ་འབདཝ་ད་ང་བཅས་ར་གི་སྐད་ཡིག་ནང་ལུ་ཡང་འདི་ཚུ་ད་གོང་འཕེལ་འགྱོ་དང་བསྟུན་ཏེ་གིས་སྦེ་འདི་ཚུ་མིང་བཏགས་དགོ་པས་ལགས། ད་ཨ་ནི་འབདཝ་ད་ལུ་འདི་ཚུ་ཡང་ང་བཅས་ཀྱིས་ནཱ་ལས་མར་ད་ང་བཅས་ར་བཅོས་མའི་གི་རིག་པ་ཟེར་ཏེ་འདི་ཚུ་ཏེ་ཁྱད་ཡོད་མི་འདི་ཚུ་ང་བཅས་ཀྱིས་ནཱ་ལས་མར་ཞུ་ཡི་ཞུ་ཡི་ར་ཏེ་འདི་ནང་ལུ་ཕུལ་དོ་ཟེར་ཞུ་ནི་ལགས། ད་ནཱ་གི་ཁ་ཐུག་ལས་ཏེ་ང་བཅས་ར་འཕྲལ་ཁམས་ཅིག་ཁར་ལུ་ཏེ་བཅོས་མའི་གི་རིག་པ་ད་ཨར་ཊི་ཕི་ཤལ་ཨིན་ཊེ་ལི་ཇེནསི་གི་སྐོར་ལས་ལེ་ཤ་ཅིག་ལགས་འདི་ནང་ལུ་ཏེ་ང་བཅས་ར་ཕེསི་བུཀ་ནང་ལས་ཕར་འདི་ཚུ་བཏོན་ཏེ་ལགས། ད་ཨ་ནི་འབདཝ་ད་ལུ་ད་འདི་ནང་ལུ་ག་ཅི་ག་ཅི་བཟུམ་ཅིག་ར་ད་ག་ཏེ་འགྱོ་ཡི་ག་མི་ག་བཟུམ་ཅིག་ར་ཆོད་དེ་གིས་སྦེ་ད་ང་བཅས་ར་བཅོས་མའི་རིག་པ་དང་ཏེ་ཁོང་གི་ཁྱད་ཆོས་འདི་ཚུ་ད་ཅིག་ཁར་ལུ་ལེ་ཤ་ར་ནཱ་གིས་གསུང་གྲོས་གནང་སྟེ་ལགས། ག་ཏེ་འགྱོ་ཡི་པས་ག་ཅི་ར་གནང་ཡི་ག་ཟེར་མི་ཅིག་ལགས། ལགས་སོ། ད་ཨ་ནི་ལུ་ད་ང་ར་གིས་འདི་ད་ང་ར་གིས་འདི་ཤེསཔ་མཐོངམ་གནམ་མེད་ས་མེད་མེད་དེ་ར་འབད་ས་ཅིག་རུང་ར་ཏེ་ད་གཡུས་ཁ་ལས་ཕར་གྲོང་གསེབ་ཚུ་གིས་དྲི་བ་ལེ་ཤ་ར་བཀོད་འབདཝ་ལས་བརྟེན་ཏེ་གིས་སྦེ་ད་དེ་ཕར་དང་ཚུར་བལྟ་སྦེ་སྦེ་ཏེ་ད་པུས་མོ་ཁ་ལས་ཐུག་སྟེ་ཞུ་བ་འདི་རྩ་དང་སྤུ་ལས་མི་བཏུབ་པས་ཟེར་ཨ་ཙི་རེ་ཞིབ་འཚོལ་འབད་བར་འགྱོ་འགྱོ་ཡི་ས་ལགས། ལགས་ལགས། ད་ཨ་ནི་འབདཝ་ད་ཁག་གཉིས་སྦེ་འབད་ཡི། གཅིག་འདི་ད་སྤྱིར་བཏང་ཏེ་འཛམ་གླིང་རྒྱལ་སྤྱི་ནང་ལུ་ད་གནས་ཚུལ་དང་འཁྲིལ་ཏེ་གིས་སྦེ་དེ་ཚུ་ག་དེ་སྦེ་ར་འགྱོ་དེས་ག། གཉིས་པ་ཐད་ཁར་སོངམ་ད་ལུ་ཏེ་ང་བཅས་ར་ནཱ་མེདཔ་འདྲཝ་ཅིག་འབད་བ་ཅིན་ཏེ་ད་ཐག་རིང་ས་མ་ལྷོད་རུང་རུང་ཉེ་འདབས་ཀྱི་རྒྱལ་ཁབ་ནང་ལས་ཕར་འགྱོ་ཞིནམ་ད་ཏེ་ཁོང་གིས་ག་དེ་སྦེ་ར་ཏེ་སྤྱོད་དེས་ག་ཨ་ནི་གཉིས་འབད་ཡི་ཟེར་ཞུ་ནི་ཨིན། ལགས་ལགས། ཏེ་དང་པ་ཨིན་ན་ལྷོདཔ་ད་ལུ་འཛམ་གླིང་གི་རྒྱལ་སྤྱི་ནང་ལྷོདཔ་ད་ལུ་ཏེ་ད་ཅི་ང་ར་འདི་ག་ཅི་གི་སྤྲོ་བ་བྱུང་ཡི་ཟེར་བ་ཅིན་ད་ཨར་ཊི་ཕི་ཤལ་ཨིན་ཊེ་ལི་ཇེནསི་འདི་ད་ཚུན་ཚོད་འབད་བ་ཅིན་ཏེ་ཨ་མི་རི་ཀའི་ལྟག་ལས་ག་ཡང་མེད་ལགས། ལགས། ད་ཨ་ནི་འབད་ནི་འདི་གིས་ད་ང་བཅས་ར་འབད་རུང་ར་ཏེ་དཔེར་ན་ཟ་ཁང་ཅིག་འབད་རུང་འདྲ་ཟ་ཁང་འདི་གཅིག་རྐྱངམ་ཅིག་འབད་བ་ཅིན་དེ་ནང་ལུ་བཞེས་སྒོ་གོང་མཐོ་ར་འགྱོཝ་མས་པ་ལགས། ག་ཅི་སྨོ་ཟེར་བ་ཅིན་ཉོ་མི་འདི་ལེ་ཤ་འབད་ཏེ་བཙོང་མི་འདི་གཅིག་ལས་བརྒལ་མེད་པ་ཅིན་གོང་ཐེབས་འགྱོཝ་མས། ད་དེ་བ་འདི་ད་ཟ་ཁང་འདི་ལེ་ཤ་ཐོན་པ་ཅིན་གོང་དེ་མར་འབད་ ཏེ་ད་ང་བཅས་ཀྱིས་ཏེ་གདམ་ཁ་རྐྱབ་ནི་གི་གོ་སྐབས་ཐོབ་ལས་བརྟེན་ཏེ་གིས་ད་ད་རེས་ནངས་པ་འབདཝ་ད་རྒྱལ་སྤྱི་ནང་ལུ་ཨ་མི་རི་ཀ་རྐྱངམ་ཅིག་མེན་པར་རྒྱ་མིའི་ཁ་ཐུག་ལས་གནམ་མེད་ས་མེད་ཏེ་རུང་ཏེ་གནམ་དང་ས་གི་བར་ན་ཁྱད་པར་གྱིས་ཏེ་ད་རུང་ཡར་རྒྱས་འགྱོ་སྟེ་གིས་སྦེ་ཨ་ནི་སྤྲོ་བ་བྱུང་ཡི་ཟེར་ཞུ་ནི་ཨིན། ད་ཨ་ནི་གིས་སྦེ་ཅིག་ད་ང་བཅས་ཀྱིས་ལག་ལེན་འཐབ་མི་འདི་ཚུ་འབད་ས་ཅིག་རུང་ཏེ་ད་ཕར་དང་ཚུར་ལས་མཁོ་སྒྲུབ་འབད་དགོ་རུང་ར་ལ་ལུ་ཅིག་མཁོ་སྒྲུབ་འབད་མ་དགོ་པར་ཨོ་པཱན་སོརསི་ཟེར་ཏེ་ད་ང་བཅས་ད་སྤྱིར་ན་འབད་བ་ཅིན་ཨིང་སྐད་ནང་ཏེ་སྟོང་པ་མེན་པ་ལགས། ཕི་རི་སྦེ། ཨ་ནི་ཐོབ་མི་འདི་ད་ཨ་མི་རི་ཀ་རྐྱངམ་ཅིག་མ་གཏོགས་ད་རྒྱ་མི་གིས་ང་བཅས་ལུ་ད་རུང་ཨ་ནི་བཟུམ་གྱི་གོ་སྐབས་ཡོདཔ་ལས་བརྟེན་ཏེ་གིས་སྦེ་ཅིག་ཨ་ནི་བྱུང་ཡི་ཟེར་ལགས། ཏེ་དེ་མ་པ་ང་ལྟ་མ་ནཱ་དྲི་བ་དང་འཁྲིལ་ཏེ་གིས་སྦེ་ཞུ་གེ་ལགས། ཏེ་གཉིས་ཅིག་འདི་རྒྱལ་སྤྱི་ལུ་དེ་སྦེ་བཞག། དེ་ལས་གཅིག་འདི་ག་ཅི་འདུག་ཟེར་བ་ཅིན་འཛམ་གླིང་ནང་ལུ་ད་རྒྱལ་ཁབ་དང་སྟོབས་ཤུགས་ཡོད་མི་འདི་ཚུ་གིས་ཨེ་ཨའི་ནང་ལུ་ད་ཝའི་ཁོང་གིས་ག་དེ་སྦེ་ར་འབད་ཨིན་ན་སྨོ་ཚ་གྱང་ཅིག་ལང་མས་ཟེར་ག་ར་དེ་སྐྱོ་མས་པ་ལགས། གཡུས་ཁ་ལས་གནམ་མེད་ས་མེད་དྲི་བ་དེ་སྐྱོ་མས། ཨ་ནི་ཐོག་ལུ་འབད་བ་ཅིན་ཏེ་ད་དཔེར་ན་ལུ་ད་རྒྱལ་སྤྱི་གི་ཏེ་བཅོས་མའི་རིག་པ་གི་ཞལ་འཛོམས་ཟེར་རུང་འདྲ་ཏེ་ Global Artificial Intelligence Summit ཟེར། ཏེ་དང་ཤོས་ཅིག་ཁར་འབད་བ་ཅིན་པེ་རིས་ལུ་ཏེ་དེ་ནང་ཏེ་ཞལ་འཛོམས་འདི་གནང་ཡི་ཟེར་ཞུ་ནི་ཨིན། ཏེ་ཨ་ནཱ་ཕར་ཡང་གསུང་གྲོས་ག་ཅི་ར་བྱུང་ཡི་ཨ་ནི་འབད་ཡི་ཟེར་ཞུ་ནི། ཏེ་མཇུག་ར་སོངམ་ད་ཏེ་ཁ་ཙ་ཁ་ཉིནམ་ཏེ་ད་བདུན་ཕྲག་གཅིག་གི་གཉིས་གསུམ་ཅིག་གི་ཧེ་མ་ལུ་འབད་བ་ཅིན་ཏེ་ཐག་རིང་ས་མེན་པར་ཏེ་ཉེ་འདབས་ཀྱི་རྒྱལ་ཁབ་ཏེ་ཐའི་ལེནཌ་ལུ་འགྱོ་ཞིནམ་ད་ཏེ་ཕར་ལུ་ད་དཔེར་ན་འབད་བ་ཅིན་ཁོང་གི་གཙུག་སྡེ་ད་ Asian Institute of Technology ཟེར་ AIT། དེ་ལས་ཕར་ལུ་ད་ཐ་མ་སཱཊ་ཡུ་ནི་ཝར་སི་ཊི་ཟེར་ཨ་ནཱ་ལས་ང་བཅས་འབྲུག་གི་ཏེ་ང་བཅས་ར་གི་ཏེ་ནཱ་མི་དབང་མངའ་བདག་རིན་པོ་ཆེ་གི་ཏེ་ཧོངས་ཏོ་ལས་སྦེ་སྐྱིད་སྡུག་གི་ཏེ་ད་ལྟོ་ཟས་བཟུམ་སྦེ་ཕར་དཔེ་ཆ་བལྟ་མི་བཞག་སྲིད་འདུག་ལགས། ད་ག་ར་རུང་ཨའི་ཊི་དང་ཨ་ནཱ་ཕར་བལྟ་སྟེ་ད་ཨ་ནི་བུ་ཚུ་དང་འབྲེལ་བ་འཐབ། ཁོང་དང་ཕྱད། དེ་ལས་ཡུ་ནི་ཝར་སི་ཊི་དང་གཙུག་ལག་སློབ་སྡེ་འདི་ཚུ་ལས་འགྱོ། ཁོང་ཕར་ལུ་ཏེ་ད་ཁོང་གི་འཕྲུལ་རིག་འདྲཝ་མ་འདྲཝ་ཨེ་ཨའི་ནང་ག་ཅི་ར་འབད་དོ་ག་ཏེ་ཨ་ནི་ཅིག་ང་ར་གིས་ཏེ་དངོས་སུ་ར་ཏེ་ང་ར་ངོ་མ་ར་འགྱོ་སྟེ་གིས་སྦེ་ལྟ་བར་ཐོན་ཅི་ཟེར་ཞུ་ནི་ཨིན་ལགས། ཏེ་ནཱ་གིས་གཟིགས་མི་འདི་ཨ་ནི་མས། ལགས། ད་གནམ་མེད་ས་མེད་སྤྲོ་བ་ཆེ་ཏོག་ཏོ་སྦེ་ད་ལྟོ་ནཱ་གིས་གསུངས་མི་གི་ད་ཕྱོགས་བཅུ་འདི་ཅིག་ཞུ་དགོ་པས་ལགས། ད་ད་ལྟོ་ཚུན་ཚོད་ང་བཅས་ར་ཏེ་ཨར་ཊི་ཕི་ཤལ་ཨིན་ཊེ་ལི་ཇེནསི་ད་བཅོས་མའི་རིག་པ་འདི་ད་ང་བཅས་ར་ཡུ་ཨེསི་དང་ཨ་མེ་རི་ཀ་ནང་ལས་ཕར་གནམ་མེད་ས་མེད་འདི་ནང་ལུ་མཁས་མཆོག་དང་འདི་ཚུ་མ་འདྲཝ་སྦེ་ར་འདུག། ད་རེས་འབད་བའི་སྒང་ལས་ད་རྒྱ་ནག་གི་ཁ་ཐུག་ལས་འབད་རུང་ད་ཌིབ་སིག་ཟེར་མི་འདི་ཚུ་ཐོན་མི་མས་ལགས། ད་ཨ་ནི་འབདཝ་ད་ལུ་ད་འདི་ཚུ་ལས་བརྟེན་ཏེ་གིས་སྦེ་ད་ཌིབ་སིག་ནང་ལུ་བཟུམ་ཅིག་འབད་བ་ཅིན་ད་འདི་གིས་ད་རུང་གོ་སྐབས་འདི་མ་འདྲཝ་སྦེ་ར་ཨིན་ན། ཏེ་ག་དེ་སྦེ་འདི་ཚུ་ད་རྒྱལ་ཁབ་སོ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 ་ནང་ལས་ཕར་ཨ་ནི་བཟུམ་ཐོན་མི་གི་ནམ་དུས་ལུ་ད་འདི་དང་འབྲེལ་ཏེ་གིས་སྦེ་ང་བཅས་ཀྱི་རྒྱལ་ཁབ་ཡང་གནམ་ལངས་དགོཔ་འདུག་ཟེར་ང་བཅས་ཀྱིས་དེ་སྦེ་ར་མནོ་བསམ་བཏང་མི་མས་ལགས། ཨ་ནི་འབདཝ་ད་ལུ་འདི་དང་བསྟུན་ཏེ་གིས་སྦེ་ག་དེ་སྦེ་མཛད་དགོ་ག་ཟེར་མི་ཅིག་ལགས། ལགས། ད་ཨ་ནི་ཅིག་ད་ད་རེས་ད་ཅི་གོང་ལས་ཞུ་དོ་བཟུམ་སྦེ་ཨིན། ཏེ་ད་ང་བཅས་ཀྱི་གཡོག་བཀོལ་མི་གི་ཐད་ཁར་བཟུམ་ཅིག་འབད་བ་ཅིན་ད་དཔེར་ན་རང་རང་སོ་གི་བརྒྱུད་འཕྲིན་ནང་འབད་བ་ཅིན་ཏེ་ད་ཨེ་ཨའི་གི་ཨེཔ་ཟེར་སྨོ་པ་ལགས། ལགས། ད་རེས་ཚུན་ཚོད་འབད་བ་ཅིན་གནམ་ལོ་ཏེ་ད་ཡུདཔ་ཅིག་ལོ་གཉིས་དེ་ཅིག་ཏེ་གསརཔ་ཨ་མེ་རི་ཀ་ལས་ག་ཅི་ཁོང་གིས་འབྲེལ་བ་འཐབ་ནི་འགོ་བཙུགས་ཡི་ཟེར་བ་ཅིན་ཅེཊ་ཇི་པི་ཊི་སྨོ་ཤིག་ལགས། ནཱ་གིས་གཟིགས་གཟིགས་ས་ར་ཡོད། ཨ་ནི་ལགས། ད་ཨ་ནི་ཅེཊ་ཇི་པི་ཊི་འདི་ང་བཅས་ཀྱི་བརྒྱུད་འཕྲིན་ནང་འབད་སྒང་ལས་དྲི་བ་དྲི་ནི་ཡོད་རུང་ག་ཅི་ཡོད་རུང་ཏེ་ད་ང་བཅས་ར་གིས་བཙག་མ་ཚུགས་རུང་ར་ཨ་ནི་ང་བཅས་ལག་ལེན་འཐབ་ཚུགས་པས། ལགས། ཨིན་དེ་ར་འབད་ས་ཅིག་རུང་ཅེཊ་ཇི་པི་ཊི་འདི་ཧ་ལམ་ཅིག་འདི་ཁོ་གིས་ཏེ་ང་བཅས་ལུ་སྟོང་པ་སྦེ་ཏེ་བྱིནམ་མས། ཨིན་དེ་ར་འབད་ས་ཅིག་རུང་ད་དེ་ནང་ལས་ལ་ལུ་ཅིག་ང་བཅས་ཐད་ཀར་དུ་ཞིབ་འཚོལ་འབད་དགོཔ་ཡོད་པ་ཅིན་དེ་ལས་ཏེ་ཏི་རུ་སྤྲོད་དགོ་པས་ལགས། མ་དངུལ་སྤྲོད་དགོ་པས། ད་ཨ་ནི་འབད་ཞིནམ་ལས་ཅེཊ་ཇི་པི་ཊི་གིས་ཕན་བདེ་ཐོགས་ཅི། དེ་འབདཝ་ད་ལུ་ཏེ་ང་བཅས་ཀྱི་ཏེ་སྤྱིར་བཏང་གི་ང་བཅས་ར་གི་ཏེ་ཉམ་ཆུང་འདི་ཚུ་གིས་ལག་ལེན་འཐབ་ནི་ལུ་ཏེ་ཨ་ཙི་ཙི་ལཱ་ཁག་འདུག་ཟེར་ཞུ་ནི་ཨིན། ལགས། ད་ཁ་ཙ་ཁ་ཉིནམ་འབད་སྒང་ལས་འབད་བ་ཅིན་ཏེ་ད་རུང་རྒྱ་ནག་ལས་ཌིབ་སིག་ཟེར་མི་ཅིག་ཐོན་ཏེ་ད་ང་བཅས་ཀྱིས་ཨ་ནི་ཌིབ་སིག་འདི་ལག་ལེན་འཐབ་ཚུགསཔ་ཡར་སོ་ཡི་ལགས། ལགས། ཏེ་ད་ད་ཅི་གནས་ཚུལ་ཐོན་མི་ག་ཏེ་ད་འགོ་དང་པ་བཙུགསཔ་ད་འབད་བ་ཅིན་ཏེ་ད་ང་བཅས་ར་གི་བརྒྱུད་འཕྲིན་ནང་འབད་རུང་ག་ཏེ་ར་འབད་རུང་ཌའུན་ལོཌ་ཟེར་སྨོ་པ་ལགས། ད་ཨ་ནི་གཡོག་བཀོལ་ནི་འདི་ཅེཊ་ཇི་པི་ཊི་གི་ལྟག་ལས་ཨ་ནི་ཌིབ་སིག་ཐོན་ཡར་སོ་ཡི་ལགས། ལགས། ལགས། ཨ་ནི་གིས་འདི་ཏེ་འཛམ་གླིང་ནང་ལུ་ཨེ་ཨའི་ནང་ལུ་ག་ར་ཏེ་ཅིག་གིས་སླབ་དོ་བཟུམ་སྦེ་ས་ཉིམ་རྐྱབ་དོ་བཟུམ་སྦེ་ཝའི་ད་ཚུན་ཚོད་འབདཝ་ད་ད་རུང་ཨ་མེ་རི་ཀའི་ལྟག་ལས་མེད་ཟེར། ད་རུང་ཏེ་ད་རྒྱ་མི་ཕར་ལས་ཌིབ་སིག་ཐོན་ནུག། དེ་གུ་ཏེ་མ་པ་ཨེ་ལས་ཧེ་མ་འགོ་བཙུགསཔ་ད་ཏེ་ལ་ལུ་ཡ་རྒྱ་མི་གིས་འདི་ཏེ་ད་རུང་ཕར་དང་ཚུར་ཅིག་ལྟ་བཟོ་བཟོ་རྐྱངམ་ཅིག་ར་ཨིན། དེ་གིས་ཏེ་ས་ཁར་མི་ཚུད་འོང་ཟེར། ལགས། ཏེ་འབད་འབད་འབདཝ་ད་རུང་གནམ་མེད་ས་མེད་ཁུངས་སྦོམ་འདུག་ཟེར། ལགས། ད་ཨ་ནི་འབདཝ་ད་ད་དེ་ནང་ལུ་འཛམ་གླིང་ནང་ར་ཡོངས་གྲགས་ཐོན་ཅི། འཛམ་གླིང་ནང་ར་ཏེ་ཡོངས་གྲགས་ཏེ་ཁོང་ར་མཁས་མཆོག་གིས་རུང་ད་དཔེར་ན་ལུ་ཏེ་ད་བིལ་གེཊ་ཨིན་མས། དེ་ལས་ཨོ་པེན་ཨེ་ཨའི་གི་ཏེ་ད་ལགས། བཀོད་ཁྱབ་གཙོ་འཛིན་ཁོང་ར་ཨ་ནི་སེམ་ཨོལཊ་མེན་མས། ཁོང་གིས་འབད་རུང་ཝའི་རུང་དེ་ནང་ལུ་འདུག་ནི་འདི་འདུག་མས། རུང་ཧ་ལམ་ཅིག་འདི་ད་གནས་སྐབས་བསྟུན་གནམ་མེད་ས་མེད་རིག་པ་བཙུགས་ནུག་ཟེར་ཁོང་གིས་རུང་ཏེ་ད་རུང་ཁ་ལས་ར་ཐོན་འགྱོ་དོ་ཟེར་ཞུ་ནི་ཨིན། ལགས། ད་ཨ་ནི་འབདཝ་ད་ལུ་ད་དེ་ནང་ལུ་ཁག་གཉིས་སྦེ་ཞུ་དགོ་པས། གཅིག་འདི་ད་རྒྱ་མི་ལས་ཨ་ནི་སྦེ་ཐོན་འོངམ་ད་ལུ་ང་བཅས་ད་འབྲུག་ལུ་ནང་ལུ་འབད་བ་ཅིན་ང་བཅས་ར་གི་ཏེ་རང་རྐྱང་གིས་དེ་བཀོལཝ་ད་ལུ་ང་བཅས་ལུ་ཁེ་ཕན་ག་ཅི་ཡོད་ག། ཨ་ནི་གནམ་མེད་ས་མེད་ཁེ་ཕན་སྦོམ་ཡོད། ལགས། ཏེ་ཧེ་མ་འབད་བ་ཅིན་ད་ཅེཊ་ཇི་པི་ཊི་རྐྱངམ་ཅིག་ར་སྨོ་ཤིག་ལགས། ད་ཌིབ་སིག་ནང་ལུ་ཏེ་ང་བཅས་ཀྱིས་འབད་ཚུགསཔ་ཡོད། ལགས། གཉིས་པ་ཐད་ཁར་སོངམ་ད་དེ་ནང་ལུ་ཅེཊ་ཇི་པི་ཊི་ནང་ཏི་རུ་སྤྲོད་དགོཔ་འབད་བ་ཅིན་ཌིབ་སིག་ནང་ལུ་ཏེ་ཏི་རུ་གནམ་མེད་ས་མེད་ཅིག་རུང་ཏེ་ད་ཨོ་པཱན་སོརསི་སྦེ་ཁོང་ར་ག་ར་སྟོངམ་སྦེ་བྱིནམ་མས། ལགས། ཏེ་ད་དེ་ད་ཁོང་གིས་ད་རུང་ང་བཅས་ཀྱི་ཞབས་ཏོག་བཟུམ་ཅིག་སྦེ་འཛམ་གླིང་ནང་ལུ་གཅིག་ཁོང་ར་གི་མི་གཏམ་ཨིན་མས། གཅིག་ཞབས་ཏོག་བཟུམ་ཅིག་སྦེ། ལགས། གསུམ་པ་ཟེརཝ་ད་ལུ་ད་རུང་ང་བཅས་ར་གི་ནཱ་འབད་རུང་ཁོང་བུ་ཚུ་ཏེ་ད་ཨའི་ཊི་དང་ང་བཅས་ར་གི་བཅོས་མའི་རིག་པ་ནང་མཁས་མཆོག་དང་དེ་ནང་ལུ་ལག་ལེན་འཐབ་མི་དེ་ནང་ལུ་ཏེ་ད་ཡོན་ཏན་ལྷབ་མི་གི་བུ་ཚུ་ཚུ་ཡོདཔ་འདྲཝ་ཅིག་འབད་བ་ཅིན་ཨོ་པཱན་སོརསི་འདི་ཅིག་འབད་བ་ཅིན་ཏེ་ད་ང་བཅས་ར་གི་རུང་ ད་ང་བཅས་ར་གི་ཚོགས་ཕུལ་ས་བཟུམ་སྦེ་ད་ཚོགས་སྡེ་ནང་ཡོད་ག་ད་ཁྱོད་ར་ག་བྱོན་རུང་ར་ཨ་ནི་ཐུག་པ་ཟེར་བཟུམ་ཅིག་མས་པ་ལགས། ལགས། ད་ཨ་ནི་བཟུམ་སྦེ་ཅེཊ་ཇི་པི་ཊི་ཨོ་པཱན་སོརསི་ཨིན། དེ་ལས་ཌིཔ་སིཀ་ཨོ་པཱན་སོརསི་ཨིན། དེ་འབདཝ་ལུ་དེ་གཉིས་བར་ན་ཁྱད་པར་སྦོམ་ཡོད་པས། ལགས། ད་ཨ་ནཱ་ང་བཅས་ར་གི་ན་གཞོན་འདི་ཚུ་གིས་རུང་ད་མཁྱེན་མི་ཚུ་གིས་འབད་བ་ཅིན་ཏེ་ཌིཔ་སིཀ་ནང་ལས་འབད་བ་ཅིན་ང་བཅས་ར་གི་ཏེ་ད་འབྲུག་ལུ་མ་ལུ་འབད་བཅུག་རུང་དེ་ལས་རང་ཨ་ཙི་གི་ལཱ་དང་གཅིག་ཁར་འཁྲིལ་ཏེ་གིས་སྦེ་ཏེ་ཚོས་གཞི་འདི་ཏེ་ད་ཨེ་པཱལ་འདི་ནཱ་ཡི་འདི་དྲག་པས་ག་ཡང་ཅེཊ་ཇི་པི་ཊི་གི་དྲག་པས་ཨ་ནི་ཐུག་ནི་གི་གོ་སྐབས་ཡོད་ཞིནམ་ལས་དེ་ནང་དེ་ནི་ལས་ཐུག་ད་ད་ནཱ་ཅེཊ་ཇི་པི་ཊི་བ་འདི་ཌིཔ་སིཀ་ནང་འཇམ་སྦེ་ཐོན་སོང་པས་ལགས། ད་དཔེ་འབད་བ་ཅིན་ང་བཅས་གསེར་བརྐོཝ་མས་སྨོ་ལགས། གསེར་བརྐོཝ་ད་ད་དཔེར་ན་ལུ་ད་ང་བཅས་རྫོང་ཁ་སྦེ་བཞག་པ་ཅིན་ཏེ་ད་དཔེ་འབད་ལགས། ད་མགར་ས་ལུ་འགྱོ་གསེར་བརྐོ་དགོ་པ་ཅིན་ཏེ་ད་མར་རྡོ་དང་དེ་ཚུ་ལ་དེ་ཚུ་ནང་ལས་ཕར་ཏེ་ང་བཅས་ར་གནམ་མེད་ས་མེད་ལཱ་འབད་ལཱ་ཁག་ཏེ་འབད་དེ་གིས་ཏེ་གསེར་ཐོབ་མས། ཏེ་ད་དཔེར་ན་ལུ་ད་སོལ་དང་ལ་གླིང་བཞི་བཟུམ་ཅིག་སྦེ་འབད་བ་ཅིན་ཏེ་ད་གསེར་འདི་བརྐོ་མ་དགོ་པར་ཞིནམ་ལས་ཕར་ཏེ་དེ་སྦེ་ར་ཡར་སའི་ཁར་ཡོད་པ་ཅིན་ཏེ་ཐུག་འཇམ་མས་པ་ལགས། ཅེཊ་ཇི་པི་ཊི་དང་ཏེ་དེ་ལས་ཌིཔ་སིཀ་གི་བར་ན་ཁྱད་པར་ཨ་ནི་སྦེ་ཡར་སོང་པས། གཅིག་ནང་ལུ་ད་ལཱ་ཁག་སྦེ་བརྐོ་དགོཔ་ཐོན་སོང་ཅེཊ་ཇི་པི་ཊི། ཌིཔ་སིཀ་ནང་ལུ་སའི་ཐོག་ཁར་ར་ཡོད་མི་འདི་འགྱོ་སྦེ་ཐུག་ནི་ཨ་ནི་འབདཝ་ད་འཛམ་གླིང་ནང་ལུ་ཏེ་རུང་རྒྱ་མི་གིས་ད་ཅིག་འབད་བ་ཅིན་ཏེ་ཌིཔ་སིཀ་གི་འདི་ཏེ་རུང་ཨ་མི་རི་ཀའི་ལྟག་ལས་ཐོན་ཡར་སོང་ཡི་ཟེར་ཞུ་ནི་ཨིན། ལགས་སོ། གནམ་མེད་ས་མེད་བཀའ་དྲིན་ཆེ། ཏེ་ད་ལྟོ་ད་ང་བཅས་ར་གི་མི་འདི་ཚུ་གི་ཁ་ཐུག་ལས་འབད་རུང་ད་འདི་ཚུ་དཔྱད་པའི་གི་སྐབས་ལུ་ད་ང་བཅས་ར་གི་ཅེཊ་ཇི་པི་ཊི་མས་ལགས་ཡོངས་གྲགས་ད་རིས་ནངས་པ། ད་ལོག་སྟེ་ར་ད་རིས་ག་ཅི་ཐོནམ་སྨོ་ཟེར་བ་ཅིན་ཏེ་ནཱ་ཏེ་ཌིཔ་སིཀ་འདི་ཚུ་ཐོན་མི་མས་ལགས། ད་ཨ་ནི་འབདཝ་ད་ལུ་ཏེ་རང་རང་སོ་སོ་གི་འདི་ནང་ལུ་ཏེ་འབད་ནི་གི་ནང་ལུ་ལག་ལེན་འཐབ་ནི་གི་ནང་ལུ་ཏེ་ག་འཇམ་མི་འདི་རང་གིས་འབད་ནི་གི་དོན་ལས་ད་རིས་ཨ་ནེམ་ཅིག་ཏེ་རང་གི་གདོང་ཁ་ལུ་འདུག་ཟེར་ཞུ་ནི་ལགས། གནམ་མེད་ས་མེད་བཀའ་དྲིན་ཆེ་ལགས། གནས་ཚད་དང་འདྲཝ་ཅིག་སྦེ་གསུངས་མི་མས་ལགས། ད་འཕྲོ་མཐུད་དེ་ཅིག་ཨ་ནི་ཞུ་དགོ་པས་ལགས། ད་ཅི་ནཱ་གིས་ད་ང་བཅས་ར་ཕ་རན་སི་པེ་རིསི་ནང་ལུ་སྦེ་ད་ང་བཅས་ར་གི་རྒྱལ་སྤྱི་གི་ད་གནས་ཚད་ནང་ལུ་ད་བཅོས་མའི་རིག་པ་ད་ཨེ་ཨའི་གི་ད་ཞལ་འཛོམས་ཚོགས་པའི་གི་ལོ་རྒྱུས་ཚུ་གསུངས་མི་མས་ལགས། ད་ཨ་ནི་འབདཝ་ད་ལུ་དེ་གི་སྐབས་ལུ་ད་ལོ་རྒྱུས་འདི་ད་ག་ཅི་ག་ཅི་ཙམ་ཞལ་འཛོམས་ནང་ལུ་ག་ཅི་ག་ཅི་བཟུམ་ཅིག་ར་ཐོནམ་མས་ཟེར་ཞུ་ནི་ལགས། ད་མ་པ་དེ་ད་ང་བཅས་ཀྱི་ད་ཞལ་འཛོམས་འདི་ཏེ་ད་རིས་ཀྱི་ཐེངས་གསུམ་པ་མས་པ་ལགས། ལགས། ཐེངས་གསུམ་པ་གི་ཞལ་འཛོམས་འདི་ཏེ་ཕར་པེ་རིསི་ཕ་རན་སི་ལུ་ཏེ་དེ་ནང་ལུ་ད་རོགས་འགོ་འདྲེན་འཐབ་མི་ཕར་གྱི་གཙོ་འཛིན་ཨི་མེ་ནུ་ཨེལ་མཱ་ཀྲོན་ཏེ་དེ་ལས་ཁོ་གི་ལས་སྡེབ་ལས་རོགསཔ་སྦེ་ཆ་རོགས་འདི་ཏེ་ང་བཅས་ར་མར་རྒྱ་གར་གཞུང་གི་ཏེ་བློན་ཆེན་པ་རའིམ་མི་ནིསི་ཊར་མོ་དི། ལགས། ཏེ་ཁོང་གཉིས་ཀྱིས་སྦེ་འགོ་འདྲེན་འཐབ་སྟེ་གིས་སྦེ་ཏེ་འཛམ་གླིང་ནང་ལས་ཏེ་རྒྱལ་ཁབ་སྟོབས་ཤུགས་ཅན་འདི་ཚུ་ག་ར་དེ་ནང་སྤུངས་ཏེ་གིས་སྦེ་དེ་ནང་ལུ་ཁོང་གིས་ཏེ་ད་དམིགས་ཡུལ་འདི་གཙོ་བོ་ར་ངོ་མ་ཅིག་ག་ཅི་འདུག་ཟེར་བ་ཅིན་ད་ཨེ་ཨའི་འདི་ང་བཅས་ག་ར་གིས་ཏེ་ད་འཛམ་གླིང་ནང་ལུ་ཉེན་ཁ་སྦོམ་ཐོན་ནི་མས། ཏེ་ད་མ་པ་འདི་ད་ཕན་ཐོགས་སྦེ་འདུག། དེ་འབདཝ་ད་ཉེན་ཁ་ཐོནམ་འདྲཝ་ཅིག་འབད་བ་ཅིན་དེ་ནང་ལུ་ང་བཅས་ཀྱིས་སྒྲིག་གཞི་ལམ་ལུགས་ཅིག་མ་བཟོ་འདྲཝ་ཅིག་འབད་བ་ཅིན་ད་མ་ཨེ་ཨའི་འདི་གིས་སྦེ་སྐྱེལ་ས་སྦོམ་བཀལ་ནི་མས་ཟེར་ཨ་ནི་གི་དམིགས་ཡུལ་བསྐྱེད་དེ་གིས་སྦེ་ཏེ་ཁོང་གིས་གཙོ་བོ་ར་རྒྱལ་སྤྱི་གི་ཞལ་འཛོམས་འདི་དེ་སྦེ་གནང་གནངམ་ཨིན་ཟེར་ཞུ་ནི་མས། ད་ཨ་ནི་འབདཝ་ད་དེ་ནང་ལུ་ད་ཨ་ནི་ཞུ་དགོ་པས། འཕྲོ་མཐུད་དེ་ར་ད་འདི་དང་འབྲེལ་བའི་གི་དྲི་བ་ཅིག་ར་ཞུ་དགོ་པས་ལགས། དུས་ཚོད་གནམ་མེད་ས་མེད་མེད་པ་ལས་བརྟེན་ཏེ་གིས་སྦེ་ད་ད་ཅི་ང་ར་འབད་རུང་ཨ་ནི་སྦེ་མནོ་བསམ་ཅིག་བཏང་ཡི་ཟེར་ཞུ་ནི་ལགས། ད་ཨ་ནི་བཟུམ་སྦེ་གི་ད་ང་བཅས་ར་ད་རིས་ད་བཅོས་མའི་གི་རིག་པ་ཨེ་ཨའི་ཟེར་བའི་སྒང་ལས་རང་གི་དེ་ནང་ལུ་ད་ཌེ་ཊ་འདི་ཚུ་ཨིན་མས་པ་ལགས། གནས་སྡུད་འདི་ཚུ་ཏེ་ཉེན་སྲུང་འདི་ཚུ་དགོ་པས། དེ་ལས་ད་གནས་སྡུད་འདི་ཚུ་ག་ར་གསང་བ་གི་ཐོག་ལས་སྦེ་བཞག་དགོ་པས་ལགས། ད་ཨ་ནི་འབདཝ་ད་ལུ་རྒྱལ་སྤྱི་གི་གནས་ཚད་ནང་འབད་རུང་ཁྲིམས་ལུགས་ཅིག་ཨ་ནི་བཟུམ་བཟོ་ནི་གི་ཏེ་ཨིན་མས། དེ་ལས་ང་བཅས་ར་རྒྱལ་ཁབ་ནང་ལུ་འབད་རུང་ཨ་ནི་བཟུམ་ཅིག་ཏེ་ལག་ལེན་འཐབ་ནི་འགོ་བཙུགས་པའི་སྒང་ལས་ཁྲིམས་ལུགས་བཟུམ་ཅིག་སྦེ་དུས་ཚོད་བཟོ་དགོཔ་ཁག་ཆེ་འདི་ཚུ་ག་དེ་སྦེ་ཨིན་ན་འཕྲོ་མཐུད་དེ་ར་ ཏེ་ད་ལགས་སོ། ཏེ་ཨ་ནི་སྦེ་འབད་ནི་འདི་གིས་ཏེ་ད་ཕར་གྱི་གནས་ཚུལ་བཟུམ་ཅིག་སྦེ་ཞུ་འདྲཝ་ཅིག་འབད་བ་ཅིན་དམིགས་ཡུལ་འདི་ག་ར་གིས་ཁ་འཆམ་སྟེ་ཨའོ་ད་ཨ་ནི་ཏེ་ད་ལཱ་ཁག་འདུག། དེ་ནང་ལུ་ང་བཅས་རང་རང་སོ་གི་ཏེ་ད་པར་སོ་ནཱལ་ཌེ་ཊ་ཟེར་མི་ཨ་ནི་ཚུ་ཡང་ད་ཉེན་ཁ་ཅིག་འདུག། དེ་ལས་ད་དཔེར་ན་རང་གི་ད་དངུལ་ཁང་ནང་འབད་རུང་རང་གི་བེངཀ་ཨེ་ཀའུནཊ་ཟེར་མི་ཨ་ནཱ་ཕར་ཡང་ད་འདི་ཚུ་གིས་ཨེ་ཨའི་འདི་ཚུ་གིས་ཏེ་ད་གནོདཔ་བཀལ་ནི་གི་ཉེན་ཁ་འདུག་ཟེར་དམིགས་ཡུལ་དེ་མས་པ་ལགས། ཏེ་ཨིན་དེ་ར་འབད་ས་ཅིག་རུང་ར་ཏེ་དེ་ནང་ལུ་ད་འཛམ་གླིང་ནང་ལུ་ཏེ་ཨེ་ཨའི་དང་སྟོབས་ཆེ་ཤོས་ར་ཏེ་ད་ཕར་ཞལ་འཛོམས་ནང་འདི་བྱོན་ནུག། ཏེ་ད་མཱ་ཀྲོན་དང་ཏེ་ད་མར་རྒྱ་གར་གཞུང་གི་ང་བཅས་ར་གི་ཏེ་མོ་དི་གིས་འབད་ཞིན་ན་འགོ་འདྲེན་འཐབ་སྟེ་གིས་སྦེ་ཏེ་ཨ་མི་རི་ཀ་ལས་འབད་བ་ཅིན་ཁོང་གི་སྲིད་འཛིན་ཊརམཔ་འདི་བྱོན་མ་ཚུགས་པས། སྲིད་འཛིན་འོག་མ་ཇེ་ཌི་ཝེནསི་བྱོན་ནུག། དེ་ལས་རྒྱ་ནག་ལས་འབད་བ་ཅིན་ཏེ་པྲེ་སི་ཌེནཊ་ཁོང་གི་སྲིད་འཛིན་ཞི་ཅིན་ཕིང་འདི་བྱོན་མ་ཚུགས་པས། དེ་འབདཝ་ད་སྲིད་འཛིན་འོག་མ་འདི་བྱོན་གནང་ནུག། ཏེ་ཨིན་དེ་ར་འབད་ས་ཅིག་རུང་གྲོས་ཐག་འདི་ག་དེ་སྦེ་ཆོད་ཆོད་ཅི་ཟེར་བ་ཅིན་ཏེ་དེ་ནང་ལུ་སྒྲིག་གཞི་བཙུགས་ནི་གི་ཏེ་དེ་ནང་གསུང་གྲོས་འགྱོ་མ་བཏུབ་ཟེར་ཞུ་ནི་ལགས། ཁ་བཟེད་མ་བཏུབ། ག་གིས་ཁ་བཟེད་མ་བཏུབ་ཟེར་བ་ཅིན་གཙོ་བོ་ར་སྟོབས་ཤུགས་ཅན་ད་ཨ་མི་རི་ཀ་མས། ཨ་མི་རི་ཀ་གིས་དེ་ནང་བཅའ་མར་ ག་ཅི་ལས་བརྟེན་ཏེ་ཨིན་ན་སྨོ་ལགས། ཨ་ནི་བཟུམ་མའི་གི་གསང་བ་ང་བཅས་ཀྱིས་ ད་དེ་ཨ་ནི་མས་ལགས། ཨ་མི་རི་ཀ་གིས་འབད་བ་ཅིན་ད་ཁོང་གིས་འདི་ད་ཁོང་རའི་གི་ཏེ་རྒྱལ་ཁབ་ནང་ལས་དམིགས་ཡུལ་ར་འབད་ས་ཅིག་རུང་ཝའི་རིག་པ་འདི་གསརཔ་ཅིག་ང་བཅས་ཀྱིས་གཞི་བཙུགས་འབད་དགོ་ཟེར་བ་ཅིན་ད་ཚུན་ཚོད་ཀྱི་དང་ཕུ་གི་ལུགས་སྲོལ་དང་ད་རེས་ཀྱི་ལུགས་སྲོལ་འབདཝ་ད་ད་རེས་ཀྱི་འཕྲུལ་རིག་གསརཔ་འདྲཝ་མ་འདྲཝ་འདི་ཚུ་ག་ར་རིག་པ་གསརཔ་སྦེ་ཐོན་ཐོནམ་ཨིན་ཟེར། དང་ཕུ་ལས་ད་ང་བཅས་ཀྱིས་ཁྲིམས་ལུགས་ཅིག་བཟོ་སྟེ་གིས་སྦེ་ཝའི་ད་ང་བཅས་ཀྱིས་ནཱ་ལས་སྤ་རོ་འགྱོཝ་ད་ལུ་ཉིནམ་གཅིག་འགོར་བའི་ས་འདི་ད་ཉིནམ་ཕྱེད་ཀ་ནང་འགྱོ་ཉིནམ་ཕྱེད་ཀ་ནང་འགྱོ་ཚུགསཔ་སྦེ་འབད་མི་ཆོག་ཟེར་ཁྲིམས་བརྩམས་ད་པ་ཅིན་ང་བཅས་ག་རི་འདི་མི་ཐོན་མས་ཟེར་མས་པ་ལགས་ཁོང་གིས། ད་ཨ་ནི་འབདཝ་ད་རིག་པ་འདི་ཁྱད་ཆོས་མ་འོངས་པའི་དུས་ནང་ལུ་ང་བཅས་མནོ་བསམ་གྱིས་བཏང་མ་ཚུགས་པའི་རིག་པ་དགོཔ་འདྲཝ་ཅིག་འབད་བ་ཅིན་ཁྲིམས་ལུགས་བཟོ་ད་པ་ཅིན་དེ་གིས་བསྡམ་ད། ཨ་ནི་འབདཝ་ད་ཏེ་ཐད་རི་བ་རི་བཅའ་མར་མི་གཏོགས་ཟེར་ཏེ་གཏོགས་མ་བཏུབ་པར་ཡར་སོ་ཡི་ཟེར་ཞུ་ནི། ཏེ་ཨ་ནི་འབདཝ་ད་དཔེར་ན་ང་བཅས་ར་རྒྱལ་ཁབ་ནང་འབད་རུང་དེ་བཟུམ་ཅིག་ཨིན་ནི་འདི་ཉེན་ཁ་འདི་འདུག། ཨིན་དེ་ར་འབད་ས་ཅིག་རུང་ ད་དེ་མ་འབད་ལོ་དེ་མ་རྐྱབ་ཟེར་བ་ཅིན་བུ་ཚུ་དང་འདྲ་བས་ལགས། ཝའི་ཁྱོད་ཨ་ནི་མ་འབད་ཟེར་ཁྱོད་ཨ་ནི་མ་འབད་ཟེར་ཨ་ནི་མ་སླབ་ཟེར་ང་ལས་དེ་ལས་བུ་ཚུ་དོགས་པ་ཟ་སྦེ་སྦེ་ཏེ་ད་མགུ་འཐོམ་ནི་འདི་ཏེ་ལཱ་ཁག་འདུག་ཟེར། ད་ཨ་ནི་འབདཝ་ད་དེ་ནང་ཕན་ཐབས་སྦེ་འདུག་གནོད་ཐབས་འདུག། ཏེ་མ་པ་རྒྱལ་སྤྱི་ནང་ལུ་འདི་ཏེ་ད་ལྟོ་ཁྲིམས་ལུགས་བཟོ་ནི་གི་ཁོང་ཁ་གསལ་མ་ཚུགས། ཏེ་ང་བཅས་ཀྱིས་ལེགས་ཤོམ་སྦེ་འགྱོ་མ་བཏུབ་ཟེར་ཨ་ནི་གནས་ཚུལ་ཅིག་ཞུ་ནི་ཨིན་ལགས། ད་གནམ་མེད་ས་མེད་བཀའ་དྲིན་ཆེ་ལགས། ད་ད་ལྟོ་ད་ང་བཅས་ར་གི་ཏེ་རྒྱལ་སྤྱི་གི་གནས་ཚད་ནང་ལུ་ད་ཨེ་ཨའི་ལས་བརྟེན་ཏེ་གིས་སྦེ་བཅོས་མའི་རིག་པ་ལས་བརྟེན་ཏེ་གིས་སྦེ་ད་ལཱ་འདི་ཚུ་ག་ཅི་བཟུམ་ག་ཅི་བཟུམ་འབད་ཚུགསཔ་ཨིན་ན་འདི་ཚུ་ག་ར་གསུངམ་ཨིན་མས། ད་ཨ་ནི་འབདཝ་ད་ལུ་ད་ད་རིས་ང་བཅས་ར་རྒྱལ་ཁབ་ནང་ལུ་བཟུམ་ཅིག་དཔྱེ་ཅིག་བཞག་སྟེ་གིས་སྦེ་ཞུ་དོ་ཅིག་འབད་བ་ཅིན་ད་ཨེ་ཨའི་ལས་བརྟེན་ཏེ་གིས་སྦེ་ད་ང་བཅས་ར་གི་ཨར་ཊི་ཕི་ཤལ་ཨིན་ཊེ་ལི་ཇེནསི་ལགས། ད་བཅོས་མའི་རིག་པ་དང་དེ་ལས་ཏེ་ཨང་ཅན་གྱི་འཕྲུལ་རིག་གི་འགྱུར་བ་ལས་བརྟེན་ཏེ་གིས་སྦེ་ད་ཅིག་བཟོ་གྲྭ་འཕྲུལ་ཁང་བཟུམ་ཅིག་བཞག་དོ་ཅིག་འབད་བ་ཅིན་བཟོ་གྲྭ་འཕྲུལ་ཁང་ག་ཅི་བཟུམ་ཅིག་ནང་ལུ་ང་བཅས་ཀྱིས་འདི་ཚུ་གཡོག་བཀོལ་ཏེ་གིས་སྦེ་ལཱ་འབད་ཚུགས་ག་འདི་ཚུ་གི་སྐོར་ལས་ཅིག་ལགས། ལགས་སོ། ད་མ་པ་ཏེ་ད་བཟོ་གྲྭ་འཕྲུལ་ཁང་ནང་ལས་ཏེ་གནམ་མེད་ས་མེད་ཁག་ཆེ། ཨིན་དེ་འབད་ཟེར་ཅི་རུང་ངེ་གི་དཔྱད་འདི་ཐད་ཀར་དུ་ང་ད་ཕར་སོ་ནམ་ཞིང་ནང་ལས་ཕར་གྱི་ག་ཏེ་སྦེ་ག་ནི་ཞུ་ཡི། ག་ཅི་སྨོ་ཟེར་བ་ཅིན་ང་བཅས་ཀྱི་ཏེ་ད་རྫོང་ཁའི་ལས་རིམ་གཟིགས་མི་འདི་མང་ཤོས་ར་ང་བཅས་གྲོང་གསེབ་ཀྱི་ཆ་རོགས་འདི་ཚུ་མས་སྨོ་ཤིག་ལགས། ད་དཔྱེ་འབད་བ་ཅིན་ཁ་ཙ་ཁ་ཉིནམ་ང་བཅས་མར་ཏེ་ད་ངེ་གི་གླུ་གཞས་ཀྱི་ལྡུམ་ར་ནང་ལུ་ལུད་ཅིག་བླུག་དགོཔ་ཐོན་ཡི་ལགས། ཏེ་ལོ་རིང་ཆ་ར་ང་བཅས་ཀྱིས་ད་ཤིང་ཨ་ནེམ་ཅིག་ཡོད་པ་ཅིན་ཏེ་སོ་ནམ་འབད་རུང་ཨེ་ཀར་ཨ་ནེམ་ཅིག་ཡོད་པ་ཅིན་ཏེ་ལུད་འདི་ཡོདཔ་ཅིག་སྟོང་ཕྲག་ཏེ་ད་30་གི་ལུད་བླུག་དགོ་པས། ད་ཨེ་ཨའི་འདི་གིས་ག་དེ་སྦེ་འབད་དེ་ཟེར་བ་ཅིན་རུང་རྒྱལ་ཁབ་གཞན་ཁ་ལུ་ང་ཁ་ཙ་ཁ་ཉིནམ་ཨེ་ཨའི་ཊི་ནང་འགྱོ་ཕར་ཐའི་ལེནཌ་ལུ་ལེགས་ཤོམ་སྦེ་ཞིབ་འཚོལ་འབད་བལྟཝ་ད་ལུ་ཨེ་ཨའི་འདི་གིས་འབད་ཞིན་ན་ང་བཅས་ར་གི་ལོ་ཐོག་འདི་ཚུ་ཞིང་ག་ཡོད་མི་འདི་ཁོང་གིས་ལེགས་ཤོམ་སྦེ་པར་བཏབ་ཞིནམ་ད་ཨ་ནི་ཨེ་ཨའི་ནང་བཙུགས་པའི་ངང་ལས་ཏེ་ལུད་དང་སྨན་འདི་ཚུ་ད་སྤྱིར་བཏང་གི་ད་ཆརཔ་སྦེ་དགོཔ་སྦེ་མིན་འདུག་པ་ཏེ་ལགས། ལགས། ད་ཨ་ནཱ་ལུ་ད་གླུ་གཞས་འདི་100་ཅིག་ཡོདཔ་འདྲཝ་ཅིག་འབད་བ་ཅིན་གླུ་གཞས་ཡང་ལྔ་དེ་ཅིག་ལས་བརྒལ་ལུད་མི་དགོ་པས། ཡང་གླུ་གཞས་10་དེ་ཅིག་ལུད་དགོ་པས། ཁོ་གིས་རང་བཞིན་གྱིས་སྦེ་ཤེས། ཨ་ནི་རང་བཞིན་གྱིས་སྦེ་ཤེས་པས་ཏེ་ལགས། ཏེ་མར་ས་གི་དབྱིབས་དང་དེ་ཚུ་བལྟ་དེ་ལས་ཁོང་གིས་ཨ་ནི་སྦེ་འབད་ཞིནམ་ཏེ་དེ་ལས་རུང་ཨེ་ཨའི་གིས་དེ་ཞིནམ་ཝའི་ཁྱོད་གླུ་གཞས་100་ཅིག་འདུག། དེ་འབདཝ་ད་ཨ་ཡ་གི་ཁུག་ནང་གླུ་གཞས་ནང་ལུ་ལུད་དོ་ཅིག་བླུག་དགོ་པས། གཞན་མི་ནང་ལུད་མི་རུང་བཏུབ་པས་ཟེར་ཨ་ནི་སྦེ་སླབ་ནུག་པ། ང་བཅས་ཀྱིས་འབད་བ་ཅིན་ག་ར་ ཏེ་ང་བཅས་འབད་ང་ལས་ག་ར་ལུ་ཏེ་ཕན་ཐོགས་ནི་འདི་བྱ་ཅིག་སྦེ་ལ་ལུ་ཅིག་ལུད་ཀྱིས་ཕན་མ་ཐོགས་པར་གནོདཔ་སྦེ་ལུད་དྲགཔ་ད་ཤུགས་མེད་པ་ཏེ་ལགས། ད་ཨ་ནི་འབདཝ་ད་ལུ་ད་ཨ་ནི་དཔྱེ་ཆུང་ཀུ་ཅིག་སྦེ་ཞུ་ཡི། ད་ང་བཅས་ར་མང་ཤོས་ར་ཏེ་སོ་ནམ་ཞིང་ནམ་ལས་བརྟེན་ཏེ་གིས་སྦེ་ཏེ་བཟའ་སྡོད་དགོ་པས། ཏེ་ཨ་ནི་ཨེ་ཨའི་འདི་ཏེ་གཞན་ཁར་འབད་མ་ཚུགས་རུང་ར་ང་བཅས་ཀྱི་གཡུས་ཁ་ལས་ཕར་ཏེ་ད་ཨེ་ཨའི་ཟེར་ཞིནམ་ལས་ག་ར་མཁས་ཤོས་ང་བཅས་ར་གི་མི་ནགཔ་རང་ལས་འགོ་བཟུང་སྟེ་ཨེ་ཨའི་མཁས་ཤོས་མི་དགོ་པས་ལགས། ད་གཞུང་ལས་རྒྱབ་སྐྱོར་ཅིག་འབད་ཞིནམ་ད་དེ་གི་འཕྲུལ་རིག་འདི་ཞིནམ་ད་ལག་ལེན་འཐབ་འགྱོ་ཅིག་འབད་བ་ཅིན་ངེའི་ཧོངས་ལས་འདི་ད་མ་པ་ད་རེས་ལྕགས་ཀྱི་རོ་འདི་རྐྱབ་དོ་ལགས། ད་ཨ་ནི་ཞུ་དགོ་པས། འཕྲོ་མཐུད་དེ་ལགས། ད་ནཱ་གིས་གསུང་མི་གུ་ར་ད་ཨ་ནི་བཟུམ་ད་ང་བཅས་ར་གི་འཕྲུལ་རིག་ལས་བརྟེན་ཏེ་གིས་སྦེ་ཏེ་སོ་ནམ་ནང་ལུ་ལཱ་འབད་ནི་གི་གོ་སྐབས་ལེ་ཤ་ཐོབ་མི་མས་ལགས། ད་ཨ་ནི་ལགས། ད་གཞུང་གི་ཁ་ཐུག་ལས་རྒྱབ་སྐྱོར་ག་ཅི་བཟུམ་གནང་ཚུགས་ག། དེ་ལས་མི་སེར་གྱི་ཁ་ཐུག་ལས་འདི་ནང་ལུ་ཏེ་ཁོང་གིས་ད་བཅོས་མའི་རིག་པ་ཅིག་འབད་བ་ལས་བརྟེན་ཏེ་གིས་སྦེ་ད་ལག་ལེན་འཐབ་ཐངས་འདི་ཚུ་ཡང་ཁོང་གིས་འབད་ཚུགས་ག་ཟེར་མི་ཅིག་འདི་ནང་ལུ་ག་དེ་སྦེ། ད་ད་ལྟོ་ང་ད་ལྟོ་འཕྲོ་མཐུད་དེ་ཞུ་མི་འདི་ཨ་ནི་ལགས། ད་ང་བཅས་ར་གི་གཞུང་ལས་རྒྱབ་སྐྱོར་གྱི་གོ་སྐབས་འདི་མ་པ་ཏེ་གནམ་མེད་ས་མེད་ར་འདུག། ཨིན་རུང་གོ་སྐབས་འདི་ཨ་ནཱ་མཇལཝ་མས། ད་མི་སེར་གྱི་ཧོངས་ལས་འདི་གནམ་མེད་ས་མེད་འདི་ནང་ལུ་ཁྱད་ཆོས་འབད་དགོཔ་རྩ་དང་སྤུ་ལས་མེད་ལགས། ག་ཅི་སྨོ་ཟེར་བ་ཅིན་ད་རུང་བརྒྱུད་འཕྲིན་འདི་ནང་ལུ་ད་རིག་པ་གི་ཏེ་འཕྲུལ་རིག་གི་ཁྱད་ཆོས་རྒྱག་ས་ཡོད། ཨིན་དེ་ར་འབད་ཟེར་ཅི་རུང་ད་བརྒྱུད་འཕྲིན་འདི་ག་གིས་ལག་ལེན་འཐབ་དོ་བ། ལགས། ད་ཨ་ནི་བཟུམ་སྦེ་ང་བཅས་གཡུས་ཁར་འབད་རུང་ར་ང་བཅས་མི་སེར་ཚུ་གིས་འབད་རུང་ར་རང་སོ་གི་ཐོ་གཞི་འདི་ད་ཏེ་ད་བརྒྱུད་འཕྲིན་ནང་ལུ་པར་བཏབ། དེ་ལས་དེ་བཙུགས་ས་ཅིག་ནང་ལུ་བཙུགས་འབད་བ་ཅིན་ཏེ་གཞུང་གིས་སྦེ་འབད་བ་ཅིན་ཏེ་དེ་ཏེ་ར་གི་པི་ལེཊ་ཕོམ་ཟེར་ད་ང་བཅས་ཀྱིས་ད་ཨིང་སྐད་ནང་ཞུཝ་ཨིན་པས། ད་ཨ་ནི་བཟུམ་ཚུ་འགོ་བཙུགས་ད་པ་ཅིན་ཏེ་དཔེར་ན་ད་རེས་ཨེཔ་ཅིག་མས་པ་ལགས། ཨ་ནི་ཨེཔ་བཟུམ་ཅིག་འབད་རུང་ཏེ་ད་ང་བཅས་ཀྱི་གྲོང་གསེབ་ཨིན་རུང་ཨིན་ཏེ་མར་བསམ་རྩེ་ཨིན་རུང་ཨིན་རྩི་རང་ཨིན་རུང་ཨིན་ཁོང་རའི་གི་ལོ་ཐོག་ག་ཡོད་ས་པར་བཏབ་ཅིག་བཏབ་ཅིག་ཨ་ནཱ་བཙུགས་ད་པ་ཅིན་དེ་ལས་ད་ཨེ་ཨའི་གིས་འབད་ཞིནམ་ཨ་ནི་ཏེ་དེ་ལས་ད་ཁོང་གི་ད་འབྲེལ་བ་འདི་ཨ་ནཱ་འཐབ་སྟེ་མས་པ་ལགས། ལགས། ད་ཨ་ནི་ཚུ་ང་བཅས་ཀྱིས་པར་འདི་ག་དེམ་ཅིག་ཏེ་ད་རུང་ཕྱི་ཁ་ལས་འབད་བ་ཅིན་འབུམ་འབུམ་སྦེ་བཙུགས་དགོ་པས་ཨ་ནཱ་ལུ། ད་གཅིག་དང་གཉིས་ཀྱིས་འདི་ཁོ་ཧ་མི་གོ་བས་ལགས། ལགས། ད་ཨ་ནི་འབདཝ་ད་ང་བཅས་ནཱ་ལུ་ད་གཡུས་ཁ་གི་རང་རང་སོའི་བརྒྱུད་འཕྲིན་ལག་ལེན་འཐབ་མི་ཚུ་གིས་ཏེ་དཔེར་ན་ད་རེས་ཝི་ཅེཊ་ཨིན་མས། ཝི་ཅེཊ་ནང་ང་བཅས་ག་དེམ་ཅིག་ནཱ་བློ་སླབ་ག་དེམ་ཅིག་ཤེས་ཐབས་འབད་འོང་། ལགས། ད་ཨ་ནི་ག་ར་རུང་རྒྱ་མི་གིས་ཝི་ཅེཊ་འདི་རྒྱ་མི་གིས་འབད་དོ་བ། ཁོང་གིས་བཟུང་ཞིནམ་ད་ད་ཁོང་ཨེ་ཨའི་ནང་བཙུགས་དོ་བ་ཏེ་ལགས། ཏེ་ང་བཅས་ཁ་སྐད་འདི་ཚུ་ཧ་གོ་ནི་མེད་སྨོ་ལགས། ད་ང་བཅས་ཀྱི་ད་རྫོང་ཁ་འདི་ང་བཅས་ཨེ་ཨའི་ནང་ད་རུང་མ་པ་གཞུང་ཁ་ཐུག་ལས་ད་LLM ཟེར་Large Language Model ཟེར་ད་ང་བཅས་ར་གི་སྐད་རིགས་འདི་ཨིང་སྐད་དང་ཚུ་ག་ར་རུང་ཨེ་ཨའི་ནང་བཙུགས་སྲིད་པ་ལགས། རྫོང་ཁ་འདི་ད་ང་བཅས་ར་ནཱ་བཙུགས་ནི་འགོ་བཙུགས་འདུག་པས་གོ་ཡི་ལགས། གནམ་མེད་ས་མེད་ལེགས་ཤོམ་ཡར་སོང་ནུག། ད་ཨ་ནི་ལཱ་ཁག་ཅིག་ཡོད། ད་ཨ་ནི་འབདཝ་ད་རྫོང་ཁ་འདི་ང་བཅས་ར་ནཱ་བཙུགས་མ་ཚུགས་རུང་རུང་ཡང་རྒྱ་མི་ནང་བཙུགས་ས་ཡི་ལགས་ང་བལྟ་བ་ཅིན། ག་ཅི་སྨོ་ཟེར་བ་ཅིན་ཝི་ཅེཊ་ནང་ལས་ག་དེམ་ཅིག་ཁོང་གིས་གནས་ཚུལ་དང་ཌེ་ཊ་ཐོབ་སྨོ། འདི་ནང་ལུ་བློ་ག་དེམ་ཅིག་ང་བཅས་ཀྱིས་ད་ང་བཅས་ར་ཁ་སྐད་དང་ཚིག་འདི་ཚུ་ག་དེམ་ཅིག་བཙུགས་ཚུགས་ཚུགས་དེ་ལས་འདི་ནང་ལུ་ཏེ་ཁོང་ཨེ་ཨའི་ལས་བརྟེན་ཏེ་གིས་སྦེ་འདི་ཚུ་ཧ་གོ་ཚུགས་ནི་མས་སྨོ་ལགས། ཨིན་ལགས། ཏེ་ད་ཝི་ཅེཊ་ནང་ལས་ཁོང་གིས་ག་ར་ཌེ་ཊ་འདི་ཡར་བཙུགས་ཞིནམ་ཁོང་གིས་Large Language Modeling ནང་བཙུགས་དཔ་འདྲཝ་ཅིག་འབད་བ་ཅིན་དཔེར་ན་ད་ལྟོ་ང་བཅས་གཉིས་ཀྱིས་སྐལ་བཟང་གིས་ང་བཅས་ལུ་ང་ལུ་དྲི་བ་ག་ཅི་འབད་ན་རུང་ཨེ་ཨའི་གིས་ཀྲིག་ཀྲི་མཁྱེན་ལགས། ལགས། དེ་ལས་ནཱ་གིས་གསུང་ས་ཅིག་ང་གིས་ལན་ལས་ག་ཅི་རྐྱབ་ན་རུང་ཨེ་ཨའི་གིས་ཀྲིག་ཀྲི་མཁྱེན། ལགས། ག་ཅི་སྨོ་ཟེར་བ་ཅིན་ཨ་ནི་རྫོང་ཁ་གི་འདི་ཁོང་ག་ར་ཁོང་ནང་ཡོད་ནི་འདི་གིས་ ཏེ་ད་ཨ་ནི་ཚུ་ག་ར་ཁོང་གིས་ཡ་ལགས། ཏེ་ད་འཕྲོ་མཐུད་དེ་ཨ་ནི་ཅིག་ཞུ་དགོ། ད་དུས་ཚོད་ཅིག་མེདཔ་འབདཝ་ད་ལུ་དྲི་བ་ལེ་ཤ་ཞུ་ནི་ཨིན་ལགས། ལགས། ད་ད་ལྟོ་ཨ་ནི་བཟུམ་མའི་གི་ང་བཅས་ར་ཁ་སྐད་འདི་ཚུ་ཡང་ང་བཅས་ར་གི་རྫོང་ཁ་འདི་ཚུ་ཡང་ཁོང་གིས་ཏེ་AI་ད་བཅོས་མའི་རིག་པ་ལས་བརྟེན་ཏེ་གིས་སྦེ་ཧ་གོ་ཚུགསཔ་འབདཝ་ད་ལུ་ང་ར་མནོ་བསམ་ཅིག་ག་ཅི་བཏང་ཡི་ཟེར་བ་ཅིན་ད་ང་བཅས་ར་ཏེ་ནང་པའི་གི་ཆོས་ཀྱི་སྐོར་ལས་ཅིག་ཞུ་དགོ་པས་ལགས། ང་བཅས་ར་ནང་པའི་གི་ཆོས་ནང་ལུ་འབད་བ་ཅིན་ད་ང་བཅས་ར་གི་ད་ཆོས་པོ་ཏི་པོ་ཏི་སྦེ་ལགས། འདི་ནང་ལུ་ད་ང་བཅས་མི་ཚེ་གཅིག་ནང་ཡང་ལྷག་ཚངམ་ས་སྦེ་འདུག་ལགས། ད་ཨ་ནི་འབདཝ་ད་ལུ་ད་རེས་བཅོས་མའི་རིག་པ་ད་ཨར་ཊི་ཕི་ཤལ་ཨིན་ཊེ་ལི་ཇེནསི་ལས་བརྟེན་ཏེ་གིས་སྦེ་འདི་ཚུ་ང་བཅས་ཀྱིས་ད་ཁོང་གིས་ཧ་གོ་ཚུགས་ག་ཟེར་མི་ཅིག་ལགས། ལགས། ད་མ་པ་ཨ་ནི་འདི་གནམ་མེད་ས་མེད་ད་འདི་ནང་ལུ་སྤྲོ་བ་ཆེ་ཏོག་ཏོ་གི་ཏེ་ད་འདི་ནང་འདུག་ཟེར་ཞུ་ནི་ཨིན། ཏེ་དེ་མ་པ་ཨར་ཊི་ཕི་ཤལ་ཨིན་ཊེ་ལི་ཇེནསི་འདི་གིས་ད་ཇ་པཱན་ལས་ཕར་སྦེ་གོ་བསྡུར་འདི་འབད་བ་ཅིན་ཏེ་རོགས་ཆོས་གནང་མི་དང་ཤེས་མི་ཏེ་མ་པ་གཟུགས་གཞི་འདི་བཀུག་སྦེ་འབད། དེ་འབདཝ་ད་ཏེ་ནཱ་ལས་དྲི་བ་དྲིཝ་ཅིག་ཡར་ལས་ཀྱི་རོགས་བཤད་པ་འདི་ཚུ་ག་ར་རོགས་ལེགས་སོང་སོང་སྦེ་བཟོ་ད་ནུག། ལགས། ཏེ་ཁ་ཙ་ཁ་ཉིནམ་གནས་ཚུལ་མཇལཝ་འདྲཝ་ཅིག་འབད་བ་ཅིན་ཨ་ནི་བཟུམ་སྦེ་ཏེ་ཇ་པཱན་དང་ཏེ་ཀིའོ་ཊོ་ཡུ་ནི་ཝར་སི་ཊི་མི་ཚུ་ཅིག་ལགས་གཙུག་ལག་སློབ་སྡེ་དང་ང་བཅས་ར་གཞུང་གྲྭ་ཚང་གིས་གཅིག་ཁར་ཕྱག་ལཱ་མཛད་དེ་གིས་འབད་ཞིན་ན་ད་ནང་པའི་ཆོས་ནང་ལས་ཨར་ཊི་ཕི་ཤལ་ཨིན་ཊེ་ལི་ཇེནསི་འགོ་བཙུགས་དོ་ཟེར་ལགས། ཏེ་དེ་མ་ཚད་དེ་གུ་མ་གུ་སྦེ་དཔྱེ་འབད་བ་ཅིན་ང་ཁ་ཙ་ཁ་ཉིནམ་ང་བཅས་ཀྱིས་ཏེ་ད་ནཱ་མཁན་པོ་ཚུ་དང་གཅིག་ཁར་ཡང་མཇལ། ཏེ་ཁོང་དང་གཅིག་ཁར་ཞལ་འཛོམས་ཅིག་གནང་འབདཝ་ད་ལུ་དཔྱེ་ཅིག་ང་ཁོང་ཕུལ་བཏང་ཡི་ལགས། ལགས། AI གིས་འབད་ཞིན་ན་ལུ་ང་བཅས་ར་གི་ད་ག་ཅི་ལོ་ཤེས་རབ་ཀྱི་ཕ་རོལ་ཏུ་ཕྱིན་པ་བཤེས་སྤྲིང་ཡོད་པ་ལགས། ལགས། བཤེས་སྤྲིང་འདི་ཁོང་མདོར་བསྡུས་སྦེ་འབད་ཞིན་ན་སྐར་མ་5་གི་ནང་འཁོད་ལུ་གནམ་མེད་ས་མེད་ཨིང་སྐད་ནང་ལུ་གནམ་མེད་ས་མེད་མ་འདྲཝ་སྦེ་བཙུགས་བཞག་ནུག་ལགས། ལགས། ཏེ་ང་གིས་ཨ་ནི་ཅིག་ད་མཁན་པོ་ཚུ་ལུ་ཕུལ་ཡི། ད་རུང་AI གིས་འབད་ཞིན་ན་བཤེས་སྤྲིང་གི་བཤད་པ་འདི་དྲི་བ་དྲིས་ལན་ག་ནི་བ་ཧིང་སངས་ས་སྦེ་གོ་ཡི། དེ་འབདཝ་ད་ལུ་ད་དེ་སྦེ་ར་ཨིན་མས་ག། སྟོང་པ་ཉིད་སྐོར་ལས་རུང་བཤད་པ་གནམ་མེད་ས་མེད་རྐྱབ་སྟེ་མས། ང་བཅས་ཀྱིས་ཉནམ་ད་འདི་ཝའི་ཨིན་མས་མས་ཟེར་མནོཝ་མས་ལགས། ཏེ་དེ་འབདཝ་ད་དེ་ནང་འཛོལ་བ་ར་མིན་ནུག་ག་ཟེར་ཏེ་ང་མཁན་པོ་ཚུ་ལུ་ཕུལ་བཏང་ཡི་ཟེར་ཞུ་ནི་སྦེ་ཨིན། ད་ཨ་ནི་འབདཝ་ད་ང་བཅས་ར་ནང་པའི་ཆོས་ཀྱི་དོན་དག་ལུ་ཡང་ཏེ་གནམ་མེད་ས་མེད་དེ་ནང་ལུ་ཏེ་ད་མ་པ་ང་ཕྱི་ནང་གསང་གསུམ་གྱི་ཆོས་འབདཝ་ད་ལུ་ཕྱི་གི་དང་ནང་ན་གི་གསང་བ་གི་འདི་ད་ག་དེ་སྦེ་འགྱོ་འོང་ག་མ་ཤེས། ཏེ་ཧ་ལམ་ཅིག་འདི་AI གིས་ང་བལྟ་བ་ཅིན་ཕྱི་མ་ཚད་ནང་ན་དང་གསང་བ་གི་ཆོས་ཡང་ཧ་ལམ་ཅིག་འདི་བཙུགས་བཏང་ད་ནུག་མས་ལགས། ད་ཨ་ནི་ ད་འཛོལ་བ་ཨ་ཙི་རེ་ཐོན་འོང་ག་ལགས། འདི་ནང་ལུ་ད་བཅོས་མའི་རིག་པ་ལས་བརྟེན་ཏེ་གིས་སྦེ་འདི་ཚུ་ཕར་ང་བཅས་ར་གི་ག་ཨིན་མི་འདི་ཁོང་གིས་འདི་ནང་ལུ་བཟོ་སྟེ་གིས་སྦེ་བྱིན་འོང་ག། ཡང་ཅིན་དེ་ལས་བརྟེན་ཏེ་གིས་སྦེ་ཐད་ཐད་སྐབས་ཏེ་ཁོ་གིས་ཡང་འཛོལ་བ་རེ་བྱུང་འོང་ག་ལགས། ག་དེ་སྦེ། ད་འཛོལ་བ་འདི་ཐད་རི་བ་རི་འབྱུང་ལགས། ལགས། ག་ཅི་སྨོ་ཟེར་བ་ཅིན་ད་དཔེ་འབད་བ་ཅིན་ཨ་ནི་མས་པ་ལགས། ད་ང་བཅས་ཀྱི་མི་100་ཅིག་ཡོད་པ་ཅིན་ད་ག་ཏེ་འགྱོཝ་སྨོ་ཟེར་བ་ཅིན་ད་མ་པ་འགྱོ་དགོཔ་འདི་སྤ་རོ་མས། དེ་འབདཝ་ད་ད་60་དེ་ཅིག་གིས་འཛོལ་ཐོན་པ་ཡར་སོང་པ་ཅིན་ཨ་ནི་ཏེ་ད་ཐོན་འོང་ད་ལགས། ལགས། ཏེ་AI འདི་ཨ་ནི་ཟེར་ཞུ་ནི་སྦེ་ཨིན། དེ་ནང་ལུ་ཁོ་ར་གི་རང་བཞིན་གྱི་མནོ་བསམ་དང་རང་བཞིན་གྱི་ཏེ་ད་ང་བཅས་རྣམ་ཤེས་ཟེར་ཞུཝ་མས། ཏེ་འདི་རྩ་དང་སྤུ་ལས་མེད། ཨ་ནི་འབདཝ་ད་ལུ་ད་ཁོ་ནང་ལུ་ཏེ་ད་མང་པོའི་ཁྲོད་དུ་ལས་ཏེ་ད་དཔེར་ན་རྩྭ་ཐུར་བཟུམ་ཅིག་བཟོ་ཡར་འགྱོ་ལགས། ཏེ་ལགས། ག་མང་པོའི་ཁ་གཏད་ཡར་འགྱོ་AI འདི་གིས། ལགས། ད་ཨ་ནི་འབདཝ་ད་ད་འཛོལ་བའི་ཉེན་ཁ་འདི་ཡོད། ད་ཨ་ནི་འབདཝ་ད་ལུ་ང་བཅས་ར་གིས་གཟབ་གཟབ་འདི་འབད་དགོཔ་ཁག་ཆེ། ཏེ་ཨིན་ད་རེ་འབད་ཟེར་ཅི་རུང་ད་མི་བ་ཧ་སྦེ་མནོ་བསམ་བཏང་ཤེསཔ་འདི་ད་ཁོ་ཡར་སོ་ཡི་ཟེར་ཞུ་ནི་ཨིན། ལགས། ད་ཨ་ནི་འབདཝ་ད་ལུ་ད་འབྲེལ་ཏེ་གིས་སྦེ་ད་ང་བཅས་ར་ཉེན་སྲུང་གི་སྐོར་ལས་ཅིག་ཞུ་དགོ་པས་ལགས། ད་ང་བཅས་ར་བཅོས་མའི་རིག་པ་ལས་བརྟེན་ཏེ་གིས་སྦེ་ཏེ་ད་རེས་འདི་ནང་ལུ་ང་བཅས་ར་གི་གནད་དོན་འདི་ཚུ་ལགས། ད་རང་གི་ཌེ་ཊ་འདི་ཚུ་ཨིན་མས། འདི་གསང་བའི་གི་ཐོག་ལས་སྦེ་བཞག་དགོ་པས། ཨིན་རུང་ད་རེས་ཨ་ནི་བཟུམ་མའི་གི་ད་བཅོས་མའི་རིག་པ་ལས་བརྟེན་ཏེ་གིས་སྦེ་ཏེ་ལཱ་འབད་བའི་སྒང་ལས་ཏེ་རང་གི་གསང་བ་འདི་ཚུ་ཡང་འདི་ནང་ལུ་སྤྲོད་དགོ་པས་ལགས། སྤྲོད་སྦེ་འབདཝ་ད་ལུ་ཉེན་སྲུང་དང་ལྡན་པའི་འདི་ཚུ་ག་དེ་སྦེ་ཅིག་བཞག་ཚུགས་ག་ཟེར་མི་ཅིག་ལགས། ད་དེ་འདི་ད་ག་དེ་སྦེ་ཞུ་མི་ཤེས་པས། ག་ཅི་སྨོ་ཟེར་བ་ཅིན་ཏེ་ད་དཔེར་ན་ཏེ་ད་ག་ཅི་ལོ་ལྟ་མ་ཤེས་པ་ཅིན་འབུཔ་མི་འདྲིས་ཟེར་དོ་བཟུམ་སྦེ་མས། ཏེ་ཡང་བཅའ་མར་མ་གཏོགས་པར་སྡོད་དགོ་པས། ཏེ་ད་ཉེན་སྲུང་འདི་ཏེ་འདུག་འདུག་ནི་འདི་ཨིན་ད་རེ་འབད་ཟེར་ཅི་རུང་ཏེ་ད་ང་བཅས་ར་གི་རྒྱལ་ཁབ་ནང་འབད་བ་ཅིན་ཏེ་ད་གཙོ་བོ་ར་གཞུང་གི་ཧོངས་ལས་ཏེ་ད་རུང་དེ་གི་སྲིད་བྱུས་པོ་ལི་སི་ཟེར་མི་ཏེ་ཨ་ནི་འདི་ཏེ་ད་བརྩམ་དོ་ཟེར་གོ་ཡི་ཟེར་ཞུ་ནི་སྦེ་ཨིན། ཏེ་གཙོ་བོ་ར་ང་བཅས་ཧོངས་ལས་འདི་ཨ་ནི་ཁག་ཆེ་ཟེར། ད་ཨ་ནི་འབད་བ་ཅིན་ཏེ་རུང་ཕྱི་རྒྱལ་ཁབ་འདི་ག་དེ་འབད་རུང་འབད། ཏེ་ང་བཅས་ར་ནང་པའི་གི་ཆོས་ལྡན་གྱི་རྒྱལ་ཁབ་ཅིག་འབདཝ་ལས་བརྟེན་ཏེ་གིས་སྦེ་ཏེ་དེ་ག་དེ་སྦེ་ང་བཅས་ཀྱིས་བདག་འཛིན་འབད་དགོ་པས་ན་ཏེ་ཨ་ནི་ཁག་ཆེ་ཟེར་ཏེ་འདི་ད་སྲིད་བྱུས་འདི་བརྩམས་ཏེ་ཞུ་ནི་ཨིན་ལགས། ད་ད་རེས་ནཱ་གི་འདི་ནང་ལུ་ད་ང་བཅས་ར་བཅོས་མའི་རིག་པ་ནང་ལུ་ཕྱག་ལཱ་ལེ་ཤ་ཅིག་ཞིབ་འཚོལ་འདི་ཚུ་མཛད་སྦེ་འབདཝ་ད་ལུ་ད་རེས་ཨ་ནེ་སྦེ་ང་བཅས་ཀྱིས་དུས་ཚོད་ཅིག་བཏོན་བལྟ་སྦེ་འབདཝ་ད་ལུ་ང་བཅས་ར་རྒྱལ་ཁབ་ནང་ལུ་བཟུམ་ཅིག་འབད་བ་ཅིན་ད་བཅོས་མའི་རིག་པ་ལས་བརྟེན་ཏེ་གིས་སྦེ་ལཱ་ག་ཅི་བཟུམ་ཅིག་འགོ་བཙུགས་པ་ཅིན་དེ་གིས་སྤྱིར་བཏང་མི་སེར་འབད་རུང་ད་མང་ཤོས་མ་པ་ནཱ་ཏེ་ང་བཅས་ར་ཏེ་སོ་ནམ་པ་འདི་ཚུ་གི་སྐོར་ལས་གསུངམ་ཨིན་མས་ལགས། ད་ཨ་ནེ་སྦེ་འབདཝ་ད་ལུ་ག་ཅི་བཟུམ་ཅིག་ནང་ལུ་ཕན་ཐོགས་ཚུགས་ནི་བཟུམ་ཅིག་ཚོརཝ་མས་ལགས། ལགས་སོ། ད་མ་པ་ང་བཅས་ར་གི་ནང་འདི་ཏེ་ད་གཙོ་བོ་ར་ཏེ་ག་ཅི་ར་ཟེར་རུང་ཏེ་ད་རྒྱལ་ཁབ་གཞན་དང་གཅིག་ཁར་མ་འདྲཝ་ག་ཅི་ཡོདཔ་ཨིན་ན་ང་བཅས་གཙོ་བོ་ར་ཨ་ནི་གུ་རག་ལས་པས་ཟེར་ཞུ་ནི། ཏེ་གཞན་མི་ཚུ་འདི་ཏེ་འདྲཝ་འདི་ཏེ་རུང་རྒྱལ་ཁབ་ཏེ་རང་རང་སོ་གི་ལྟག་ལས་གཅིག་བ་གཅིག་དྲག་སྦེ་ཐོན་འགྱོ་དེས་སྨོ་ཤིག་ལགས། ད་ཨ་ནི་འབདཝ་ད་ང་བཅས་ར་གི་ནང་འབད་བ་ཅིན་ཏེ་ད་ཅི་མ་པ་ནཱ་གིས་གསུངས་ཏེ་གཞུང་གྲྭ་ཚང་གིས་མཛད་དེ་ཏེ་གཙོ་བོ་ར་ང་བཅས་ར་གི་ཏེ་མང་ཤོས་ར་ད་ཏེ་ད་ང་བཅས་ར་གི་ཏེ་སྲིད་བྱུས་འབད་རུང་ཏེ་རང་མི་ངོམ་རང་ར་འབད་ཟེར་ཅི་རུང་ཏེ་གཙོ་བོ་ར་ད་འཛམ་གླིང་ནང་ལུ་ག་ཅི་དཀོན་མས་ཟེར་བ་ཅིན་སེམས་བདེ་ཏོག་ཏོ་སྦེ་སྡོད་ནི་འདི། ལགས། ལུས་བདེ་ཏོག་ཏོ་སྦེ་སྡོད་ནི་འདི། ཨ་ནི་ག་ར་ཚུདཔ་མས་ཟེར་ཞུ་ནི་སྦེ་ལགས། ད་ག་མང་ཤོས་ར་ཏེ་སྟོབས་ཤུགས་ཡོད་རུང་ཡོད། ཏེ་ད་མ་དངུལ་མ་རྩ་ཡོད་རུང་ཡོད། རྒྱུ་ཆ་ཁྲོམ་ག་དེ་སྦེ་ཡོད་རུང་ཡོད། ཏེ་གཙོ་བོ་ར་སེམས་བདག་འཛིན་འབད་ནི་དང་ཏེ་ད་ཨ་ནི་ཚུ་གུ་ཏེ་ག་ར་སྤྲོ་བ་ཐེབས་བསྐྱེད་དེ་གིས་སྦེ་འོང་སྟེ་ད་ཨ་ནི་གུ་ང་བཅས་འབད་བ་ཅིན་ང་བཅས་ཀྱི་ནང་ན་ལས་ ཏེ་ད་གནམ་མེད་ས་མེད་ཏེ་ལོ་བརྒྱ་སྟོང་ཕྲག་ལྷག་པའི་གི་ཏེ་ལམ་ལུགས་ཅིག་ང་བཅས་ར་ནང་འདུག། ཏེ་ཨིན་ནི་འབད་བ་ཅིན་ཕྱི་ནང་གསང་གསུམ་ཟེརཝ་ད་ལུ་ཏེ་གསང་བའི་གི་ཐོག་ལས་འབད་དགོ་པས་འཇག་ཟེར་འདུག། ལགས། ཨ་ནི་ཚུ་ང་བཅས་ཀྱིས་ད་AIགི་མོམ་ལས་ང་བཅས་ར་གི་ནང་ལས་གྲ་སྒྲིག་ག་དེ་སྦེ་རྐྱབ་དགོཔ་འདུག་ག། དེ་ལས་ད་རུང་ཕྱི་གི་ཏེ་ད་རྒྱལ་ཁབ་འདི་ཚུ་ལུ་འབྲེལ་བ་འཐབ་ད་ལུ་ཏེ་གསང་བ་འདི་ཚུ་ཡང་ལ་ལུ་ཅིག་ཨ་ཙི་ཙི་གསང་བ་འདི་ད་ཨ་ཙི་ཕར་བཏང་ད་པ་ཅིན་མི་བཏུབ་ག། ཨ་ནི་ཚུ་ཏེ་གནམ་མེད་ས་མེད་ཏེ་འབད་བ་ཅིན་ཏེ་ད་ན་གཞོན་ཨིན་རུང་ཨིན། ཏེ་ད་ང་བཅས་ར་ཨ་ནི་ཚུ་ཏེ་ད་རུང་ཕྱི་རྒྱལ་ཁབ་མེད་མི་ཅིག་ང་བཅས་ར་ནང་འདུག། ད་ཨ་ནི་ཁ་ཐུག་ལས་ད་ཨིང་སྐད་ནང་འབད་བ་ཅིན་ཏེ་ད་མའིནཌ་ཕུལ་ནེསི་ཟེར་ཞུཝ་མས། ཝེལ་བིང་ཟེར་ཞུཝ་མས། ཧེ་པི་ནེསི་ཟེར་ཞུཝ་མས། ད་ཨ་ནི་ང་རའི་གི་ཏེ་གཙུག་སྡེ་ཆུང་ཀུ་ཅིག་ཏེ་དགའ་སྐྱིད་གཙུག་སྡེ་ཟེར་Institute of Happinessའདི་ཏེ་ད་2017ལུ་ང་བཅས་ཧར་ཝརཌ་གཙུག་ལག་སློབ་གྲྭ་དང་MIT གཙུག་ལག་སློབ་གྲྭ་ནང་ལས་སློབ་ཕྲུག་འདི་ཚུ་འབྲུག་ལུ་བྱོན་ཏེ་གིས་ད་ཡོདཔ་ཅིག་500དེ་ཅིག་ཡར་སོ་ཡི། ད་ད་རེས་ཀྱི་བདུན་ཕྲག་ནང་ཁོང་ནཱ་ཐོན་འོང་། ཏེ་གཙོ་བོ་ར་ང་རའི་ཧོངས་ལས་འབད་རུང་དུམ་གྲ་ཅིག་ཨ་ནི་གུ་རྩ་འགེངས་དོ། ལགས་སོ། གནམ་མེད་ས་མེད་བཀའ་དྲིན་ཆེ། ད་མཇུག་ཅིག་ད་དྲི་བ་མཇུག་ཅིག་ཞུ་དགོ་པས་ལགས། ད་རེས་ད་ང་བཅས་ར་བཅོས་མའི་རིག་པ་Artificial Intelligenceལས་བརྟེན་ཏེ་གིས་སྦེ་ད་ཨ་ནི་བཟུམ་མའི་གི་མི་བརྒྱ་གཅིག་གི་ལཱ་ཁོ་གཅིག་གིས་ད་འབད་བཟུམ་འབད་ཚུགས་ནི་བཟུམ་ཅིག་ཚོརཝ་མས་པ་ལགས། ད་ཨ་ནི་འབདཝ་ད་ལུ་དེ་དང་འབྲེལ་བའི་གི་ལཱ་གཡོག་འདི་ཚུ་ཡང་ད་ང་བཅས་ཀྱིས་གོ་སྐབས་ཅིག་ཏེ་ད་ལྟོ་ལཱ་འབད་མི་འདི་ཚུ་ཡང་གཡོག་རྐྱབ་ནི་བཟུམ་ཅིག་ཚོརཝ་ཨིན་མས་ལགས། ད་ཨ་ནི་འབདཝ་ད་ལུ་འདི་ཚུ་ག་དེ་སྦེ་ཡོདཔ་ཨིན་ན་ཅིག་དེ་ལས་མཇུག་ཅིག་གཞན་ག་ཅི་ར་གསུང་ནི་ཡོད་རུང་། ལགས་སོ། མཇུག་ཅིག་གོ་སྐབས་ཅིག། ད་མ་པ་དེ་འདི་ད་ག་ར་ཐུགས་ས་རྗེ་འདི་དེ་ཨིན་པས་ཨེ་ཨིན་ཟེར་ཞུ་ནི་མས། ག་ཅི་སྨོ་ཟེར་བ་ཅིན་ད་ལྟོ་ང་བཅས་ཀྱི་ད་ག་རི་བཏང་མི་མས་སྨོ་ལགས། ལགས། ཏེ་ད་ཁོང་གིས་ད་ང་བཅས་AIགིས་འབད་ཞིན་ན་ག་རི་འདི་ཚུ་རུང་ཁོང་ར་རང་རྐྱང་གིས་ཁོང་ར་གིས་འགྱོ་ཚུགསཔ་སྦེ་ད་ལེ་ཤ་བཟོ་དོ། ཨ་ནི་འབད་བ་ཅིན་ཏེ་དེ་ནང་ལུ་ཏེ་ཌ་རའི་ཝར་མི་དགོ་པས་ལགས། ད་ཨ་ནི་བཟུམ་མའི་གཡོག་རྐྱབ་ནི་གི་ཉེན་ཁ་འདི་ཡོད་ཡོད་ཟེར་ལགས། ཨིན་དེ་ར་འབད་ས་ཅིག་རུང་ད་ཧེ་མ་ལུ་འཕྲུལ་རིག་གསརཔ་ཐོནམ་ད་གིས་ཏེ་ང་བཅས་འཛམ་གླིང་ནང་ལུ་ག་དེ་སྦེ་དེ་གི་འགྱུར་བ་བྱུང་ནུག་ཟེར་བ་ཅིན་ཏེ་ད་ང་རའི་ཧོངས་ལས་འདི་ཚ་གྱང་བཞེས་མི་དགོཔ་ཅིག་ཡོད། ག་ཅི་སྨོ་ཟེར་བ་ཅིན་དཔེ་འབད་བ་ཅིན་ང་བཅས་ཀྱི་ཨམ་སྲུ་བུ་ཚུ་གི་རིགས་ལས་འབད་བ་ཅིན་དེ་སྔ་འབྲུག་ལུ་མ་རྐྱངམ་ཅིག་མེན་པར་ཕྱི་རྒྱལ་ཁབ་ནང་ཡང་ག་ར་ཁྱིམ་ནང་སྡོད་དགོ་པའི་ལཱ་དེ་ལུ་ཐོན་སོང་མས། ག་ཅི་སྨོ་ཟེར་བ་ཅིན་ཁོང་ཏེ་བུ་ཚུ་བདག་འཛིན་འབད་དགོ་པས། ཧོད་འཁྱུ་དགོ་པས། གོ་ལ་འཁྱུ་དགོ་པས། དེ་འབདཝ་ད་འཕྲུལ་རིག་གསརཔ་ག་ཅི་ཐོན་ནུག་ཟེར་བ་ཅིན་གོ་ལ་འཁྱུ་མི་གི་འཕྲུལ་ཐོན་ནུག། ལགས། དེ་ལས་ང་བཅས་ར་གིས་དེ་བཟུམ་སྦེ་ཏེ་ད་ག་ཅི་ལོ་ཁྱིམ་ནང་ཏེ་ད་ཨ་ཙི་ཙི་ཏེ་ཧིང་སངས་ས་སྦེ་བཞག་ནི་གི་འཕྲུལ་ཐོན་མི་ནང་ལས་ཏེ་ཁོང་ལཱ་བཞག་ནི་ཨམ་སྲུ་འདི་ཚུ། དེ་འབདཝ་ད་དེ་ནང་ལུ་སྐྱོ་ཤས་སྐྱེས་སྡོད་ནི་མེན་པར་ཞིན་ན་དེ་ལས་ཨམ་སྲུ་ཚུ་ཕོ་རྒྱས་དང་འདྲན་འདྲ་སྦེ་ཏེ་རིག་པ་འདྲན་འདྲ་ཕྱི་ཁར་འགྱོ་ཚུགས་པའི་གི་གོ་སྐབས་ཐོབ་ཡོད་པ་ལགས། ལགས། ཨ་ནི་བཟུམ་སྦེ་AIགིས་ཨ་ནི་མི་ཐོན་ག་ཟེར་མནོ་ལགས། ག་ཅི་སྨོ་ཟེར་བ་ཅིན་ད་དཔེར་ན་རྒྱལ་ཁབ་ཕྱུགཔོ་འདི་ནང་ལས་ཕར་ཏེ་ད་མང་ཤོས་ར་AIགིས་འབད་ཞིན་ན་ཁོང་ལཱ་ཡང་ཧ་ལམ་ཅིག་འཕྲུལ་གྱིས་འབད་ཟེར་མས། དེ་འབདཝ་ད་ལུ་ང་བཅས་ཀྱིས་ཨ་ནི་སྦེ་བལྟ་འབདཝ་ད་རྒྱལ་ཁབ་ཏེ་ཕྱུགཔོ་མ་འགྱོ་ས་ནང་ལས་ན་གཞོན་འདི་ཚུ་ག་ར་ཕར་འགྱོཝ་ད་AIགི་ལཱ་མེན་པར་ཞིན་ན་ཏེ་འབད་དགོཔ་འདི་དེ་སྦེ་ཐོན་ཐོན་ས་ར་འདུག། ད་ཨ་ནི་འབདཝ་ད་ཚ་གྱང་འདི་ལངམ་མས། ཨིན་དེ་ར་འབད་ས་ཅིག་རུང་ཏེ་ད་ང་ར་འདི་གནམ་མེད་ས་མེད་ཅིག་ཚ་གྱང་མིན་འདུག་ཞུ་ནི་ཨིན་ལགས། ལགས་སོ། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ལགས་སོ། ད་ད་རིས་ལས་རིམ་ནང་ལུ་ད་དོན་ཚན་འདི་གཙོ་བོ་ར་ཏེ་ད་རིས་ང་བཅས་ར་ཏེ་ཨར་ཊི་ཕི་ཤལ་ཨིན་ཊེ་ལི་ཇེནསི་ཟེར་ད་བཅོས་མའི་གི་རིག་པ་དང་དེ་ལས་ང་བཅས་ར་ཏེ་ཨང་ཅན་གྱི་འགྱུར་བ་ལས་བརྟེན་ཏེ་གིས་སྦེ་ད་འཕྲུལ་རིག་གི་འགྱུར་བ་ལས་བརྟེན་ཏེ་གིས་སྦེ་ད་རིས་རྒྱལ་སྤྱི་གི་གནས་ཚད་ནང་ལུ་ཏེ་ག་དེ་སྦེ་ཡོདཔ་ཨིན་ན། ད་འདི་ཚུ་ང་བཅས་ར་གི་རྒྱལ་ཁབ་ནང་ལུ་ད་འགོ་བཙུགས་ཏེ་གིས་སྦེ་དེ་ལས་ང་བཅས་ར་གིས་འདི་ཚུ་ལག་ལེན་འཐབ་དགོ་པ་ཅིན་ཏེ་ག་དེ་སྦེ་འབད་ནི་ཨིན་ན། ཏེ་གཙོ་བོ་ང་བཅས་ར་སྤྱིར་བཏང་མི་སེར་འདི་ཚུ་གི་ཁ་ཐུག་ལས་ཧ་གོ་ནི་གི་དོན་ལས་ཏེ་ད་རིས་ནཱ་ཏེ་ཀུན་དགའ་ཚེ་རིང་ཁོ་ར་ཏེ་འདི་ནང་ལུ་མཁས་མཆོག་ཅིག་ཨིན། འདི་ནང་ལུ་ཞིབ་འཚོལ་འདི་ཚུ་མཛད། ད་རིས་ཏེ་ང་བཅས་ར་བརྡ་བརྒྱུད་ནང་ལས་ཕར་ཏེ་མི་སྡེ་བརྡ་བརྒྱུད་ནང་ལས་ཕར་འདི་ཚུ་ཡོངས་གྲགས་སྦེ་ར་ཏེ་འདི་ཚུ་གི་སྐོར་ལས་ཏེ་གསུང་བཤད་འདི་ཚུ་གནངམ་ལས་བརྟེན་ཏེ་གིས་སྦེ་ཏེ་ད་རིས་ང་བཅས་ར་གིས་འདི་ཚུ་སྤྱིར་བཏང་མི་སེར་གྱིས་ད་འདི་ཚུ་ག་ཅི་ཨིན་ན། ད་ང་བཅས་ར་གི་ད་བཅོས་མའི་རིག་པ་ཟེར་མི་འདི་ཏེ་ག་ཅི་ཨིན་ན། ཨང་ཅན་གྱི་འགྱུར་བ་ཟེར་མི་འདི་ག་ཅི་ཨིན་ན་ཧ་གོ་ནི་གི་དོན་ལས་ང་བཅས་ཀྱིས་ནཱ་ལས་མར་ཏེ་དྲི་ལན་ཅིག་འབད་དེ་གིས་སྦེ་ལས་རིམ་ཅིག་ཕུལ་ཡི་ཟེར་ཞུ་ནི་ལགས། ལས་རིམ་གཟིགས་མི་ཡོངས་ལུ་ག་ཅི་ཏེ་བཀའ་དྲིན་ཆེ་ཟེར་ཞུ་ནི། ཝེ་ཀེ་ཚོང་ལས་ཀྱིས་དེང་སང་གི་ནང་ཆས་ཀྱི་རིགས་དང་རང་གི་ཁྱིམ་ནང་ལུ་དགོས་མཁོ་བའི་ཅ་ཆས་མ་འདྲཝ་ཚུ་གོང་ཚད་རན་ཏོག་ཏོ་སྦེ་བཙོང་དོ་ཡོདཔ་ཨིན། དེ་མ་ཚད་ཟ་ཁང་དང་མགྲོན་ཁང་ཚུ་ནང་ལུ་དགོ་པའི་གདན་ཁེབས་དང་ཧང་ཤུབས་མལ་ཆ་དེ་ལས་ཝ་ཊར་བོའི་ལར་ཚུ་ཡང་ཡོདཔ་ལས་བཞེས་འདོད་ཡོད་མི་ཚུ་གིས་ཐིམ་ཕུག་ཁྲོམ་སྡེ་གི་ཡིག་ཚང་གི་ཉེ་འདབས་ལུ་ཡོད་པའི་ཝེ་ཀེ་ཚོང་ལས་ནང་ལུ་བྱོན་གནང་། BYD Atto3འདི་འབྲུག་རྒྱལ་ཁབ་ནང་ལུ་ཐོབ་ཚུགས། སྣུམ་འཁོར་འདི་ནང་ལུ་ཉེན་སྲུང་དང་ལྡན་པའི་བི་ལེཌ་བེ་ཊི་རི་བཙུགས་ཡོདཔ་ད་ཡིད་ཆེས་ཐོབ་ཡོད་པའི་གློག་རྫས་འཕྲུལ་ཆས་ཀྱི་མཐུན་རྐྱེན་གསརཔ་བཙུགས་ཡོདཔ་ཨིན། སྣུམ་འཁོར་འདི་ས་ཁ་ལས་མཐོ་ཚད་མི་ལི་མི་ཊར་175དེ་ཅིག་ཡོདཔ་ལས་འཁོར་ལམ་ག་བཟུམ་ཡོད་རུང་འགྲུལ་སྐྱོད་འབད་ཚུགས་ནི་དང་འདི་ནང་ལུ་ཨོ་ཊོ་མེ་ཊིག་བེ་ཊི་རི་ཀུ་ལིང་དང་Real Time Tire Pressure Monitoring Systemཚུ་ཡང་བཙུགས་ཏེ་ཡོདཔ་ཨིན། DC Fast Charging ལག་ལེན་འཐབ་ཐོག་ལས་གློག་ནུས་ཀི་ལོ་ཝཊ་88ཚུན་གློག་རྫས་འཕྲུལ་ཆས་བསྐྱར་གསོ་འབད་ཚུགས་ནི་དང་ཚར་གཅིག་བསྐྱར་གསོ་འབད་བའི་ཤུལ་ཀི་ལོ་མི་ཊར་420ཚུན་ཚ་གྱང་མེད་པར་འགྲོ་འགྲུལ་འབད་ཚུགསཔ་ཨིན། ཁ་གསལ་གྱི་དོན་ལུ་ཨ་སང་ག་མོ་བི་ལི་ཊི་ནང་ལུ་བྱོན་གནང་། ཨེ་ཌུ་ཀེར་སི་ཀིལ་འདི་འབྲུག་རྒྱལ་ཁབ་ནང་ཡོངས་འབྲེལ་གྱི་ཐོག་ལས་རྫོང་ཁ་ལྷབ་སྦྱང་འབད་སའི་རིམ་ལུགས་འགོ་དང་པ་ཅིག་ཨིན། སྲོལ་རྒྱུན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་རྒྱབ་སྐྱོར་གྱི་ཐོག་ལས་ནང་དོན་ཚུ་རིན་མེད་སྟོང་པ་སྦེ་ཕུལ་ནི་འདི་གིས་སློབ་ཕྲུག་ཨ་ལུ་ཚུ་ལུ་ཕན་ཐོགས་སྦོམ་སྦེ་ར་བྱུང་སྟེ་ཡོདཔ་ཨིན། འདི་ཡང་ སློབ་རིམ་དྲུག་པའི་སློབ་ཕྲུག་ཀུན་ལྡན་ཤེས་རབ་དབང་མོ་གིས་ན་ཧིང་གཞུང་གི་ཆོས་རྒྱུགས་ཀྱི་སྐབས་ལུ་རྫོང་ཁའི་ཆོས་ཚན་ནང་ཨང་དང་པ་ཐོན་ཏེ་ཡོདཔ་ཨིན། ཏེ་ང་རའི་བུམོ་འདི་སློབ་རིམ་དྲུག་པ་ན་ཧིང་2024གི་ནང་རྫོང་ཁ་གི་ནང་ནེ་ཤ་ནཱལ་ལེ་བཱལ་ནང་ལུ་ཊོ་པར་ཐོབ་ཅི་ལགས། དེ་འདི་ང་བཅས་ཀྱི་ཕམ་སྦེ་གནམ་མེད་ས་མེད་ཡིད་ཆེས་ངེས་ར་ངེས་ཟེར་ཞུ་ནི་ལགས། དང་པ་མོ་ར་གི་སློབ་གྲྭ་ཨིན་པས། གཉིས་པ་མོ་ར་གི་རྫོང་ཁ་གི་སློབ་དཔོན་ཨིན་པས། དེ་གི་ཤུལ་ལས་ར་ང་བཅས་ཨེ་ཌུ་ཀེ་སི་ཀིལ་གིས་སྦེ་གནམ་མེད་ས་མེད་རྒྱབ་སྐྱོར་འབད་ཡི་ཟེར་ཞུ་ནི། ད་རེས་ནངས་པ་ཨ་ལུ་འདི་ཚུ་གིས་ལྷབ་ཐངས་དང་ཧ་གོ་ཐངས་གོ་བ་ལེན་ཐངས་འདི་ཚུ་འདྲ་ར་མི་འདྲ་ཡོདཔ་ལགས། དེ་ལས་ཨ་ལུ་འདི་ཚུ་གིས་ཞབས་ཁྲ་གི་ཐོག་ལས་མཐོང་སྣང་འདི་ཚུ་འབད་རུང་ཨ་ལུ་གི་དགའ་མི་གི་པར་དང་ཨ་འདི་ཚུ་གི་ཐོག་ལས་སྦེ་བསྟན་པ་ཅིན་ཨ་ལུ་འདི་ཚུ་གིས་སྦྱང་བ་འབད་ནི་ལུ་ཡང་འཇམ་པས། དེ་གི་ནང་དེ་ནི་ནང་ལུ་སེམས་ཁར་བཞག་ནི་ལུ་ཡང་གནམ་མེད་ས་མེད་ཕན་ཐོགས་པས་པ་ལགས། ཨ་ནི་བཟུམ་གྱིས་སྦེ་ངེའི་བུམོ་འདི་ལུ་ཡང་ཕན་ཐོགས་ནི་མས་ཟེར་མནོ་སྦེ་ངེའི་ཕབ་ལེན་འབད་སྦེ་ང་རའི་བུམོ་འདི་ལུ་སབ་སི་ཀརའིབ་འབད་ཅི་ལགས། ང་རའི་འབད་བ་ཅིན་འདི་རྫོང་ཁ་ལེགས་ཤོམ་སྦེ་དེ་ཧེ་མ་དེ་སྦེ་ད་སློབ་གྲྭ་ནང་རྐྱངམ་ཅིག་ལྷབ་ནི་དེ་ཡང་ཨེམ་ཅིག་ཧ་མ་གོ། དེ་ལས་ད་ལྟོ་འབད་ནི་ཨེ་ཌུ་ཀེ་སི་ཀིལ་ལས་ཧ་ལམ་ཅིག་ང་ལུ་ཕན་ཐོགས་ཡི། ག་ཅི་སྦེ་ཟེར་བ་ཅིན་སྔོན་མ་གི་ཆོས་རྒྱུགས་ཀྱི་དྲི་བའི་ལན་འདི་ཚུ་འདུག་པ། དེ་ལས་སྲུང་འདི་ཚུ་འདུག། དྲི་བའི་ལན་འདུག། ཡི་གུའི་སྦྱོར་བ་འདི་ཚུ་ག་ར་སོལਵ་འབད་འབད་ནི་དེ་གིས་ང་ལུ་གནམ་མེད་ས་མེད་ཕན་ཐོགས་ཡི་ཟེར་ཞུ་ནི། སྔོན་མ་ང་བཅས་ཨ་ནི་ཨེ་ཌུ་ཀེ་སི་ཀིལ་གྱི་ཨེཔ་འདི་མེད་པའི་དུས་ཚོད་ནང་འབད་བ་ཅིན་ང་བཅས་ཨ་ལུ་ཚུ་ལུ་དོགས་པ་ཡོད་དེ་འབད་རུང་ང་བཅས་ཕམ་གྱིས་དུས་ཚོད་བཏོན་མི་ཚུགས་པས། གཅིག་འདི་རང་སོ་རའི་གི་ལཱ་འབད་དགོ་པས། དེ་ལས་ཨ་ལུ་ཆུང་ཀུ་བལྟ་དགོ་པས། དེ་ལས་གཅིག་འདི་ང་བཅས་དུས་ཚོད་བཏོན་ཚུགསཔ་འདི་འབད་རུང་ང་བཅས་ར་གིས་གནམ་མེད་ས་མེད་མི་ཤེས་པས་པ། ག་ཅི་སྦེ་ཟེར་བ་ཅིན་དེ་སྒང་ང་བཅས་ཀྱིས་ལྷབ་མི་དང་ད་ལྟོ་ཨ་ལུ་གིས་ལྷབ་མི་འདི་འདྲ་ར་མི་འདྲ་ཡོད་པ་ལགས། སྤྱིར་བཏང་རྒྱལ་ཁབ་ཀྱི་ནང་ལུ་དཔྱད་དེ་བལྟཝ་འདྲཝ་ཅིག་འབད་བ་ཅིན་ཁྲོམ་སྡེ་གི་ནང་ལུ་རྫོང་ཁ་འདི་ཨ་ཙི་ཅིག་ལཱ་ཁག་སུ་ར་ཨིན་པས་ཟེར། ཏེ་ལཱ་ཁག་བཏང་དགོ་མི་འདི་ག་ཅི་ལས་བརྟེན་སྨོ་ཟེར་བ་ཅིན་ཏེ་རྒྱལ་ཁབ་ཡར་རྒྱས་འགྱོ། མཐུན་རྐྱེན་འདི་ཚུ་ག་ར་ཨིང་སྐད་ཀྱི་ཐོག་ཁ་ལས་སྦེ་ཐ་ན་ད་ང་བཅས་ཀྱིས་བརྒྱུད་འཕྲིན་ཅིག་ལས་དཀྲོག་སྟེ་གིས་སྦེ་དེ་སྦེ་ཞུ་རུང་དེ་ནང་ལུ་བརྒྱུད་འཕྲིན་དཀྲོག་ནི་གི་ཏེ་ཁ་སྐད་འདི་དང་ཏེ་ཡི་གུ་འདི་ར་ཨིང་སྐད་ནང་འབདཝ་ལས་བརྟེན་ཏེ་སྦེ་ཏེ་ཨིང་སྐད་འདི་རང་བཞིན་གྱིས་ཤེས་འགྱོཝ་མས་པ་ལགས། ཏེ་ད་རྫོང་ཁ་འདི་མ་པ་ལས་མ་ཤེསཔ་ཨིན་ན་རྫོང་ཁ་འདི་ཏེ་ཚ་ཁ་མ་ཚུདཔ་ཨིན་ན་ཟེར་བ་ཅིན་ཚ་ཁ་མ་ཚུདཔ་འདི་མེན་པས་ལགས། དེ་འབདཝ་ད་ང་བཅས་ལག་ལེན་འཐབ་ནི་ར་ཉུང་སོང་ནི་འདི་གིས་དེ་ལས་དུས་ཀྱི་མཐུན་རྐྱེན་ཚུ་ར་ཨ་ཙི་ཉུང་སོངམ་ལས་བརྟེན་ཏེ་གིས་སྦེ་ཏེ་ཨ་ཙི་ཅིག་རྫོང་ཁ་འདི་ཨ་ཙི་མར་ཞན་སོངམ་མེན་ན་ཟེར། དེ་ལས་ང་གིས་འབད་བ་ཅིན་ཆ་རོགས་བཟའ་ཚང་གཞན་མི་འདི་ཚུ་དེ་ལས་ང་རའི་སྤུན་ཆ་འདི་ཚུ་ཡང་ཨེ་ཌུ་ཀེ་སི་ཀིལ་འདི་ལག་ལེན་འཐབ་ཟེར་སླབ་ནི། ག་ཅི་སྦེ་ཟེར་བ་ཅིན་ང་གི་རྫོང་ཁ་ཡང་གནམ་མེད་ས་མེད་ཡར་རྒྱས་འགྱོ་ཡི། དེ་ལས་ཁོང་ལུ་ཡང་ཕན་ཐོགས་ནི་བཟུམ་ཅིག་འདུག། ང་བཅས་ཨའི་བེསཊ་དང་ཨེ་ཌུ་ཀེ་སི་ཀིལ་གྱིས་ཀུན་ལྡན་དང་མོ་རའི་ཕམ་དེ་ལས་སློབ་གྲྭའི་སློབ་དཔོན་ཚུ་ལུ་རྫོང་ཁ་དང་འབྲེལ་བའི་ལྷབ་སྦྱང་དང་རྫོང་ཁ་སློབ་སྟོན་འབད་ནིའི་དོན་ལུ་གནམ་མེད་ས་མེད་ཕན་ཐོགས་སྦོམ་ར་བྱུང་སྟེ་འདུག། དེ་འབདཝ་ལས་ང་བཅས་ཀྱིས་རྫོང་ཁ་ཤེས་ཡོན་སྦྱང་ཐངས་འདི་ཧེ་མ་བ་དྲགཔ་སྦེ་ལེགས་བསྒྱུར་འབད་དེ་མ་འོངས་འབྲུག་པའི་ན་གཞོན་ཚུ་ལྕོགས་གྲུབ་ཅན་བཟོ་སྟེ་གཞུང་ལུ་ཞབས་ཏོག་ཞུཝ་ཨིན། རྒྱལ་གཞུང་ལྟ་བཤལ་དང་མགྲོན་སྐྱོང་གཙུག་སྡེ་གིས་གསལ་བསྒྲགས་འབད་མི་ནང་ལུ་སྤྱི་ལོ་2025ལོའི་ལྟ་བཤལ་དང་མགྲོན་སྐྱོང་ནང་ལུ་ཏེ་གཙུག་ལག་འོག་མའི་གི་ཤེས་ཡོན་སྦྱང་ནི་གི་དོན་ལུ་སློབ་ཕྲུག་བུཚ་25དང་བུམོ་25ཡོངས་བསྡོམས་སློབ་ཕྲུག་50གི་འཛུལ་ཞུགས་དེ་སྤྱི་ཟླ་4པའི་གི་སྤྱི་ཚེས་21ལས་སྤྱི་ཟླ་5པའི་གི་སྤྱི་ཚེས་5ཚུན་སྒོ་ཕྱེ་བཞག་འོང་ཟེར་མས། འཛུལ་ཞུགས་ཀྱི་ཁྱད་ཚད་ཚུ་ཡང་སློབ་ཕྲུག་ཚུ་སྤྱི་ལོ་2023དང་2024ལོའི་ནང་ལུ་སློབ་རིམ་12པ་མཐར་འཁྱོལ་བའི་ཁར་ཨིང་སྐད་ནང་ལུ་སྐུགས་ཚད་ཉུང་ཤོས་55ཐོབ་མི་དགོ་ཟེར་ཨིནམ་ད་ཐོ་བཀོད་དེ་ཡོངས་འབྲེལ་གྱི་ཐོག་ལས་འབད་དགོ་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2331272ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རང་ལུགས་རྩེད་རིགས་ཚོགས་པ་གིས་གསལ་བསྒྲགས་འབད་མི་ནང་ལུ་རང་ལུགས་མདའ་གཞུའི་ཐོག་ལུ་སྤྱི་ཟླ་5པའི་གི་སྤྱི་ཚེས་2ལས་འགོ་བཙུགས་ནི་ཨིན་མི་འཇིགས་མེད་རྡོ་རྗེ་དབང་ཕྱུག་རྗེས་དྲན་མདའ་རྩེད་འགྲན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། ཏེ་རྩེད་འགྲན་དེ་ཡང་ཐིམ་ཕུག་ལྕང་གླིང་མའི་ཐང་ནང་ལུ་སྦེ་འགོ་འདྲེན་འཐབ་ནི་དང་སྤྲོ་བ་ཡོད་མི་སྡེ་ཚན་ཚུ་གིས་སྡེ་ཚན་གྱི་མིང་རྩེད་འགྲན་པའི་གི་མི་ཁུངས་ངོ་སྤྲོད་ལག་ཁྱེར་དང་སྦྲགས་འཛུལ་འཐུས་སྡེ་ཚན་རེ་ལས་དངུལ་ཀྲམ་15000རེ་སྤྲོད་དེ་སྤྱི་ཟླ་4པའི་གི་སྤྱི་ཚེས་19ལས་28ཚུན་ཡིག་ཚང་གི་དུས་ཚོད་ཁར་ཐོ་བཀོད་འབད་གནང་ཟེར་མས། རྩེད་འགྲན་རེའུ་མིག་དེ་སྤྱི་ཟླ་4པའི་གི་སྤྱི་ཚེས་29ཉིནམ་ཆུ་ཚོད་2དང་ཕྱེད་ལུ་ལྕང་གླིང་མའི་ཐང་གྲོས་འཛོམས་ཁང་ནང་ལུ་སྦེ་སྡེ་ཚན་འགོ་ཁྲིདཔ་གི་ཞལ་འཛོམས་ཀྱི་སྐབས་འགོ་འདྲེན་འཐབ་ནི་ཟེར་མས། ཏེ་གསོལ་རས་ཚུ་ཡང་ཨང་དང་པ་ལུ་མི་ངོམ་རེ་ལུ་དངུལ་ཀྲམ་15000དང་ཨང་གཉིས་པ་ཐོན་མི་ལུ་མི་ངོམ་རེ་ལུ་དངུལ་ཀྲམ་13000། དེ་ལས་གཞན་མི་ངོ་རྐྱང་གི་དྲག་ཤོས་ཐོན་མི་མི་ངོམ་ཚུ་ལུ་ཡང་གསོལ་རས་འབོར་ཆེ་ཏོག་ཏོ་སྦེ་ར་ཡོད་ཟེར་མས། ཁ་གསལ་གྱི་དོན་ལུ་77655511དང་17682423གི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྒྱང་བསྒྲགས་རེ་ཌིའོ་ནང་ཚང་ལ་གནས་ཚུལ་ཞུན་དག་པ་ཅིག་གི་ས་སྟོང་ཡོད་ཟེར་ཞུ་ནི་ཨིན། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་མི་སྟོབས་སྡེ་ཚན་ནང་ལུ་སྤྱི་ཟླ་4པའི་སྤྱི་ཚེས་30གི་ནང་འཁོད་བཙུགས་གནང་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་322600ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། སྟག་ཚང་དཔལ་ཕུག་ཟེར་ཡང་ཞུ་མི་སྤ་རོ་སྟག་ཚང་འདི་སྤ་རོ་རྫོང་ཁག་བཙན་ཏོ་རྒེད་འོག་དབུས་ཀྱི་རི་ནོར་བུ་བཟུམ་ཅིག་གི་བྱག་གུ་ག་ནི་བ་ཡ་མཚན་ཆེ་ཏོག་ཏོ་དང་གཟི་བརྗིད་ཆེ་ཏོག་ཏོ་སྦེ་ཆགས་ཏེ་ཡོདཔ་ཨིན། སྟག་ཚང་འདི་སྤ་རོ་རམ་ཐང་ཁ་ལས་མཇལཝ་ད་གཤིན་རྗེ་ཆོས་ཀྱི་རྒྱལ་པོའི་རྣམ་པ་དང་རྡོ་རྗེ་གྲོ་ལོད་ཀྱི་རྣམ་པ་སྦེ་ཡང་མཇལ་ཚུགས་དོ་ཡོདཔ་ཨིན། སྟག་ཚང་འདི་སྣུམ་འཁོར་ལམ་ལས་དུས་ཡུན་ཆུ་ཚོད་གསུམ་དེ་ཅིག་རྐང་སྟོང་སྦེ་འགྱོཝ་ད་ལྷོད་ཚུགསཔ་ཨིན། ཨོ་རྒྱན་གུ་རུ་རིན་པོ་ཆེ་འབྲུག་ལུ་བྱོན་ཏེ་ས་གཞི་རི་ལུང་ག་ར་སྦས་ཡུལ་གྱི་གནས་ལུ་བྱིན་གྱིས་བརླབས་པའི་སྐབས་སྟག་ཚང་མིང་ཅན་13ཡོད་པའི་ནང་ལས་གཙོ་ཆེ་ཤོས་སྤ་རོ་སྟག་ཚང་སེང་གེ་བསམ་འགྲུབ་བྱག་ཕུག་ནང་བྱོན་ཏེ་ཁྲོ་རྒྱལ་གྲོ་ལོད་ཀྱི་སྐུ་རུ་བཞེངས་ཏེ་སྡེ་བརྒྱད་དྲེགས་པ་ཅན་ཚུ་དམ་ལུ་བཏགས། ཡུལ་ཁག་གསུམ་དང་འབྲེལ་བའི་ཆོ་ག་ལེ་ཤ་ཅིག་ར་གཏེར་ལུ་སྦ་བཞག། དེ་མ་ཚད་ལོ་གསུམ་དང་ཟླཝ་གསུམ་དེ་ལས་བདུན་ཕྲག་གསུམ་དང་ཞག་གསུམ་སྒྲུབ་པ་གནང་བཞུགས་པ་གིས་མ་ཚད་ས་གནས་འདི་ཁར་གྱི་བཙན་བདུད་དགྲ་ཅན་འདི་དམ་ལུ་བཏགས་ཏེ་གནས་འདི་ཁར་གྱི་སྲུང་མ་སྦེ་བསྐོས་གནང་ནུག། ཏེ་ལོ་རྒྱུས་ཅིག་དང་འཁྲིལ་བ་ཅིན་ཨོ་རྒྱན་གུ་རུ་རིན་པོ་ཆེ་སྐུར་སྟོད་སེང་གེ་རྫོང་ལས་སྤ་རོ་སྟག་ཚང་ལུ་བྱོནམ་ད་མཁའ་འགྲོ་ཡེ་ཤེས་མཚོ་རྒྱལ་གྱིས་སྟག་མོ་ཅིག་ལུ་སྤྲུལ་ཏེ་ཨོ་རྒྱན་གུ་རུ་རིན་པོ་ཆེ་ད་རེས་ཡོད་པའི་ས་གནས་འདི་ཁར་གདན་དྲངས་ཡོདཔ་ལས་མིང་ཡང་སྟག་ཚང་ཟེར་དེ་ལས་བཏགས་ནུག། གནས་འདི་ནང་སྐྱབས་མགོན་ངག་དབང་རྣམ་རྒྱལ་གྱིས་གཙུག་ལག་ཁང་བཞེངས་ནིའི་ཐུགས་བཞེད་ཡོདཔ་ལས་སྤྱི་ལོ་1692ལུ་སྡེ་སྲིད་བསྟན་འཛིན་རབ་རྒྱས་ཀྱིས་བླ་མའི་གི་ཐུགས་ཀྱི་དགོངས་བཞེད་དང་བསྟུན་གཙུག་ལག་ཁང་པདྨ་འོད་ཀྱི་ཞིང་ཁམས་བཟུམ་འདི་ང་བཅས་ར་སྙིགས་མ་ལྔ་ཡི་སྐྱེ་འགྲོ་ཡོངས་ཀྱི་ཕྱག་མཆོད་ཀྱི་རྟེན་ལུ་རྟེན་དང་བཅས་པ་སྦེ་གསར་བཞེངས་གནངམ་ལས་ད་ལྟོ་ང་བཅས་ར་ག་ར་གིས་མཇལ་ནི་ཡོདཔ་ཨིན། གནས་འདི་ཁར་ལྷ་ཁང་གཙོ་ཆེ་ཤོས་གསུམ་མཇལ་ནི་ཡོད་མི་འདི་ཡང་གུ་རུ་གསུང་བྱོན་མའི་ལྷ་ཁང་གུ་རུའི་སྒྲུབ་ཁང་དེ་ལས་ཨོ་རྒྱན་གུ་རུའི་སློབ་མ་རྗེ་འབངས་25ཡི་གྲས་ལས་གླང་ཆེན་དཔལ་གྱི་སེང་གེ་གི་སྐུ་གདུང་མཆོད་རྟེན་སྨོན་ལམ་ག་བཏབ་ཐུབ་ཟེར་མི་ཚུ་མཇལ་ནི་ཡོདཔ་ཨིན། ཏེ་གནས་འདི་ཁར་ལྷོད་པ་ཙམ་གྱིས་ངན་སོང་ལས་གྲོལ་ནི་ཨིནམ་མ་ཚད་གནས་འདི་ཁར་བསྟན་འཛིན་གྱི་སྐྱེས་བུ་དམ་པ་གླང་ཆེན་དཔལ་གྱི་སེང་གེ་དང་ཚེ་གཅིག་ལུས་གཅིག་ལུ་སངས་རྒྱས་མི་རྗེ་བཙུན་མི་ལ་དེ་བཟུམ་སྦེ་རྗེ་མཁན་ཁྲི་རབས་69པ་དགེ་བཤེས་དགེ་འདུན་རིན་ཆེན་དང་གཞན་དང་གཞན་གྲུབ་ཐོབ་ལེ་ཤ་ཅིག་གིས་གནས་འདི་ཁར་སྒྲུབ་པ་གནང་སྟེ་གྲུབ་པ་ཐོབ་ཡོད་པའི་ལོ་རྒྱུས་ཡོདཔ་ལས་བྱིན་རླབས་ཅན་ཅིག་དང་སྒྲུབ་པ་གནང་སའི་གནས་ཁྱད་དུ་འཕགས་པ་ཅིག་ཡང་ཨིན། འབྲུག་རྒྱང་བསྒྲགས་ཀྱི་རྒྱང་མཐོང་གི་ལས་རིམ་གཟིགས་ཏེ་སྦེ་བཞུགས་མི་ག་ར་ལུ་ལོག་སྟེ་ར་ཀི་ལི་དཔལ་འབྱོར་གྱིས་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། སོ་ནམ་བཟའ་འཐུང་ལས་སྡེའི་ཐབས་ཇུས་2034ཅན་མ་གིས་སྤྱི་ལོ་2034ལས་ཏེ་སོ་ནམ་ཕྱིར་ཚོང་གི་གནས་གོང་འདི་དངུལ་ཀྲམ་ཐེར་འབུམ་དགུ་ལུ་བཀལ་ནི་གི་དམིགས་གཏད་བསྐྱེདཔ་ཨིན་པས། ཐིམ་ཕུག་ལུ་ཉིནམ་གཉིས་ཀྱི་རིང་ལུ་འགོ་འདྲེན་འཐབ་པའི་སྒང་ཡོད་མི་འདི་མཐའ་ཡི་གི་དུས་སྟོན་ནང་ལུ་ལྟདམོ་བལྟ་མི་ལེ་ཤ་འཛོམས་དོ་ཡོདཔ་ཨིན་པས། ད་གནས་ཚུལ་ཁ་གསལ། སོ་ནམ་དང་སྒོ་ནོར་ལྷན་ཁག་གིས་འཕྲལ་ཁམས་ཅིག་ཁར་གསར་བཏོན་འབད་མི་འདི་སོ་ནམ་བཟའ་འཐུང་ལས་སྡེའི་ཐབས་ཇུས་2034ཅན་མ་དང་འཁྲིལཝ་ད་སྤྱི་ལོ་2034ལས་ཏེ་སོ་ནམ་གྱི་ཕྱིར་ཚོང་གནས་གོང་འདི་གསུམ་ལྟབ་ཀྱིས་ཡར་སེང་འབད་དེ་དངུལ་ཀྲམ་ཐེར་འབུམ་དགུ་དགུ་ཏེ་བཀལ་ནི་གི་དམིགས་གཏད་བསྐྱེདཔ་ཨིན་པས། དེ་བཟུམ་སྦེ་ཏེ་ཐབས་ཇུས་འདི་ནང་ལས་སྡེ་འདི་གིས་ཏེ་ནང་འཁོད་ཐོན་སྐྱེད་ཡོང་འབབ་ལུ་དངུལ་ཀྲམ་ཐེར་འབུམ་100ལུ་ཡར་སེང་འབད་ནི་གི་དམིགས་ཡུལ་བསྐྱེདཔ་ཨིན་པས། ཏེ་ད་རེས་ལས་སྡེ་འདི་གིས་ནང་འཁོད་ཐོན་སྐྱེད་ཡོང་འབབ་ལུ་བརྒྱ་ཆ་14ལྷགཔ་ཅིག་ལྷན་ཐབས་འབད་དོ་ཡོདཔ་མ་ཚད་ཏེ་འབྲུག་གི་ལས་མི་བརྒྱ་ཆ་44དེ་ཅིག་ཡང་འབྲེལ་བ་ཡོདཔ་ལས་ཏེ་ལས་སྡེ་འདི་རྒྱལ་ཁབ་གོང་འཕེལ་གྱི་དོན་ལུ་ཁག་ཆེ་ཤོས་ཅིག་ཨིན་པས། ཏེ་ཐབས་བྱུས་འདི་གིས་སོ་ནམ་གྱི་ལཱ་ཚུ་ཏེ་དེང་སང་གི་འཕྲུལ་རིག་ཚུ་ལག་ལེན་འཐབ་སྟེ་འབད་ནི་དང་ཏེ་ཐོན་སྐྱེད་ཡར་སེང་འབད་ནི་དེ་ལས་གནམ་གཤིས་འགྱུར་བ་ལུ་གདོང་ལེན་འབད་ནི་ལུ་གཙོ་བོ་བཏོན་ནི་ཨིན་པས། ད་རུང་ཏེ་སྒེར་སྡེ་དང་ན་གཞོན་ཚུ་ཡང་གྲལ་ཁར་གཏོགས་བཅུག་ནི་གི་དམིགས་གཏད་བསྐྱེདཔ་ཨིན་པས། ཏེ་ཐབས་བྱུས་འདི་གི་སྐོར་ལས་ཁ་གསལ་སྦེ་མཁྱེན་ནི་གི་དོན་ལུ་ང་བཅས་ཀྱིས་གནས་ཚུལ་བསྡུ་ལེན་འབད་མི་བདེ་སྐྱིད་ལྷ་འཛོམས་ཀྱིས་ཏེ་སོ་ནམ་དང་སྒོ་ནོར་ལྷན་ཁག་འོག་ལུ་ཡོད་པའི་འཆར་གཞི་དང་སྲིད་བྱུས་སྡེ་ཚན་གྱི་གཙོ་འཛིན་ཀརྨ་ཚེ་རིང་དང་གཅིག་ཁར་དྲི་ལན་འབད་དེ་ཡོདཔ་ཨིན། ད་སོ་ནམ་གྱི་ཐབས་ཇུས་2034ཅན་མ་འདི་ཧེ་མ་ལས་ཡོད་པའི་ཐབས་ཇུས་ཚུ་ལས་མ་འདྲཝ་ག་དེ་སྦེ་ར་ཡོདཔ་ཨིན་ན་དང་ཐབས་ཇུས་འདི་འབྲུག་རྒྱལ་ཁབ་འདི་2034ལས་གོང་འཕེལ་འགྱོ་བའི་རྒྱལ་ཁབ་ཀྱི་གྲངས་སུ་ཚུད་ནི་ཨིན་པའི་དམིགས་ཡུལ་བསྐྱེད་མི་དང་ག་དེ་སྦེ་མཐུནམ་ཨིན་ན་ཅིག་གསུང་གནང་། ད་འདི་ཐབས་ཤེས་འདི་ང་བཅས་ནཱ་ལྷན་ཁག་གི་ཐབས་ཤེས་འགོ་དང་པ་ཨིན་ཟེར་ཞུ་ནི་སྦེ་ཨིན་ལགས། ཏེ་འདི་སྔོན་མ་ཡང་མེདཔ་ཏེ་ད་རེས་ཀྱི་གསརཔ་སྦེ་འབདཝ་ད་ལུ་ང་བཅས་ཀྱི་དམིགས་པ་འདི་ཏེ་2034ཏེ་ང་བཅས་ར་རྒྱལ་ཁབ་ཀྱི་དམིགས་པ་དང་འཁྲིལ་ཏེ་གིས་སྦེ་རྒྱལ་ཁབ་ཡར་རྒྱས་འགྱོ་བའི་གི་གྲངས་སུ་གི་དམིགས་པ་བསྐྱེད་དེ་གིས་སྦེ་ཏེ་ང་བཅས་ཀྱི་ཏེ་ད་ལྟོ་གི་ཐབས་ཤེས་འདི་ཡང་འདི་དང་ལྟ་དྲངས་ཏེ་གིས་སྦེ་ར་བཟོ་སྟེ་ཡོད་ཟེར་ཞུ་ནི་སྦེ་ཨིན། ད་ལྟོ་ཚུན་ཚོད་ང་བཅས་ར་རྒྱལ་ཁབ་ནང་ལུ་ཏེ་ནཱ་བུ་གིས་མཁྱེན་ས་ཨིན། ཏེ་ང་བཅས་ར་གི་སོ་ནམ་གྱི་ལག་ལེན་འཐབ་ཐངས་དང་ལཱ་འབད་ཐངས་འདི་ཚུ་ཏེ་ང་བཅས་ར་གི་ང་བཅས་ར་ལམ་ཅིག་དང་དེ་ལས་དེ་བཟུམ་གྱི་དམིགས་པ་བསྐྱེད་དེ་གིས་སྦེ་ཏེ་ད་ཨིང་སྐད་ནང་འབད་བ་ཅིན་subsistence farming ཟེར་སླབ་མས་སྨོ་ལགས། ཨ་ནི་བཟུམ་གྱི་ལྟ་དྲངས་ཏེ་སྦེ་སྡོད་ནུག། ཏེ་དེ་འབདཝ་ད་ལུ་ང་བཅས་ར་གི་ཏེ་གོང་འཕེལ་འགྱོ་དགོཔ་སོ་ནམ་པ་འདི་ཚུ་ཏེ་སྒྲིང་སྒྲིང་བཟོ་དགོ་པ་ཅིན་ཏེ་འདི་གིས་རྩ་ལས་ར་ཏེ་ལྟ་མི་ཁེལ་ནི་མས་ཟེར་མནོ་སྟེ་གིས་སྦེ་ཏེ་ད་ང་བཅས་ར་གི་ད་སོ་ནམ་གྱི་ལས་འགུལ་འདི་ཚུ་དང་སོ་ནམ་གྱི་ལག་ལེན་འཐབ་ཐངས་འདི་ཏེ་ཨིང་སྐད་ནང་འབད་བ་ཅིན་commercial farming system ཟེར་སླབ་མས་སྨོ་ལགས། ཨ་ནི་བཟུམ་སྦེ་ཏེ་འབད་དེ་གིས་སྦེ་ཨ་ནི་སྦེ་ལྟ་དྲངས་ཏེ་གིས་བཟོ་སྟེ་ཡོད། ཏེ་ད་ང་བཅས་ར་གི་ལམ་རྐྱངམ་ཅིག་མེན་པར་ཏེ་ཚོང་འབྲེལ་འཐབ་ནི་གི་དང་ཏེ་སོ་ནམ་གྱི་ཐོན་ལས་ཀྱི་སྦེ་ཏེ་མ་དངུལ་བཟོ་ནི་གི་དང་འདི་ཚུ་གི་ཏེ་ཐབས་ཤེས་ཏེ་ཐེར་འབུམ་50ཏེ་འཆར་གཞི་13ནང་ལུ་ཏེ་ང་བཅས་ཀྱིས་དེ་སྦེ་བསྐྱེད་ནི་གི་དམིགས་པ་ཡོད་ཟེར་ཞུ་ནི་སྦེ་ཨིན་ལགས། ད་ལྟོ་ཚུན་ཚོད་ང་བཅས་ར་གི་སྒེར་སྡེ་འདི་ཚུ་གིས་གནམ་མེད་ས་མེད་ཅིག་སོ་ནམ་སྤྲོ་བ་མེད། དེ་ལས་ཕྱི་རྒྱལ་ཁབ་ཀྱི་འདི་ཚུ་གིས་ཏེ་ནཱ་ལུ་མ་དངུལ་འདི་ཚུ་ཨ་ནི་འབད་ནི་གི་མེདཔ་སྦེ་ད་འདི་ཐབས་ལམ་དང་འཁྲིལ་ཏེ་གིས་སྦེ་ང་བཅས་ཀྱིས་ཕྱི་རྒྱལ་ཁབ་ཀྱི་མ་དངུལ་གཞི་བཙུགས་འབད་ནི་དང་ཏེ་ཁོང་ར་ནཱ་ལུ་འོང་སྟེ་གིས་སྦེ་ཨིང་སྐད་ནང་འབད་བ་ཅིན་FDI ཟེར་སླབ་མས། ཏེ་སོ་ནམ་གྱི་ལག་ལེན་འཐབ་སྟེ་གིས་སྦེ་ཏེ་ཚོང་འབྲེལ་འབད་ནི་གི་འདི་ཚུ་ཡང་ཏེ་ཧིང་སངས་ས་སྦེ་བསྐྱེད་དེ་ཡོད། དེ་ལས་ཏེ་སྒེར་པ་འདི་ཚུ་ལུ་ཡང་ག་དེ་སྦེ་རྒྱབ་སྐྱོར་འབད་ནི་ན་ཏེ་འདི་ཚུ་ནང་སོ་ནམ་ནང་འབད་ནི་གི་འདི་ཚུ་འབདཝ་ད་ལུ་ཏེ་ཨ་ནི་ཚུ་གི་ཐོབ་ཁུངས་འདི་ཚུ་ཐོནམ་ད་ལུ་ཏེ་རྒྱལ་ཁབ་ལུ་ཏེ་GDP ནང་ལུ་ཡང་ཀོན་ཊི་བིའུ་ཤཱན་སྦོམ་སྦེ་ཐོན་ནི་མས། ཏེ་ན་གཞོན་འདི་ཚུ་ག་ར་མང་ཤོས་ཅིག་ར་ཏེ་ད་ལཱ་གཡོག་འདི་ཚུ་མེད། ཏེ་གོ་སྐབས་མ་ཐོབ་པར་སྡོདཔ་མས། ཏེ་ང་བཅས་ཀྱི་སོ་ནམ་གྱི་ནང་ལུ་གོ་སྐབས་གནམ་མེད་ས་མེད་ཡོདཔ་ལས་བརྟེན་ཏེ་གིས་སྦེ་འདི་ཚུ་གི་ལག་ལེན་འཐབ་ཐངས་ཀྱི་འདི་ཚུ་ཡང་ཏེ་འདི་ནང་འཁོད་དེ་ཡོད། ད་གནམ་གཤིས་འགྱུར་བའི་དཀའ་ངལ་ལས་བརྟེན་སོ་ནམ་གྱི་ལཱ་ལུ་ཐོ་ཕོག་མི་འདི་ང་བཅས་ཀྱིས་མཐོང་ས་ཨིན་པས་པ་ལགས། ད་དེ་འབདཝ་ལས་ཡུན་བརྟན་སོ་ནམ་གྱི་ལཱ་འབད་ཚུགས་ནི་གི་དོན་ལས་ཐབས་ཇུས་འདི་གིས་ག་དེ་སྦེ་ར་ཕན་ཐོགས་ཚུགས་ག་ཅིག་གསུང་གནང་། འབྲུག་རྒྱལ་ཁབ་ནང་བཟུམ་ཅིག་སྦེ་འབད་བ་ཅིན་ཏེ་ད་ང་བཅས་གནམ་གཤིས་འགྱུར་བ་གིས་ཏེ་ནཱ་བུ་ནཱ་གིས་གསུང་དོ་བཟུམ་སྦེ་གནམ་མེད་ས་མེད་དཀའ་ངལ་ཐོན་ཏེ་ཡོད་ཟེར་ཞུ་ནི་སྦེ་ཨིན་ལགས། ཏེ་ད་ཨ་ནི་འབདཝ་ད་ལུ་གནམ་གཤིས་འགྱུར་བ་འདི་ང་བཅས་ཀྱིས་ལཱ་ལེགས་ཤོམ་སྦེ་ཏེ་གདོང་ལེན་མ་འབདཝ་འདྲཝ་ཅིག་འབད་བ་ཅིན་གནམ་གཤིས་འགྱུར་བ་འདི་གིས་ང་བཅས་ཀྱི་དམིགས་པ་བསྐྱེད་མི་ང་བཅས་ལས་ཁུངས་ཀྱི་དམིགས་པ་རྐྱངམ་ཅིག་མེན་པར་ཏེ་རྒྱལ་ཁབ་ཀྱི་དམིགས་པ་བསྐྱེད་མི་འདི་ཚུ་ག་ར་ལུ་ཏེ་འདི་ལུ་ཏེ་ཐོ་སྦོམ་སྦོམ་འདི་གིས་སྦེ་ཏེ་ང་བཅས་ཀྱི་གྲུབ་འབྲས་ཐོན་མ་ཚུགས་ནི་གི་ཉེན་ཁ་སྦོམ་འདུག་ཟེར་ཞུ་ནི་སྦེ་ཨིན་ལགས། ད་ཨིང་སྐད་ནང་འབད་བ་ཅིན་སྨོ་ལགས་ལ་ལུ་ཅིག་མི་ཊི་གེ་ཤཱན་སླབ་མས་པ་ལགས། ཨེ་ཌེབ་ཊེ་ཤཱན་སླབ་མས་ལགས། ཏེ་ག་དེ་སྦེ་གདོང་ལེན་འབད་ནི་ཨིན་ན་ཨ་ནི་ཚུ་འདི་ཏེ་གནམ་མེད་ས་མེད་ཏེ་ཞིབ་ཞིབ་འབད་དེ་ར་ཏེ་འདི་ཚུ་འབད་ནི་གི་དོན་ལས་ཏེ་ང་བཅས་ར་གི་འཕྲུལ་ཆས་འདི་ཚུ་ཨིན་པས། འདི་ཚུ་ཡང་ཏེ་ད་གནམ་མེད་ས་མེད་ང་བཅས་ལྷན་ཁག་གི་ཧོངས་ལས་ཏེ་གཞུང་གི་རྒྱབ་སྐྱོར་ལས་ཐོག་ལས་ཀྱི་སྦེ་ཏེ་ཨ་ནི་འཕྲུལ་ཆས་འདི་ཚུ་ཏེ་ལག་ལེན་འཐབ་ནི་གི་ཏེ་ཆུ་གི་དཀའ་ངལ་སྦོམ་འདི་ཆུ་ཨིན་མས་ལགས། ཏེ་ཆུ་འདི་ཚུ་ཡང་ཡུན་བརྟན་སྦེ་སྡོད་ནི་གི་དོན་ལས་ཏེ་ང་བཅས་ར་གི་ཏེ་ད་སི་མཱརཊ་ཨི་རི་གེ་ཤཱན་སླབ་མས། ཨ་ནི་བཟུམ་ཚུ་ལག་ལེན་འཐབ་སྟེ་གི་སྦེ་འབད་བ་ཅིན་ཏེ་ང་བཅས་ཀྱི་སོ་ནམ་གྱི་ནང་ཏེ་བརྟེན་ཏེ་གི་སྦེ་སྡོད་མི་འདི་ཚུ་ལུ་གནམ་གཤིས་འགྱུར་བ་གི་ཏེ་འདི་ཚུ་ནང་ལུ་གདོང་ལེན་འདི་འབད་ཚུགསཔ་སྦེ་ཡོད། ཨ་ནི་སྦེ་མཇལ་ཡི། གནམ་གཤིས་འགྱུར་བ་གི་དཀའ་ངལ་ཡོད་དེ་ར་འབད་རུང་ར་ཏེ་ང་བཅས་ཀྱིས་ཏེ་འདི་ཚུ་ལག་ལེན་འཐབ་པ་ཅིན་ཏེ་གདོང་ལེན་འདི་ཚུ་ང་བཅས་ཀྱིས་ལག་ལེན་འཐབ་པ་ཅིན་ཏེ་གནམ་མེད་ས་མེད་ཅིག་ཚ་གྱང་ཅིག་འབད་འབད་མི་མཇལ་ཟེར་ཞུ་ནི་སྦེ་ཨིན་ལགས། ད་གཞུང་གིས་ཐབས་ཇུས་འདི་བར་སྟོང་མ་བཏང་པར་སོ་ནམ་གྱི་ལཱ་ལུ་གྲུབ་འབྲས་སྦོམ་སྦེ་ར་བཏོན་ཚུགས་ནི་གི་ཐབས་ལམ་ཚུ་ག་དེ་སྦེ་ར་འདྲེན་དོ་ག་ཅིག་གསུང་། གཞུང་ཟེར་མི་ག་ར་ཨིན་དེ་འབད་རུང་སྲིད་བྱུས་བརྩམ་འཆར་གཞི་བརྩམ་ཏེ་འདི་ཚུ་ཏེ་ལེགས་ཤོམ་སྦེ་ལྟ་རྟོག་མ་འབད་སྦེ་ཏེ་ང་བཅས་ར་གི་ཏེ་མ་དངུལ་ལཱ་ཁག་སྦེ་ཐོབ་མི་འདི་ཚུ་ཡང་ཏེ་ལ་ལུ་ཅིག་ཏེ་ད་འཕྲོ་བརླག་མེདཔ་སྦེ་འགྱོ་འཕྲོ་བརླག་སྦེ་འགྱོ་བའི་གི་ཏེ་དཔེ་ཙག་ཙིག་ཡོད་ལགས། ཏེ་ཨིན་དེ་ར་འབད་རུང་ད་ང་བཅས་ར་གི་ཏེ་ནཱ་ཊེན་སི་ཕོར་མེ་ཤཱན་ཟེར་གསུང་ཞུ་འབད་ཡོདཔ་སྨོ་ལགས། ཊེན་སི་ཕོར་མེ་ཤཱན་ད་ང་བཅས་ཨ་ནི་བཟུམ་འབད་ཞིནམ་ལས་ཏེ་ང་བཅས་ར་ལུ་འགན་ཁུར་འགན་འཁྲི་ཏེ་ཚུ་ག་ར་ཧིང་སངས་ས་སྦེ་བཀལ་ཏེ་ཡོད་པས་ལགས། ཏེ་ཨ་ནི་སྦེ་འབད་ཞིནམ་ལས་ཏེ་ད་འདི་ཐབས་ལམ་2034འདི་ང་བཅས་ཀྱིས་ཏེ་འཕྲོ་བརླག་སྦེ་མ་འགྱོ་ཅིག་ འདི་གི་གྲུབ་འབྲས་གསལ་རི་རི་སྟོན་ནི་གི་དོན་ལས་ཏེ་ང་བཅས་ཀྱིས་གནམ་མེད་ས་མེད་སྦེ་ཏེ་དཔེ་དང་པ་འདི་ར་ཏེ་ང་བཅས་ཀྱིས་ཞུ་བ་ཅིན་ཏེ་ང་བཅས་ལྷན་ཁག་གི་འཆར་གཞི་13པ་འདི་སྨོ་ལགས། ཨ་ནི་འདི་ཏེ་ང་བཅས་ཀྱི་གྲུབ་འབྲས་ཅིག་ཨ་ནི་ཨིན་ཟེར་ཞུ་ནི་ཨིན། ཏེ་ད་ང་བཅས་ཀྱི་འཆར་གཞི་འདི་ཏེ་ཧིང་སངས་ས་སྦེ་བཟོ་ཚུགས་དགོ་མི་འདི་ང་བཅས་ཀྱི་ཐབས་ལམ་འདི་ཧིང་སངས་ས་སྦེ་བཟོཝ་ལས་བརྟེན་ཏེ་གིས་སྦེ་ཏེ་ཨ་ནི་སྦེ་ཡོད། ཏེ་ཨིན་ཏེ་ར་འདི་དང་ལྟ་སྟངས་འདི་ཏེ་ད་ང་བཅས་ཀྱིས་ནཱ་ལས་ཕར་ལག་ལེན་འདི་ཚུ་ག་ཅི་ར་འཐབ་སྟེ་འབད་རུང་འདྲ་འཆར་གཞི་འབད་རུང་འདྲ་ཏེ་ལས་སྣ་འབད་རུང་འདྲ་ག་ཅི་ར་འབད་དེ་འབད་རུང་འདྲ་ཏེ་ང་བཅས་ཀྱིས་ཏེ་མ་དངུལ་ལ་འཁྲིལ་ཏེ་འཁྲིལ་ཏེ་གིས་སྦེ་ཏེ་གྲོགས་རམ་ཐོབ་ད་ཐོབ་ད་ཏེ་འདི་ཚུ་ག་ར་ང་བཅས་ཀྱིས་ལག་ལེན་འཐབ་ནི་གི་ཏེ་དམིགས་པ་བསྐྱེད་དེ་གིས་སྦེ་འབད་བ་ཅིན་ཏེ་ད་འདི་ཚུ་འཕྲོ་བརླག་མི་འགྱོ་འོང་ཟེར་མནོ་བའི་གི་རེ་བ་སྦོམ་ཡོད་ལགས། འབྲུག་གི་གནས་ཚད་ལས་ཁང་གིས་ཏེ་རྒྱལ་ཁབ་ཀྱི་ས་གནས་ཁག་ཚུ་ནང་ལུ་ལྗིད་ཚད་འཇལ་ནི་གི་འཕྲུལ་ཆས་དང་སྲང་ཚུ་དབྱེ་ཞིབ་འབད་བའི་སྒང་ཡོད་མི་དང་བསྟུན་རྫོང་ཁག་བཞི་ནང་ལུ་ཏེ་འཕྲུལ་ཆས་ཀྲིག་ཀྲི་མེད་མི་ཚུ་ལུ་སྦྱར་ཤོག་ཚུ་སྦྱར་ནུག། ཏེ་དེ་ཡང་འཕྲུལ་ཆས་ལ་ལུ་ཅིག་བཅོ་ཁ་རྐྱབ་ཡོདཔ་ད་ཏེ་ལ་ལུ་ཅིག་ཚོང་འབྲེལ་གྱི་དོན་ལས་ལག་ལེན་འཐབ་ནི་གི་འོས་འབབ་མེདཔ་སྦེ་ཁ་ཡིག་ཚུ་སྦྱར་ཡོདཔ་ཨིན་པས། ཏེ་ད་རེས་ཀྱི་ཟླཝ་ནང་ལས་འགོ་བཙུགས་མི་ལྟ་ཞིབ་ལས་རིམ་འདི་དར་དཀར་ན་དང་རྩི་རང་ཏེ་དེ་ལས་གསར་སྤང་དང་གཞལམ་སྒང་རྫོང་ཁག་ཚུ་ནང་ལུ་མཇུག་བསྡུ་ཡོདཔ་ཨིན་པས། སྡེ་ཚན་འདི་དང་འཁྲིལཝ་ད་ལྗིད་ཚད་འཇལ་ནི་དང་ས་སྣུམ་བླུག་ནི་གི་འཕྲུལ་ཆས་ཚུ་བློ་གཏད་ཚུགསཔ་དང་ཀྲིག་ཀྲི་མེད་མི་དེ་གིས་ཚོང་མགྲོན་པ་དང་ཚོང་པ་གཉིས་ཆ་ར་ལུ་སྟབས་མ་བདེཝ་ཐོན་ཏེ་འདུག་ཟེར་བཤད་ཅི། ཏེ་སྡེ་ཚན་འདི་གིས་དར་དཀར་ན་དང་གསར་སྤང་དེ་ལས་རྩི་རང་རྫོང་ཁག་ཚུ་ནང་ལྗིད་ཚད་འཇལ་ནི་གི་འཕྲུལ་ཆས་60ལྷགཔ་ཅིག་བཅོ་ཁ་རྐྱབ་མི་དང་བསྟུན་ཚོང་འབྲེལ་གྱི་དོན་ལས་ལག་ལེན་འཐབ་བཏུབ་པའི་སྦྱར་ཤོག་ཚུ་སྦྱར་ཡོདཔ་ཨིན་མས། ཀའུན་ཊར་བེ་ལེནསི་དང་སི་པིརིང་བེ་ལེནསི་བིམ་བེ་ལེནསི་དེ་གནམ་མེད་ས་མེད་ཅིག་དེ་ཨ་ནི་མི་ཐོན་པས་ལགས། མེདཔ་འགྱོ་འགྱོཝ་དེ་གནམ་མེད་ས་མེད་འདུག། དེ་ཨ་ནི་ང་བཅས་ཌི་ཇི་ཊལ་ཝེ་ཡིང་མེ་ཤིན་དེ་ཨ་ཙི་ཙི་ཨ་ནི་ཁོང་གི་སེ་ཊིང་ཚུ་མ་ལས་ར་ལེནམ་ད་ར་ཨ་ཙི་སེ་ཊིང་མ་བཏུབ་པ་སྦེ་ལ་ལུ་དེ་ཀེ་ཇི་ཕྱེད་དེ་ཅིག་ཕར་ཕྱི་ཁར་འགྱོ་སྦེ་ཚོང་དཔོན་ཚུ་གྱིས་ཕོག་སྟེ་སྡོད་ནུག་ལགས། དེ་ལ་ལུ་དེ་གིས་ཀསི་ཊ་མར་ལུ་གྱིས་ཕོག་སྟེ་སྡོད་ནུག། ཨ་ནི་ཚུ་ཡང་ད་རུང་སྡེ་ཚན་འདི་གིས་དར་དཀར་ན་ལུ་ས་སྣུམ་བླུག་སའི་མཐུན་རྐྱེན་ཅིག་ནང་ལྗིད་ཚད་འཇལ་ནི་གི་འཕྲུལ་ཆས་ཏན་ཏན་མེད་མི་ཅིག་ལག་ལེན་འཐབ་དོ་ཡོདཔ་སྦེ་མཐོང་མི་དང་བསྟུན་འཕྲུལ་ཆས་དེ་གུ་ལུ་མེདཔ་ཐལ་ཡོད་པའི་སྦྱར་ཤོག་འདི་སྦྱར་ནུག། དེ་བཟུམ་སྦེ་གསར་སྤང་ལུ་ཡང་ས་སྣུམ་བླུག་སའི་མཐུན་རྐྱེན་ནང་ས་སྣུམ་ཌི་ཟེལ་བླུག་ནི་གི་མཐུན་རྐྱེན་འདི་ཚོང་འབྲེལ་གྱི་དོན་ལས་ལག་ལེན་འཐབ་ནི་གི་འོས་འབབ་མེདཔ་སྦེ་ཁ་ཡིག་ཅིག་སྦྱར་ཡོདཔ་ཨིན་མས། དེ་གིས་སྦེ་འགོ་དཔོན་ཚུ་གིས་མི་ཚུ་ལུ་བརྡ་དོན་ཚུ་གི་སྐོར་ལས་ཧ་གོ་སྟེ་འགྲེམས་སྟོན་དགོཔ་ཁག་ཆེ་ཟེར་བཤད་ཅི། དར་དཀར་ན་རྫོང་ཁག་གི་ཨ་ནཱ་རོགས་མེ་ཤིན་མེདཔ་ཐལ་སྦེ་ཏེ་ལཱ་མ་འབད་བར་འདུག། ཨ་ནཱ་ཡང་ང་བཅས་ཀྱིས་ཨ་ནི་མེ་ཤིན་མེདཔ་ཐལ་སྦེ་ལཱ་མི་འབད་ཟེར་ང་བཅས་ཀྱིས་ཨ་ནི་བྱ་དེ་ར་ཡོད་ལགས། ཨ་ནི་འདི་ཏེ་ང་བཅས་འབྲུག་རྒྱལ་ཁབ་ཀྱི་མི་སེར་ཆེ་འབྲིང་ཆུང་གསུམ་ག་གིས་ར་ཨ་ནི་ག་ར་གིས་མཁྱེན་དགོཔ་འདི་གནམ་མེད་ས་མེད་གལ་ཆེ་ཟེར་ཞུ་ནི། ཏེ་ཨ་ནི་ནཱ་གསར་སྤང་ནང་རྫོང་ཁག་ནང་འབད་བ་ཅིན་ཏེ་ཨ་ནི་མར་ཁུ་བླུག་ས་ཅིག་འདི་ཌི་ཟེལ་གྱི་ཨ་ནི་ང་བཅས་ཀྱི་ཚད་འཛིན་ནང་ཐོན་མ་བཏུབ། ཏེ་ཨ་ནི་འདི་ང་བཅས་ཀྱི་ཀོ་མར་ཤཱལ་ཡུསི་འདི་ཨ་ནི་not fit for commercial use ཟེར་ང་བཅས་ཀྱིས་བྱ་དེ་ར་ཡོད་ལགས། ཏེ་ཐབས་ལམ་འདི་ཡང་ཚོང་མགྲོན་པ་ཚུ་གིས་ཅ་ཆས་ཀྱི་ལྗིད་ཚད་ཚུ་ཀྲིག་ཀྲི་སྦེ་ཐོབ་ནི་དང་ཚོང་པ་ཚུ་ཡང་མེདཔ་ཐལ་མི་འཕྲུལ་ཆས་ཚུ་ལས་ཉེན་སྲུང་འབད་ནི་གི་དོན་ལུ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དགེ་ལེགས་ཕུག་ལས་ཀརྨ་དབང་འདུས་ཀྱི་སྙན་ཞུ་འདི་རྣམ་རྒྱལ་སྒྲོལ་མ་གིས་བསྡུ་ལེན་འབདཝ་ཨིན། བཀྲ་ཤིས་སྒང་མེ་རག་རྒེད་འོག་གི་མི་སེར་ཚུ་མི་རབས་ལས་བཅད་དེ་བཞེས་སྒོ་འབད་ནི་དང་ཏེ་རྒྱུན་མི་གསོ་ནི་གི་དོན་ལུ་ཐབས་ཤེས་འདི་ར་བཏོན་ཏེ་སྡོད་ཡོདཔ་ཨིན་མས། ཨིན་རུང་སྤྱི་ལོ་2011ལུ་ཏེ་རྒེད་འོག་འདི་ནང་ལུ་གློག་མེ་བཙུགས་པའི་ཤུལ་མ་ཐབས་ཤེས་ལག་ལེན་འཐབ་མི་འདི་མར་ཕབ་འགྱོ་སྟེ་ཏེ་ད་རེས་ཁྱིམ་མང་ཤོས་ཅིག་ནང་གློག་ཆས་དང་ཏེ་མེ་རླུང་ཇ་རྫིས་ཚུ་ལག་ལེན་འཐབ་དོ་ཡོདཔ་ཨིན་མས། སག་སྟེང་རི་དྭགས་སྲུང་སྐྱོབ་གླིང་ག་ཡིག་ཚང་གིས་ཐོ་བཞག་མི་དང་འཁྲིལཝ་ད་སྤྱི་ལོ་2019ལུ་མེ་རག་རྒེད་འོག་གི་མི་སེར་ཚུ་གིས་ཐབ་ཤིང་སྣུམ་འཁོར་ཊརཀ་380ལྷགཔ་ཅིག་ལག་ལེན་འཐབ་ཡོདཔ་ཨིན་མས། ཨིན་རུང་ཧེ་མའི་ལོ་ལྔ་ནང་ཐབ་ཤིང་ལག་ལེན་འཐབ་མི་ཚུ་མར་ཕབ་འགྱོ་སྟེ་ན་ཧིང་སྣུམ་འཁོར་ཊརཀ་150དེ་ཅིག་ལས་བརྒལ་ལག་ལེན་མ་འཐབ་པས། ད་རེས་མི་དག་པ་ཅིག་གིས་བཞེས་སྒོ་འབད་ནི་དང་མེ་གསོ་ནིའི་དོན་ལུ་ཐབ་ཤིང་ར་གདམ་ཁ་རྐྱབ་དོ་ཡོད་རུང་མང་ཤོས་ཅིག་གིས་གློག་མེ་ཐབ་དང་ཆུ་ཚོད་བཀོལ་ནིའི་འཕྲུལ་ཆས་དེ་ལས་གློག་མེ་འདྲེ་ཛ་ཧི་ཊར་དང་མེ་རླུང་ཇ་རྫིས་ཚུ་ལག་ལེན་འཐབ་ཨིན་མས། ཧེ་མ་ལམ་མེད་པའི་སྒང་ཐབ་ཤིང་ཚུ་ནོར་གུ་བཀལ་འབག་དགོ། དེའི་སྒང་ཐབ་ཤིང་ཡང་མང་སུ་སྦེ་ལག་ལེན་འཐབ་ཨིན་མས། ཨིན་རུང་ཤུལ་ལས་གློག་མེ་ལྷོད་ཞིནམ་ལས་བཞེས་སྒོ་འབད་ནི་དང་ཆུ་ཚོད་བཀོལ་ནི་གི་དོན་ལུ་གློག་ཆས་ཚུ་ལག་ལེན་འཐབ་ནི་འགོ་བཙུགས་ཡི། ཧེ་མ་ཆུ་ཚོད་ཚུ་འདྲེ་ཛ་བུ་ཁ་རི་གུ་བཀོལཝ་ཨིན་རུང་ད་རེས་ཆུ་ཚོད་བཀོལ་ནི་གི་ཅ་ཆས་དང་གི་ཟར་ཚུ་ལག་ལེན་འཐབ་ཨིན། ད་རེས་ནངས་པ་ཐབ་ཤིང་འདི་ཆང་བཀོལ་ནི་གི་དོན་ལུ་རྐྱངམ་ཅིག་ལག་ལེན་འཐབ་ཨིན། དེ་མེན་པ་ཅིན་མང་ཤོས་ར་འདྲེ་ཛ་ཧི་ཊར་ཚུ་ལག་ལེན་འཐབ་དོ། ཧེ་མ་ཐབ་ཤིང་ལེ་ཤ་སྦེ་ལག་ལེན་འཐབ་ཨིན་རུང་ད་རེས་མར་ཕབ་སོང་ཡི། ཏེ་ད་རེས་ནངས་པ་ཐབ་ཤིང་སྣུམ་འཁོར་བོ་ལེ་རོ་གཉིས་དེ་ཅིག་ཡོད་པ་ཅིན་ལོ་གཅིག་ལང་པས། ཀྲིབ་ནིག་ཙིང་ཕང་ཕང་ནིང་ཐུར་བ་ལང་ལགས། མེ་རག་གི་མི་ཚུ་གིས་ད་རེས་ནངས་པའི་ནུས་ཤུགས་ཀྱི་ཐབས་ལམ་ཚུ་ལག་ལེན་འཐབ་མི་དེ་གིས་ནགས་ཚལ་ཉམས་སྲུང་འབད་ནི་དང་འཚོ་བའི་གནས་ཚད་ཡར་དྲག་བཏང་ནི་ལུ་ཡང་ཕན་ཐོགས་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒང་ལས་བསོད་ནམས་དར་རྒྱས་ཀྱི་སྙན་ཞུ་འདི་སངས་རྒྱས་ཆོས་འཛོམས་ཀྱིས་བསྡུ་ལེན་འབདཝ་ཨིན། ཐིམ་ཕུག་ལུ་ཉིནམ་གཉིས་ཀྱི་རིང་ལུ་འགོ་འདྲེན་འཐབ་པའི་སྒང་ཡོད་མི་མཐའ་ཡས་ཀྱི་དུས་སྟོན་ནང་ལུ་ཏེ་རང་ལུགས་ཀྱི་ལྷ་བཟོ་དང་བཞེས་སྒོ་ཏེ་དེ་ལས་སྤྲོ་སྟོན་ལས་རིམ་ཚུ་བརྩིས་ཏེ་སྦེ་ཏེ་ལམ་སྲོལ་གྱི་ལས་རིམ་ཚུ་སྤྱན་འབུལ་ཞུ་དོ་ཡོདཔ་ཨིན་པས། ད་རུང་དུས་སྟོན་འདི་ནང་ལུ་ཏེ་ཐའི་ལེནཌ་གྱི་ལུས་རྩལཔ་ཚུ་གིས་མུའེ་ཐའི་ཟེར་ཏེ་ཁོང་ར་གི་རྒྱལ་ཡོངས་ཀྱི་རྩེདམོ་འདི་ཡང་འབྲུག་མི་ཚུ་ལུ་གསལ་སྟོན་འབད་ཡོདཔ་ཨིན་པས། ཏེ་དུས་སྟོན་འདི་གིས་འབྲུག་དང་ཐའི་ལེནཌ་ཀྱི་བར་ན་ལུ་ལམ་སྲོལ་གྱི་འབྲེལ་བ་འདི་སྒྲིང་སྒྲིང་བཟོ་ཚུགས་པའི་རེ་བ་འདུག། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ལུ་ཏེ་གཙོ་དོན་ཚུ་ལོག་ཞུ་གེ། སོ་ནམ་བཟའ་འཐུང་ལས་སྡེའི་ཐབས་ཇུས་2034ཅན་མ་གིས་ཏེ་སྤྱི་ལོ་2034ལས་སོ་ནམ་ཕྱིར་ཚོང་གི་གནས་གོང་འདི་དངུལ་ཀྲམ་ཐེར་འབུམ་དགུ་ལུ་ཏེ་བསྐྱེད་ནི་གི་དམིགས་གཏད་བསྐྱེདཔ་ཨིན་པས། ཐིམ་ཕུག་ལུ་ཉིནམ་གཉིས་ཀྱི་རིང་ལུ་འགོ་འདྲེན་འཐབ་པའི་སྒང་ཡོད་མི་མཐའ་ཡས་ཀྱི་དུས་སྟོན་ནང་ལུ་ཏེ་ལྟདམོ་ལྟ་མི་ལེ་ཤ་འཛོམས་དོ་ཡོདཔ་ཨིན་པས། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་པས། དེ་དང་གཅིག་ཁར་ཏེ་ལྷོ་ཕྱོགས་ཀྱི་ས་གནས་ཁག་ཚུ་ནང་ལུ་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། འཕྲོ་མཐུད་དེ་སྦེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་ཞུ་གེ། ནངས་པ་རང་ཟླ་2པའི་22གཟའ་ཟླཝ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་ཚེ་ཆོག་གནང་ནི་དང་ཚེ་དབང་ཞུ་ནི་གོ་གནས་གསརཔ་བསྐོ་ནི་ཤིང་དང་མེ་ཏོག་བཙུགས་ནི་དང་ཞིང་ཁར་སོན་བཏབ་ནི་ཚུ་ལེགས་ཤོམ་འདུག། ཨིན་རུང་ཨ་ལུ་གསར་སྐྱེས་ཕྱི་ཁར་བཏོན་ནི་དང་རྩོད་དོན་འབད་ནི་དེ་ལས་ཚོང་ལཱ་གསརཔ་འགོ་བཙུགས་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་དང་དྲོ་པ་ཆུ་ཚོད་11དང་སྐར་མ་13ལས་ཏེ་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་ལུ་ཨིན་པས། དེ་ལས་གནངས་ཚེ་རང་ཟླ་2པའི་23གཟའ་མིག་དམར་ལུ་འབད་བ་ཅིན་གཟའ་སྐར་འཕྲོད་སྦྱོར་ངནམ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་མ་གཏོགས་གཞན་རིག་གནས་ཡིག་རྩིས་ལྷབ་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་སྡོད་གནས་སྤོ་ནི་ཁྱིམ་གསར་པའི་ནང་ལུ་འཛུལ་ནི་དང་ཨ་ལུ་གསར་སྐྱེས་ཕྱི་ཁར་བཏོན་ནི། དེ་ལས་རྩོད་དོན་འབད་ནི་དང་དམག་དཔོན་གསརཔ་བསྐོ་ནི་དམག་སྦྱོང་འགོ་བཙུགས་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་དང་དྲོ་པ་ཆུ་ཚོད་11དང་སྐར་མ་13ལས་ཏེ་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། མི་མང་གསལ་བསྒྲགས་དང་གཞན་མི་ལས་རིམ་ཚུ་འཕྲོ་མཐུད་དེ་སྦེ་གཟིགས་གནང་། བཀའ་དྲིན་ཆེ་ལགས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྐང་ཁྲི་ཚུ་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་ལྔ་པའི་གི་སྤྱི་ཚེས་13དྲོ་པ་ཆུ་ཚོད་10དང་ཕྱེད་ཀྱི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་www.bbs.bt ཡང་ན་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱལ་ཁབ་ནང་ལུ་སྤྱི་ལོ་2025ལོའི་ཐའི་ལེནཌ་གྱི་དུས་སྟོན་འདི་སྤྱི་ཟླ་བཞི་པའི་སྤྱི་ཚེས་19དང་20གི་དྲོ་པ་ཆུ་ཚོད་11ལས་ཕྱི་རུ་ཆུ་ཚོད་9ཚུན་ཉིན་གྲངས་གཉིས་ཀྱི་རིང་ལུ་ཐིམ་ཕུག་ཆུ་ཚོད་འཁོར་ལོ་ཀ་ཆེན་གྱི་ས་ཁོངས་ནང་ལུ་སྦེ་འགོ་འདྲེན་འཐབ་ནི་ཟེར་མས། དེ་གི་སྐབས་ལུ་ཐའི་ལེནཌ་གྱི་ལམ་སྲོལ་ལས་རིམ་དང་མུའེ་ཐའི་གི་ལས་རིམ་རང་ལུགས་ཀྱི་ལག་བཟོ་འགྲེམས་སྟོན་དེ་ལས་ཐའི་ལེནཌ་གྱི་བཞེས་སྒོ་འབད་ཐངས་ལས་རིམ་ཚུ་འགོ་འདྲེན་འཐབ་ནི་ཟེར་མས། དེ་མ་ཚད་ཐའི་ལེནཌ་གྱི་བཞེས་སྒོ་ངོ་མ་དང་སྔོ་ཤིང་གི་རིགས་ལས་བཟོ་མི་འཐུང་ཆུ་དེ་ལས་རང་ལུགས་ཀྱི་སྤྲོ་ཟས་བུ་བ་ལོའི་ཟེར་མི་ཚུ་སྤྱོད་ཚུགས་ནི་དང་ཐའི་མ་སཱཇ་ཟེར་ཧུམ་བུར་རྐྱབ་ནི་དེ་ལས་ཅ་ཆས་དང་འདྲེན་ཆས་མ་འདྲཝ་ཚུ་གི་སྐོར་ལས་ཤེས་ཚུགས་ནི་ཨིནམ་ལས་ག་ར་བཅའ་མར་གཏོགས་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རེ་ཌིའོ་གི་སྒྲིང་ཁྱིམ་ནང་ལུ་ཨེ་ལུ་མི་ནི་ཡམ་པར་ཊི་ཤཱན་ཝཱལ་བཟོ་སྐྲུན་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་ལྔ་པའི་གི་སྤྱི་ཚེས་13་དྲོ་པ་ཆུ་ཚོད་10:30 གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11་ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་www.bbs.bt ཡང་ན་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600 ནང་ལུ་འབྲེལ་བ་འཐབ་གནང་ཟེར་མས། གསར་སྤང་རྫོང་ཁག་བདེ་སྐྱིད་གླིང་རྒེད་འོག་པད་གླིང་ཐུབ་བསྟན་བཤད་སྒྲུབ་གླིང་གྲྭ་ཚང་ནང་ལུ་ལོ་ལྟར་རྒྱལ་བའི་བཀའ་འགྱུར་ཆེན་མོ་འདི་བདེ་སྐྱིད་གླིང་མི་སེར་ཚུ་གིས་འགོ་འདྲེན་ཐོག་རང་ཟླ་གཉིས་པའི་26་ལས་29་ཚུན་མཁན་ཁྲི་བླ་སློབ་རྣམས་ཀྱིས་གཙོས་དགེ་འདུན་ཞལ་གྲངས་100་ལྷག་ཙམ་ཅིག་གིས་གནང་ནི་དང་གནམ་གང་ཉི་མ་ཆུ་ཚོད་2་ལས་པད་གླིང་སྤྲུལ་སྐུ་གིས་རཏ་གླིང་ཕུར་པའི་མདུན་དབང་ཡིད་བཞིན་ནོར་བུ་གི་བཀའ་དབང་གནང་སྟེ་སྦེ་གྲོལ་ནི་ཟེར་མས། ཁ་གསལ་གྱི་དོན་ལུ་དྲུང་ཆེན་དང་གཅིག་ཁར་77841999་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་ཡང་བསྐྱར་དུ་གསལ་བསྒྲགས་འབད་མི་ནང་ཁག་འབག་གི་ཐོག་མི་སྟོབས་འགོ་དཔོན་གོངམ་གཅིག་དང་གཏན་འཇགས་ཐོག་ནང་འཁོད་རྩིས་ཞིབ་ཡང་ན་རྩིས་ཞིབ་འཛིན་སྐྱོང་པ་གཅིག་གི་ས་སྟོང་ཡོད་ཟེར་ཞུ་ནི། མི་སྟོབས་འགོ་དཔོན་གོངམ་གི་དོན་ལུ་འབད་བ་ཅིན་མི་སྟོབས་ཐོན་སྐྱེད་ཚོང་འབྲེལ་བདག་སྐྱོང་ཡང་ན་འབྲེལ་ཡོད་ལཱ་གི་ནང་ལུ་མཐོ་རིམ་ཤེས་ཚད་དགོཔ་མ་ཚད་ལཱ་གི་ནང་ལུ་ཉམས་མྱོང་ཉུང་ཤོས་ལོ་ངོ་8་དེ་ཅིག་ཡོད་མི་དགོ་ཟེར་ཞུ་ནི། དེ་བཟུམ་སྦེ་ནང་འཁོད་རྩིས་ཞིབ་ཀྱི་དོན་ལུ་ཨིན་པ་ཅིན་རྩིས་ཁྲ་དངུལ་རྩིས་ཡང་ན་འབྲེལ་ཡོད་ལཱ་གི་ནང་ལུ་མཐོ་རིམ་ཤེས་ཚད་དགོཔ་མ་ཚད་ལཱ་གི་ནང་ལུ་ཉམས་མྱོང་ཉུང་ཤོས་ལོ་ངོ་6་དེ་ཅིག་ཡོད་མི་དགོ་ཟེར་ཞུ་ནི། སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་སྐྱེད་ཆབ་གཙོ་འཛིན་འགོ་དཔོན་ལུ་སྤྱི་ཟླ་བཞི་པའི་སྤྱི་ཚེས་30་ཕྱི་རུ་ཆུ་ཚོད་5་གི་ནང་འཁོད་བཙུགས་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་322600 དང་www.bbs.bt གི་ནང་ལུ་འབྲེལ་བ་འཐབ་གནང་། ཧེ་མ་ལས་ཞུ་ཡིག་བཙུགས་ཡོད་མི་ཚུ་གིས་ཡང་ཡིག་ཆ་དུས་མཐུན་འབད་དེ་ལོག་བཙུགས་དགོ་ཟེར་ཞུ་ནི། ཨེ་ཌུ་ཀེར་སི་ཀིལ་ལག་ལེན་འཐབ་ནི་གི་ལམ་སྟོན། སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་རྒྱབ་སྐྱོར་ཐོག་ལུ་ནཱ་བུ་གིས་ཨེ་ཌུ་ཀེར་སི་ཀིལ་གྱི་ནང་དོན་ཚུ་རིན་མེད་སྟོང་པ་སྦེ་སྤྱོད་ནི་གི་དོན་ལུ་དང་པ་ར་ཡོངས་འབྲེལ་ཁ་བྱང་www.educareskill.com ནང་བྱོན་གནང་། ཡང་ན་ཨེ་ཌུ་ཀེར་སི་ཀིལ་གྱི་རིམ་ལུགས་འདི་ཁྱོད་རའི་བརྒྱུད་འཕྲིན་ནང་ཕབ་ལེན་འབད་གནང་། དེ་ཡང་ཨེན་ཌོ་རོའིཌ་གི་བརྒྱུད་འཕྲིན་ཚུ་ནང་ཨིན་པ་ཅིན་པི་ལེ་སི་ཊོར་ནང་ལས་ཕབ་ལེན་འབད་དགོ། དེ་ལས་ཨའི་ཕོན་ཡང་ན་ཨའི་པེཌ་ལག་ལེན་འཐབ་མི་ཚུ་ཨིན་པ་ཅིན་ཨེཔ་སི་ཊོར་ནང་ལས་ཕབ་ལེན་འབད་དགོཔ་ཨིན། ཨེ་ཌུ་ཀེར་སི་ཀིལ་རིམ་ལུགས་ཀྱི་གདོང་ཤོག་ནང་DCGD སའིན་ཨིན་ཟེར་མི་གུ་ཨེབ་དགོཔ་ཨིན། དེ་ལས་ཨེ་ཌུ་ཀེར་སི་ཀིལ་ནང་ལས་ཐོབ་མི་ཁྱོད་རའི་སྤྱོད་ཨང་དང་གསང་ཨང་ཚུ་བཙུགས་དགོ། དེམ་ཅིག་སྦེ་ནང་འཛུལ་འབད་ཚར་བའི་ཤུལ་ལས་ཨེ་ཌུ་ཀེར་སི་ཀིལ་གྱི་ནང་དོན་ཚུ་བལྟ་སྟེ་རྫོང་ཁ་འདི་སྤྲོ་བ་ཆེ་ཏོག་ཏོ་སྦེ་ལྷབ་སྦྱང་འབད་ཚུགས་པའི་ཁར་རྫོང་ཁའི་ཆོས་རྒྱུགས་ཚུ་གི་དོན་ལུ་མ་བཏུབ་བཏུབ་སྦེ་བཅའ་སྒྲིག་རྐྱབ་ཚུགས། འཕྲུལ་རིག་དང་འབྲེལ་བའི་ཆ་རོགས་འབད་དགོ་པ་ཅིན་ཨེ་ཌུ་ཀེར་སི་ཀིལ་གྱི་སྡེ་ཚན་དང་གཅིག་ཁར་འབྲེལ་བ་མཛད་གནང་། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཡིག་ཚང་ཅ་ཆས་དང་དེའི་ཡན་ལག་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་ལྔ་པའི་སྤྱི་ཚེས་6་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་02-322600 དང་ཡང་ན་www.bbs.bt གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་བོཊ་རིམ་ལུགས་ནང་ལུ་བྱོན་པ་ལེགས་སོ། འབྲུག་བོཊ་རིམ་ལུགས་འདི་ལག་ལེན་འཐབ་ནི་ལུ་འཇམ་པའི་ཁར་འཇོན་ཐབས་ཡོད་མི་རང་གི་གདམ་ཁ་ཅན་གྱི་མི་ངོམ་ལུ་ཚོགས་རྒྱན་བཙུགས་ཏེ་ཁྱད་པར་བཟོ་ཚུགས། ཨར་ཨེམ་ཨེ་གེཊ་ཝེ་ལམ་ལུགས་ལག་ལེན་འཐབ་ཐངས། དང་པ་ར་བཅའ་མར་གཏོགས་མི་ཚུའི་གྲས་ལས་རང་གི་དགའ་མི་མི་ངོམ་འདི་གདམ་ཁ་རྐྱབ་ནི། ཚོགས་རྒྱན་ག་དེ་ཅིག་བཙུགས་ནི་ཨིན་ན་དེའི་གྱངས་ཁ་ཚུ་བཙུགས་དགོ། ད་ཨར་ཨེམ་ཨེ་གེཊ་ཝེ་གི་ཐོག་ལས་ཚོགས་རྒྱན་བཙུགས་གནང་། དེ་གི་ཤུལ་ལས་ཚོགས་རྒྱན་དེ་ཅིག་ཨིན་ཟེར་ངེས་ཏིག་བཟོ་སྟེ་ཨར་ཨེམ་ཨེ་གི་ལམ་སྟོན་དང་འཁྲིལ་ཞིནམ་ལས་རང་གི་དངུལ་ཁང་གི་ཁ་གསལ་བཙུགས་ཏེ་ཨོ་ཊི་པི་བརྟག་ཞིབ་འབད་དེ་ཚོགས་རྒྱན་བཙུགས་ནི། གོང་འཁོད་ཀྱི་རིམ་པ་ཚུ་ལས་བརྟེན་ཏེ་ཉེན་སྲུང་ཡོད་པའི་ཁར་དངུལ་ཚུ་འཇམ་ཏོང་ཏོ་སྦེ་བཙུགས་ཏེ་ཚོགས་རྒྱན་ཚུ་དྭངས་གསལ་ཅན་སྦེ་བཙུགས་ཚུགས། ག་དེ་ཅིག་སྦེ་རིམ་པ་ཚུ་ལོག་ཅི་ར་ལག་ལེན་འཐབ་མ་དགོ་པར་ཚོགས་རྒྱན་ཚར་ལེ་ཤ་སྦེ་བཙུགས་ནི་ཐུགས་འདོད་རེ་ཡོད་པ་ཅིན་ཧེ་མ་ར་འབྲུག་བོཊ་ནང་ལུ་སའིན་ཨིན་འབད་དགོ། ཐོ་བཀོད་ཀྱི་རིམ་པ་ཚུ་ལེ་ཤ་སྦེ་འབད་མི་དགོ། གུ་གཱལ་སའིན་ཨིན་གྱི་ཐོག་ལས་ཚོགས་རྒྱན་བཙུགས་ནི་གི་རིམ་པ་ཚུ་ཚར་གཅིག་གུ་འབད་ཚུགས། འདི་ནང་ལུ་སའིན་ཨིན་འབད་ཞིནམ་ལས་ཁྱོད་ར་གི་རྩིས་ཁྲ་ནང་ལུ་དངུལ་ལྷག་ལུས་ག་དེ་ཅིག་ཡོད་ག་ཤེས་ཚུགས། ཨིན་རུང་ཁྱོད་ཀྱིས་དངུལ་བསྐྱར་གསོ་མ་འབདཝ་ཚུན་ཚོད་ཁྱོད་ར་གི་གདམ་ཁ་ཅན་གྱི་མི་ངོམ་ལུ་འབྲུག་བོཊ་ལག་ལེན་འཐབ་སྟེ་ཚོགས་རྒྱན་བཙུགས་མི་ཚུགས། དེ་འབདཝ་ལས་དངུལ་བསྐྱར་གསོ་འབད་ནིའི་དོན་ལུ་གཡས་ཁ་ཐུག་གི་ཀོ་ཨིན་ཨའི་ཀོན་ནང་ལུ་འགྱོ་ཞིནམ་ལས་དངུལ་ག་དེ་ཅིག་བཙུགས་ནི་ཨིན་ན་གདམ་ཁ་འབད་ནི། ཨར་ཨེམ་ཨེ་གེཊ་ཝེ་ལག་ལེན་འཐབ་ཞིནམ་ལས་ཧེ་མ་བཟུམ་སྦེ་ར་ དངུལ་བསྐྱར་གསོ་འབད་བའི་སྐབས་ཁྱོད་ར་གིས་བསྐྱར་གསོ་འབད་མི་དངུལ་དེ་དུས་མཐུན་བཟོ་ཚུགས། ད་ཁྱོད་ཀྱིས་ཚར་གཅིག་གུ་སྟབས་མ་བདེཝ་ག་ནི་ཡང་མེད་པར་རང་གི་རེ་འདོད་ལྟར་དུ་ཚོགས་རྒྱན་བཙུགས་ཚུགས། འབྲུག་ཝོཊ་ལག་ལེན་འཐབ་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི་དང་གཅིག་ཁར་རིམ་ལུགས་ལག་ལེན་འཐབ་སྟེ་རང་གི་དགའ་བའི་མི་ངོམ་ལུ་རྒྱབ་སྐྱོར་འབད་གེ། བཀའ་དྲིན་ཆེ། ཝེ་ཀེ་ཚོང་ལས་ཀྱིས་དེང་སང་གི་ནང་ཆས་ཀྱི་རིགས་དང་རང་གི་ཁྱིམ་ནང་ལུ་དགོས་མཁོ་བའི་ཅ་ཆས་མ་འདྲཝ་ཚུ་གོང་ཚད་རན་ཏོག་ཏོ་སྦེ་བཙོང་དོ་ཡོདཔ་ཨིན། དེ་མ་ཚད་ཟ་ཁང་དང་མགྲོན་ཁང་ཚུ་ནང་ལུ་དགོ་པའི་གདན་ཁེབས་དང་ཧང་ཤུབས་མལ་ཆ་དེ་ལས་ཝ་ཊར་བོའི་ལར་ཚུ་ཡང་ཡོདཔ་ལས་ཞེ་འདོད་ཡོད་མི་ཚུ་གིས་ཐིམ་ཕུག་ཁྲོམ་སྡེ་གི་ཡིག་ཚང་གི་ཉེ་འདབས་ལུ་ཡོད་པའི་ཝེ་ཀེ་ཚོང་ལས་ནང་ལུ་བྱོན་གནང་། བི་ཝའི་ཌི་ཨེ་ཊོ་3་འདི་འབྲུག་རྒྱལ་ཁབ་ནང་ལུ་ཐོབ་ཚུགས། སྣུམ་འཁོར་འདི་ནང་ལུ་ཉེན་སྲུང་དང་ལྡན་པའི་བི་ལེཌ་བེ་ཊི་རི་བཙུགས་ཡོདཔ་ད་ཡིད་ཆེས་ཐོབ་ཡོད་པའི་གློག་རྫས་འཕྲུལ་ཆས་ཀྱི་མཐུན་རྐྱེན་གསརཔ་བཙུགས་ཡོདཔ་ཨིན། སྣུམ་འཁོར་འདི་ས་ཁ་ལས་མཐོ་ཚད་མི་ལི་མི་ཊར་175་དེ་ཅིག་ཡོདཔ་ལས་འཁོར་ལམ་ག་བཟུམ་ཡོད་རུང་འགྲུལ་སྐྱོད་འབད་ཚུགས་ནི་དང་འདི་ནང་ལུ་ཨོ་ཊོ་མེ་ཊིག་བེ་ཊི་རི་ཀུ་ལིང་དང་Real Time Tire Pressure Monitoring System ཚུ་ཡང་བཙུགས་ཏེ་ཡོདཔ་ཨིན། ཌི་སི་ཕཱསཊ་ཅར་ཇིང་ལག་ལེན་འཐབ་ཐོག་ལས་གློག་ནུས་ཀི་ལོ་ཝཊ་88ཚུན་གློག་རྫས་འཕྲུལ་ཆས་བསྐྱར་གསོ་འབད་ཚུགས་ནི་དང་ཚར་གཅིག་བསྐྱར་གསོ་འབད་བའི་ཤུལ་ཀི་ལོ་མི་ཊར་420ཚུན་ཚ་གྱང་མེད་པར་འགྲོ་འགྲུལ་འབད་ཚུགསཔ་ཨིན། ཁ་གསལ་གྱི་དོན་ལུ་ཨ་སང་ག་མོ་བི་ལི་ཊི་ནང་ལུ་བྱོན་གནང་། ཨེ་ཌུ་ཀེར་སི་ཀིལ་འདི་འབྲུག་རྒྱལ་ཁབ་ནང་ཡོངས་འབྲེལ་གྱི་ཐོག་ལས་རྫོང་ཁ་ལྷབ་སྦྱང་འབད་སའི་རིམ་ལུགས་འགོ་དང་པ་ཅིག་ཨིན། སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་རྒྱབ་སྐྱོར་གྱི་ཐོག་ལས་ནང་དོན་ཚུ་རིན་མེད་སྟོང་པ་སྦེ་ཕུལ་ནི་འདི་གིས་སློབ་ཕྲུག་ཨ་ལུ་ཚུ་ལུ་ཕན་ཐོགས་སྦོམ་སྦེ་ར་བྱུང་སྟེ་ཡོདཔ་ཨིན། འདི་ཡང་སློབ་རིམ་དྲུག་པའི་སློབ་ཕྲུག་ཀུན་ལྡན་ཤེས་རབ་དབང་མོ་གིས་ན་ཧིང་གཞུང་གི་ཆོས་རྒྱུགས་ཀྱི་སྐབས་ལུ་རྫོང་ཁའི་ཆོས་ཚན་ནང་ཨང་དང་པ་ཐོན་ཏེ་ཡོདཔ་ཨིན། ཏེ་ང་རའི་བུམོ་འདི་སློབ་རིམ་དྲུག་པ་ན་ཧིང་2024གི་ནང་རྫོང་ཁ་གི་ནང་ནེ་ཤ་ནཱལ་ལེ་ཝེལ་ནང་ལུ་ཊོ་པར་ཐོབ་ཅི་ལགས། དེ་འདི་ང་བཅས་ཀྱི་ཕམ་སྦེ་གནམ་མེད་ས་མེད་ཡིད་ཆེས་ངེས་ར་ངེས་ཟེར་ཞུ་ནི་ལགས། དང་པ་མོ་ར་གི་སློབ་གྲྭ་ཨིན་པས། གཉིས་པ་མོ་ར་གི་རྫོང་ཁ་གི་སློབ་དཔོན་ཨིན་པས། དེ་གི་ཤུལ་ལས་ར་ང་བཅས་ཨེ་ཌུ་ཀེར་སི་ཀིལ་གྱིས་སྦེ་གནམ་མེད་ས་མེད་རྒྱབ་སྐྱོར་འབད་ཡི་ཟེར་ཞུ་ནི། ད་རེས་ནངས་པ་ཨ་ལུ་འདི་ཚུ་གི་ལྷབ་ཐངས་དང་ཧ་གོ་ཐངས་གོ་བ་ལེན་ཐངས་འདི་ཚུ་འདྲ་ར་མི་འདྲ་ཡོདཔ་ལགས། དེ་ལས་ཨ་ལུ་འདི་ཚུ་གི་ཞབས་ཁྲ་གི་ཐོག་ལས་མཐོང་སྣང་འདི་ཚུ་འབད་རུང་ཨ་ལུ་གི་དགའ་མི་གི་པར་དང་ཨ་འདི་ཚུ་གི་ཐོག་ལས་སྦེ་བསྟན་པ་ཅིན་ཨ་ལུ་འདི་ཚུ་གིས་སྦྱང་བ་འབད་ནི་ལུ་ཡང་འཇམ་པས། དེ་གི་ནང་དེ་ནི་ལུ་སེམས་ཁར་བཞག་ནི་ལུ་ཡང་གནམ་མེད་ས་མེད་ཕན་ཐོགས་པས་པ་ལགས། ཨ་ནི་བཟུམ་གྱིས་སྦེ་ངེའི་བུམོ་འདི་ལུ་ཡང་ཕན་ཐོགས་ནི་མས་ཟེར་མནོ་སྦེ་ངེའི་ཕབ་ལེན་འབད་སྦེ་ང་རའི་བུམོ་འདི་ལུ་སབ་སི་ཀརའིབ་འབད་ཅི་ལགས། ང་རའི་འབད་བ་ཅིན་འདི་རྫོང་ཁ་ལེགས་ཤོམ་སྦེ་དེ་ཧེ་མ་དེ་སྦེ་ད་སློབ་ཚན་ནང་རྐྱངམ་ཅིག་ལྷབ་ནི་འདི་ཨ་ནེམ་ཅིག་ཧ་མ་གོ། དེ་ལས་ད་ལྟོ་འབད་ནི་ཨེ་ཌུ་ཀེར་སི་ཀིལ་ལས་ཧ་ལམ་ཅིག་ང་ལུ་ཕན་ཐོགས་ཡི། ག་ཅི་སྦེ་ཟེར་བ་ཅིན་སྔོན་མ་གི་ཆོས་རྒྱུགས་ཀྱི་དྲི་བའི་ལན་འདི་ཚུ་འདུག་པ། དེ་ལས་སྲུང་འདི་ཚུ་འདུག། དྲི་བའི་ལན་འདུག། ཡི་གུའི་སྦྱོར་བ་འདི་ཚུ་ག་ར་སོལਵ་འབད་འབད་ནི་འདི་གིས་ང་ལུ་གནམ་མེད་ས་མེད་ཕན་ཐོགས་ཡི་ཟེར་ཞུ་ནི། སྔོན་མ་ང་བཅས་ཨ་ནི་ཨེ་ཌུ་ཀེར་སི་ཀིལ་གྱི་ཨེཔ་འདི་མེད་པའི་དུས་ཚོད་ནང་འབད་བ་ཅིན་ང་བཅས་ཨ་ལུ་ཚུ་ལུ་དོགས་པ་ཡོད་དེ་འབད་རུང་ང་བཅས་ཕམ་གྱིས་དུས་ཚོད་བཏོན་མི་ཚུགས་པས། གཅིག་འདི་རང་སོ་རའི་གི་ལཱ་འབད་དགོ་པས། དེ་ལས་ཨ་ལུ་ཆུང་ཀུ་བལྟ་དགོ་པས། དེ་ལས་གཅིག་འདི་ང་བཅས་དུས་ཚོད་བཏོན་ཚུགསཔ་འདི་འབད་རུང་ང་བཅས་ར་གིས་གནམ་མེད་ས་མེད་མི་ཤེས་པས་པ། ག་ཅི་སྦེ་ཟེར་བ་ཅིན་དེ་སྒང་ང་བཅས་ཀྱིས་ལྷབ་མི་དང་ད་ལྟོ་ཨ་ལུ་གིས་ལྷབ་མི་འདི་འདྲ་ར་མི་འདྲ་ཡོད་པ་ལགས། སྤྱིར་བཏང་རྒྱལ་ཁབ་ནང་ལུ་དཔྱད་དེ་བལྟཝ་འདྲཝ་ཅིག་འབད་བ་ཅིན་ཁྲོམ་སྡེ་གི་ནང་ལུ་རྫོང་ཁ་འདི་ཨ་ཙི་ཅིག་ལཱ་ཁག་སུ་ར་ཨིན་པས་ཟེར། ཏེ་ལཱ་ཁག་བཏང་དགོ་མི་འདི་ག་ཅི་ལས་བརྟེན་སྨོ་ཟེར་བ་ཅིན་ཏེ་རྒྱལ་ཁབ་ཡར་རྒྱས་འགྱོ། མཐུན་རྐྱེན་འདི་ཚུ་ག་ར་ཨིང་སྐད་ཀྱི་ཐོག་ཁ་ལས་སྦེ་ཐ་ན་ད་ང་བཅས་ཀྱི་བརྒྱུད་འཕྲིན་ཅིག་ལས་དཀྲོགས་ཏེ་གིས་སྦེ་དེ་སྦེ་ཞུ་རུང་དེ་ནང་ལུ་བརྒྱུད་འཕྲིན་དཀྲོག་ནི་གི་ཏེ་ཁ་སྐད་འདི་དང་ཏེ་ཡི་གུ་འདི་ར་ཨིང་སྐད་ནང་འབདཝ་ལས་བརྟེན་ཏེ་སྦེ་ཏེ་ཨིང་སྐད་འདི་རང་བཞིན་གྱིས་ཤེས་འགྱོཝ་མས་པ་ལགས། ཏེ་ད་རྫོང་ཁ་འདི་མ་པ་ལས་མ་ཤེསཔ་ཨིན་ན་རྫོང་ཁ་འདི་ཏེ་ཚ་ཁ་མ་ཚུདཔ་ཨིན་ན་ཟེར་བ་ཅིན་ཚ་ཁ་མ་ཚུདཔ་འདི་མེན་པས་ལགས། དེ་འབདཝ་ད་ང་བཅས་ལག་ལེན་འཐབ་ནི་ར་ཉུང་སོང་ནི་འདི་གིས་དེ་ལས་དུས་ཀྱི་མཐུན་རྐྱེན་ཚུ་ར་ཨ་ཙི་ཉུང་སོངམ་ལས་བརྟེན་ཏེ་གིས་སྦེ་ཏེ་ཨ་ཙི་ཅིག་རྫོང་ཁ་འདི་ཨ་ཙི་མར་ཞན་སོངམ་མེན་ན་ཟེར། དེ་ལས་ང་གིས་འབད་བ་ཅིན་ཆ་རོགས་བཟའ་ཚང་གཞན་མི་འདི་ཚུ་དེ་ལས་ང་ར་གི་སྤུན་ཆ་འདི་ཚུ་ཡང་ཨེ་ཌུ་ཀེར་སི་ཀིལ་འདི་ལག་ལེན་འཐབ་ཟེར་སླབ་ནི། ག་ཅི་སྦེ་ཟེར་བ་ཅིན་ང་གི་རྫོང་ཁ་ཡང་གནམ་མེད་ས་མེད་ཡར་རྒྱས་འགྱོ་ཡི། དེ་ལས་ཁོང་ལུ་ཡང་ཕན་ཐོགས་ནི་བཟུམ་ཅིག་འདུག། ང་བཅས་ཨའི་བེསཊ་དང་ཨེ་ཌུ་ཀེར་སི་ཀིལ་གྱིས་ཀུན་ལྡན་དང་མོ་རའི་ཕམ་དེ་ལས་སློབ་གྲྭའི་སློབ་དཔོན་ཚུ་ལུ་རྫོང་ཁ་དང་འབྲེལ་བའི་ལྷབ་སྦྱང་དང་རྫོང་ཁ་སློབ་སྟོན་འབད་ནིའི་དོན་ལུ་གནམ་མེད་ས་མེད་ཕན་ཐོགས་སྦོམ་ར་བྱུང་སྟེ་འདུག། དེ་འབདཝ་ལས་ང་བཅས་ཀྱིས་རྫོང་ཁ་ཤེས་ཡོན་སྦྱང་ཐངས་འདི་ཧེ་མ་བ་དྲག་སྦེ་ལེགས་བསྒྱུར་འབད་དེ་མ་འོངས་འབྲུག་པའི་ན་གཞོན་ཚུ་ལྕོགས་གྲུབ་ཅན་བཟོ་སྟེ་གཞུང་ལུ་ཞབས་ཏོག་ཞུཝ་ཨིན། རྒྱལ་གཞུང་ལྟ་བཤལ་དང་མགྲོན་སྐྱོང་གཙུག་སྡེ་གིས་གསལ་བསྒྲགས་འབད་མི་ནང་ལུ་སྤྱི་ལོ་2025ལོའི་ལྟ་བཤལ་དང་མགྲོན་སྐྱོང་ནང་ལུ་ཏེ་གཙུག་ལག་འོག་མའི་གི་ཤེས་ཡོན་སྦྱང་ནི་གི་དོན་ལུ་སློབ་ཕྲུག་བུཚ་25དང་བུམོ་25ཡོངས་བསྡོམས་སློབ་ཕྲུག་50གི་འཛུལ་ཞུགས་དེ་སྤྱི་ཟླ་4པའི་གི་སྤྱི་ཚེས་21ལས་སྤྱི་ཟླ་5པའི་གི་སྤྱི་ཚེས་5ཚུན་སྒོ་ཕྱེ་བཞག་འོང་ཟེར་མས། འཛུལ་ཞུགས་ཀྱི་ཁྱད་ཚད་ཚུ་ཡང་སློབ་ཕྲུག་ཚུ་སྤྱི་ལོ་2023དང་2024ལོའི་ནང་ལུ་སློབ་རིམ་12པ་མཐར་འཁྱོལ་བའི་ཁར་ཨིང་སྐད་ནང་ལུ་སྐུགས་ཚད་ཉུང་ཤོས་55ཐོབ་མི་དགོ་ཟེར་ཨིནམ་ད་ཐོ་བཀོད་དེ་ཡོངས་འབྲེལ་གྱི་ཐོག་ལས་འབད་དགོ་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2331272ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རང་ལུགས་རྩེད་རིགས་ཚོགས་པ་གིས་གསལ་བསྒྲགས་འབད་མི་ནང་ལུ་རང་ལུགས་མདའ་གཞུའི་ཐོག་ལུ་སྤྱི་ཟླ་ལྔ་པའི་གི་སྤྱི་ཚེས་2ལས་འགོ་བཙུགས་ནི་ཨིན་མི་འཇིགས་མེད་རྡོ་རྗེ་དབང་ཕྱུག་རྗེས་དྲན་མདའ་རྩེད་འགྲན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། ཏེ་རྩེད་འགྲན་དེ་ཡང་ཐིམ་ཕུག་ལྕང་གླིང་མའི་ཐང་ནང་ལུ་སྦེ་འགོ་འདྲེན་འཐབ་ནི་དང་སྤྲོ་བ་ཡོད་མི་སྡེ་ཚན་ཚུ་གིས་སྡེ་ཚན་གྱི་མིང་རྩེད་འགྲན་པའི་གི་མི་ཁུངས་ངོ་སྤྲོད་ལག་ཁྱེར་དང་སྦྲགས་འཛུལ་འཐུས་སྡེ་ཚན་རེ་ལས་དངུལ་ཀྲམ་15000་རེ་སྤྲོད་དེ་སྤྱི་ཟླ་བཞི་པའི་གི་སྤྱི་ཚེས་19ལས་28ཚུན་ཡིག་ཚང་གི་དུས་ཚོད་ཁར་ཐོ་བཀོད་འབད་གནང་ཟེར་མས། རྩེད་འགྲན་རེའུ་མིག་དེ་སྤྱི་ཟླ་བཞི་པའི་གི་སྤྱི་ཚེས་29ཉིན་མ་ཆུ་ཚོད་2:30ལུ་ལྕང་གླིང་མའི་ཐང་གྲོས་འཛོམས་ཁང་ནང་ལུ་སྦེ་སྡེ་ཚན་འགོ་ཁྲིདཔ་གི་ཞལ་འཛོམས་ཀྱི་སྐབས་འགོ་འདྲེན་འཐབ་ནི་ཟེར་མས། ཏེ་གསོལ་རས་ཚུ་ཡང་ཨང་དང་པ་ལུ་མི་ངོམ་རེ་ལུ་དངུལ་ཀྲམ་15000དང་ཨང་གཉིས་པ་ཐོན་མི་ལུ་མི་ངོམ་རེ་ལུ་དངུལ་ཀྲམ་13000། དེ་ལས་གཞན་མི་ངོ་རྐྱང་གི་དྲག་ཤོས་ཐོན་མི་མི་ངོམ་ཚུ་ལུ་ཡང་གསོལ་རས་འབོར་ཆེ་ཏོག་ཏོ་སྦེ་ར་ཡོད་ཟེར་མས། ཁ་གསལ་གྱི་དོན་ལུ་77655511དང་17682423གྱི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྒྱང་བསྒྲགས་རེ་ཌིའོ་ནང་ཚང་ལ་གནས་ཚུལ་ཞུན་དག་པ་ཅིག་གི་ས་ཐོ་ཡོད་ཟེར་ཞུ་ནི་ཨིན། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་མི་སྟོབས་སྡེ་ཚན་ནང་ལུ་སྤྱི་ཟླ་བཞི་པའི་སྤྱི་ཚེས་30གི་ནང་འཁོད་བཙུགས་གནང་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་322600ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། ལགས་སོ། རྒྱང་མཐོང་གཉིས་པའི་གི་ལས་རིམ་གཟིགས་མི་དང་གསན་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི། ད་སྐབས་ཅིག་ལས་ང་བཅས་ར་རྒྱང་བསྒྲགས་ཀྱི་ཁ་ཐུག་ལས་ནཱ་ལས་མར་ཏེ་ད་འབྲུག་རྒྱལ་ཁབ་དང་ཐའི་ལེནཌ་རྒྱལ་ཁབ་གཉིས་ཀྱི་བར་ན་ལུ་མཉམ་འབྲེལ་འབད་བའི་གི་ལས་རིམ་ཚུ་གུ་ཏེ་ནཱ་ལས་མར་ལས་རིམ་བཟོ་སྟེ་གི་སྦེ་ཏེ་ནཱ་ལས་མར་ཕུལ་དོ་ཟེར་ཞུ་ནི། ལས་རིམ་ཚུ་ཡང་ང་བཅས་ར་ད་རིས་བཟུམ་ཅིག་འབད་བ་ཅིན་ཏེ་ད་འབྲུག་རྒྱལ་ཁབ་དང་ཐའི་ལེནཌ་རྒྱལ་ཁབ་གཉིས་ཀྱི་བར་ན་ལུ་གསོ་བའི་གི་མཐུན་འབྲེལ་གུ་ལུ་ཕྱག་ལཱ་ག་དེ་སྦེ་ར་གནང་མི་ན། ཕྱག་ལཱ་འདི་ཚུ་མཛད་དེ་གི་སྦེ་གྲུབ་འབྲས་འདི་ཚུ་ག་དེ་སྦེ་ར་ཐོན་ཏེ་ཡོད་ག། འདི་ཚུ་གི་སྐོར་ལས་ལས་རིམ་འདི་ཚུ་ཏེ་ནཱ་ལས་མར་ཕུལ་འོང་ཟེར་ཞུ་ནི། ཏེ་ལས་རིམ་འདི་ང་བཅས་ར་མངོན་གསལ་གློག་བརྙན་བཟོ་སྟེ་གི་སྦེ་ཏེ་མ་གཞི་ག་ར་གིས་མཁྱེན་ས་དང་གཟིགས་ས་ཨིན་ཟེར་ཞུ་ནི། ཏེ་ད་འབྲུག་རྒྱལ་ཁབ་དང་ཐའི་ལེནཌ་རྒྱལ་ཁབ་གཉིས་ཀྱི་བར་ན་ལུ་གསོ་བའི་གི་མཐུན་འབྲེལ་འདི་ཚུ་ག་དེ་སྦེ་ར་ཡོདཔ་ཨིན་ན། ཕྱག་ལཱ་འདི་ཚུ་ག་དེ་སྦེ་ར་གནང་དོ་ག། གྲུབ་འབྲས་འདི་ཚུ་ག་དེ་སྦེ་ར་ཐོན་དོ་ག། ཏེ་འདི་མ་གཞི་མཁྱེན་མི་ཚུ་ལུ་ཐུགས་ཀྱི་དྲན་གསོ་བཟུམ་ཅིག་དང་མ་མཁྱེན་མི་ཚུ་ལུ་ཏེ་ང་བཅས་ར་ནཱ་ལས་མར་ལས་རིམ་སྦེ་བཟོ་སྟེ་གི་ཕུལ་འོང་ཟེར་ཞུ་ནི། ལས་རིམ་འདི་གཟིགས་གནང་ཟེར་ཞུ་ནི། འབྲུག་དང་ཐའི་ལེནཌ་རྒྱལ་ཁབ་གཉིས་ཀྱིས་མཐུན་ལམ་རྐྱངམ་ཅིག་མེན་པར་རེ་འདོད་ཚུ་ཡང་མཐུན་འབྲེལ་གྱི་ཐོག་ལས་བརྗེ་སོར་འབད་དེ་གསོ་བའི་ཞབས་ཏོག་ཚུ་ཡར་རྒྱས་གཏང་ནིའི་དོན་ལུ་ཕྱག་ལཱ་ཚུ་གནང་སྟེ་ར་ཡོདཔ་ཨིན། ཨ་ནི་ལས་རིམ་འདི་གིས་རྒྱལ་ཁབ་གཉིས་ཀྱི་བར་ན་མཉམ་འབྲེལ་འབད་དེ་གསོ་བའི་ཞབས་ཏོག་གི་ལམ་ལུགས་ཚུ་སྒྲིང་སྒྲིང་བཟོ་ནི་དང་མི་སེར་ཚུ་གི་མི་ཚེའི་གནས་སྟངས་ཡར་དྲག་ག་དེ་སྦེ་ར་གཏང་དོ་ག་གི་སྐོར་ལས་གཟིགས་ཚུགས་ཟེར་ཞུ་ནི་ཨིན། ཏེ་ད་རེས་འབྲུག་དང་ཐའི་ལེནཌ་རྒྱལ་ཁབ་གཉིས་ཀྱི་བར་ན་ལོ་ངོ་བཅུ་ཕྲག་ལས་བཅད་དེ་མཐུན་ལམ་དམ་ཟབ་སྦེ་ར་ཡོདཔ་མ་ཚད་རྒྱལ་ཁབ་གཉིས་ཀྱི་ཤེས་རིག་དང་ལམ་སྲོལ་བརྗེ་སོར་དེ་བཟུམ་སྦེ་དཔལ་འབྱོར་མཉམ་འབྲེལ་ཚུན་སྒྲིང་སྒྲིང་སྦེ་ར་གནས་ཏེ་ཡོདཔ་ལས་ད་རེས་འབདཝ་ད་གསོ་བའི་ཐད་ཁར་ཡང་མཉམ་འབྲེལ་འབད་དེ་རྒྱབ་སྐྱོར་ཚུ་ཡང་མ་བཏུབ་བཏུབ་སྦེ་ར་གནང་སྟེ་ར་ཡོདཔ་ཨིན། ཐའི་ལེནཌ་རྒྱལ་ཁབ་ཀྱིས་ང་བཅས་ར་འབྲུག་རྒྱལ་ཁབ་ལུ་མཁས་རིག་གི་རྒྱབ་སྐྱོར་དང་སྨན་ཁང་ནང་ལུ་ཁག་ཆེ་བའི་ཅ་ཆས་དང་དེང་སང་གི་འཕྲུལ་ཆས་ཀྱི་གྲོགས་རམ་གནང་མི་འདི་གིས་འབྲུག་པའི་དྲུང་འཚོ་དང་གསོ་བའི་ནང་ཕྱག་ལཱ་གནང་མི་ཚུ་གི་རིག་རྩལ་ཚུ་ཡར་རྒྱས་བཏང་སྟེ་སྨན་བཅོས་ཚུ་འཐུས་མ་ཤོར་བར་ཧེ་མ་ལས་དྲག་སྦེ་འབད་ནི་ལུ་ལྷན་ཐབས་འབད་དེ་ར་ཡོདཔ་ཨིན། ཏེ་ག་ནི་བ་ཁག་ཆེ་བའི་ཐའི་ལེནཌ་གཞུང་གིས་ང་བཅས་ཀྱི་གསོ་བའི་ལས་བྱེདཔ་ཚུ་ལུ་ཐའི་ལེནཌ་རྒྱལ་ཁབ་ནང་དཔེ་ཆ་ལྟ་མི་དང་སྦྱོང་བརྡར་འབད་ནི་གོ་སྐབས་གནང་མི་འདི་གིས་ཁོང་སྦྱོང་བརྡར་འབད་མི་ཚུ་ལུ་དངོས་སུ་སྦེ་སྦྱང་བ་འབད་ནི་གོ་སྐབས་ཐོབ་སྟེ་ཁོང་ཚུ་ལོག་སྟེ་ང་བཅས་རའི་རྒྱལ་ཁབ་ནང་འོངམ་ད་ཡོན་ཏན་དང་རིག་རྩལ་གསརཔ་ལེ་ཤ་ཅིག་ཐོབ་སྟེ་དུས་རྒྱུན་ནདཔ་དང་འབྲེལ་བ་འཐབ་པའི་སྐབས་ལུ་དཀའ་ངལ་ག་ནི་མེད་པར་ཞབས་ཏོག་བྱིན་ནི་ལུ་ཕན་ཐོགས་སྦོམ་བྱུང་སྟེ་ཡོདཔ་ཨིན། ཏེ་དེ་བཟུམ་མའི་སློབ་སྦྱོང་འདི་ལས་བརྟེན་ཏེ་ཐའི་ལེནཌ་ཀྱི་རྒྱལ་ཁབ་ལུ་ཡང་ལམ་སྲོལ་དང་རིག་རྩལ་ཚུ་བརྗེ་སོར་འབད་དེ་རྒྱལ་ཁབ་གཉིས་ཀྱི་བར་ན་གུས་ཞབས་དང་མཉམ་འབྲེལ་ཚུ་ཧེང་སྐལ་ར་སྒྲིང་སྒྲིང་འགྱོ་ནི་ལུ་ཁེ་ཕན་བྱུང་སྟེ་ཡོདཔ་ཨིན། དེ་མ་ཚད་གསོ་བའི་མཉམ་འབྲེལ་ཐོག་ལུ་ཞིབ་འཚོལ་འབད་མི་དེ་གིས་འབུ་གཉན་ཅན་གྱི་ནད་གཞི་དང་མི་མང་གི་གསོ་བའི་གདོང་ལེན་ཚུ་འཕྲུལ་རིག་ཐོག་ལས་ཐབས་ཤེས་བཏོན་ནི་ལུ་རྒྱབ་སྐྱོར་ཚུ་ཡང་གནང་སྟེ་ར་ཡོདཔ་ཨིན། གསོ་བའི་མཉམ་འབྲེལ་ཚུ་གི་གྲས་ལས་ཕན་ཐོགས་ཆེ་ཤོས་ཅིག་འཇིགས་མེད་རྡོ་རྗེ་དབང་ཕྱུག་རྒྱལ་ཡོངས་གཙོ་བསྟེན་སྨན་ཁང་ནང་ལུ་འགོ་འདྲེན་འཐབ་སྟེ་ཡོད་མི་Thailand International Cooperation Agency TICA Knee Surgery Campaign འདི་ཨིན་མས། ལས་རིམ་འདི་གི་ཐོག་ལས་ཐའི་ལེནཌ་གྱི་སྨན་བཅོས་སྡེ་ཚན་ཚུ་གིས་འབྲུག་པའི་ནདཔ་ཚུ་དང་ལྷག་པར་དུ་ཡང་དམིགས་བསལ་གྱིས་པུས་མོ་གི་ནད་གཞི་ཡོད་མི་ཚུ་ལུ་གཤག་བཅོས་འབད་དེ་ཁོང་ཚུ་གི་མི་ཚེ་ནང་འགྱུར་བ་སྦོམ་སྦེ་ར་བྱུང་སྟེ་ཡོདཔ་ཨིན། ད་ལྟོ་ང་བཅས་མར་ཐའི་ལས་བྱོན་མི་འདི་ཚུ་ཌོག་ཊར་རྐྱངམ་ཅིག་མེན་པར་ལགས། ཌོག་ཊར་ར་ཡོད། དེ་ལས་ཕི་ཟི་ཡོ་ཐེ་ར་པིསཊ་ཡོད། ནར་སེས་ཡོད་ལགས། ཨེ་ནེས་ཐི་ཟི་ཡ་གི་ཊིམ་ཡོད་སྨོ་ཤིག་ལགས། དེ་ལས་མར་CSST ཟེར་སླབ་པ་ལགས། ཁོང་པུ་ར་གཅིག་ཁར་འོང་ཡི་ལགས། ཏེ་ང་བཅས་ཀྱི་རེ་བ་འདི་ད་ཌོག་ཊར་གྱི་ཌོག་ཊར་འདི་ཚུ་ནང་ལས་ཡོན་ཏན་ཨ་ཙི་རེ་ཐོབ་འོང་ལགས། ཏེ་ཕི་ཟི་ཡོ་ཐེ་ར་པིསཊ་ཁོང་གིས་ཁོང་ཁོ་ར་ར་བློ་སླབ་སྦེ་ཁོང་ཁོ་ར་ར་ཡོན་ཏན་ཨ་ཙི་ཐོབ། ཨ་ནི་མེན་འདི་གིས་we have ང་བཅས་པུ་ར་ཌི་པཱརཊ་མེནཊ་པུ་ར་ལུ་གོ་སྐབས་བཟུམ་ཅིག་ཨིན་ལགས། ད་རང་རང་སོ་གི་ཌི་པཱརཊ་མེནཊ་ཨ་ཙི་རེ་སྒྲིང་སྒྲིང་བཟོ། དེ་ལས་ཁོང་གཅིག་ཁར་བློ་སླབ། ཏེ་ཁོང་གིས་ག་དེ་སྦེ་པེ་ཤེནཊ་འདི་ཚུ་ག་དེ་སྦེ་ཊིཊ་འབདཝ་མས་ཨ་ནི་ཚུ་བལྟ་ནི་གི་ཨིན་ལགས། གཅིག་འདི་ང་བཅས་ཌོག་ཊར་གྱི་ཐད་ཁར་ཡོདཔ་ད་འདི་ང་བཅས་དཔེ་ཆ་སླབ་སྟེ་འོང་སྟེ་འབད་རུང་ཨ་ནི་སི་ཀིལ་ཟེར་སླབ་མས་ལགས། ཨ་ཙི་ཨ་ནི་འདི་ཨ་ཙི་རེ་ལེགས་ཤོམ་སྦེ་ཨ་ནི་མ་འགྱོ་འོང་པ་ལགས། སི་པེ་ཤ་ལི་ཨ་ནི་ག་ཅི་ལོ་ཀེསི་ལཱ་ཁག་ཨ་ཙི་རེ་ཀེསི་པུས་མོ་ཨ་ཙི་ལཱ་ཁག་མི་འདི་ཚུ་ཨ་ཙི་རེ་འབད་མི་ཚུགས་པས་ལགས། ད་ལྟོ་ནཱ་འོངམ་ད་ཁོང་གིས་ང་བཅས་ལུ་ཨ་ནི་ནང་ཡོན་ཏན་དང་སི་ཀིལ་ཨ་ཙི་རེ་མངམ་སྦེ་སྟོན་ཅི་མས་ལགས། Thailand and Bhutan have a very great relationship for a long period of time in the name of country to country, and our expertise in orthopedic surgery to perform knee replacement. We would like to serve the society not only in Thailand, in the any kind of country in the world that we can share our experience, expertise to them, and we can serve the service to them. So Bhutan is the one of the country that I think the people really need, suffer from arthritis of the knee and hip that very less chance for them to get the improve of quality of life. And we proud to share and do our job to get them getting better of quality of life. So we pick up the Bhutan as this year as a project of Love for Humanity by Siriraj at Bhutan. We come from Siriraj Faculty of Medicine, the first and the biggest one of Faculty of Medicine, that we plan to share our skill, our care to the people in the world. So we set up our team and collaborate with our students that graduate from Siriraj Faculty, Doctor James Dorji, that is the one that coordinator to do knee replacement surgery, because a lot of people here suffer from arthritis knee and require knee replacement. That another purpose is we want orthopedists in Bhutan to set up their team and their working team that can perform a huge or difficult, tough case, after we coordinate work together that can gain more and can be accountability from the people in Bhutan more and more. Love for Humanity ཟེར་བའི་པྲོ་ཇེཀཊ་འདི་ལོ་གཉིས་ནི་མར་དཔེ་ཆ་སླབ་སྟེ་ཡོད་ལགས། ཨ་ཅཱརྱ་ཀི་ར་ཏི་ཟེར་གསུངམ་མས་ལགས། ཁོང་གིས་ང་ལུ་ཨ་ནི་ནཱ་བྷུ་ཊཱན་ནང་ལུ་ཚར་གཅིག་Love for Humanity project གི་ཧོལ་ལས་སྨོ་ལགས། ནཱ་པུས་མོ་བཟོ་ནི་གི་ཨོ་པ་རེ་ཤཱན་འབད་གེ་ཟེར་གསུངས་ཏེ་སྨོ་ལགས། But last year ང་བཅས་སྟབས་མ་བདེ་ཨ་ཙི་རེ་སྟབས་མ་བདེ་ནི་དེ་གིས་ནཱ་འབད་མ་ཚུགས་ལགས། ཏེ་ཕརསཊ་འདི་ཁོང་གིས་ནེ་པཱལ་ནང་གནང་ཡི་ལགས། ཏེ་this year འདི་བྷུ་ཊཱན་ནང་། ཨ་ནི་བཟུམ་སྦེ་ར་Love for Humanity project ལོ་བདུན་དེ་ཅིག་ད་རུང་རྒྱལ་ཁབ་སོ་སོ་ནང་འབད་ནི་ཨིན་མས་ལགས། Every year ལགས། ཏེ་ད་རེས་འཛམ་གླིང་གཅིག་གྱུར་གྱི་དུས་ཚོད་ཁར་འབྲུག་དང་ཐའི་ལེནཌ་རྒྱལ་ཁབ་གཉིས་ཀྱིས་མཐུན་ལམ་དང་མཉམ་འབྲེལ་འདི་གིས་གསོ་བའི་ཞབས་ཏོག་ཚུ་ཧེ་མ་ལས་ལྷག་སྟེ་ཡར་རྒྱས་གཏང་ཐབས་ལུ་མཉམ་རུབ་ཀྱིས་ཞིབ་འཚོལ་འབད་དེ་གསོ་བའི་མཐུན་རྐྱེན་ཚུ་རྒྱ་སྐྱེད་གཏང་ནི་དང་སྨན་བཅོས་ཞབས་ཏོག་ཚུ་ཡང་དེང་སང་འཕྲུལ་རིག་གི་ཐོག་ལས་བརྗེ་སོར་འབད་དེ་ནདཔ་ཚུ་ལུ་སྟབས་བདེ་ཏོག་ཏོ་བཟོ་སྟེ་རྒྱལ་ཁབ་གཉིས་ཀྱི་གསོ་བའི་ཞབས་ཏོག་འདི་ཚུ་ཡར་དྲག་དང་སྒྲིང་སྒྲིང་བཟོ་ནི་ལུ་ཕན་ཐོགས་ནི་ཨིནམ་ལས་རྒྱལ་ཁབ་གཉིས་མཉམ་རུབ་ཀྱི་ཐོག་ལས་ མ་འོངས་པ་རྒྱལ་ཁབ་གཉིས་ཆ་ར་ལུ་གསོ་བའི་འཕྲོད་བསྟེན་ལེགས་ཤོམ་སྦེ་བཟོ་ནིའི་དོན་ལུ་གྲ་སྒྲིག་འབད་དེ་ར་ཡོདཔ་ཨིན། མ་པ་ཨ་ནི་ང་བཅས་ཀྱི་ཐའི་དང་ཐའི་གི་གཞུང་གཅིག་ཁར་ལགས། མ་པ་ཧེ་མ་ལས་ར་ཀོ་ལེ་བོ་རེ་ཤཱན་ཧེ་མ་ལས་ར་འདུག་ལགས། ཨ་ནི་འདི་མེ་བི་ལགས་ད་མེ་བི་ཌེ་ཀེཌསི་ཡར་སོང་ལགས། Maybe more than decade, 20, 30 years འགྱོ་འོང་ག་མི་ཤེས་ལགས། མ་པ་ཧེལཐ་དང་གཅིག་ཁར་འབད་བ་ཅིན་ཧེ་མ་ལས་ར་MOU འདི་འདུག་ལགས། ཨོ་ཝར་ཨོལ་འབདཝ་ད་ལུ་ཨོ་ཝར་ཨོལ་སྦེ་མི་ནིསི་ཊི་ཨོཕ་ཕར་གྱི་འབད་བ་ཅིན་པབ་ལིཀ་ཧེལཐ་ཏེ་ང་བཅས་ནཱ་གི་MOH གཅིག་ཁར་སྦེ་ཏེ་MOU འདི་ཧེ་མ་ཡང་འདུག་ལགས། ཏེ་ད་ལྟོ་ལོག་སྟེ་ང་བཅས་ཀྱིས་ཏེ་MOU ལོག་སྟེ་རི་ནིའུ་འབད་རན་ཅི་བཟུམ་འདུག་ལགས། ཨ་ནི་འབདཝ་ད་ལུ་ཏེ་ཨོ་ཝར་ཨོལ་གྱི་ཅིག་འདུག་ལགས། དེ་འབདཝ་ད་ལུ་དེ་ལས་ང་བཅས་ཀྱི་ཏེ་ཐའི་དང་གཅིག་ཁར་འབདཝ་ད་ཏེ་ནང་གསེས་ཀྱི་ཨ་ནི་ཨིན་སི་ཊི་ཊིའུཊ་གཅིག་ཁར་ལགས། ཧོསི་པི་ཊལ་ཧོསི་པི་ཊལ་གཅིག་ཁར་འདི་ང་བཅས་ར་གི་ནཱ་གི་ཨིན་སི་ཊི་ཊིའུཊ་གཅིག་ཁར་ཊེཀ་ནི་ཀལ་ཨེག་རི་མེནཊ་ཡོད་ལགས། ཅིག་འབད་བ་ཅིན་ད་ནཱ་JD དང་གཅིག་ཁར་འབད་བ་ཅིན་ཕར་གྱི་རོགས་ཐའི་གི་ཨ་ནི་རཱཇ་བི་དྷི་ནང་འབད་བ་ཅིན་ང་བཅས་ཀིཌ་ནི་ཊཱནསི་པི་ལཱནཊ་གི་ཊེཀ་ནི་ཀལ་ཨེག་རི་མེནཊ་ཅིག་ཡོད་པ་ལགས། སོ་ཕར་ལས་ཀིཌ་ནི་ཊཱནསི་པི་ལཱནཊ་འདི་གནང་འོང་འདི་ཁོང་གི་ཊེཀ་ནི་ཀལ་ནང་ཨེགསི་པརཊ་ཚུ་གནང་འོང་། ཏེ་ང་བཅས་ཀྱི་ནཱ་གི་ལོ་ཀལ་མི་ཚུ་གཅིག་ཁར་འབད་སྦེ་ཏེ་ཊེན་འབད་ནི་སྦེ་ཏེ་ཚར་གཅིག་འདི་རོགས་ན་ཧིང་གཞེས་ཧིང་ཨ་ནི་2023ལུ་ཡང་ཊིམ་འོང་སྦེ་ནཱ་ལུ་ཀིཌ་ནི་ཊཱནསི་པི་ལཱནཊ་འབད་ཡི་ལགས། ཨ་ནི་བཟུམ་སྦེ་ད་འདི་ད་ནེགསིཊ་མནཐ་མེ་ནང་ལུ་ཡང་ང་བཅས་ཀྱི་ད་སེམ་གུ་རུཔ་འདི་འོང་སྟེ་གིས་ཨ་ནི་སྦེ་འབད་དོ་ཟེར་ཞུ་ནི་ལགས། འབྲུག་དང་ཐའི་ལེནཌ་རྒྱལ་ཁབ་གཉིས་ཆ་ར་ལུ་དེང་སང་གི་སྨན་རིགས་ལས་ལྷག་སྟེ་ཧེ་མ་ལས་ཡོད་པའི་ལམ་སྲོལ་ནད་རིགས་ག་ར་ལུ་ཕན་པའི་ནང་པའི་སྨན་དཔྱད་ཚུ་གིས་ཕྱུག་པའི་རྒྱལ་ཁབ་ཅིག་ཨིན། གསོ་བའི་མཉམ་འབྲེལ་འདི་གི་ཐོག་ལས་ཐའི་ལེནཌ་དང་ང་བཅས་ར་འབྲུག་གི་རང་ལུགས་ནང་པའི་སྨན་རིགས་ཚུ་ཡང་ད་རེས་དེང་སང་གི་སྨན་དཔྱད་ཚུ་དང་འདྲ་མཉམ་སྦེ་ཡར་དྲག་གཏང་ནི་ལུ་བརྩོན་དོ་ཡོདཔ་ཨིན། ང་བཟུམ་ཅིག་འབད་བ་ཅིན་ཧེ་མ་2008ནང་ལུ་ད་ཐུ་རུ་ང་བཅས་RCS གིས་སྦེ་ང་བཅས་ཨ་ནི་དྲུང་འཚོ་ཊོ་ཊལ་ང་བཅས་དྲུང་འཚོ་ནའིན་འདི་ཅིག་ང་བཅས་ནོ་མི་ནེ་ཤཱན་འབད་དེ་ང་བཅས་མར་2ཝིཀསི་གི་དོན་ལུ་བ་ཇི་རོ་ཐའི་ཨ་ནི་ཊེཀ་ཀ་གིས་སྦེ་ང་བཅས་མར་བཏང་ཡི་ལགས། ཏེ་ཨ་ནི་ཊོ་ཊལ་ང་བཅས་14ཌེསི་འདི་ཡོད། ད་ཌུ་རིང་14ཌེསི་ནང་ལུ་ང་བཅས་ཨ་ནི་ད་དཔྱེ་འབད་བ་ཅིན་ཐའི་ང་བཅས་ཨ་ནི་ཊེ་ཌི་ཤ་ནཱལ་ཧོསི་པི་ཊལ་ང་བཅས་15དེ་ཅིག་བི་ཟིཊ་འབད་ཡི་ལགས། ཨ་ནི་ཚུ་བི་ཟིཊ་འབདཝ་ད་ལུ་ད་ཁོང་གིས་ད་ང་བཅས་ཨ་ནི་གཞན་ད་སྨན་དང་འདི་ཚུ་གི་ཐད་ཁར་ཡོདཔ་ད་ལུ་མར་ཁོང་གིས་མང་ཤོས་ར་ཁོང་ར་མར་ཧར་བཱལ་ཨ་ནི་ངོ་མ་སྦེ་སྡོདཔ་མས་པ་ལགས། ཏེ་ང་བཅས་ནཱ་ལུ་འབད་བ་ཅིན་ད་ལྟོ་ང་བཅས་པིལསི་དང་ཀེབ་སུལ་ཨ་ནི་བཟོ་སྟེ་ཡོད་པས། ང་བཅས་ཀྱིས་བཟུམ་འབད་བ་ཅིན་ཏེ་ཨ་ནི་བཟུམ་འབད་བ་ཅིན་སྨན་དང་འདི་ཚུ་གི་ཐོག་ཁར་མ་པ་འབྲེལ་བ་འདི་མ་པ་སྨན་འདི་འདི་ཅིག་རེ་མ་པ་དེ་ལུ་ཧར་བཱལ་གཱར་ཌེན་ཚུ་བལྟ་ཡི་ང་བཅས་ཀྱིས་ལགས། ཧར་བཱལ་གཱར་ཌེན་འདི་ཚུ་བལྟ་ཏེ་ཨ་ནི་གཱར་ཌེན་ཚུ་སྨན་འདི་ཚུ་འབག་ག་ར་ཅིག་མས་ལགས། དེ་འབདཝ་བཟོ་ནི་གི་ཨ་ནི་པོརོ་སེསི་འདི་ཨ་ཙི་སོ་སོ་འདུག། མ་པ་འདི་མ་པ་ལིངཀ་འདི་འདུག་ལགས་ང་བཅས་ཅིག་ཅིག། དེ་ལས་འདི་ནང་ཐོན་ནི་ལས་ང་བཅས་ཨ་ནི་ད་ངོ་མ་འདི་ར་ང་བཅས་ཨ་ནི་ད་རེས་ནངས་པ་པེ་ཤེནཊ་ལུ་ཁག་ཆེ་ཤོས་འདི་ང་བཅས་ཨ་ནི་ཐེ་ར་པི་འདི་ཚུ་འདུག་པ། ཕོར་ཨེག་ཛམ་པཱལ་མ་སཱཇ་ལོ་སི་ཊིམ་ལོ། དེ་ལས་ང་བཅས་ཨ་ནི་བཟུམ་འདི་པུ་ར་ཕོར་ཨེག་ཛམ་པཱལ་ང་བཅས་ཆུ་འཕྲུལ་འཁོར་ཟེར་ང་བཅས་ཨིང་ལིཤ་ནང་འབད་བ་ཅིན་ཨེ་ཕི་ཤེནཊ་ཟེར་སླབ་སྦེ་འདུག་པ། ཨ་ནི་བཟུམ་འབད་བ་ཅིན་པུ་ར་ང་བཅས་ཨ་ནི་འབྲེལ་བ་འདི་ལེགས་ཤོམ་འདུག་ཟེར་སླབ་ནི་ཨིན་ལགས་ང་བཅས། ཏེ་ད་རེས་མཐུན་ལམ་འདི་ལས་བརྟེན་ཏེ་ང་བཅས་རའི་འབྲུག་མི་ནདཔ་མང་རབས་ཅིག་རང་གི་བློ་གཏད་ལས་ལྷག་སྟེ་ཐའི་ལེནཌ་ལུ་སྨན་བཅོས་ཀྱི་ཞབས་ཏོག་ཚུ་མ་བཏུབ་བཏུབ་སྦེ་ཐོབ་སྟེ་མི་ཚེ་བསྐྱར་གསོ་འབད་ནི་གོ་སྐབས་སྦོམ་སྦེ་ར་བྱུང་སྟེ་ཡོདཔ་ལས་འདི་ཚུའི་གྲས་ལས་གཅིག་འདི་གློ་གི་ཀེན་སར་ཐོབ་སྟེ་དྲག་མི་ལྷ་མོ་འབྲུག་པ་ཨིན་མས། My husband was working there in the judiciary section as an advisor to International Arbitration Institute. He was given a job by his close friend, Mr. Sarawat Vanjakul, Secretary General of whole Thailand judiciary la. And in the process, we were there during the COVID time, and I just went for regular checkup, and then I was diagnosed with lung cancer. And I'm so lucky that I was in a very, very good hands in Thailand, in Bangkok, I mean. My friend, Mr. Kate, Dr. Kate, and all the staffs of the National Cancer Institute of Thailand helped me to recover fast. It took me 11 long months to recover, And that 11 month was like I'm in the hands of our medicine Buddha. I told them that I'm in a good hand and thank you for saving my life. And I'm very grateful to Thailand for saving my life and giving me a second life la. The treatment in the National Cancer Institute is excellent. Everything is so well organized la. And starting from surgery to chemo to radiation to whatever la, it's well taken care of by the government. And the staffs were so kind and so helpful. Besides our language barrier, they are so good la. And I say that Thailand has the best hospitality. After staying there for 2 years, I know what type of people they are. Thank you, Thailand, and especially National Cancer Institute of Thailand for saving my life. And I would like to thank all the doctors and nurses and my well-wishers like Mr. Banjakul and Dr. Kate and all for saving my life. ཏེ་ད་རེས་མོ་རྐྱངམ་གཅིག་གིས་མ་ཚད་པར་ང་བཅས་ར་འབྲུག་པའི་ནདཔ་བརྒྱ་ལས་བཅད་དེ་ནད་གཞི་ཀེན་སར་དང་དོན་ཧིང་གི་ནད་དེ་ལས་གཞན་ལཱ་ཁག་ཡོད་པའི་ནད་གཞི་ཚུ་ཡང་ཐའི་ལེནཌ་ལས་སྨན་བཅོས་འབད་དེ་སེམས་ལུ་དགའ་ཚོར་དང་ཞི་བདེ་དེ་ལས་སེམས་ཤུགས་ཚུ་ཐོབ་སྟེ་ང་བཅས་རའི་རྒྱལ་ཁབ་ནང་ལྷོད་མི་ལེ་ཤ་ཅིག་ར་འདུག་ཟེར་ཞུ་ནི། ཏེ་འདི་ཚུ་ག་ར་ང་བཅས་ར་འབྲུག་རྒྱལ་ཁབ་དང་ཐའི་ལེནཌ་རྒྱལ་ཁབ་གཉིས་ཀྱི་མཐུན་ལམ་ལས་ལྷག་པའི་ལྟ་བ་དང་དམིགས་ཡུལ་གཅིག་གི་ཐོག་ལས་རྒྱལ་ཁབ་ཀྱི་གསོ་བའི་གནས་སྟངས་འདི་ཚུ་གོང་འཕེལ་གཏང་ནིའི་ལས་རིམ་ཚུ་སྒྲིག་སྟེ་གསོ་བའི་ཞབས་ཏོག་འདི་ཚུ་རྒྱལ་ཁབ་གཉིས་ཆ་ར་དང་མི་སེར་ཚུ་ལུ་ཕན་སྦོམ་སྦེ་ཐོགས་ཚུགསཔ་ལས་དེ་བཟུམ་མའི་མཐུན་འབྲེལ་འདི་བསྐལ་པ་མ་སྟོང་གི་བར་དུ་འགྱུར་བ་ག་ནི་མེད་པར་ད་ལྟོ་ལས་ལྷག་སྟེ་སྒྲིང་སྒྲི་སྦེ་གནས་བཅུག་ཟེར་བའི་སྨོན་འདེབས་ཞུཝ་ཨིན། ལགས་སོ། ལས་རིམ་འདི་སྤྲོ་བ་ཆེ་ཏོག་ཏོ་སྦེ་ར་མཇུག་བསྡུ་ཡི་ཟེར་ཞུ་ནི། ད་ལས་རིམ་གཟིགས་མི་ཚུ་གི་ཁ་ཐུག་ལས་འབད་དེ་འབད་ཞུ་རུང་ང་བཅས་ར་འབྲུག་རྒྱལ་ཁབ་ནང་ལུ་ནདཔ་ཚུ་གི་དོན་དུ་ལུ་ཏེ་ག་དེམ་ཅིག་དཀའ་བ་ཁྱད་དུ་བསད་ངལ་བ་དང་དུ་བླངས་ཏེ་གི་སྦེ་སྨན་བཅོས་ཀྱི་ཐད་ཁར་ལུ་རྒྱབ་སྐྱོར་གནང་ནུག་ལགས། མཐུན་འབྲེལ་ག་དེ་སྦེ་མཛད་ནུག་ལགས། ནཱ་བུ་གིས་ལེགས་ཤོམ་ར་མཁྱེན་མཁྱེནམ་འོང་མནོ་བའི་གི་རེ་བ་དང་སྨོན་ལམ་ཡོད་ཟེར་ཞུ་ནི། དེ་ལས་བརྟེན་ཏེ་གི་སྦེ་ཏེ་ང་བཅས་ར་འབྲུག་རྒྱལ་ཁབ་ནང་ལུ་ཡོད་པའི་གི་ནདཔ་མང་རབས་ཅིག་ལུ་ཡང་ཏེ་སྨན་བཅོས་ཀྱི་ཞབས་ཏོག་འདི་ཚུ་རིན་མེད་སྟོང་པ་སྦེ་མཐུན་འབྲེལ་འབད་དེ་གི་སྦེ་ཏེ་དེ་སྦེ་གནང་མི་འདི་གིས་ཏེ་ང་བཅས་ར་ནདཔ་འདི་ཚུ་ནད་ཀྱིས་ཟིན་ཡོད་མི་འདི་ཚུ་ཡང་ནད་ལས་ཐར་ཏེ་གི་སྦེ་ཏེ་བདེ་ཏོག་ཏོ་སྦེ་བཟོ་གནང་མི་འདི་ལུ་ཏེ་ང་བཅས་ར་གི་ཁ་ཐུག་ལས་བཀའ་དྲིན་ཆེ་ཟེར་ཞུ་ནི། གཅིག་ཁར་ལུ་ད་རིས་ཀྱི་ལས་རིམ་གཟིགས་གནང་མི་འདི་ལུ་ཡང་བཀའ་དྲིན་ཆེ་ཟེར་ཞུ་ནི། ལོ་ལྟར་བཞིན་དུ་འབྲུག་རྒྱལ་ཁབ་ནང་ནགས་ཚལ་དེ་མང་ཆེ་བ་ཅིག་མེ་རྐྱེན་ལུ་ཤོརཝ་ཨིན། དེ་ལས་བརྟེན་ཏེ་འོག་ལུ་བཀོད་ཡོད་པའི་གི་གནོད་སྐྱོན་གྲུབ་འབྲས་དང་གྱོང་གུད་ཚུ་འབྱུང་དོ་ཡོདཔ་ལས་མེ་རྐྱེན་དེ་ཚ་གྱང་ཅན་གྱི་གནད་དོན་ལུ་འགྱུར་ཏེ་ཡོདཔ་ཨིན། དེ་ཡང་མེ་རྐྱེན་དེ་ལས་བརྟེན་ཏེ་རི་དྭགས་སེམས་ཅན་འཁྱམས་སའི་ས་གོ་ཚུ་ཡང་མེདཔ་བཏངམ་ཨིན། མེ་རྐྱེན་དེ་ལས་བརྟེན་ཏེ་རི་དྭགས་སེམས་ཅན་སྒོ་ནོར་སེམས་ཅན་བྱ་དང་འབུཔ་ཚུ་གི་ཚེ་སྲོག་ལུ་ཡང་བར་ཆད་བྱུངམ་ཨིན། མེ་རྐྱེན་དེ་གིས་མི་གི་ཚེ་སྲོག་ལུ་ཡང་ཉེན་ཁ་ཡོད་པས། མེ་རྐྱེན་དེ་ལས་བརྟེན་ཏེ་རླུང་གི་བཙོག་གྲིབ་དང་དུག་རླངས་ཚུ་ཐོན་ཏེ་རང་བཞིན་མཐའ་འཁོར་གནས་སྟངས་ལུ་གནོད་པ་སྦོམ་སྦེ་ར་བྱུངམ་ཨིན། མེ་རྐྱེན་དེ་ལས་བརྟེན་ཏེ་ནགས་ཚལ་ནང་ལས་ཐོན་མི་ཐོན་སྐྱེད་ཚུ་ཡང་མེདཔ་བཏངམ་ཨིན། དེ་བཟུམ་སྦེ་ར་ནགས་ཚལ་མེ་རྐྱེན་སྦོམ་སྦེ་ར་བྱུང་མི་སྒང་ལས་ནགས་ཚལ་ནང་ལས་ཡོད་པའི་གི་ས་རྩི་དེ་ཚུ་ཡང་ཉམས། ས་རུད་དེ་ཚུ་གིས་འཐེན། ས་གི་བཅུད་དེ་ཚུ་ཡང་མེདཔ་བཏངམ་ཨིན། མེ་རྐྱེན་དེ་ལས་བརྟེན་ཏེ་རང་བཞིན་གནས་སྟངས་ཀྱི་སྟོབས་ཤུགས་སླར་འཕེལ་ཡང་མར་བབས་འགྱོཝ་མ་ཚད་ནགས་ཚལ་ཚུ་ཡང་མེདཔ་བཏངམ་ཨིན། ང་བཅས་འབྲུག་གི་རྒྱལ་ཁབ་ནང་འབད་བ་ཅིན་ནགས་ཚལ་མེ་རྐྱེན་མང་ཆེ་ཤོས་ཅིག་ང་བཅས་མི་གི་འཛོལ་བ་དང་སྣང་མེད་དེ་ལས་བརྟེན་ཏེ་གི་སྦེ་བྱུངམ་ཨིན། དེ་ཡང་མེ་རྐྱེན་དེ་ཞིང་ཁ་གི་ར་རོ་ཚུ་མེ་བཏངམ་ད་བྱུངམ་ཨིན། མི་དང་གཅིག་ཁར་རྩེདམོ་རྩེ་བའི་སྐབས་ལུ་ཡང་འབྱུངམ་ཨིན། མེ་ཊོ་ལ་སོགས་པའི་གི་ལས་རིམ་སྐབས་ལུ་མེ་ཚུ་བདག་འཛིན་མ་འབད་བར་བཞག་མི་ལས་འབྱུངམ་ཨིནམ་ད་གློག་མེ་གི་གློག་ལམ་རྐྱེན་ཞུགསཔ་ད་ལུ་མེ་རྐྱེན་ཚུ་འབྱུངམ་ཨིན། དེ་འབདཝ་ལས་མེ་ཕུ་མི་ག་ཨིན་རུང་མེ་འདི་ཕུ་ཚར་བའི་ཤུལ་ལུ་ལེགས་ཤོམ་སྦེ་བསད་དགོ་པའི་འགན་ཁུར་ཡང་འབག་སྟེ་ནགས་ཚལ་མེ་རྐྱེན་འབྱུང་མ་བཅུག་པར་ཚད་འཛིན་འབད་དགོཔ་ཨིན། དེ་མེན་མེ་ཚུ་སྣང་དག་ག་ནི་ཡང་མ་རྐྱབ་པར་ག་དགའ་ས་ལས་ཕར་ཕུ་སྟེ་བདག་འཛིན་མ་འབད་བར་བཞག་པ་ཅིན་འབྲུག་རྒྱལ་ཁབ་ཀྱི་ནགས་ཚལ་དང་རང་བཞིན་ཉམས་སྲུང་གི་བཅའ་ཡིག་དང་སྒྲིག་གཞི་ལྟར་དུ་ཉེས་བྱ་ཚུ་ཕོག་འོང་། འབྲུག་རྒྱལ་ཁབ་ནང་མེ་རྐྱེན་མང་ཤོས་ར་ཞིང་ལཱ་འབད་བའི་སྐབས་ར་རོ་ཚུ་མེ་བཏང་པའི་སྐབས་བྱུང་དོ་ཡོདཔ་ཨིན། དེ་འབདཝ་ལས་ལྡུམ་ར་དང་རང་སོའི་ཞིང་ལས་ཐོན་པའི་ར་རོ་ཚུ་མེ་བཏང་པའི་སྐབས་ནན་སུ་དང་ལྡནམ་སྦེ་བཏང་དགོཔ་འདི་གལ་ཆེཝ་ཅིག་ལུ་གྱུར་ཏེ་ཡོད། དེ་འབདཝ་ད་ལུ་ཕྱགས་སྙིགས་འདི་ཚུ་མེ་མ་བཏང་པའི་ཧེ་མ་ཕྱགས་སྙིགས་འདི་ངེས་པར་དུ་མེ་བཏང་དགོཔ་ཡོད་མེད་དང་གཞན་འཛིན་སྐྱོང་འབད་ནི་གི་ཐབས་ལམ་ཚུ་ག་དེ་སྦེ་ར་འདུག་ག་ལེགས་ཤོམ་སྦེ་བལྟ་དགོཔ་འདི་གལ་ཆེ། གལ་སྲིད་ཕྱགས་སྙིགས་དང་ར་རོ་ཚུ་ངེས་པར་དུ་མེ་བཏང་དགོཔ་ཐོན་པ་ཅིན་འོག་ལས་བཀོད་དེ་ཡོད་པའི་གི་གནད་དོན་ཚུ་ཐུགས་ཁར་བསྣམ་གནང་། རང་སོའི་རྒེད་འོག་གི་ས་གོ་ནང་ལུ་ཞིང་ལཱ་གི་ཕྱགས་སྙིགས་དང་ར་རོ་ཚུ་མེ་བཏང་དགོ་པ་ཅིན་རྒེད་འོག་བདག་སྐྱོང་ནང་ལས་མེ་བཏང་ཆོག་པའི་གི་ཆོག་ཐམ་ལེན་དགོཔ་ཨིནམ་ད་ཁྲོམ་སྡེ་ས་གོ་ནང་ཨིན་པ་ཅིན་ཁྲོམ་སྡེ་དབང་འཛིན་ནང་ལས་གནང་བ་ལེན་དགོཔ་ཨིན། དེ་ལས་མེ་མ་བཏང་མི་ཧེ་མ་གནམ་གཤིས་གནས་སྟངས་ཚུ་ག་དེ་སྦེ་ཡོད་ག་ལེགས་ཤོམ་སྦེ་བལྟ་དགོ། ཉིནམ་འདི་ཁར་རླུང་མ་ཤུགས་སྦེ་འཕུ་སྟེ་ཡོད་པ་ཅིན་མེ་ཕུ་ནི་ལས་འཛེམ་དགོ། ར་རོ་ཚུ་མེ་བཏང་པའི་སྐབས་ཡང་དྲོ་པ་དང་ཕྱི་རུ་ཁམས་ཅིག་ཁར་ཉིམ་གི་དྲོད་ཤུགས་སྦེ་མེདཔ་ད་ལུ་བཏང་དགོཔ་ཨིན། མེ་བཏང་པའི་སྐབས་ཡང་ས་གོ་འདི་ཉེ་འདབས་ལས་ཕར་ཉུང་མཐའ་ར་མི་ཊར་6་ཧིང་སངས་ས་སྦེ་བསལ་ཏེ་བཞག་དགོཔ་ཨིན། དེ་བཟུམ་སྦེ་ར་ཤིང་གི་འོག་ལུ་དང་ཚལ་མ་གི་སྦོ་ལོགས་ཁར་མེ་ཕུ་ནི་ལས་ག་དེ་དྲག་དྲག་འཛེམ་དགོ། མེ་འདི་ཆུང་ཀུ་སྦེ་ཕུ་དགོཔ་དང་ཕྱགས་སྙིགས་ཡང་མངམ་སྦེ་སྤུངས་ནི་ལས་འཛེམ་གནང་། ཕྱགས་སྙིགས་ཚུ་ཡང་ག་ར་སྟབས་གཅིག་གུ་མེ་བཏང་ནི་མེན་པར་དུམ་གྲ་རེ་སྦེ་མེ་བཏང་དགོཔ་ཨིན། ཕྱགས་སྙིགས་ཚུ་མེ་བཏང་པའི་སྐབས་ཡང་ས་ཐང་སྦོམ་ཡོད་སར་བཏང་ནི་མ་གཏོགས་གྱེན་ལས་ཕར་བཏང་ནི་ལས་འཛེམ་དགོ། གལ་སྲིད་སྟབས་ར་མ་བདེ་བར་གྱེན་ཡོད་ས་ལུ་མེ་བཏང་དགོཔ་ཐོན་པ་ཅིན་ས་སྙིགས་འདི་ལེགས་ཤོམ་སྦེ་བསལ་ཞིནམ་ལས་མེ་བཏང་དགོཔ་ཨིན། དེ་ལས་མེ་བཏང་ས་གི་འོག་ལས་མེ་འདི་རྒྱས་མི་འགྱོ་ནི་གི་དོན་ལུ་བཀག་ཐབས་ཚུ་ཡང་བཙུགས་དགོཔ་ཨིན། གལ་སྲིད་མེ་འདི་མཆེད་འགྱོ་བ་ཅིན་བཀག་ནི་གི་དོན་ལུ་དེའི་སྦོ་ལོགས་ཁར་ཆུ་དང་ལག་ཆ་ཚུ་གྲ་སྒྲིག་སྦེ་བཞག་དགོཔ་ཨིན། ཁྱོད་ཀྱིས་མེ་ཕུ་ཚར་ཞིནམ་ལས་དེ་བདག་འཛིན་འབད་དེ་ལྟ་རྟོག་འབད་དགོཔ་ཨིན། སེན་མོ་དང་གོ་ཐལ་ཚུ་ཚ་ཏོམ་སྦེ་ཡོད་པ་ཅིན་མེ་འདི་ལེགས་ཤོམ་སྦེ་བསད་དགོཔ་ཨིན། གལ་སྲིད་མེ་འདི་དེའི་མཐའ་མར་ཡོད་མི་ནགས་ཚལ་ཚུ་ནང་ལས་ཕར་མཆེད་ཡར་སོང་པ་ཅིན་དེ་སྦེ་ར་བཀོ་བཞག་ནི་མེན་པར་ས་གནས་འགོ་ཁྲིདཔ་ལུ་སྙན་ཞུ་འབད་ཞིནམ་ད་རྒྱབ་སྐྱོར་ཚུ་ལེན་དགོཔ་ཨིན། ནམ་ར་འབད་རུང་མེ་འདི་ཁྲིམས་དང་འཁྲིལ་སྦེ་བཏང་ཞིནམ་ལས་ཉེས་བྱ་ཕོག་ནི་ཚུ་ལས་འཛེམ་གནང་། ཨའི་ལགས། ཝེ་ཀེ་ཚོང་ལས་ཀྱིས་དེང་སང་གི་ནང་ཆས་ཀྱི་རིགས་དང་རང་གི་ཁྱིམ་ནང་ལུ་དགོས་མཁོ་བའི་ཅ་ཆས་མ་འདྲཝ་ཚུ་གོང་ཚད་རན་ཏོག་ཏོ་སྦེ་བཙོང་དོ་ཡོདཔ་ཨིན། དེ་མ་ཚད་ཟ་ཁང་དང་མགྲོན་ཁང་ཚུ་ནང་ལུ་དགོ་པའི་གདན་ཁེབས་དང་ཧང་ཤུབས་མེ་ཆ་དེ་ལས་ཝ་ཊར་བོའི་ལར་ཚུ་ཡང་ཡོདཔ་ལས་ཞལ་འདོད་ཡོད་མི་ཚུ་གིས་ཐིམ་ཕུག་ཁྲོམ་སྡེ་གི་ཡིག་ཚང་གི་ཉེ་འདབས་ལུ་ཡོད་པའི་ཝེ་ཀེ་ཚོང་ལས་ནང་ལུ་བྱོན་གནང་། བི་ཝའི་ཌི་ཨེ་ཊོ་3་འདི་འབྲུག་རྒྱལ་ཁབ་ནང་ལུ་ཐོབ་ཚུགས། སྣུམ་འཁོར་འདི་ནང་ལུ་ཉེན་སྲུང་དང་ལྡན་པའི་བི་ལེཌ་བེ་ཊི་རི་བཙུགས་ཡོདཔ་ད་ཡིད་ཆེས་ཐོབ་ཡོད་པའི་གློག་རྫས་འཕྲུལ་ཆས་ཀྱི་མཐུན་རྐྱེན་གསརཔ་བཙུགས་ཡོདཔ་ཨིན། སྣུམ་འཁོར་འདི་ས་ཁ་ལས་མཐོ་ཚད་མི་ལི་མི་ཊར་175་དེ་ཅིག་ཡོདཔ་ལས་འཁོར་ལམ་ག་བཟུམ་ཡོད་རུང་འགྲུལ་སྐྱོད་འབད་ཚུགས་ནི་དང་འདི་ནང་ལུ་ཨོ་ཊོ་མེ་ཊིག་བེ་ཊི་རི་ཀུ་ལིང་དང་རི་ཡལ་ཊའིམ་ཊ་ཡར་པེ་རེ་ཤར་མོ་ནི་ཊ་རིང་སིས་ཊམ་ཚུ་ཡང་བཙུགས་ཏེ་ཡོདཔ་ཨིན། ཌི་སི་ཕཱསཊ་ཅར་ཇིང་ལག་ལེན་འཐབ་ཐོག་ལས་གློག་ནུས་ཀི་ལོ་ཝཊ་88་ཚུན་གློག་རྫས་འཕྲུལ་ཆས་བསྐྱར་གསོ་འབད་ཚུགས་ནི་དང་ཚར་གཅིག་བསྐྱར་གསོ་འབད་བའི་ཤུལ་ཀི་ལོ་མི་ཊར་420་ཚུན་ཚ་གྱང་མེད་པར་འགྲོ་འགྲུལ་འབད་ཚུགསཔ་ཨིན། ཁ་གསལ་གྱི་དོན་ལུ་ཨ་སང་ག་མོ་བི་ལི་ཊི་ནང་ལུ་བྱོན་གནང་། ཨེ་ཌུ་ཀེར་སི་ཀིལ་འདི་འབྲུག་རྒྱལ་ཁབ་ནང་ཡོངས་འབྲེལ་གྱི་ཐོག་ལས་རྫོང་ཁ་ལྷབ་སྦྱང་འབད་སའི་རིམ་ལུགས་འགོ་དང་པ་ཅིག་ཨིན། སྲོལ་རྒྱུན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་རྒྱབ་སྐྱོར་གྱི་ཐོག་ལས་ནང་དོན་ཚུ་རིན་མེད་སྟོང་པ་སྦེ་ཕུལ་ནི་འདི་གིས་སློབ་ཕྲུག་ཨ་ལུ་ཚུ་ལུ་ཕན་ཐོགས་སྦོམ་སྦེ་ར་བྱུང་སྟེ་ཡོདཔ་ཨིན། འདི་ཡང་སློབ་རིམ་དྲུག་པའི་སློབ་ཕྲུག་ཀུན་ལྡན་ཤེས་རབ་དབང་མོ་གིས་ན་ཧིང་གཞུང་གི་ཆོས་རྒྱུགས་སྐབས་ལུ་རྫོང་ཁའི་ཆོས་ཚན་ནང་ཨང་དང་པ་ཐོན་ཏེ་ཡོདཔ་ཨིན། ཏེ་ང་རའི་བུམོ་འདི་སློབ་རིམ་དྲུག་པ་ན་ཧིང་2024་གི་ནང་རྫོང་ཁ་གི་ནང་ནེ་ཤ་ནཱལ་ལེ་ཝེལ་ནང་ལུ་ཊོ་པར་ཐོབ་ཅི་ལགས། དེ་འདི་ང་བཅས་ཀྱི་ཕམ་སྦེ་ གནམ་མེད་ས་མེད་ཡིད་ཆེས་ངེས་ར་ངེས་ཟེར་ཞུ་ནི་ལགས། དང་པ་མོ་ར་གི་སློབ་གྲྭ་ཨིན་པས། གཉིས་པ་མོ་ར་གི་རྫོང་ཁག་གི་སློབ་དཔོན་ཨིན་པས། དེ་གི་ཤུལ་ལས་ར་ང་བཅས་ཨེ་ཌུ་ཀེར་སི་ཀིལ་གྱིས་སྦེ་གནམ་མེད་ས་མེད་རྒྱབ་སྐྱོར་འབད་ཡི་ཟེར་ཞུ་ནི། ད་རེས་ནངས་པ་ཨ་ལུ་འདི་ཚུ་གི་ལྷབ་ཐངས་དང་ཧ་གོ་ཐངས་གོ་བ་ལེན་ཐངས་འདི་ཚུ་འདྲ་ར་མི་འདྲ་ཡོད་པ་ལགས། དེ་ལས་ཨ་ལུ་འདི་ཚུ་གི་ཞབས་ཁྲ་གི་ཐོག་ལས་མཐོང་སྣང་འདི་ཚུ་འབད་རུང་ཨ་ལུ་གི་དགའ་མི་གི་པར་དང་ཨ་འདི་ཚུ་གི་ཐོག་ལས་སྦེ་བསྟན་པ་ཅིན་ཨ་ལུ་འདི་ཚུ་གིས་སྦྱང་བ་འབད་ནི་ལུ་ཡང་འཇམ་པས། དེ་གི་ནང་དེ་ནི་ནང་ལས་སེམས་ཁར་བཞག་ནི་ལུ་ཡང་གནམ་མེད་ས་མེད་ཕན་ཐོགས་པས་པ་ལགས། ཨ་ནི་བཟུམ་གྱིས་སྦེ་ངེའི་བུམོ་འདི་ལུ་ཡང་ཕན་ཐོགས་ནི་མས་ཟེར་མནོ་སྦེ་ང་གིས་ཕབ་ལེན་འབད་སྦེ་ང་རའི་བུམོ་འདི་ལུ་སབ་སི་ཀརའིབ་འབད་བྱིན་ལགས། ང་རའི་འབད་བ་ཅིན་འདི་རྫོང་ཁ་ལེགས་ཤོམ་སྦེ་དེ་ཧེ་མ་དེ་སྦེ་ད་སློབ་གྲྭ་ནང་རྐྱངམ་ཅིག་ལྷབ་ནི་དེ་ཨ་ནེམ་ཅིག་ཧ་མ་གོ། དེ་ལས་ད་ལྟོ་འབད་ནི་ཨེ་ཌུ་ཀེར་སི་ཀིལ་ལས་ཧ་ལམ་ཅིག་ང་ལུ་ཕན་ཐོགས་ཡི། ག་ཅི་སྦེ་ཟེར་བ་ཅིན་སྔོན་མ་གི་ཆོས་རྒྱུགས་ཀྱི་དྲི་བའི་ལན་འདི་ཚུ་འདུག་པ། དེ་ལས་སྲུང་འདི་ཚུ་འདུག། དྲི་བའི་ལན་འདུག། ཡི་གུའི་སྦྱོར་བ་འདི་ཚུ་ག་ར་སོལਵ་འབད་འབད་ནི་དེ་གིས་ང་ལུ་གནམ་མེད་ས་མེད་ཕན་ཐོགས་ཡི་ཟེར་ཞུ་ནི། སྔོན་མ་ང་བཅས་ཨ་ནི་ཨེ་ཌུ་ཀེར་སི་ཀིལ་གྱི་ཨེཔ་འདི་མེད་པའི་དུས་ཚོད་ནང་འབད་བ་ཅིན་ང་བཅས་ཨ་ལུ་ཚུ་ལུ་དོགས་པ་ཡོད་དེ་འབད་རུང་ང་བཅས་ཕམ་གྱིས་དུས་ཚོད་བཏོན་མི་ཚུགས་པས་པ། གཅིག་འདི་རང་སོ་རའི་གི་ལཱ་འབད་དགོ་པས། དེ་ལས་ཨ་ལུ་ཆུང་ཀུ་བལྟ་དགོ་པས། དེ་ལས་གཅིག་འདི་ང་བཅས་དུས་ཚོད་བཏོན་ཚུགསཔ་འདི་འབད་རུང་ང་བཅས་ར་གིས་གནམ་མེད་ས་མེད་མི་ཤེས་པས་པ། ག་ཅི་སྦེ་ཟེར་བ་ཅིན་དེ་སྒང་ང་བཅས་ཀྱིས་ལྷབ་མི་དང་ད་ལྟོ་ཨ་ལུ་གིས་ལྷབ་མི་འདི་འདྲ་ར་མི་འདྲ་ཡོད་པ་ལགས། སྤྱིར་བཏང་རྒྱལ་ཁབ་ཀྱི་ནང་ལུ་དཔྱེ་འདི་ལྟཝ་འདྲཝ་ཅིག་འབད་བ་ཅིན་ཁྲོམ་སྡེ་གི་ནང་ལུ་རྫོང་ཁ་འདི་ཨ་ཙི་ཅིག་ལཱ་ཁག་སུ་ར་ཨིན་པས་ཟེར། ཏེ་ལཱ་ཁག་བཏང་དགོ་མི་འདི་ག་ཅི་ལས་བརྟེན་སྨོ་ཟེར་བ་ཅིན་ཏེ་རྒྱལ་ཁབ་ཡར་རྒྱས་འགྱོ། མཐུན་རྐྱེན་འདི་ཚུ་ག་ར་ཨིང་སྐད་ཀྱི་ཐོག་ཁ་ལས་སྦེ་ཐ་ན་ད་ང་བཅས་ཀྱི་བརྒྱུད་འཕྲིན་ཅིག་ལས་དཀྲོག་སྟེ་གིས་སྦེ་དེ་སྦེ་ཞུ་རུང་དེ་ནང་ལུ་བརྒྱུད་འཕྲིན་དཀྲོག་ནི་གི་ཏེ་ཁ་སྐད་འདི་དང་ཏེ་ཡི་གུ་འདི་ར་ཨིང་སྐད་ནང་འབདཝ་ལས་བརྟེན་ཏེ་སྦེ་ཏེ་ཨིང་སྐད་འདི་རང་བཞིན་གྱིས་ཤེས་འགྱོཝ་མས་པ་ལགས། ཏེ་ད་རྫོང་ཁ་འདི་མ་པ་ལས་མ་ཤེསཔ་ཨིན་ན་རྫོང་ཁ་འདི་ཏེ་ཚ་ཁ་མ་ཚུདཔ་ཨིན་ན་ཟེར་བ་ཅིན་ཚ་ཁ་མ་ཚུདཔ་འདི་མེན་པས་ལགས། དེ་འབདཝ་ད་ང་བཅས་ལག་ལེན་འཐབ་ནི་ར་ཉུང་སོང་ནི་འདི་གིས་དེ་ལས་དེ་གི་མཐུན་རྐྱེན་ཚུ་ར་ཨ་ཙི་ཉུང་སོངམ་ལས་བརྟེན་ཏེ་གིས་སྦེ་ཏེ་ཨ་ཙི་ཅིག་རྫོང་ཁ་འདི་ཨ་ཙི་མར་ཞན་སོངམ་མེན་ན་ཟེར། དེ་ལས་ང་གིས་འབད་བ་ཅིན་ཆ་རོགས་བཟའ་ཚང་གཞན་མི་འདི་ཚུ་དེ་ལས་ང་རའི་སྤུན་ཆ་འདི་ཚུ་ཡང་ཨེ་ཌུ་ཀེར་སི་ཀིལ་འདི་ལག་ལེན་འཐབ་ཟེར་སླབ་ནི། ག་ཅི་སྦེ་ཟེར་བ་ཅིན་ང་གི་རྫོང་ཁ་ཡང་གནམ་མེད་ས་མེད་ཡར་རྒྱས་འགྱོ་ཡི། དེ་ལས་ཁོང་ལུ་ཡང་ཕན་ཐོགས་ནི་བཟུམ་ཅིག་འདུག། ང་བཅས་ཨའི་བེསཊ་དང་ཨེ་ཌུ་ཀེར་སི་ཀིལ་གྱིས་སྐུ་མདུན་དང་མོ་རའི་ཕམ་དེ་ལས་སློབ་གྲྭའི་སློབ་དཔོན་ཚུ་ལུ་རྫོང་ཁ་དང་འབྲེལ་བའི་ལྷབ་སྦྱང་དང་རྫོང་ཁ་སློབ་སྟོན་འབད་ནིའི་དོན་ལུ་གནམ་མེད་ས་མེད་ཕན་ཐོགས་སྦོམ་ར་བྱུང་སྟེ་འདུག། དེ་འབདཝ་ལས་ང་བཅས་ཀྱིས་རྫོང་ཁ་ཤེས་ཡོན་སྦྱང་ཐངས་འདི་ཧེ་མ་བ་དྲག་སྦེ་ལེགས་བསྒྱུར་འབད་དེ་མ་འོངས་འབྲུག་པའི་ན་གཞོན་ཚུ་ལྕོགས་གྲུབ་ཅན་བཟོ་སྟེ་གཞུང་ལུ་ཞབས་ཏོག་ཞུཝ་ཨིན། རྒྱལ་གཞུང་ལྟ་བཤལ་དང་མགྲོན་སྐྱོང་གཙུག་སྡེ་གིས་གསལ་བསྒྲགས་འབད་མི་ནང་ལུ་སྤྱི་ལོ་2025ལོའི་ལྟ་བཤལ་དང་མགྲོན་སྐྱོང་ནང་ལུ་ཏེ་གཙུག་ལག་འོག་མའི་གི་ཤེས་ཡོན་སྦྱང་ནི་གི་དོན་ལུ་སློབ་ཕྲུག་བུཚ་25དང་བུམོ་25ཡོངས་བསྡོམས་སློབ་ཕྲུག་50གི་འཛུལ་ཞུགས་དེ་སྤྱི་ཟླ་4པའི་གི་སྤྱི་ཚེས་21ལས་སྤྱི་ཟླ་5པའི་གི་སྤྱི་ཚེས་5ཚུན་སྒོ་ཕྱེ་བཞག་འོང་ཟེར་མས། འཛུལ་ཞུགས་ཀྱི་ཁྱད་ཚད་ཚུ་ཡང་སློབ་ཕྲུག་ཚུ་སྤྱི་ལོ་2023དང་2024ལོའི་ནང་ལུ་སློབ་རིམ་12པ་མཐར་འཁྱོལ་བའི་ཁར་ཨིང་སྐད་ནང་ལུ་སྐུགས་ཚད་ཉུང་ཤོས་55ཐོབ་མི་དགོ་ཟེར་ཨིནམ་ད་ཐོ་བཀོད་དེ་ཡོངས་འབྲེལ་གྱི་ཐོག་ལས་འབད་དགོ་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2331272ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རང་ལུགས་རྩེད་རིགས་ཚོགས་པ་གིས་གསལ་བསྒྲགས་འབད་མི་ནང་ལུ་རང་ལུགས་མདའ་གཞུའི་ཐོག་ལུ་སྤྱི་ཟླ་5པའི་གི་སྤྱི་ཚེས་2ལས་འགོ་བཙུགས་ནི་ཨིན་མི་འཇིགས་མེད་རྡོ་རྗེ་དབང་ཕྱུག་རྗེས་དྲན་མདའ་རྩེད་འགྲན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། ཏེ་རྩེད་འགྲན་དེ་ཡང་ཐིམ་ཕུག་ལྕང་གླིང་མའི་ཐང་ནང་ལུ་སྦེ་འགོ་འདྲེན་འཐབ་ནི་དང་སྤྲོ་བ་ཡོད་མི་སྡེ་ཚན་ཚུ་གིས་སྡེ་ཚན་གྱི་མིང་རྩེད་འགྲན་པའི་གི་མི་ཁུངས་ངོ་སྤྲོད་ལག་ཁྱེར་དང་སྦྲགས་འཛུལ་འཐུས་སྡེ་ཚན་རེ་ལས་དངུལ་ཀྲམ་15000རེ་སྤྲོད་དེ་སྤྱི་ཟླ་4པའི་གི་སྤྱི་ཚེས་19ལས་28ཚུན་ཡིག་ཚང་གི་དུས་ཚོད་ཁར་ཐོ་བཀོད་འབད་གནང་ཟེར་མས། རྩེད་འགྲན་རེའུ་མིག་དེ་སྤྱི་ཟླ་4པའི་གི་སྤྱི་ཚེས་29ཉིནམ་ཆུ་ཚོད་2:30ལུ་ལྕང་གླིང་མའི་ཐང་གྲོས་འཛོམས་ཁང་ནང་ལུ་སྦེ་སྡེ་ཚན་འགོ་ཁྲིདཔ་གི་ཞལ་འཛོམས་ཀྱི་སྐབས་འགོ་འདྲེན་འཐབ་ནི་ཟེར་མས། ཏེ་གསོལ་རས་ཚུ་ཡང་ཨང་དང་པ་ལུ་མི་ངོམ་རེ་ལུ་དངུལ་ཀྲམ་15000དང་ཨང་གཉིས་པ་ཐོན་མི་ལུ་མི་ངོམ་རེ་ལུ་དངུལ་ཀྲམ་13000། དེ་ལས་གཞན་མི་ངོ་རྐྱང་གི་དྲག་ཤོས་ཐོན་མི་མི་ངོམ་ཚུ་ལུ་ཡང་གསོལ་རས་འབོར་ཆེ་ཏོག་ཏོ་སྦེ་ར་ཡོད་ཟེར་མས། ཁ་གསལ་གྱི་དོན་ལུ་77655511དང་17682423གྱི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྒྱང་བསྒྲགས་རེ་ཌིའོ་ནང་ཚང་ལ་གནས་ཚུལ་ཞུན་དག་པ་ཅིག་གི་ས་ཐོབ་ཡོད་ཟེར་ཞུ་ནི་ཨིན། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་མི་སྟོབས་སྡེ་ཚན་ནང་ལུ་སྤྱི་ཟླ་4པའི་སྤྱི་ཚེས་30གི་ནང་འཁོད་བཙུགས་གནང་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་322600ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། སྐུ་གཟུགས་བཟང་། སྐུ་གཟུགས་བཟང་། ཁྱོད་གཉིས་ཁོ་གི་ཆ་རོགས་ཨིན་ན། ཨིན་ལགས། ཁོ་ད་ལྟོ་ཨ་ཙི་གནས་སྟངས་སྒྲིང་སྒྲིང་སྦེ་ཡོད་པ། ད་ཨ་ནི་འབདཝ་ད་ཨ་ཙི་ཙི་མ་སྤྲོ་བར་བཞག་ན་མི་བཏུབ་ག། ཁོ་ཨ་ཙི་ངལ་གསོ་ཅིག་མི་བཏུབ་ག། ང་བཅས་ནང་ན་འགྱོ་སྦེ་བལྟ་བ་ཁྱད་མེད་པ་ལགས། ནང་ན་འགྱོ་ད་འདི་ཁྱད་མེད། དེ་འབདཝ་ད་ཨ་ཙི་མ་སྤྲོ་བར་བཞག་བཏུབ་གོ་ཤིག། ད་རུང་ཁོ་ལྟ་མ་རྣམ་རྟོག་ལངས་སྦེ་ད་རུང་ཚུར་འགྱོ་ནི་ཉེན་ཁ་འདུག། ད་ཨ་ནི་འབདཝ་ད་ཨ་ཙི་ངལ་གསོ་བཞག་ན་བཏུབ་གོ་ཤིག། ཡ། ད་ངེ་གི་མི་ཚེ་འདི་ཨ་ནེམ་ཅིག་སྦེ་རྫོགས་ནི་བཟུམ་ཅིག་འདུག། བུ། ང་བཅས་ཕམ་གཉིས་འདི་ཉིནམ་15ཉིནམ་གཅིག་ལོག་གེ་དོ། ཏེ་ག་ཅི་མས་ཟེར་ཏེ་ཡ་ཡི། ཝའི་ཁྱོད་ཕམ་དང་གཅིག་ཁར་བློ་སླབ་ད་ཨ་ཙི་ཙི་མནོ་བསམ་ལེགས་ཤོམ་སྦེ་བཏང་སྦེ་སླབ་ས་ཝའི། ཝའི་བུ། ང་བཅས་ཕམ་གཉིས་ད་ལྟོ་སྒྲིང་སྒྲིང་སྦེ་ཡོད་པའི་སྐབས་སུ་ལུ་ར་ཁྱོད་ཀྱིས་འགན་ཁུར་ཅིག་འབག་སྦེ་འབད་བ་ཅིན་མི་དྲག་ག། ཨའི། ཨ་པ་དང་ཨའི་གིས་ནམ་ར་འབད་རུང་བློ་འདི་བཟུམ་ར་ཨིན་མས་ཏེ། ང་འདི་ཁྱེད་གཉིས་དང་གཅིག་ཁར་བློ་སླབ་མི་ཚུགས་མས། ཡར་སོང་སྡོད་པ། ང་ར་སྡོད་པའི་གི་རིང་ལུ་ང་ར་གི་དྲིན་ཅན་གྱི་ཕམ་གཉིས་ཀྱིས་ག་དེམ་ཅིག་ལེགས་ཤོམ་འབད་རུང་ཁོང་གཉིས་ཀྱིས་སླབ་མི་ཁ་ལུ་མ་ཉན། ཡང་དྲིན་ལན་ཅིག་ལེགས་ཤོམ་སྦེ་འཇལ་མ་ཚུགས། ད་དུས་ཚོད་ཨེམ་ཅིག་ཁར་ང་ར་བློ་འགྱོད་གཞི་ཅིག་ར་མེད། སྐུ་གཟུགས་བཟང་པོ་ཨ་ཏོ་ས། ཝའི་སྐུ་གཟུགས་བཟང་སྐུ་གཟུགས་བཟང་། ཡོད་ཟེར་མི་སྡོད་སྡོད་ཝའི། ཏེ་ག་ཅི་འོང་ཡི་གོ་རེ། ཁ་ཙ་ཁ་ཉིནམ་འདི་ཅིག་ཁར་ནཱ་གི་ལས་སྡེ་ནང་ལུ་གཡོག་གི་ས་སྟོང་ཅིག་ཡོད་ཟེར་ཁྱབ་བསྒྲགས་ཅིག་འབད་ད་པ། ཏེ་འདི་ནང་ལུ་ངེའི་ནུ་གཅུང་བཅའ་མར་གཏོགས་ནི་འབད་དོ་ཟེར། ཏེ་ཁྱོད་ནུ་གཅུང་འདི་གརེ་ཇུ་ཨེཊ་ཨིན་ན། ངེའི་ནུ་གཅུང་གརེ་ཇུ་ཨེཊ་ད་ཡི་གོ་རེ། ཏེ་ཁོ་གི་ཡིག་ཆ་འདི་ཚུ་ག་ར་ནཱ་ལུ་ཡོད། ཏོ་ས། ཁྱོད་ར་ཡོད་མེན་ན། ཚ་གྱང་ལང་དགོཔ་མེད་མས། འདུག་པ། ནཱ་ཐོབ་ཚུགསཔ་སྦེ་ང་ཀྲིག་ཀྲི་སྦེ་འོང་། ལགས་སོ། ཏེ་གནམ་མེད་ས་མེད་བཀའ་དྲིན་ཆེ་གོ། ཡ་ཡ་ཝ་ཅིག་འོང་། ང་ར་ལཱ་འབད་བའི་སྐབས་ལུ་ཡང་གཞུང་དང་མི་སེར་ལུ་ཐ་དམ་ཚིག་བསྟེན་ཏེ་གིས་སྦེ་ང་གིས་ལཱ་ཅིག་འབད་མ་ཚུགས། ཨའི་ང་ཝའི། ཨའི་ངེའི་སྐརམ་གིས་ང་ལུ་ག་དེམ་ཅིག་ལེགས་ཤོམ་སྦེ་འབད་རུང་ང་གིས་མོ་ལུ་དགའ་ཏོག་ཏོ་སྦེ་བཞག་མ་ཚུགས། ཨ་རྟག་ར་སྡུག་བསྔལ་ནང་བཞག། ད་ཚེ་ཤུལ་མ་ལོག་གཅིག་ཁར་ཕྱད་དེ་གིས་སྦེ་དགའ་ཏོག་ཏོ་སྦེ་སྡོད་པའི་གི་སྨོན་ལམ་ཅིག་བཏབ་དགོ་པས། འབྲུག་རྒྱང་བསྒྲགས་ཀྱི་རྒྱང་མཐོང་གི་ལས་རིམ་གཟིགས་ཏེ་སྦེ་བཞུགས་མི་ག་ར་ལུ་ལོག་སྟེ་ར་དགེ་ལེགས་དཔལ་འབྱོར་གྱིས་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། མི་དབང་མངའ་བདག་རིན་པོ་ཆེ་གིས་དགེ་ལེགས་ཕུག་དང་ཏེ་རྒྱ་གར་ཨ་སམ་ལུ་གཟིགས་སྐོར་གནང་ནུག། སོ་ནམ་བཟའ་འཐུང་ལས་སྡེའི་ཐབས་ཇུས་2034ཅན་མ་གིས་ཏེ་སྤྱི་ལོ་2034ལས་སོ་ནམ་གྱི་ཕྱིར་ཚོང་གནས་གོང་འདི་དངུལ་ཀྲམ་ཐེར་འབུམ་དགུ་དགུ་བཀལ་ནི་གི་དམིགས་གཏད་བསྐྱེདཔ་ཨིན་པས། ཐིམ་ཕུ་ལུ་ཉིནམ་གཉིས་ཀྱི་རིང་ལུ་འགོ་འདྲེན་འཐབ་པའི་སྒང་ཡོད་མི་ཐའི་གི་དུས་སྟོན་ནང་ལུ་ལྟདམོ་བལྟ་མི་ལེ་ཤ་འཛོམས་དོ་ཡོདཔ་ཨིན་པས། ད་གནས་ཚུལ་ཁ་གསལ། མི་དབང་མངའ་བདག་རིན་པོ་ཆེ་གིས་ཏེ་ཁ་ཙ་དགེ་ལེགས་ཕུག་ལུ་གཟིགས་སྐོར་གནང་མི་དང་འབྲེལ་མི་སེར་ཚུ་དང་ཕྱད་གནང་སྟེ་ཏེ་ལུང་ཕྱོགས་ཀྱི་མ་འོངས་པའི་འཆར་སྣང་ཚུ་གི་སྐོར་ལས་གསུངས་གནང་ནུག། མི་དབང་མངའ་བདག་རིན་པོ་ཆེ་གིས་དགེ་ལེགས་ཕུག་རྒྱལ་སྤྱིའི་གནམ་གྲུ་ཐང་འདི་གཞི་བཙུགས་འབདཝ་དང་འབྲེལ་མི་སེར་གྱི་མཐའ་དོན་འདི་གཙོ་རིམ་བཟུང་ཟེར་ཨིན་མས། ད་རུང་མི་དབང་མཆོག་གིས་གྲོས་ཐག་བཅད་ནི་གི་གནད་དོན་ཚུ་དྲང་བདེན་གྱི་སྒོ་ལས་འབད་ནི་ཨིནམ་ལས་བཟའ་ཚང་ག་ར་ལུ་རྒྱབ་སྐྱོར་དང་སྐྱིད་སྡུག་ཚུ་འཕྲོ་མཐུད་དེ་ར་འབད་འོང་ཟེར་བའི་བཀའ་སློབ་ཡང་གནང་ཡི། མི་དབང་མཆོག་གིས་དགེ་ལེགས་ཕུག་ལུ་བཞུགས་པའི་རིང་གསར་སྤང་དང་གཞལམ་སྒང་རྫོང་ཁག་གི་ལས་བྱེདཔ་ཚུ་ལུ་མཇལ་འཕྲད་གནང་ཡོདཔ་ཨིན། ཏེ་མི་དབང་མངའ་ཞབས་མཆོག་གིས་རྒྱ་གར་ཨ་སམ་མངའ་སྡེ་གི་ཇོ་སྐྱིད་སྒོ་པང་ལུ་བཟོ་བའི་སྒང་ཡོད་མི་རྒྱལ་སྤྱིའི་མཱལ་ཊི་མོ་ཌལ་ལོ་ཇིསི་ཊིཀསི་གླིང་ག་ནང་ཡང་གཟིགས་ཞིབ་གནང་ནུག། ད་རུང་མི་དབང་མཆོག་གིས་ཨ་སམ་གྱི་བློན་པོ་ཇ་ཡན་ཏ་མ་ལ་བ་ར་ཝ་དང་མཉམ་བྱོན་ཏེ་ཉེ་འདབས་ལུ་ཡོད་པའི་ཆུ་གཏེར་སྐྱེལ་འདྲེན་གྱི་ས་གོ་ཚུ་ཡང་གཟིགས་ཞིབ་གནང་ཡོདཔ་ཨིན། ཏེ་ད་རེས་ཕྱི་རུ་ཁམས་ཅིག་ཁར་མི་དབང་མཆོག་གིས་དགེ་ལེགས་ཕུག་ལུ་རྐང་སྒྲིབ་ཐོན་རྫས་འབད་སའི་མཐུན་རྐྱེན་རྐྱབ་པའི་སྒང་ཡོད་མི་ནང་གཟིགས་ཞིབ་གནང་ཡི། རྒྱང་བསྒྲགས་གནས་ཚུལ་གྱི་དོན་ལས་སྐྱིད་ཆུ་གིས་སྙན་ཞུ་ཕུལཝ་ཨིན། སོ་ནམ་དང་སྒོ་ནོར་ལྷན་ཁག་གིས་ཏེ་འཕྲལ་ཁམས་ཅིག་ཁར་ལུ་གསར་བཏོན་འབད་མི་སོ་ནམ་བཟའ་འཐུང་ལས་སྡེའི་ཐབས་ཇུས་2034ཅན་མ་དང་འཁྲིལཝ་ད་སྤྱི་ལོ་2034ལས་ཏེ་སོ་ནམ་ཕྱིར་ཚོང་གི་གནས་གོང་འདི་གསུམ་ལྟབ་ཀྱིས་ཡར་སེང་འབད་དེ་ཏེ་དངུལ་ཀྲམ་ཐེར་འབུམ་དགུ་དགུ་བསྐྱེད་ནི་གི་དམིགས་གཏད་བསྐྱེདཔ་ཨིན་པས། དེ་བཟུམ་སྦེ་ཏེ་ཐབས་ཇུས་འདི་ནང་ལས་སྡེ་འདི་གི་ནང་འཁོད་ཐོན་སྐྱེད་ཡོངས་འབོར་ལུ་དངུལ་ཀྲམ་ཐེར་འབུམ་100ལུ་ཡར་སེང་འབད་ནི་གི་དམིགས་ཡུལ་བསྐྱེདཔ་ཨིན་པས། ཏེ་ད་རེས་ལས་སྡེ་འདི་གིས་ནང་འཁོད་ཐོན་སྐྱེད་ཡོངས་འབོར་ལུ་14%ལྷགཔ་ཅིག་ལྷན་ཐབས་འབད་དོ་ཡོདཔ་མ་ཚད་འབྲུག་གི་ལས་མི་44%དེ་ཅིག་ཡང་ཏེ་འབྲེལ་བ་ཡོདཔ་ལས་ལས་སྡེ་འདི་རྒྱལ་ཁབ་གོང་འཕེལ་གྱི་དོན་ལུ་ཏེ་ཁག་ཆེ་ཤོས་ཅིག་ཨིན་པས། ཏེ་ཐབས་ཇུས་འདི་གིས་སོ་ནམ་གྱི་ལཱ་འདི་ཏེ་དེང་སང་གི་འཕྲུལ་རིག་ཚུ་ལག་ལེན་འཐབ་སྟེ་འབད་ནི་དང་ཏེ་ཐོན་སྐྱེད་ཡར་སེང་འབད་ནི་དེ་ལས་གནམ་གཤིས་འགྱུར་བ་ལུ་གདོང་ལེན་འབད་ནི་ནང་ལུ་གཙོ་བོ་བཏོན་ནི་ཨིན་པས། ཏེ་ད་རུང་སྒེར་སྡེ་དང་ན་གཞོན་ཚུ་ཡང་གྲལ་ཁར་གཏོགས་བཅུག་ནི་གི་དམིགས་གཏད་བསྐྱེདཔ་ཨིན་མས། ཏེ་ཐབས་ཇུས་འདི་གི་སྐོར་ལས་ཁ་གསལ་སྦེ་མཁྱེན་ནིའི་དོན་ལས་ང་བཅས་ཀྱིས་གནས་ཚུལ་བསྡུ་ལེན་འབད་མི་བདེ་སྐྱིད་ལྷ་འཛོམས་ཀྱིས་སོ་ནམ་དང་སྒོ་ནོར་ལྷན་ཁག་འོག་ལུ་ཡོད་པའི་འཆར་གཞི་དང་སྲིད་བྱུས་སྡེ་ཚན་གྱི་གཙོ་འཛིན་ཀརྨ་ཚེ་རིང་དང་གཅིག་ཁར་དྲི་ལན་འབད་དེ་ཡོདཔ་ཨིན། ད་སོ་ནམ་གྱི་ཐབས་ཇུས་2034ཅན་མ་འདི་ཧེ་མ་ལས་ཡོད་པའི་ཐབས་ཇུས་ཚུ་ལས་མ་འདྲཝ་ག་དེ་སྦེ་ར་ཡོདཔ་ཨིན་ན། ད་ཐབས་ཇུས་འདི་འབྲུག་རྒྱལ་ཁབ་འདི་2034ལས་གོང་འཕེལ་འགྱོ་བའི་རྒྱལ་ཁབ་ཀྱི་གྲངས་སུ་ཚུད་ནི་ཨིན་པའི་དམིགས་ཡུལ་བསྐྱེད་མི་དང་ག་དེ་སྦེ་མཐུནམ་ཨིན་ན་ཅིག་གསུང་གནང་། ད་འདི་ཐབས་ཤེས་འདི་ང་བཅས་ནཱ་ལྷན་ཁག་གི་ཐབས་ཤེས་འགོ་དང་པ་ཨིན་ཟེར་ཞུ་ནི་སྦེ་ཨིན་ལགས། ཏེ་འདི་སྔོན་མ་ཡང་མེད། ཏེ་ད་རེས་ཀྱི་གསརཔ་སྦེ་འབདཝ་ད་ལུ་ང་བཅས་ཀྱི་དམིགས་པ་འདི་ཏེ་2034ཏེ་ང་བཅས་ར་རྒྱལ་ཁབ་ཀྱི་དམིགས་པ་དང་འཁྲིལ་ཏེ་གིས་སྦེ་རྒྱལ་ཁབ་ཡར་རྒྱས་འགྱོ་བའི་གི་གྲངས་སུ་གི་དམིགས་པ་བསྐྱེད་དེ་གིས་སྦེ་ཏེ་ང་བཅས་ཀྱི་ཏེ་ད་ལྟོ་གི་ཐབས་ཤེས་འདི་ཡང་འདི་དང་སྟབས་བསྒྲིགས་ཏེ་གིས་སྦེ་ར་བཟོ་སྟེ་ཡོད་ཟེར་ཞུ་ནི་སྦེ་ཨིན། ད་ལྟོ་ཚུན་ཚོད་ང་བཅས་ར་རྒྱལ་ཁབ་ནང་ལུ་ཏེ་ནཱ་བུ་གིས་མཁྱེན་ས་ཨིན། ཏེ་ང་བཅས་ར་གི་སོ་ནམ་གྱི་ལག་ལེན་འཐབ་ཐངས་དང་ལཱ་འབད་ཐངས་འདི་ཚུ་ཏེ་ང་བཅས་ར་གི་ང་བཅས་ར་ལམ་ཅིག་དང་དེ་ལས་དེ་བཟུམ་གྱི་དམིགས་པ་བསྐྱེད་དེ་གིས་སྦེ་ཏེ་ད་ཨིང་སྐད་ནང་འབད་བ་ཅིན་subsistence farming ཟེར་སླབ་མས་སྨོ་ལགས། ཨ་ནི་བཟུམ་གྱི་སྟབས་བསྒྲིགས་ཏེ་སྦེ་སྡོད་ནུག། ཏེ་དེ་འབདཝ་ད་ལུ་ང་བཅས་ར་གི་ཏེ་གོང་འཕེལ་འགྱོ་དགོཔ་སོ་ནམ་པ་འདི་ཚུ་ཏེ་སྒྲིང་སྒྲིང་བཟོ་དགོ་པ་ཅིན་ཏེ་འདི་གིས་རྩ་ལས་ར་ཏེ་ལྟ་མི་ཁེལ་ནི་མས་ཟེར་མནོ་སྟེ་གིས་སྦེ་ཏེ་ད་ང་བཅས་ར་གི་ད་སོ་ནམ་གྱི་ལས་འགུལ་འདི་ཚུ་དང་སོ་ནམ་གྱི་ལག་ལེན་འཐབ་ཐངས་འདི་ཏེ་ཨིང་སྐད་ནང་འབད་བ་ཅིན་commercial farming system ཟེར་སླབ་མས་སྨོ་ལགས། ཨ་ནི་བཟུམ་སྦེ་ཏེ་འབད་དེ་གིས་སྦེ་ཨ་ནི་སྦེ་སྟབས་བསྒྲིགས་ཏེ་གིས་བཟོ་སྟེ་ཡོད། ཏེ་ད་ང་བཅས་ར་གི་ལམ་རྐྱངམ་ཅིག་མེན་པར་ཏེ་ཚོང་འབྲེལ་འཐབ་ནི་གི་དང་ཏེ་སོ་ནམ་གྱི་ཐོན་ལས་ཀྱི་སྦེ་ཏེ་མ་དངུལ་བཟོ་ནི་གི་དང་འདི་ཚུ་གི་ཏེ་ཐབས་ཤེས་ཏེ་ཐེར་འབུམ་50ཏེ་འཆར་གཞི་13ནང་ལུ་ཏེ་ང་བཅས་ཀྱིས་དེ་སྦེ་བསྐྱེད་ནི་གི་དམིགས་པ་ཡོད་ཟེར་ཞུ་ནི་སྦེ་ཨིན་ལགས། ད་ལྟོ་ཚུན་ཚོད་ང་བཅས་ར་གི་སྒེར་སྡེ་འདི་ཚུ་གིས་གནམ་མེད་ས་མེད་ཅིག་སོ་ནམ་སྤྲོ་བ་མེད། དེ་ལས་ཕྱི་རྒྱལ་ཁབ་ཀྱི་འདི་ཚུ་གིས་ཏེ་ནཱ་ལུ་མ་དངུལ་འདི་ཚུ་ཨ་ནི་འབད་ནི་གི་མེདཔ་ལས་ད་འདི་ཐབས་ལམ་དང་འཁྲིལ་ཏེ་གིས་སྦེ་ང་བཅས་ཀྱིས་ཕྱི་རྒྱལ་ཁབ་ཀྱི་མ་དངུལ་གཞི་བཙུགས་འབད་ནི་དང་ཏེ་ཁོང་ར་ནཱ་ལུ་འོང་སྟེ་གིས་སྦེ་ཨིང་སྐད་ནང་འབད་བ་ཅིན་FDI ཟེར་སླབ་མས། ཏེ་སོ་ནམ་གྱི་ལག་ལེན་འཐབ་སྟེ་གིས་སྦེ་ཏེ་ཚོང་འབྲེལ་འབད་ནི་གི་འདི་ཚུ་ཡང་ཏེ་ཧིང་སངས་ས་སྦེ་བསྐྱེད་དེ་ཡོད། དེ་ལས་ཏེ་སྒེར་པ་འདི་ཚུ་ལུ་ཡང་ག་དེ་སྦེ་རྒྱབ་སྐྱོར་འབད་ནི་ན་ཏེ་འདི་ཚུ་ནང་སོ་ནམ་ནང་འབད་ནི་གི་འདི་ཚུ་འབདཝ་ད་ལུ་ཏེ་ཨ་ནི་ཚུ་གི་ཐོབ་ཁུངས་འདི་ཚུ་ཐོནམ་ད་ལུ་ཏེ་རྒྱལ་ཁབ་ལུ་ཏེ་GDPནང་ལུ་ཡང་contribution སྦོམ་སྦེ་ཐོན་ནི་མས། ཏེ་ན་གཞོན་འདི་ཚུ་ག་ར་མང་ཤོས་ཅིག་ར་ཏེ་ད་ལཱ་གཡོག་འདི་ཚུ་མེད། ཏེ་གོ་སྐབས་མ་ཐོབ་པར་སྡོདཔ་མས། ཏེ་ང་བཅས་ཀྱི་སོ་ནམ་གྱི་ནང་ལུ་གོ་སྐབས་གནམ་མེད་ས་མེད་ཡོདཔ་ལས་བརྟེན་ཏེ་གིས་སྦེ་འདི་ཚུ་གི་ལག་ལེན་འཐབ་ཐངས་ཀྱི་འདི་ཚུ་ཡང་ཏེ་འདི་ནང་འཁོད་དེ་ཡོད། ད་གནམ་གཤིས་འགྱུར་བའི་དཀའ་ངལ་ལས་བརྟེན་སོ་ནམ་གྱི་ལཱ་ལུ་ཐོ་ཕོག་མི་འདི་ང་བཅས་ཀྱིས་མཐོང་ས་ཨིན་པས་པ་ལགས། ད་དེ་འབདཝ་ལས་ཡུན་བརྟན་སོ་ནམ་གྱི་ལཱ་འབད་ཚུགས་ནི་གི་དོན་ལས་ཐབས་ཇུས་འདི་གིས་ག་དེ་སྦེ་ར་ཕན་ཐོགས་ཚུགས་ག་ཅིག་གསུང་གནང་། འབྲུག་རྒྱལ་ཁབ་ནང་བཟུམ་ཅིག་སྦེ་འབད་བ་ཅིན་ཏེ་ད་ང་བཅས་གནམ་གཤིས་འགྱུར་བ་གིས་ཏེ་ནཱ་བུ་ནཱ་གིས་གསུང་དོ་བཟུམ་སྦེ་གནམ་མེད་ས་མེད་དཀའ་ངལ་ཐོན་ཏེ་ཡོད་ཟེར་ཞུ་ནི་སྦེ་ཨིན་ལགས། ཏེ་ད་ཨ་ནི་འབདཝ་ད་ལུ་གནམ་གཤིས་འགྱུར་བ་འདི་ང་བཅས་ཀྱིས་ལཱ་ལེགས་ཤོམ་སྦེ་ཏེ་གདོང་ལེན་མ་འབདཝ་འདྲཝ་ཅིག་འབད་བ་ཅིན་གནམ་གཤིས་འགྱུར་བ་འདི་གིས་ང་བཅས་ཀྱི་དམིགས་པ་བསྐྱེད་མི་ ང་བཅས་ལས་ཁུངས་ཀྱི་དམིགས་པ་རྐྱངམ་ཅིག་མེན་པར་ཏེ་རྒྱལ་ཁབ་ཀྱི་དམིགས་པ་བསྐྱེད་མི་འདི་ཚུ་ག་ར་ལུ་ཏེ་འདི་ལུ་ཏེ་ཐོ་སྦོམ་སྦོམ་འདི་གིས་སྦེ་ཏེ་ང་བཅས་ཀྱི་གྲུབ་འབྲས་ཐོན་མ་ཚུགས་ནི་གི་ཉེན་ཁ་སྦོམ་འདུག་ཟེར་ཞུ་ནི་སྦེ་ཨིན་ལགས། ད་ཨིང་སྐད་ནང་འབད་བ་ཅིན་སྨོ་ལགས་ལ་ལུ་ཅིག་མི་ཊི་གེ་ཤཱན་སླབ་མས་པ་ལགས། ཨེ་ཌེབ་ཊེ་ཤཱན་སླབ་མས་ལགས། ཏེ་ག་དེ་སྦེ་གདོང་ལེན་འབད་ནི་ཨིན་ན་ཨ་ནི་ཚུ་འདི་ཏེ་གནམ་མེད་ས་མེད་ཏེ་ཞིབ་ཞིབ་འབད་དེ་ར་ཏེ་འདི་ཚུ་འབད་ནི་གི་དོན་ལས་ཏེ་ང་བཅས་ར་གི་འཕྲུལ་ཆས་འདི་ཚུ་ཨིན་པས། འདི་ཚུ་ཡང་ཏེ་ད་གནམ་མེད་ས་མེད་ང་བཅས་ལྷན་ཁག་གི་ཧོངས་ལས་ཏེ་གཞུང་གི་རྒྱབ་སྐྱོར་ལས་ཐོག་ལས་ཀྱི་སྦེ་ཏེ་ཨ་ནི་འཕྲུལ་ཆས་འདི་ཚུ་ཏེ་ལག་ལེན་འཐབ་ནི་གི་ཏེ་ཆུ་གི་དཀའ་ངལ་སྦོམ་འདི་ཆུ་ཨིན་མས་སྨོ་ཤིག་ལགས། ཏེ་ཆུ་འདི་ཚུ་ཡང་ཡུན་བརྟན་སྦེ་འོང་སྡོད་ནི་གི་དོན་ལས་ཏེ་ང་བཅས་ར་གི་ཏེ་ད་སི་མཱརཊ་ཨི་རི་གེ་ཤཱན་སླབ་མས། ཨ་ནི་བཟུམ་ཚུ་ལག་ལེན་འཐབ་སྟེ་གི་སྦེ་འབད་བ་ཅིན་ཏེ་ང་བཅས་ཀྱི་སོ་ནམ་གྱི་ནང་ཏེ་བརྟེན་ཏེ་གི་སྦེ་སྡོད་མི་འདི་ཚུ་ལུ་གནམ་གཤིས་འགྱུར་བ་གི་ཏེ་འདི་ཚུ་ནང་ལུ་གདོང་ལེན་འདི་འབད་ཚུགསཔ་སྦེ་ཡོད། ཨ་ནི་སྦེ་མཇལ་ཡི། གནམ་གཤིས་འགྱུར་བ་གི་དཀའ་ངལ་ཡོད་དེ་ར་འབད་རུང་ར་ཏེ་ང་བཅས་ཀྱིས་ཏེ་འདི་ཚུ་ལག་ལེན་འཐབ་པ་ཅིན་ཏེ་གདོང་ལེན་འདི་ཚུ་ང་བཅས་ཀྱིས་ལག་ལེན་འཐབ་པ་ཅིན་ཏེ་གནམ་མེད་ས་མེད་ཅིག་ཚ་གྱང་ཅིག་འབད་འབད་མི་མཇལ་ཟེར་ཞུ་ནི་སྦེ་ཨིན་ལགས། ད་གཞུང་གིས་ཐབས་ཇུས་འདི་བར་སྟོང་མ་བཏང་པར་སོ་ནམ་གྱི་ལཱ་ལུ་གྲུབ་འབྲས་སྦོམ་སྦེ་ར་བཏོན་ཚུགས་ནི་གི་ཐབས་ལམ་ཚུ་ག་དེ་སྦེ་ར་འདྲེན་དོ་ག་ཅི་གསུངས། གཞུང་ཟེར་མི་ག་ར་ཨིན་དེ་འབད་རུང་སྲིད་བྱུས་བརྩམ་འཆར་གཞི་བརྩམ་ཏེ་འདི་ཚུ་ཏེ་ལེགས་ཤོམ་སྦེ་ལྟ་རྟོག་མ་འབད་སྦེ་ཏེ་ང་བཅས་ར་གི་ཏེ་མ་དངུལ་ལཱ་ཁག་སྦེ་ཐོབ་མི་འདི་ཚུ་ཡང་ཏེ་ལ་ལུ་ཅིག་ཏེ་ད་འཕྲོ་བརླག་མེདཔ་སྦེ་འགྱོ་འཕྲོ་བརླག་སྦེ་འགྱོ་བའི་གི་ཏེ་དཔེ་ཙག་ཙིག་ཡོད་ལགས། ཏེ་ཨིན་དེ་ར་འབད་རུང་ད་ང་བཅས་ར་གི་ཏེ་ནཱ་ཊེན་སི་ཕོར་མེ་ཤཱན་ཟེར་ཞུ་འབད་ཡོདཔ་སྨོ་ལགས། ཊེན་སི་ཕོར་མེ་ཤཱན་ད་ང་བཅས་ཨ་ནི་བཟུམ་འབད་ཞིནམ་ལས་ཏེ་ང་བཅས་ར་ལུ་འགན་ཁུར་འགན་འཁྲི་ཏེ་ཚུ་ག་ར་ཧིང་སངས་ས་སྦེ་བཀལ་ཏེ་ཡོད་པས་ལགས། ཏེ་ཨ་ནི་སྦེ་འབད་ཞིནམ་ལས་ཏེ་ད་འདི་ཐབས་ལམ་2034འདི་ང་བཅས་ཀྱིས་ཏེ་འཕྲོ་བརླག་སྦེ་མ་འགྱོ་ཅིག་འདི་གི་གྲུབ་འབྲས་གསལ་རི་རི་སྟོན་ནི་གི་དོན་ལས་ཏེ་ང་བཅས་ཀྱིས་གནམ་མེད་ས་མེད་སྦེ་ཏེ་དཔེ་དང་པ་འདི་ར་ཏེ་ང་བཅས་ཀྱིས་ཞུ་བ་ཅིན་ཏེ་ང་བཅས་ལྷན་ཁག་གི་འཆར་གཞི་13པ་འདི་སྨོ་ལགས། ཨ་ནི་འདི་ཏེ་ང་བཅས་ཀྱི་གྲུབ་འབྲས་ཅིག་ཨ་ནི་ཨིན་ཟེར་ཞུ་ནི་སྦེ། ཏེ་ད་ང་བཅས་ཀྱི་འཆར་གཞི་འདི་ཏེ་ཧིང་སངས་ས་སྦེ་བཟོ་ཚུགས་དགོ་མི་འདི་ང་བཅས་ཀྱི་ཐབས་ལམ་འདི་ཧིང་སངས་ས་སྦེ་བཟོ་ལས་བརྟེན་ཏེ་གིས་སྦེ་ཏེ་ཨ་ནི་སྦེ་ཡོད། ཏེ་ཨིན་དེ་ར་འདི་ད་ལྟ་ད་རུང་འདི་ཏེ་ད་ང་བཅས་ཀྱིས་ནཱ་ལས་ཕར་ལག་ལེན་འདི་ཚུ་ག་ཅི་ར་འཐབ་སྟེ་འབད་རུང་འདྲ་འཆར་གཞི་འབད་རུང་འདྲ་ཏེ་ལས་སྣ་འབད་རུང་འདྲ་ག་ཅི་ར་འབད་དེ་འབད་རུང་འདྲ་ཏེ་ང་བཅས་ཀྱིས་ཏེ་མ་དངུལ་ལ་འཁྲིལ་ཏེ་འཁྲིལ་ཏེ་གིས་སྦེ་ཏེ་གྲོགས་རམ་ཐོབ་ད་ཐོབ་ད་ཏེ་འདི་ཚུ་ག་ར་ང་བཅས་ཀྱིས་ལག་ལེན་འཐབ་ནི་གི་ཏེ་དམིགས་པ་བསྐྱེད་དེ་གིས་སྦེ་འབད་བ་ཅིན་ཏེ་ད་འདི་ཚུ་འཕྲོ་བརླག་མི་འགྱོ་འོང་ཟེར་མནོ་བའི་གི་རེ་བ་སྦོམ་ཡོད་ལགས། འབྲུག་གི་གནས་ཚད་ལས་ཁང་གིས་རྒྱལ་ཁབ་ཀྱི་ས་གནས་ཁག་ཚུ་ནང་ལུ་ལྗིད་ཚད་འཇལ་ནི་གི་ཏེ་འཕྲུལ་ཆས་དང་སྲང་ཚུ་དབྱེ་ཞིབ་འབད་བའི་བསྒང་ཡོད་མི་དང་བསྟུན་རྫོང་ཁག་བཞི་ནང་ལུ་ཏེ་འཕྲུལ་ཆས་ཀྲིག་ཀྲི་མེད་མི་ཚུ་གུ་ལུ་སྦྱར་ཤོག་ཚུ་སྦྱར་ནུག། དེ་ཡང་ཏེ་འཕྲུལ་ཆས་ལ་ལུ་ཅིག་བཅོ་ཁ་རྐྱབ་ཡོདཔ་ད་ལ་ལུ་ཅིག་ཚོང་ལས་ཀྱི་དོན་ལས་ལག་ལེན་འཐབ་ནི་གི་འོས་འབབ་མེདཔ་སྦེ་ཁ་ཡིག་ཚུ་སྦྱར་ཡོདཔ་ཨིན་མས། ཏེ་ད་རེས་ཀྱི་ཟླཝ་ནང་ལས་འགོ་བཙུགས་མི་ལྟ་ཞིབ་ལས་རིམ་དེ་དར་དཀར་ན་དང་རྩི་རང་ཏེ་དེ་ལས་གསར་སྤང་དང་གཞལམ་སྒང་རྫོང་ཁག་ཚུ་ནང་ལུ་མཇུག་བསྡུ་ཡོདཔ་ཨིན་མས། སྡེ་ཚན་དེ་དང་འཁྲིལཝ་ད་ལྗིད་ཚད་འཇལ་ནི་དང་ས་སྣུམ་བླུག་ནི་གི་འཕྲུལ་ཆས་ཚུ་བློ་གཏད་ཚུགསཔ་དང་ཀྲིག་ཀྲི་མེད་མི་དེ་གིས་ཚོང་མགྲོན་པ་དང་ཚོང་པ་གཉིས་ཆ་ར་ལུ་སྟབས་མ་བདེཝ་ཐོན་ཏེ་འདུག་ཟེར་བཤད་ཅི། ཏེ་སྡེ་ཚན་དེ་གིས་དར་དཀར་ན་དང་གསར་སྤང་དེ་ལས་རྩི་རང་རྫོང་ཁག་ཚུ་ནང་ལྗིད་ཚད་འཇལ་ནི་གི་འཕྲུལ་ཆས་60ལྷགཔ་ཅིག་བཅོ་ཁ་རྐྱབ་མི་དང་བསྟུན་ཚོང་འབྲེལ་གྱི་དོན་ལས་ལག་ལེན་འཐབ་བཏུབ་པའི་སྦྱར་ཤོག་ཚུ་སྦྱར་ཡོདཔ་ཨིན་མས། ཀའུན་ཊར་བེ་ལེནསི་དང་སི་པིན་བེ་ལེནསི་བིམ་བེ་ལེནསི་དེ་གནམ་མེད་ས་མེད་ཅིག་དེ་ཨ་ནི་མི་ཐོན་པས་ལགས། མེདཔ་འགྱོ་འགྱོཝ་དེ་གནམ་མེད་ས་མེད་འདུག། དེ་ཨ་ནི་ང་བཅས་ཌི་ཇི་ཊལ་ཝེ་ཡིང་མེ་ཤིན་དེ་ཨ་ཙི་ཙི་ཨ་ནི་ཁོང་གི་སེ་ཊིང་ཚུ་མ་ལས་ར་ལེནམ་ད་ར་ཨ་ཙི་སེ་ཊིང་མ་བཏུབ་པར་སྦེ་ལ་ལུ་དེ་ཀེ་ཇི་ཕྱེད་དེ་ཅིག་ཕར་ཕྱི་ཁར་འགྱོ་སྦེ་ཚོང་དཔོན་ཚུ་གྱིས་ཕོག་སྟེ་སྡོད་ནུག་ལགས། དེ་ལ་ལུ་དེ་གིས་ཀསི་ཊ་མར་ལུ་གྱིས་ཕོག་སྟེ་སྡོད་ནུག། ཨ་ནི་ཚུ་ཡང་ ད་རུང་སྡེ་ཚན་དེ་གིས་དར་དཀར་ན་ལུ་ས་སྣུམ་བླུག་སའི་མཐུན་རྐྱེན་ཅིག་ནང་ལྗིད་ཚད་འཇལ་ནི་གི་འཕྲུལ་ཆས་ཏན་ཏན་མེད་མི་ཅིག་ལག་ལེན་འཐབ་དོ་ཡོདཔ་སྦེ་མཐོང་མི་དང་བསྟུན་འཕྲུལ་ཆས་དེ་གུ་ལུ་མེདཔ་ཐལ་ཡོད་པའི་སྦྱར་ཤོག་དེ་སྦྱར་ནུག། དེ་བཟུམ་སྦེ་གསར་སྤང་ལུ་ཡང་ས་སྣུམ་བླུག་སའི་མཐུན་རྐྱེན་ནང་ས་སྣུམ་ཌི་ཟེལ་བླུག་ནི་གི་མཐུན་རྐྱེན་དེ་ཚོང་འབྲེལ་གྱི་དོན་ལས་ལག་ལེན་འཐབ་ནི་གི་འོས་འབབ་མེདཔ་སྦེ་ཁ་ཡིག་ཅིག་སྦྱར་ཡོདཔ་ཨིན་མས། དེ་གིས་སྦེ་འགོ་དཔོན་ཚུ་གིས་མི་ཚུ་ལུ་བརྡ་དོན་ཚུ་གི་སྐོར་ལས་ཧ་གོ་སྟེ་འགྲེམས་སྟོན་དགོཔ་ཁག་ཆེ་ཟེར་བཤད་ཅི། དར་དཀར་ན་རྫོང་ཁག་གི་ཨ་ནཱ་རོགས་མེ་ཤིན་མེདཔ་ཐལ་སྦེ་དེ་ལཱ་མ་འབད་བར་འདུག། ཨ་ནཱ་ཡང་ང་བཅས་ཀྱིས་ཨ་ནི་མེ་ཤིན་མེདཔ་ཐལ་སྦེ་ལཱ་མི་འབད་ཟེར་ང་བཅས་ཀྱིས་ཨ་ནི་བྱ་དེ་ར་ཡོད་ལགས། ཨ་ནི་འདི་ཏེ་ང་བཅས་འབྲུག་རྒྱལ་ཁབ་ཀྱི་མི་སེར་ཆེ་འབྲིང་ཆུང་གསུམ་ག་གིས་ར་ཨ་ནི་ག་ར་གིས་མཁྱེན་དགོཔ་འདི་གནམ་མེད་ས་མེད་གལ་ཆེ་ཟེར་ཞུ་ནི། ཏེ་ཨ་ནི་ནཱ་གསར་སྤང་ནང་རྫོང་ཁག་ནང་འབད་བ་ཅིན་འདི་ཨ་ནི་མར་ཁུ་བླུག་ས་གཅིག་འདི་ཌི་ཟེལ་གྱི་ཨ་ནི་ང་བཅས་ཀྱི་ཚད་འཛིན་ནང་ཐོན་མ་བཏུབ། ཏེ་ཨ་ནི་འདི་ང་བཅས་ཀྱི་ཀོ་མར་ཤཱལ་ཡུསི་འདི་ཨ་ནི་not fit for commercial use ཟེར་ང་བཅས་ཀྱིས་བྱ་དེ་ར་ཡོད་ལགས། ཏེ་ཐབས་ལམ་དེ་ཡང་ཚོང་མགྲོན་པ་ཚུ་གིས་ཅ་ཆས་ཀྱི་ལྗིད་ཚད་ཚུ་ཀྲིག་ཀྲི་སྦེ་ཐོབ་ནི་དང་ཚོང་པ་ཚུ་ཡང་མེདཔ་ཐལ་མི་འཕྲུལ་ཆས་ཚུ་ལས་ཉེན་སྲུང་འབད་ནི་གི་དོན་ལུ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དགེ་ལེགས་ཕུག་ལས་ཀརྨ་དབང་འདུས་ཀྱི་སྙན་ཞུ་དེ་རྣམ་རྒྱལ་སྒྲོལ་མ་གིས་བསྡུ་ལེན་འབདཝ་ཨིན། བཀྲ་ཤིས་སྒང་མེ་རག་རྒེད་འོག་གི་མི་སེར་ཚུ་ཏེ་ཧེ་མ་མི་རབས་ལས་བཅད་དེ་བཞེས་སྒོ་འབད་ནི་དང་དགུན་མེ་གསོ་ནི་གི་དོན་ལུ་ཏེ་ཐབས་ཤེས་འདི་ར་ལག་ལེན་འཐབ་དོ་ཡོདཔ་ཨིན་མས། ཨིན་རུང་ཏེ་སྤྱི་ལོ་2011ལུ་རྒེད་འོག་འདི་ནང་ལུ་གློག་མེ་བཙུགས་ཞིནམ་ལས་ཏེ་ཐབས་ཤེས་ལག་ལེན་འཐབ་མི་འདི་མར་ཕབ་འགྱོ་སྟེ་ད་རེས་ཁྱིམ་མང་ཤོས་ཅིག་ནང་ལུ་གློག་ཆས་དང་ཏེ་མེ་རླུང་འཇའ་ཟེར་ཚུ་ལག་ལེན་འཐབ་དོ་ཡོདཔ་ཨིན་མས། སག་སྟེང་རི་དྭགས་སྲུང་སྐྱོབ་གླིང་ག་ཡིག་ཚང་གིས་ཐོ་བཞག་མི་དང་འཁྲིལཝ་ད་སྤྱི་ལོ་2019ལུ་མེ་རག་རྒེད་འོག་གི་མི་སེར་ཚུ་གིས་ཐབ་ཤིང་སྣུམ་འཁོར་ཊརཀ་380ལྷགཔ་ཅིག་ལག་ལེན་འཐབ་ཡོདཔ་ཨིན་མས། ཨིན་རུང་ཧེ་མའི་ལོ་ལྔ་ནང་ཐབ་ཤིང་ལག་ལེན་འཐབ་མི་ཚུ་མར་ཕབ་འགྱོ་སྟེ་ན་ཧིང་སྣུམ་འཁོར་ཊརཀ་150དེ་ཅིག་ལས་བརྒལ་ལག་ལེན་མ་འཐབ་པས། ད་རེས་མི་དག་པ་ཅིག་གིས་བཞེས་སྒོ་འབད་ནི་དང་མེ་གསོ་ནིའི་དོན་ལུ་ཐབ་ཤིང་ར་གདམ་ཁ་རྐྱབ་དོ་ཡོད་རུང་མང་ཤོས་ཅིག་གིས་གློག་མེ་ཐབ་དང་ཆུ་ཚོད་བཀོལ་ནིའི་འཕྲུལ་ཆས་དེ་ལས་གློག་མེ་འདྲེ་ཛ་ཧི་ཊར་དང་མེ་རླུང་འཇའ་ཟེར་ཚུ་ལག་ལེན་འཐབ་ཨིན་མས། ཧེ་མ་ལམ་མེད་པའི་སྒང་ཐབ་ཤིང་ཚུ་ནོར་གུ་བཀལ་འབག་དགོ། དེའི་སྒང་ཐབ་ཤིང་ཡང་མང་སུ་སྦེ་ལག་ལེན་འཐབ་ཨིན་མས། ཨིན་རུང་ཤུལ་ལས་གློག་མེ་ལྷོད་ཞིནམ་ལས་བཞེས་སྒོ་འབད་ནི་དང་ཆུ་ཚོད་བཀོལ་ནི་གི་དོན་ལུ་གློག་ཆས་ཚུ་ལག་ལེན་འཐབ་ནི་འགོ་བཙུགས་ཡི། ཧེ་མ་ཆུ་ཚོད་ཚུ་འདྲེ་ཛ་བུ་ཁ་རི་གུ་བཀོལཝ་ཨིན་རུང་ད་རེས་ཆུ་ཚོད་བཀོལ་ནི་གི་ཅ་ཆས་དང་གི་ཟར་ཚུ་ལག་ལེན་འཐབ་ཨིན། ད་རེས་ནངས་པ་ཐབ་ཤིང་འདི་ཆང་བཀོལ་ནི་གི་དོན་ལུ་རྐྱངམ་ཅིག་ལག་ལེན་འཐབ་ཨིན། དེ་མེན་པ་ཅིན་མང་ཤོས་ར་འདྲེ་ཛ་ཧི་ཊར་ཚུ་ལག་ལེན་འཐབ་དོ། ཧེ་མ་ཐབ་ཤིང་ལེ་ཤ་སྦེ་ལག་ལེན་འཐབ་ཨིན་རུང་ད་རེས་མར་ཕབ་སོང་ཡི། ཏེ་ད་རེས་ནངས་པ་ཐབ་ཤིང་སྣུམ་འཁོར་སྦོ་ལོགས་རུ་གཉིས་དེ་ཅིག་ཡོད་པ་ཅིན་ལོ་གཅིག་ལང་པས། མེ་རག་གི་མི་ཚུ་གིས་ད་རེས་ནངས་པའི་ནུས་ཤུགས་ཀྱི་ཐབས་ལམ་ཚུ་ལག་ལེན་འཐབ་མི་དེ་གིས་ནགས་ཚལ་ཉམས་སྲུང་འབད་ནི་དང་འཚོ་བའི་གནས་ཚད་ཡར་དྲག་བཏང་ནི་ལུ་ཡང་ཕན་ཐོགས་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒང་ལས་བསོད་ནམས་དར་རྒྱས་ཀྱི་སྙན་ཞུ་འདི་སངས་རྒྱས་ཆོས་འཛོམས་ཀྱིས་བསྡུ་ལེན་འབདཝ་ཨིན། ཐིམ་ཕུག་ལུ་ཉིནམ་གཉིས་ཀྱི་རིང་ལུ་འགོ་འདྲེན་འཐབ་པའི་བསྒང་ཡོད་མི་ཏེ་ཐ་ཡི་གི་དུས་སྟོན་ནང་ལུ་རང་ལུགས་ཀྱི་ལག་བཟོ་དང་བཞེས་སྒོ་ཏེ་དེ་ལས་སྤྲོ་སྟོན་ལས་རིམ་ཚུ་བརྩིས་ཏེ་ལམ་སྲོལ་གྱི་ལས་རིམ་ཚུ་སྤྱན་འབུལ་ཞུ་དོ་ཡོདཔ་ཨིན་པས། ད་རུང་དུས་སྟོན་འདི་ནང་ལུ་ཏེ་ཐའི་ལེནཌ་གྱི་ལུས་རྩལཔ་ཚུ་གིས་མུའེ་ཐའི་ཟེར་ཏེ་ཁོང་ར་གི་རྒྱལ་ཡོངས་ཀྱི་རྩེདམོ་འདི་འབྲུག་མི་ཚུ་ལུ་གསལ་སྟོན་འབད་དོ་ཡོདཔ་ཨིན་མས། ཏེ་དུས་སྟོན་འདི་གིས་འབྲུག་དང་ཐའི་ལེནཌ་གྱི་བར་ན་ལུ་ལམ་སྲོལ་གྱི་འབྲེལ་བ་འདི་ཏེ་སྒྲིང་སྒྲིང་བཟོ་ཚུགས་པའི་རེ་བ་འདུག། མུའེ་ཐའི་གི་རྩེད་རིགས་འགྲེམས་སྟོན་འབད་སར་ལྟདམོ་ལྟ་མི་ལེ་ཤ་སྦེ་འཛོམས་ནུག། ཏེ་མུའེ་ཐའི་གི་རྩེདམོ་འདི་ལུས་དང་སེམས་ཁམས་གཉིས་ཆ་ར་ལུ་ཕན་ཐོགས་ཡོདཔ་ཨིན་མས། Okay, for Muay Thai is one. མུའེ་ཐའི་གི་རྩེད་རིགས་འདི་ཐའི་ལེནཌ་ལུ་དུས་ཧེ་མ་ལས་ར་ཡོད་པའི་ལམ་སྲོལ་བཟང་པོ་ཅིག་ཨིན། ཏེ་རྩེད་རིགས་འདི་ཐའི་ལེནཌ་ལུ་ཡོངས་གྲགས་ཡོདཔ་མ་ཚད་འཛམ་གླིང་གི་རྩེད་རིགས་དྲག་ཤོས་ཅིག་ཡང་ཨིན། ཏེ་འབྲུག་མི་ཚུ་གིས་མུའེ་ཐའི་གི་རྩེད་རིགས་ལུ་སྤྲོ་བ་སྐྱེ་འོང་ཟེར་མ་མནོ། Gonna interest in Muay Thai. ད་རུང་དུས་སྟོན་འདི་ནང་རྩེད་རིགས་ཚུ་གིས་མ་དོ་བར་རང་ལུགས་ཀྱི་ལས་རིམ་ཚུ་ཡང་སྤྱན་འབུལ་ཞུ་དོ་ཡོདཔ་ཨིན་མས། དེ་བཟུམ་སྦེ་ཐའི་ལེནཌ་གྱི་བཞེས་སྒོ་མ་འདྲཝ་འབད་ཐངས་ཚུ་ཡང་འགྲེམས་སྟོན་འབད་དོ་ཡོདཔ་མ་ཚད་མི་ཚུ་ལུ་བཞེས་སྒོ་གི་བྲོ་ཚུ་སྟོང་པ་སྦེ་བལྟ་བཅུགཔ་ཨིན་མས། Very proud to be here because she really like Bhutan. ང་ར་འབྲུག་ལུ་ཧེ་མ་ལས་ར་ཧིང་ལས་ར་དགའ་མི་ཅིག་འབདཝ་ལས་ད་རེས་ནཱ་ལུ་ལྷོད་ཚུགས་མི་ལུ་གནམ་མེད་ས་མེད་སེམས་དགའ་ཡི། དུས་སྟོན་འདི་གིས་འབྲུག་དང་ཐའི་ལེནཌ་གྱི་བར་ན་མཐུན་ལམ་འདི་སྒྲིང་སྒྲིང་བཟོ་ཚུགས་པའི་རེ་བ་ཡོད། ཏེ་བཞེས་སྒོ་ཚུ་བརྒྱུད་དེ་ལམ་སྲོལ་བརྗེ་སོར་འབད་ནི་གི་དོན་ལས་བཞེས་སྒོ་ཚུ་ནང་འབྲུག་པའི་རྫས་སྦྱོར་ཚུ་ལག་ལེན་འཐབ་ཅི། Together between Thai and Bhutan, we can learn and share together. ད་རུང་དུས་སྟོན་འདི་ནང་ཐའི་ལེནཌ་གྱི་ལག་བཟོའི་ཐོན་སྐྱེད་མ་འདྲཝ་ཚུ་ཡང་གསལ་སྟོན་འབད་དོ་ཡོདཔ་ཨིན་མས། དེ་བཟུམ་སྦེ་ཐའི་ལེནཌ་ཧུམ་ཕུར་དང་ཐོན་སྐྱེད་མ་འདྲཝ་ཚུ་ཡང་འགྲེམས་སྟོན་འབད་བའི་བསྒང་ར་འདུག། དེ་དང་གཅིག་ཁར་རང་ལུགས་ཀྱི་ཞབས་ཁྲ་ཚུ་ཡང་སྤྱན་འབུལ་ཞུ་དོ་ཡོདཔ་ཨིན་མས། Excited because the beauty ཁྲོམ་གྱི་མཐོང་སྣང་ཚུ་མཛེས་ཆ་དང་ལྡནམ་སྦེ་ཡོད་པའི་ཁར་མི་དང་གནམ་གཤིས་གནས་སྟངས་ཡང་ལེགས་ཤོམ་འདུག། ཞབས་ཁྲ་བཞི་དང་ལྔ་དེ་ཅིག་འདི་འབྲུག་དང་གཅིག་ཁར་འབྲེལ་བ་སྦོམ་སྦེ་ར་ཡོད། Very close to Bhutan. ཏེ་དུས་སྟོན་འདི་ཡང་ནངས་པ་མཇུག་བསྡུ་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་འཇམ་དབྱངས་བློ་གྲོས་ཀྱི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་ལེན་འབདཝ་ཨིན། རྒྱལ་ཁབ་ནང་ལུ་རྐང་རྩེད་འགྲན་བསྡུར་སྦོམ་ཤོས་ཅིག་ཨིན་མི་ཏེ་སྤྱི་ལོ་2025ལོའི་བི་ཨོ་བི་བྷུ་ཊཱན་པི་རི་མི་ཡར་ལིག་གི་རྐང་རྩེད་འགྲན་བསྡུར་འདི་ད་རིས་ལས་འགོ་བཙུགས་ཡོདཔ་ཨིན། ཏེ་ད་རིས་རྩེད་འགྲན་དང་པའི་གི་ནང་ལུ་ཐིམ་ཕུག་ལྕང་གླིང་མི་ཐང་ནང་ལུ་ཊཱནསི་པོརཊ་ཡུ་ནའི་ཊེཌ་ཨེཕ་སི་དང་བསམ་རྩེ་ཨེཕ་སི་གི་བར་ན་ལུ་འབད་ཡོདཔ་ཨིན། དེ་སྒང་ཊཱནསི་པོརཊ་ཡུ་ནའི་ཊེཌ་ཨེཕ་སི་གིས་གོལ་གསུམ་བཙུགས་ཏེ་ཡོད་རུང་ཏེ་བསམ་རྩེ་ཨེཕ་སི་གིས་གོལ་གཅིག་ཡང་བཙུགས་མ་ཚུགས་པར་ཕམ་སོཔ་ཨིན་མས། ཏེ་ནངས་པ་ལྕང་གླིང་མི་ཐང་ནང་ལུ་བི་ཨེཕ་ཨེཕ་ཨེ་ཀ་ཌེ་མི་དང་ཨོ་རྒྱན་ཨེ་ཀ་ཌེ་མི་ཨེཕ་སི་གི་བར་ན་ལུ་རྩེད་འགྲན་འབད་ནི་གི་ལས་རིམ་འདུག། ཏེ་འགྲན་བསྡུར་འདི་ནང་ལུ་རྐང་རྩེད་སྡེ་ཚན་10གྱིས་དོ་འགྲན་འབད་དོ་ཡོདཔ་ཨིན་པས། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ལུ་གཙོ་དོན་ཚུ་ལོག་ཚར་ཅིག་ཞུ་གེ། མི་དབང་མངའ་བདག་རིན་པོ་ཆེ་གིས་དགེ་ལེགས་ཕུག་དང་ཏེ་རྒྱ་གར་ཨ་སམ་ལུ་གཟིགས་སྐོར་གནང་ནུག། སོ་ནམ་བཟའ་འཐུང་ལས་སྡེའི་ཐབས་ཇུས་2034ཅན་མ་གིས་ཏེ་སྤྱི་ལོ་2034ལས་སོ་ནམ་ཕྱིར་ཚོང་གི་གནས་གོང་འདི་དངུལ་ཀྲམ་ཐེར་འབུམ་དགུ་གུ་བཀལ་ནི་གི་དམིགས་གཏད་བསྐྱེདཔ་ཨིན་མས། ཐིམ་ཕུག་ལུ་ཉིནམ་གཉིས་ཀྱི་རིང་ལུ་འགོ་འདྲེན་འཐབ་པའི་བསྒང་ཡོད་མི་ཐའི་གི་དུས་སྟོན་ནང་ལུ་ཏེ་ལྟདམོ་བལྟ་མི་ལེ་ཤ་འཛོམས་དོ་ཡོདཔ་ཨིན་པས། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ལུ་འཕྲོ་མཐུད་དེ་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་པས། དེ་དང་གཅིག་ཁར་ལུ་ཏེ་ལྷོ་ཕྱོགས་ཀྱི་ས་གནས་ཁག་ཚུ་ནང་ལུ་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་སྤེལ་ཏེ་འདུག། ད་འཕྲོ་མཐུད་དེ་སྦེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་ཞུ་གེ། ནངས་པ་རང་ཟླ་2པའི་22གཟའ་ཟླཝ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་ཚེ་ཆོག་གནང་ནི་དང་ཚེ་དབང་ཞུ་ནི་གོ་གནས་གསརཔ་བསྐོ་ནི་ཤིང་དང་མེ་ཏོག་བཙུགས་ནི་ཞིང་ཁར་སོན་བཏབ་ནི་ཚུ་ལེགས་ཤོམ་འདུག། ཨིན་རུང་ཏེ་ཨ་ལུ་གསར་སྐྱེས་ཕྱི་ཁར་བཏོན་ནི་དང་རྩོད་དོན་འབད་ནི་དེ་ལས་ཚོང་ལཱ་གསརཔ་འགོ་བཙུགས་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ལུ་དང་དྲོ་པ་ཆུ་ཚོད་11དང་སྐར་མ་13ལས་འབད་བ་ཅིན་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་ཁ་ཐུག་ལུ་ཕོགཔ་ཨིན་པས། དེ་ལས་གནངས་ཚེ་རང་ཟླ་2པའི་23གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་ངནམ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་མ་གཏོགས་གཞན་རིག་གནས་ཡིག་རྩིས་ལྷབ་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་སྡོད་གནས་སྤོ་ནི་ཁྱིམ་གསར་པའི་ནང་འཛུལ་ནི་ཨ་ལུ་གསར་སྐྱེས་ཕྱི་ཁར་བཏོན་ནི་དང་རྩོད་དོན་འབད་ནི་དེ་ལས་དམག་དཔོན་གསརཔ་བསྐོ་ནི་དང་དམག་སྦྱོང་འགོ་བཙུགས་ནི་ཚུ་ག་ནི་ཡང་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་དང་དྲོ་པ་ཆུ་ཚོད་11དང་སྐར་མ་13ལས་ཏེ་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་ལུ་ཕོགཔ་ཨིན་པས། ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི་ལགས། ད་མི་མང་གསལ་བསྒྲགས་དང་གཞན་མི་ལས་རིམ་ཚུ་འཕྲོ་མཐུད་དེ་སྦེ་ར་གཟིགས་གནང་། བཀའ་དྲིན་ཆེ། འོད་སྐྱེད་ཚོང་ལས་ཀྱིས་དེང་སང་གི་ནང་ཆས་ཀྱི་རིགས་དང་རང་གི་ཁྱིམ་ནང་ལུ་དགོས་མཁོ་བའི་ཅ་ཆས་མ་འདྲཝ་ཚུ་གོང་ཚད་རིན་ཏོག་ཏོ་སྦེ་བཙོང་དོ་ཡོདཔ་ཨིན། དེ་མ་ཚད་ཟ་ཁང་དང་མགྲོན་ཁང་ཚུ་ནང་ལུ་དགོ་པའི་གདན་ཁེབས་དང་ཧང་ཤུབས་མེ་ཆ་དེ་ལས་ཝ་ཊར་བོའི་ལར་ཚུ་ཡང་ཡོདཔ་ལས་ཞལ་འདོན་ཡོད་མི་ཚུ་གིས་ཐིམ་ཕུག་ཁྲོམ་སྡེ་གི་ཡིག་ཚང་གི་ཉེ་འདབས་ལུ་ཡོད་པའི་འོད་སྐྱེད་ཚོང་ལས་ནང་ལུ་བྱོན་གནང་། བི་ཝའི་ཌི་ཨེ་ཊོ་3འདི་འབྲུག་རྒྱལ་ཁབ་ནང་ལུ་ཐོབ་ཚུགས། སྣུམ་འཁོར་འདི་ནང་ལུ་ཉེན་སྲུང་དང་ལྡན་པའི་བི་ལེཌ་བེ་ཊ་རི་བཙུགས་ཡོདཔ་ད་ཡིད་ཆེས་ཐོབ་ཡོད་པའི་གློག་རྫས་འཕྲུལ་ཆས་ཀྱི་མཐུན་རྐྱེན་གསརཔ་བཙུགས་ཡོདཔ་ཨིན། སྣུམ་འཁོར་འདི་ས་ཁ་ལས་མཐོ་ཚད་མི་ལི་མི་ཊར་175དེ་ཅིག་ཡོདཔ་ལས་འཁོར་ལམ་ག་བཟུམ་ཡོད་རུང་འགྲུལ་སྐྱོད་འབད་ཚུགས་ནི་དང་འདི་ནང་ལུ་ཨོ་ཊོ་མེ་ཊིག་བེ་ཊ་རི་ཀུ་ལིང་དང་རི་ཡལ་ཊའིམ་ཊ་ཡར་པེ་རེ་ཤར་མོ་ནི་ཊ་རིང་སིས་ཊམ་ཚུ་ཡང་བཙུགས་ཏེ་ཡོདཔ་ཨིན། ཌི་སི་ཕཱསཊ་ཅར་ཇིང་ལག་ལེན་འཐབ་ཐོག་ལས་གློག་ནུས་ཀི་ལོ་ཝཊ་88ཚུན་གློག་རྫས་འཕྲུལ་ཆས་བསྐྱར་གསོ་འབད་ཚུགས་ནི་དང་ཚར་གཅིག་བསྐྱར་གསོ་འབད་བའི་ཤུལ་ཀི་ལོ་མི་ཊར་420ཚུན་ཚ་གྱང་མེད་པར་འགྲོ་འགྲུལ་འབད་ཚུགསཔ་ཨིན། ཁ་གསལ་གྱི་དོན་ལུ་ཨ་སང་ག་མོ་བི་ལི་ཊི་ནང་ལུ་བྱོན་གནང་། ཨེ་ཌུ་ཀེར་སི་ཀིལ་འདི་འབྲུག་རྒྱལ་ཁབ་ནང་ཡོངས་འབྲེལ་གྱི་ཐོག་ལས་རྫོང་ཁ་ལྷབ་སྦྱང་འབད་སའི་རིམ་ལུགས་འགོ་དང་པ་ཅིག་ཨིན། སྲོལ་རྒྱུན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་རྒྱབ་སྐྱོར་གྱི་ཐོག་ལས་ནང་དོན་ཚུ་རིན་མེད་སྟོང་པ་སྦེ་ཕུལ་ནི་འདི་གིས་སློབ་ཕྲུག་ཨ་ལུ་ཚུ་ལུ་ཕན་ཐོགས་སྦོམ་སྦེ་ར་བྱུང་སྟེ་ཡོདཔ་ཨིན། འདི་ཡང་སློབ་རིམ་དྲུག་པའི་སློབ་ཕྲུག་ཀུན་ལྡན་ཤེས་རབ་དབང་མོ་གིས་ན་ཧིང་གཞུང་གི་ཆོས་རྒྱུགས་སྐབས་ལུ་རྫོང་ཁའི་ཆོས་ཚན་ནང་ཨང་དང་པ་ཐོན་ཏེ་ཡོདཔ་ཨིན། ཏེ་ང་རའི་བུམོ་འདི་སློབ་རིམ་དྲུག་པ་ན་ཧིང་2024གི་ནང་རྫོང་ཁ་གི་ནང་ནེ་ཤ་ནཱལ་ལེ་ཝེལ་ནང་ལུ་ཊོ་པར་ཐོབ་ཅི་ལགས། དེ་འདི་ང་བཅས་ཀྱི་ཕམ་སྦེ་གནམ་མེད་ས་མེད་ཡིད་ཆེས་ངེས་ར་ངེས་ཟེར་ཞུ་ནི་ལགས། དང་པ་མོ་ར་གི་སློབ་གྲྭ་ཨིན་པས། གཉིས་པ་མོ་ར་གི་རྫོང་ཁ་གི་སློབ་དཔོན་ཨིན་པས། དེ་གི་ཤུལ་ལས་ར་ང་བཅས་ཨེ་ཌུ་ཀེར་སི་ཀིལ་གྱིས་སྦེ་གནམ་མེད་ས་མེད་རྒྱབ་སྐྱོར་འབད་ཡི་ཟེར་ཞུ་ནི། ད་རེས་ནངས་པ་ཨ་ལུ་འདི་ཚུ་གི་ལྷབ་ཐངས་དང་ཧ་གོ་ཐངས་གོ་བ་ལེན་ཐངས་འདི་ཚུ་འདྲ་ར་མི་འདྲ་ཡོདཔ་ལགས། དེ་ལས་ ལས་ཨ་ལུ་འདི་ཚུ་གིས་ཞབས་ཁྲ་གི་ཐོག་ལས་མཐོང་སྣང་འདི་ཚུ་འབད་རུང་ཨ་ལུ་གིས་དགའ་མི་གི་པར་དང་ཨ་ནི་འདི་ཚུ་གི་ཐོག་ལས་སྦེ་བསྟན་པ་ཅིན་ཨ་ལུ་འདི་ཚུ་གིས་སྦྱང་བ་འབད་ནི་ལུ་ཡང་འཇམ་པས། དེ་གི་ནང་དེ་ནི་ནང་ལུ་སེམས་ཁར་བཞག་ནི་ལུ་ཡང་གནམ་མེད་ས་མེད་ཕན་ཐོགས་པས་པ་ལགས། ཨ་ནི་བཟུམ་གྱི་སྦེ་ངེའི་བུམོ་འདི་ལུ་ཡང་ཕན་ཐོགས་ནི་མས་ཟེར་མནོ་སྦེ་ང་གིས་ཕབ་ལེན་འབད་སྦེ་ང་རའི་བུམོ་འདི་ལུ་སབ་སི་ཀརའིབ་འབད་ཅི་ལགས། ང་རའི་འབད་བ་ཅིན་འདི་རྫོང་ཁ་ལེགས་ཤོམ་སྦེ་དེ་ཧེ་མ་དེ་འབདཝ་ད་སློབ་གྲྭ་ནང་རྐྱངམ་ཅིག་ལྷབ་ནི་དེ་ཨ་ནེམ་ཅིག་ཧ་མ་གོ། དེ་ལས་ད་ལྟོ་འབད་ནི་ཨེ་ཇུ་ཀེར་སི་ཀིལ་ལས་ཧ་ལམ་ཅིག་ང་ལུ་ཕན་ཐོགས་ཡི། ག་ཅི་སྦེ་ཟེར་བ་ཅིན་སྔོན་མ་གི་ཆོས་རྒྱུགས་ཀྱི་དྲི་བའི་ལན་འདི་ཚུ་འདུག་པ། དེ་ལས་སྲུང་འདི་ཚུ་འདུག། དྲི་བའི་ལན་འདུག། ཡི་གུའི་སྦྱོར་བ་འདི་ཚུ་ག་ར་སོལབ་འབད་འབད་ནི་དེ་གིས་ང་ལུ་གནམ་མེད་ས་མེད་ཕན་ཐོགས་ཡི་ཟེར་ཞུ་ནི། སྔོན་མ་ང་བཅས་ཨ་ནི་ཨེ་ཇུ་ཀེར་སི་ཀིལ་གྱི་ཨེཔ་འདི་མེད་པའི་དུས་ཚོད་ནང་འབད་བ་ཅིན་ང་བཅས་ཨ་ལུ་ཚུ་ལུ་དོགས་པ་ཡོད་དེ་འབད་རུང་ང་བཅས་ཕམ་གྱིས་དུས་ཚོད་བཏོན་མི་ཚུགས་པས་པ། གཅིག་འདི་རང་སོ་རའི་གི་ལཱ་འབད་དགོ་པས། དེ་ལས་ཨ་ལུ་ཆུང་ཀུ་བལྟ་དགོ་པས། དེ་ལས་གཅིག་འདི་ང་བཅས་དུས་ཚོད་བཏོན་ཚུགསཔ་འདི་འབད་རུང་ང་བཅས་ར་གིས་གནམ་མེད་ས་མེད་མི་ཤེས་པས་པ། ག་ཅི་སྦེ་ཟེར་བ་ཅིན་དེ་སྒང་ང་བཅས་ཀྱིས་ལྷབ་མི་དང་ད་ལྟོ་ཨ་ལུ་གིས་ལྷབ་མི་འདི་འདྲ་ར་མི་འདྲ་ཡོད་པ་ལགས། སྤྱིར་བཏང་རྒྱལ་ཁབ་ཀྱི་ནང་ལུ་དཔྱེ་འདི་ལྟཝ་འདྲཝ་ཅིག་འབད་བ་ཅིན་ཁྲོམ་སྡེ་གི་ནང་ལུ་རྫོང་ཁ་འདི་ཨ་ཙི་ཅིག་ལཱ་ཁག་སུ་ར་ཨིན་པས་ཟེར། ཏེ་ལཱ་ཁག་བཏང་དགོ་མི་འདི་ག་ཅི་ལས་བརྟེན་སྨོ་ཟེར་བ་ཅིན་ཏེ་རྒྱལ་ཁབ་ཡར་རྒྱས་འགྱོ། མཐུན་རྐྱེན་འདི་ཚུ་ག་ར་ཨིང་སྐད་ཀྱི་ཐོག་ཁ་ལས་སྦེ་ཐ་ན་ད་ང་བཅས་ཀྱི་བརྒྱུད་འཕྲིན་ཅིག་ལས་དཀྲོགས་ཏེ་གིས་སྦེ་དེ་སྦེ་ཞུ་རུང་དེ་ནང་ལུ་བརྒྱུད་འཕྲིན་དཀྲོག་ནི་གི་ཏེ་ཁ་སྐད་འདི་དང་ཏེ་ཡི་གུ་འདི་ར་ཨིང་སྐད་ནང་འབདཝ་ལས་བརྟེན་ཏེ་སྦེ་ཏེ་ཨིང་སྐད་འདི་རང་བཞིན་གྱིས་ཤེས་འགྱོཝ་མས་པ་ལགས། ཏེ་ད་རྫོང་ཁ་འདི་མ་པ་ལས་མ་ཤེསཔ་ཨིན་ན་རྫོང་ཁ་འདི་ཏེ་ཚ་ཁ་མ་ཚུདཔ་ཨིན་ན་ཟེར་བ་ཅིན་ཚ་ཁ་མ་ཚུདཔ་འདི་མེན་པས་ལགས། དེ་འབདཝ་ད་ང་བཅས་ཀྱིས་ལག་ལེན་འཐབ་ནི་ར་ཉུང་སོང་ནི་འདི་གིས་དེ་ལས་དུས་ཀྱི་མཐུན་རྐྱེན་ཚུ་ར་ཨ་ཙི་ཉུང་སོངམ་ལས་བརྟེན་ཏེ་གིས་སྦེ་ཏེ་ཨ་ཙི་ཅིག་རྫོང་ཁ་འདི་ཨ་ཙི་མར་ཞན་སོངམ་མེན་ན་ཟེར། དེ་ལས་ང་གིས་འབད་བ་ཅིན་ཆ་རོགས་བཟའ་ཚང་གཞན་མི་འདི་ཚུ་དེ་ལས་ང་རའི་སྤུན་ཆ་འདི་ཚུ་ཡང་ཨེ་ཇུ་ཀེར་སི་ཀིལ་འདི་ལག་ལེན་འཐབ་ཟེར་སླབ་ནི། ག་ཅི་སྦེ་ཟེར་བ་ཅིན་ང་གི་རྫོང་ཁ་ཡང་གནམ་མེད་ས་མེད་ཡར་རྒྱས་འགྱོ་ཡི། དེ་ལས་ཁོང་ལུ་ཡང་ཕན་ཐོགས་ནི་བཟུམ་ཅིག་འདུག། ང་བཅས་ཨའི་བེསཊ་དང་ཨེ་ཇུ་ཀེར་སི་ཀིལ་གྱིས་སྐུ་མདུན་དང་མོ་རའི་ཕམ་དེ་ལས་སློབ་གྲྭའི་སློབ་དཔོན་ཚུ་ལུ་རྫོང་ཁ་དང་འབྲེལ་བའི་ལྷབ་སྦྱང་དང་རྫོང་ཁ་སློབ་སྟོན་འབད་ནིའི་དོན་ལུ་གནམ་མེད་ས་མེད་ཕན་ཐོགས་སྦོམ་ར་བྱུང་སྟེ་འདུག། དེ་འབདཝ་ལས་ང་བཅས་ཀྱིས་རྫོང་ཁ་ཤེས་ཡོན་སྦྱང་ཐངས་འདི་ཧེ་མ་བ་དྲག་སྦེ་ལེགས་བསྒྱུར་འབད་དེ་མ་འོངས་འབྲུག་པའི་ན་གཞོན་ཚུ་ལྕོགས་གྲུབ་ཅན་བཟོ་སྟེ་གཞུང་ལུ་ཞབས་ཏོག་ཞུཝ་ཨིན། རྒྱལ་གཞུང་ལྟ་བཤལ་དང་མགྲོན་སྐྱོང་གཙུག་སྡེ་གིས་གསལ་བསྒྲགས་འབད་མི་ནང་ལུ་སྤྱི་ལོ་2025ལོའི་ལྟ་བཤལ་དང་མགྲོན་སྐྱོང་ནང་ལུ་ཏེ་གཙུག་ལག་འོག་མའི་གི་ཤེས་ཡོན་སྦྱང་ནི་གི་དོན་ལུ་སློབ་ཕྲུག་བུཚ་25དང་བུམོ་25ཡོངས་བསྡོམས་སློབ་ཕྲུག་50གི་འཛུལ་ཞུགས་དེ་སྤྱི་ཟླ་4པའི་གི་སྤྱི་ཚེས་21ལས་སྤྱི་ཟླ་5པའི་གི་སྤྱི་ཚེས་5ཚུན་སྒོ་ཕྱེ་བཞག་འོང་ཟེར་མས། འཛུལ་ཞུགས་ཀྱི་ཁྱད་ཚད་ཚུ་ཡང་སློབ་ཕྲུག་ཚུ་སྤྱི་ལོ་2023དང་2024ལོའི་ནང་ལུ་སློབ་རིམ་12པ་མཐར་འཁྱོལ་བའི་ཁར་ཨིང་སྐད་ནང་ལུ་སྐུགས་ཚད་ཉུང་ཤོས་55ཐོབ་མི་དགོ་ཟེར་ཨིནམ་ད་ཐོ་བཀོད་དེ་ཡོངས་འབྲེལ་གྱི་ཐོག་ལས་འབད་དགོ་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2331272ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རང་ལུགས་རྩེད་རིགས་ཚོགས་པ་གིས་གསལ་བསྒྲགས་འབད་མི་ནང་ལུ་རང་ལུགས་མདའ་གཞུའི་ཐོག་ལུ་སྤྱི་ཟླ་5པའི་གི་སྤྱི་ཚེས་2ལས་འགོ་བཙུགས་ནི་ཨིན་མི་འཇིགས་མེད་རྡོ་རྗེ་དབང་ཕྱུག་རྗེས་དྲན་མདའ་རྩེད་འགྲན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། ཏེ་རྩེད་འགྲན་དེ་ཡང་ཐིམ་ཕུག་ལྕང་གླིང་མའི་ཐང་ནང་ལུ་སྦེ་འགོ་འདྲེན་འཐབ་ནི་དང་སྤྲོ་བ་ཡོད་མི་སྡེ་ཚན་ཚུ་གིས་སྡེ་ཚན་གྱི་མིང་རྩེད་འགྲན་པའི་གི་མི་ཁུངས་ངོ་སྤྲོད་ལག་ཁྱེར་དང་སྦྲགས་འཛུལ་འཐུས་སྡེ་ཚན་རེ་ལས་དངུལ་ཀྲམ་15000རེ་སྤྲོད་དེ་སྤྱི་ཟླ་4པའི་གི་སྤྱི་ཚེས་19ལས་28ཚུན་ཡིག་ཚང་གི་དུས་ཚོད་ཁར་ཐོ་བཀོད་འབད་གནང་ཟེར་མས། རྩེད་འགྲན་རེའུ་མིག་དེ་སྤྱི་ཟླ་4པའི་གི་སྤྱི་ཚེས་29ཉིནམ་ཆུ་ཚོད་2དང་ཕྱེད་ལུ་ལྕང་གླིང་མའི་ཐང་གྲོས་འཛོམས་ཁང་ནང་ལུ་སྦེ་སྡེ་ཚན་འགོ་ཁྲིདཔ་གི་ཞལ་འཛོམས་ཀྱི་སྐབས་འགོ་འདྲེན་འཐབ་ནི་ཟེར་མས། ཏེ་གསོལ་རས་ཚུ་ཡང་ཨང་དང་པ་ལུ་མི་ངོམ་རེ་ལུ་དངུལ་ཀྲམ་15000དང་ཨང་གཉིས་པ་ཐོན་མི་ལུ་མི་ངོམ་རེ་ལུ་དངུལ་ཀྲམ་13000། དེ་ལས་གཞན་མི་ངོ་རྐྱང་གི་དྲག་ཤོས་ཐོན་མི་མི་ངོམ་ཚུ་ལུ་ཡང་གསོལ་རས་འབོར་ཆེ་ཏོག་ཏོ་སྦེ་ར་ཡོད་ཟེར་མས། ཁ་གསལ་གྱི་དོན་ལུ་77655511དང་17682423གི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྒྱང་བསྒྲགས་རེ་ཌིའོ་ནང་ཚང་ལ་གནས་ཚུལ་ཞུན་དག་པ་ཅིག་གི་ས་ཐོབ་ཡོད་ཟེར་ཞུ་ནི་ཨིན། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་མི་སྟོབས་སྡེ་ཚན་ནང་ལུ་སྤྱི་ཟླ་4པའི་སྤྱི་ཚེས་30གི་ནང་འཁོད་བཙུགས་གནང་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་322600ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། བདུན་ཕྲག་གནས་ཚུལ་བསྐྱར་ཞུ་གི་ལས་རིམ་ཕུལ་ནི་འགོ་བཙུགསཔ་དང་གཅིག་ཁར་ལས་རིམ་གཟིགས་མི་ག་ར་ལུ་ཀུན་བཟང་ལྷ་སྒྲོན་ང་དང་སྤ་རོ་དབང་གསལ་སྤེལ་ཁང་ལས་སློབ་དཔོན་ཐུགས་རྗེ་དབང་མོ་ང་བཅས་གཉིས་ཀྱིས་སྐུ་གཟུགས་བཟང་པོ། དང་པ་ར་བདུན་ཕྲག་གི་གནས་ཚུལ་གཙོ་དོན། མི་དབང་མངའ་བདག་རིན་པོ་ཆེ་གིས་སྤ་རོ་ཚེས་10ཉིནམ་མཇུག་ནང་ལུ་དབུ་བཞུགས་མཛད་གནང་ནུག། གློག་ཤུགས་གླ་འཁོར་གྱི་ཇོ་བདག་32དེ་ཅིག་གིས་འབྲུག་གི་དངུལ་ཁང་ལུ་སྐྱིན་འགྲུལ་ས་ཡ་41ལྷགཔ་ཅིག་བཏབ་མ་ཚུགས་པར་ཡོདཔ་ཨིན་མས། ཐིམ་ཕུག་ལུ་སྦེ་འགོ་འདྲེན་འཐབ་ཡོད་མི་རྒྱལ་ཁབ་བཞི་གི་བར་ན་བཟོ་མཁས་འགྲན་བསྡུར་ནང་ལས་འབྲུག་པའི་བཟོ་མཁས་འཇལ་མི་ཚུ་གིས་གསེར་གྱི་རྟགས་མ་བདུན་ཐོབ་ཡོདཔ་ཨིན་མས། མི་དབང་མངའ་བདག་རིན་པོ་ཆེ་གིས་སྤ་རོ་ཚེས་10ཉིནམ་མཇུག་ནང་ལུ་དབུ་བཞུགས་གནང་ནུག། མི་དབང་མངའ་བདག་རིན་པོ་ཆེ་གིས་ཤར་ཕྱོགས་རྫོང་ཁག་ཚུ་ནང་གཟིགས་སྐོར་གནང་ཚར་བའི་ཤུལ་ལུ་ད་རིས་སྤ་རོ་ཚེས་10ཉིནམ་མཇུག་ནང་ལུ་དབུ་བཞུགས་གནང་ནུག། ཏེ་སྤ་རོ་རིན་སྤུངས་རྫོང་ནང་སྦེ་ཉིནམ་བཞི་གི་རིང་མཇལ་ཁ་གནང་མི་ཚེས་10འདི་ད་རིས་མི་མང་ལུ་གུ་རུའི་མཐོང་གྲོལ་མཇལ་ཁ་གནང་སྟེ་གྲོལ་ནུག། སྤ་རོ་ཚེས་10གི་སྐབས་བྱིན་རླབས་ཆེ་བའི་སྐུ་འཆམ་དང་འོག་ཕྱོགས་པའི་ཞལ་ཚུ་མི་མང་ལུ་མཇལ་ཁ་གནང་དོ་ཡོདཔ་ལས་ཡོངས་གྲགས་ཅན་ཅིག་ཨིན་མས། ཏེ་ཚེས་10མཇལ་བར་ལྟ་བཤལཔ་ཚུ་བརྩིས་ཏེ་རྒྱལ་ཁབ་ནང་འཁོད་ལས་མི་100ལས་བཅད་དེ་འཛོམས་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཕུརབ་རྡོ་རྗེ་གིས་སྙན་ཞུ་འབདཝ་ཨིན། རྒྱལ་གཞུང་ཞི་གཡོག་ལྷན་ཚོགས་ཀྱིས་གཞི་རིམ་ཞབས་ཏོག་ལས་གཡོགཔ་དང་སྤྱིར་བཏང་ཞབས་ཏོག་ལས་གཡོགཔ་ཚུའི་ཁག་འབག་གི་གནས་ཡུན་ཡར་སེང་འབད་དེ་ཡོདཔ་ཨིན་མས། ཏེ་ཁོང་ཆ་ཁྱབ་ཀྱི་གནས་ཡུན་འདི་ལོ་གསུམ་ལས་ལོ་ལྔ་ཚུན་ཚོད་ཡར་སེང་འབད་ནི་ཨིན་མས། ཨིན་རུང་རྒྱལ་གཞུང་ཞི་གཡོག་ལྷན་ཚོགས་ཀྱིས་བཀོད་མི་ནང་པེ་ར་རེ་གུ་ལར་གྱི་དབྱེ་རིམ་ནང་བཙུགས་ནིའི་ཐད་ཁར་ཐག་མ་བཅད་པར་ཡོད་ཟེར་ཨིན་མས། ད་རེས་རྒྱལ་ཁབ་ནང་གཞི་རིམ་ཞབས་ཏོག་ལས་གཡོགཔ་དང་སྤྱིར་བཏང་ཞབས་ཏོག་ལས་གཡོགཔ་6500དེ་ཅིག་ཡོདཔ་ཨིན་མས། རྒྱལ་གཞུང་ཞི་གཡོག་ལྷན་ཚོགས་དང་འཁྲིལཝ་ད་གཞི་རིམ་ཞབས་ཏོག་ལས་གཡོགཔ་དང་སྤྱིར་བཏང་ཞབས་ཏོག་ལས་གཡོགཔ་ཚུའི་ཁག་འབག་གི་གནས་ཡུན་འདི་གཡོག་བྱིན་མི་ལས་སྡེ་དང་ལས་བྱེདཔ་ཁོང་རའི་བར་ན་ཁ་འཆམ་ཞིནམ་ལས་ལོ་ལྔ་ཚུན་ཚོད་ཡར་སེང་འབད་ཆོག་ཟེར་ཨིན་མས། ད་རེས་གནས་ཡུན་ལོ་ལྔ་གུ་ཡར་སེང་འབད་མི་དང་བསྟུན་ལས་བྱེདཔ་ཚུ་ལུ་དངུལ་ཁང་ཚུ་ལས་སྐྱིན་འགྲུལ་དངུལ་ཀྲམ་འབུམ་ལྔ་ཚུན་ཡང་ཐོབ་ནི་ཨིན་མས། རྒྱལ་གཞུང་ཞི་གཡོག་ལྷན་ཚོགས་ལས་འགོ་དཔོན་ཚུ་གིས་སླབ་མི་ནང་གཞི་རིམ་ཞབས་ཏོག་ལས་གཡོགཔ་དང་སྤྱིར་བཏང་ཞབས་ཏོག་ལས་གཡོགཔ་ཚུའི་ཁག་འབག་གི་གནས་ཡུན་འདི་ཡང་ཡར་སེང་འབད་དགོ་པའི་ཞུ་བ་ལྷོད་མི་འདི་ལེགས་ཤོམ་སྦེ་བསྐྱར་ཞིབ་འབད་ཞིནམ་ལས་ཡར་སེང་འབད་ཡི་ཟེར་ཨིན་མས། ཏེ་ལྷན་ཚོགས་དང་འཁྲིལཝ་ད་ན་ཧིང་སྤྱི་ཟླ་བདུན་པའི་ནང་འབྲུག་གི་ཞི་གཡོག་བཅའ་ཡིག་དང་སྒྲིག་གཞི་2023ཅན་མའི་ནང་ཁག་འབག་གནས་ཡུན་ཡར་སེང་དང་ཁེ་ཕན་དང་ཐོབ་ཐང་དང་འབྲེལ་བའི་དོན་ཚན་གཉིས་འཕྲི་སྣོན་འབད་ཡི་ཟེར་ཨིན་མས། Gopa nishu time, 2 years contract anchola kamshu ai. ང་བཅས་ཆ་ཁྱབ་ལོ་གཉིས་ཀྱི་ཁག་འབག་གུ་འབདཝ་ལས་སྐྱིན་འགྲུལ་ཡང་མི་ཐོབ་པས། ད་གནས་ཡུན་འདི་ལོ་ལྔ་གུ་སེང་ཡོདཔ་ལས་སྐྱིན་འགྲུལ་ཡང་ཐོབ་ནི་ཨིན་མས། དེ་གིས་ཁྱིམ་བཅོ་ཁ་རྐྱབ་ནི་དང་གཞན་མི་འབད་དགོཔ་བཅའ་དགོཔ་ཚུ་ཡང་འབད་ཚུགས་ནི་ཨིན་མས། ང་ར་གནམ་མེད་ས་མེད་སེམས་དགའ་སྟེ་ཡོད། ཧེ་མ་གནས་ཡུན་ལོ་གཉིས་འབདཝ་ད་དེ་མཇུག་བསྡུ་རན་པའི་སྒང་ལས་འཚབ་འཚུབ་བཏང་སྡོད་དགོ། ལོ་ལྔ་འབད་བའི་སྒང་ལས་དུས་ཚོད་ལེ་ཤ་འདུག་ཟེར་མནོཝ་མས། ཚ་གི་ཨ་ལེ་ཁེན་ཆོ་མི་ལ་ཨོམ་ནི་ང་ཨེག་པ་ལ་དས་གནམ་མེད་ས་མེད་ཤུགས་ནང་ཕན་ནི་ཅིག་ཨིན་ཤི་ལེ་ལགས། ལོན་ཐོབ་པ་ཅིན་འདི་བི་ཛི་ནེསི་ཡང་འབད་ཚུགས་ནི་ཨིན་མས། ག་ཅི་མནོ་བསམ་བཏང་མི་ཡང་འབད་ཚུགས་ནི་ཨིན་མས། ཨ་ཙི་ཧེ་མ་འདི་མི་ཐོབ་པ་ཨ་ནི་བཟུམ་ད་ཐོབ་པ་ཅིན་དགའ་ཡི་ལགས། རྒྱལ་གཞུང་ཞི་གཡོག་ལྷན་ཚོགས་ལས་འགོ་དཔོན་ཚུ་གིས་སླབ་མི་ནང་ལས་བྱེདཔ་ཚུའི་ཁག་འབག་གི་གནས་ཡུན་ཡང་ཡར་སེང་འབད་ནིའི་ཐད་ལུ་ཡང་བསྐྱར་ཞིབ་འབད་དོ་ཟེར་ཨིན་མས། ཏེ་བཙག་འཐུའི་སྐབས་གཞུང་གིས་ཁག་འབག་གི་ལས་བྱེདཔ་ཚུ་པེ་ར་རེ་གུ་ལར་གྱི་དབྱེ་རིམ་ནང་བཙུགས་ནི་སྦེ་ཁས་བླངས་འབད་ཡོདཔ་ཨིན། ད་རུང་པེ་ར་རེ་གུ་ལར་གྱི་དབྱེ་རིམ་ཚུ་ནང་ཚུད་མི་ཁག་འབག་གི་ལས་བྱེདཔ་ག་ར་ལུ་ཁེ་ཕན་དང་ཐོབ་ཐང་ཚུ་སྤྱིར་བཏང་གི་ཞི་གཡོགཔ་ཚུ་བཟུམ་སྦེ་ར་ཐོབ་སྦེ་བཟོ་ནི་གི་ཁས་བླངས་འབད་ཡོདཔ་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལུ་བསོད་ནམས་གཡུ་སྒྲོན་གྱིས་སྙན་ཞུ་འབདཝ་ཨིན། འབྲུག་གི་དངུལ་ཁང་ནང་གློག་ཤུགས་ཀྱི་གླ་འཁོར་30ལྷགཔ་ཅིག་གི་ཇོ་བདག་ཚུ་ལས་སྐྱིན་འགྲུལ་དངུལ་ཀྲམ་ས་ཡ་41ལྷགཔ་ཅིག་ཐོབ་མ་ཚུགས་པར་ཡོདཔ་ཨིན་མས། དེ་གིས་སྦེ་དངུལ་ཁང་གིས་གླ་འཁོར་གྱི་ཇོ་བདག་ཚུ་ལས་གློག་ཤུགས་ཀྱི་གླ་འཁོར་ལྔ་རྩིས་ལེན་ཡོདཔ་ཨིན་མས། དུས་ཅི་སྤྱི་ཟླ་གསུམ་པ་ཚུན་གློག་ཤུགས་གླ་འཁོར་གྱི་ཇོ་བདག་32དེ་ཅིག་གིས་འབྲུག་གི་དངུལ་ཁང་ལུ་སྐྱིན་འགྲུལ་བཏབ་མ་ཚུགས་པར་ཡོདཔ་ཨིན་མས། དེ་གིས་སྦེ་དངུལ་ཁང་གིས་ཧེ་མ་ལས་གླ་འཁོར་ལྔ་ལེན་ཡོདཔ་ད་ད་རུང་གླ་འཁོར་34དེ་ཅིག་དངུལ་ཁང་གིས་ལེན་ནི་གི་ཉེན་ཁ་ཡོདཔ་ཨིན་མས། དེ་ཡང་དངུལ་ཁང་འདི་ལུ་གློག་ཤུགས་སྣུམ་འཁོར་ལས་འགུལ་གྱི་འོག་ལུ་གླ་འཁོར་གྱི་སྐྱེལ་འདྲེན་ལེན་མི་246ཡོདཔ་སྦེ་བཤད་ཅི། ཏེ་དངུལ་ཁང་གིས་སྐྱེལ་འདྲེན་ནང་སྦེ་གླ་འཁོར་ལེན་མི་ཚུ་ལུ་སྐྱིན་འགྲུལ་བཏབ་ནིའི་དུས་ཡུན་འདི་ཟླཝ་གསུམ་ཚུན་ཚོད་བྱིན་དོ་ཡོདཔ་ད་ག་དེམ་ཅིག་སྦེ་དུས་ཚོད་དེ་ཁར་སྐྱིན་འགྲུལ་ལོག་བཏབ་མ་ཚུགས་པ་ཅིན་དངུལ་ཁང་གིས་འབྲུག་གླ་འཁོར་ཚོགས་པ་དང་གཅིག་ཁར་སྣུམ་འཁོར་ཚུ་བཟུང་དོ་ཡོདཔ་ཨིན་མས། ད་རུང་དངུལ་ཁང་གིས་གནད་དོན་ལེ་ཤ་ཅིག་ལུ་བརྟེན་སྐྱིན་འགྲུལ་བཏབ་ནི་ལུ་སྟབས་མ་བདེཝ་འདུག་ཟེར་ཨིནམ་ད་དེ་ཡང་གླ་འཁོར་གྱི་ཇོ་བདག་ལ་ལུ་ཅིག་གིས་དངུལ་ཁང་ལུ་སྙན་ཞུ་མ་འབད་མི་དང་སྐྱིན་འགྲུལ་མིང་ཐོ་མ་སྤོ་བར་སྣུམ་འཁོར་ཚུ་བཙོང་དོ་ཡོདཔ་ལས་དེ་གིས་སྐྱིན་འགྲུལ་ལེན་ནི་ལུ་ལཱ་ཁག་བཏངམ་མས་ཟེར་བཤད་ཅི། དེ་བཟུམ་སྦེ་གླ་འཁོར་བཅོ་ཁ་རྐྱབ་ནི་གི་དུས་ཚོད་རན་སྦེ་འགོར་མི་དང་འབྲེལ་བ་ཡོད་པའི་ལས་སྡེ་ཚུ་ལས་རྒྱབ་སྐྱོར་འབད་མི་མེད་ནི་དེ་གིས་གནས་སྟངས་དེ་ཧེང་སྐལ་ར་སྐྱོ་སུ་བཟོཝ་མས་ཟེར་ཨིན་མས། དེ་དང་གཅིག་ཁར་འབྲུག་རྒྱལ་ཡོངས་དངུལ་ཁང་ནང་ལས་སྐྱིན་འགྲུལ་ལེན་ཏེ་གློག་ཤུགས་ཀྱི་གླ་འཁོར་ཉོ་མི་གཉིས་ཀྱིས་ཡང་སྐྱིན་འགྲུལ་ལོག་བཏབ་མ་ཚུགས་པར་ཡོདཔ་སྦེ་ཧ་གོ་སྟེ་ཡོད་རུང་ང་བཅས་རྒྱང་བསྒྲགས་ཀྱིས་དངུལ་ཁང་དེ་དང་གཅིག་ཁར་ཏན་ཏན་ཨིན་ན་མེན་ན་དབྱེ་བ་དཔྱད་མ་ཚུགསཔ་ཨིན། ཏེ་གླ་འཁོར་གྱི་ཇོ་བདག་ཚུ་གིས་སླབ་མི་ནང་ཁོང་ཆ་ཁྱབ་སྐྱིན་འགྲུལ་ལོག་བཏབ་ནི་ལུ་དཀའ་ངལ་བྱུང་དོ་ཡོདཔ་སྦེ་བཤད་ཅི། དེ་ཡང་སྣུམ་འཁོར་དེ་ཚུ་བཅོ་ཁ་དང་ཉམས་བཅོས་འབད་སར་བློ་གཏད་ཚུགསཔ་སྦེ་མེད་མི་དང་གློག་ཤུགས་བསྐྱར་གསོ་འབད་སའི་ས་གོ་ཚད་གཅིག་ལས་བརྒལ་མེད་མི་དེ་བཟུམ་སྦེ་གླ་འཁོར་གྱི་གྱངས་ཁ་ཡར་སེང་འགྱོ་མི་ལས་བརྟེན་འོང་འབབ་བཟོ་ནི་ལུ་ལཱ་ཁག་བཏངམ་མས་ཟེར་ཨིན་མས། ལཱ་འབད་ནི་བ་འདི་ཅཱརཇ་གི་ནང་ཊའིམ་མངམ་ཡར་སོ་ཡི་ལགས། ཨ་ནི་འབད་ནི་འདི་ནང་ཨ་ནི་NPL ནང་ལུས་སོ་ཡི་ལགས། དེ་སྟབས་མ་ཚངམ་ལས་ར་ད་རུང་གིར་བོགསི་ཡར་སོ་ཡི་ལགས། ད་གིར་བོགསི་འདི་བརྡུང་པ་ཅིན་ཨིན་ཤུ་རེནསི་ཐོབ་པས་ལགས། ཏེ་མ་བརྡུང་པར་སྦེ་རང་ག་རི་བཏང་སྡོད་སྡོད་པ་ནང་འགྱོ་བ་ཅིན་ཨིན་ཤུ་རེནསི་མི་ཐོབ་པས། ཏེ་གིར་བོགསི་གོང་འདི་འབུམ་གཉིས་ལངམ་མ་ལངམ་ཅིག་འདུག་ལགས། དེ་ཡང་ད་རིས་འགྱོཝ་ད་ད་རིས་ནཱ་ལས་མི་ཐོབ་པས་ལགས། ཟླཝ་ཉུང་ཤོས་ཟླཝ་གསུམ་འགོརཝ་མས་ལགས། ཉིནམ་གཅིག་ཉིནམ་གཅིག་ང་ཊེག་སི་མང་མང་འོང་མས་ལགས། ད་ག་ཅི་སྨོ་ཟེར་བ་ཅིན་ད་ལྟོ་ཅིག་ང་བཅས་ང་པ་རའི་ཝེཊ་གི་ནང་ལས་ང་པི་ཊི་ཀོརསི་རྐྱབ་མི་ལེ་ཤ་འོང་དེས་པ་ལགས། ད་ཨ་ནི་འབདཝ་ད་ཉིནམ་གཅིག་ནང་ལུ་ག་རི་ཉུང་ཤོས་ར་ག་རི་10དེ་ཅིག་འོང་མས་ལགས། ཏེ་ག་རི་མང་མང་མང་འོངམ་ག་ལས་ཏེ་ང་བཅས་ལཱ་འདི་གུ་སྦེ་ཐོ་ཕོགཔ་མས་པ་ལགས། ཏེ་རྫོང་ཁག་ཁ་ལུ་སྦེ་འགྱོ་སྦེ་འབདཝ་ད་ལམ་དང་ཅཱརཇ་གི་སྟབས་མ་བདེཝ་ཡོད། ནངས་པ་ག་རི་འདི་གནམ་མེད་ས་མེད་ཀམ་ཕོརཊ་འདུག་དགའ་ཡི་ཟེར་ཨ་ནི་སྦེ་སླབ་མས་ལགས། དེ་འབདཝ་ད་ལམ་དང་ཅཱརཇ་རྐྱབ་སྟེ་སྦེ་འབད་ནི་འདི་གིས་སྟབས་མ་བདེཝ་ཅིག་ཨ་ནི་འདུག། ཏེ་ཁྱེད་ར་མར་ལས་འཛུལ་ག་ལས་ར་ཏེ་ཨ་ནི་ཅཱརཇ་འདི་ཚུ་ཀྲིག་ཀྲི་ཡོད་ག་ལམ་ཁར་སྡོད་མི་དགོ་ག་ཟེར། ཏེ་ཨ་ནི་འབད་བ་ཅིན་ཁོང་འགྱོ་ནི་ཟེར་ཨ་ནི་བཟུམ་སྦེ་སླབ་སྦེ་ཨ་ནི་སྦེ་འདུག། ད་རུང་ཁོང་གླ་འཁོར་བཏང་མི་ཚུ་གིས་སླབ་མི་ནང་གཞུང་གི་ཁ་ཐུག་ལས་ནང་འཁོད་ཀྱི་སྣུམ་འཁོར་བཅོ་མི་ཚུ་གློག་ཤུགས་ཀྱི་སྣུམ་འཁོར་བཅོ་ནི་གི་སྦྱོང་བརྡར་བྱིན་དགོཔ་འདུག་ཟེར་བཤད་ཅི། དེ་བཟུམ་སྦེ་སྣུམ་འཁོར་གྱི་ཅ་ཆས་ཚུ་ཡང་གོང་ཚད་རན་ཏོག་ཏོ་སྦེ་དགོཔ་མ་ཚད་རྒྱལ་ཁབ་ཀྱི་ས་གནས་ཐེམ་ཐེ་ཁ་ལས་ཕར་གློག་ཤུགས་བསྐྱར་གསོ་འབད་ས་མང་སུ་བཙུགས་དགོཔ་འདུག་ཟེར་ཨིན་མས། ཏེ་གློག་ཤུགས་སྣུམ་འཁོར་ཚོང་འབྲེལ་འཐབ་མི་ཚུ་གིས་སླབ་མི་ནང་གློག་ཤུགས་སྣུམ་འཁོར་བཏང་མི་ཚུ་གིས་ངོས་འཛིན་འབད་དེ་ཡོད་པའི་ཞབས་ཏོག་ལྟེ་བ་ཚུ་དང་གཅིག་ཁར་འབྲེལ་བ་མི་འཐབ་དོ་ཡོདཔ་ལས་སྣུམ་འཁོར་ཚུ་དུས་ཚོད་མ་རནམ་ལས་བཅོ་མ་ཚུགས་པར་ལུསཔ་མས་ཟེར་ཨིན་མས། ད་རུང་དུས་རྒྱུན་གྱི་བཅོ་ཁ་རྐྱབ་ནིའི་དོན་ལུ་ཅ་ཆས་ཚུ་ཡོད་རུང་བཅོ་ཁ་སྦོམ་སྦེ་རྐྱབ་དགོ་པ་ཅིན་ཅ་ཆས་ཚུ་ཕྱི་རྒྱལ་ལས་ལེན་དགོཔ་ལས་ཟླཝ་གསུམ་དེ་ཅིག་འགོརཝ་མས་ཟེར་ཨིན་མས། དེ་བཟུམ་སྦེ་སྣུམ་འཁོར་ཚུ་ཚོང་འབྲེལ་འཐབ་ཚར་བའི་ཤུལ་དེ་གི་ཞབས་ཏོག་ཡར་དྲག་བཏང་ནིའི་དོན་ལས་ཁོང་གི་ཚོང་ལས་ནང་ལུ་རྒྱ་ནག་དང་ཐའི་ལེནཌ་ལས་སྦྱོང་བརྡར་འབད་མི་འཕྲུལ་རིགཔ་ཚུ་ཡོད་ཟེར་ཨིན་མས། ལས་འགུལ་འདི་འགྲོ་འགྲུལ་སྐྱེལ་འདྲེན་ལས་ཁུངས་ཀྱིས་བལྟ་དོ་ཡོདཔ་ལས་ལས་ཁུངས་ཀྱིས་སླབ་མི་ནང་གློག་ཤུགས་སྣུམ་འཁོར་ཚོང་འབྲེལ་འཐབ་མི་ཚུ་གིས་དུས་ཚོད་བྱིན་མི་གི་ནང་འཁོད་སྣུམ་འཁོར་འདི་མེདཔ་ཡར་སོང་པ་ཅིན་བཅོ་ཁ་རྐྱབ་ནིའི་འགན་ཁུར་འདི་ཁོང་ལུ་ཕོག་ཟེར་བཤད་ཅི། ག་དེམ་ཅིག་སྦེ་བཅོ་ཁ་རྐྱབ་མ་ཚུགས་པ་ཅིན་སྣུམ་འཁོར་འདི་གི་སྐྱིན་འགྲུལ་འདི་ཁོང་གིས་སྤྲོད་དགོཔ་སྦེ་ཡོདཔ་ཨིན་མས། ཏེ་ལས་ཁུངས་ཀྱིས་སྐྱིན་འགྲུལ་ཚུ་ལོག་ག་དེ་སྦེ་ར་བཏབ་དོ་ག་དང་སྐྱིན་འགྲུལ་ལོག་བཏབ་མ་ཚུགས་པའི་གནད་དོན་འདི་ག་ཅི་ལས་བརྟེན་ཡར་སེང་འགྱོཝ་ཨིན་ན་གི་ཞིབ་དཔྱད་འབད་ནིའི་འཆར་གཞི་འདུག། རྒྱང་བསྒྲགས་གནས་ཚུལ་གྱི་དོན་ལས་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། ས་རུད་དང་ས་གཏེར་ལས་ཁུངས་ཀྱིས་བཟོ་སྦྱོར་འབད་དེ་ཡོད་པའི་ས་གཏེར་ཚུ་ཕྱིར་ཚོང་འཐབ་པའི་སྐབས་ཁ་ཐུག་མར་ཕབ་དགོ་པའི་ཞུ་བ་འབད་དོ་ཡོདཔ་ཨིན་མས། དེ་ཡང་ས་གཏེར་ལས་སྡེ་འདི་ཡར་དྲག་བཏང་ནི་དང་དཔལ་འབྱོར་གོང་འཕེལ་ལུ་ལྷན་ཐབས་འབད་ནི་གི་དོན་ལུ་ཨིན་མས། ཏེ་ཁོང་གིས་གྲོས་འཆར་འདི་བསྐྱར་ཞིབ་འབད་བའི་སྒང་ཡོད་མི་དང་བསྟུན་གནམ་བྱཱར་གྱི་ཚོགས་ཐེངས་ནང་གསུང་གྲོས་གནང་ནི་བཟུམ་ཅིག་ཡོདཔ་ཨིན་མས། ད་རེས་བཟོ་སྦྱོར་འབད་འབདཝ་ད་མ་འབད་མི་གི་རྡོ་དཀར་ཚུ་ལུ་ཁ་ཐུག་བརྒྱ་ཆ་7་ཡོད་རུང་ཚད་གཞི་འདི་མགྱོགས་པ་ར་འགྱུར་བཅོས་འགྱོ་ནི་བཟུམ་ཅིག་ཡོདཔ་ཨིན་མས། དེ་ཡང་ག་དེམ་ཅིག་སྦེ་གྲོས་འཆར་བཀོད་མི་ཚད་གཞི་འདི་ཆ་འཇོག་གྲུབ་པ་ཅིན་བཟོ་སྦྱོར་མ་འབད་མི་རྡོ་དཀར་ཚུ་ལུ་ཁ་ཐུག་བརྒྱ་ཆ་7་ལུ་ཡར་སེང་དང་བཟོ་སྦྱོར་འབད་མི་ཐོན་སྐྱེད་ཚུ་འབད་བ་ཅིན་བརྒྱ་ཆ་5་ལུ་མར་ཕབ་འགྱོ་ནི་ཨིན་མས། ཏེ་ཐབས་ཤེས་དེ་སྦེ་བཏོན་མི་དེ་ཡང་རྒྱལ་ཁབ་ནང་འཁོད་ར་ཐོན་སྐྱེད་མང་སུ་བཟོ་ནི་ནང་སེམས་ཤུགས་བྱིན་ནི་དང་ཕྱིར་ཚོང་འཐབ་མི་ས་གཏེར་ཚུ་ལུ་གནས་གོང་ཡར་སེང་འབད་ནི་གི་དོན་ལུ་ཨིན་མས། ད་ང་བཅས་ཀྱི་རོ་མེ་ཊི་རི་ཡལ་འབདཝ་ད་འདི་ང་བཅས་ཀྱི་རོ་ཡལ་ཊི་བཀལ་ཐངས་འདི་ཝེ་ལུ་བེསི་ཨིན་ལགས། ཝེ་ལུ་བེསི་ཟེར་ཞུ་དགོ་མི་འདི་པར་སེན་ཊེཇ་སྦེ་ཨིན་ལགས། ཏི་རུ་100ཐོབ་པ་ཅིན་3%ཟེར་བ་ཅིན་ཏི་རུ་3ཐོབ་ལགས། ད་ཨ་ནི་ཏི་རུ་100སྦེ་བཙོང་མི་ཅ་ལ་འདི་ཝེ་ལུ་ཨེཌ་འབད་སྦེ་ཏི་རུ་1000ཐོབ་ཚུགས་པ་ཅིན་ཨ་ནི་གུ་ང་བཅས་ཀྱིས་ཕབ་སྟེ་འབད་རུང་ར་2%བཟོ་སྟེ་འབད་རུང་ར་1000གི་2%འདི་100གི་3%བ་མང་ཟེར་ཞུ་ནི་སྦེ་ཨིན་ལགས། འབྲུག་གི་བཟོ་གྲྭ་ཚོགས་པ་དང་འཁྲིལཝ་ད་ད་རེས་འབྲས་ཆན་སྐྱེལ་མི་གི་ཁྱད་ཐིག་ཚུ་ཧེ་མ་ལས་ར་བསྒྱུར་བཅོས་འབད་དགོཔ་ཅིག་ཨིན་རུང་རྡོ་ཕྱིར་ཚོང་འཐབ་མི་ཚུ་གིས་འབད་བ་ཅིན་རྡོ་ཚུ་ལུ་ཁྱད་ཐིག་ཡར་སེང་འབད་དགོཔ་མིན་འདུག་ཟེར་ཨིན་མས། ཏེ་གཞིས་ཀ་གསརཔ་འདི་ནང་བཟོ་སྦྱོར་མ་འབད་མི་རྡོ་ཚུ་ལུ་ཁྱད་ཐིག་བརྒྱ་ཆ་2ལས་3ཚུན་ཡར་སེང་འགྱོ་ནི་ཨིན་མས། ཨིན་རུང་ཕྱིར་ཚོང་འཐབ་མི་ཚུ་དང་འཁྲིལཝ་ད་བཟོ་སྦྱོར་འབད་མི་དང་ཕྱདཔ་ད་བཟོ་སྦྱོར་མ་འབད་མི་རྡོ་ཚུ་མཁོ་འདོད་མང་སུ་སྦེ་བསྐྱེདཔ་མས་ཟེར་བཤད་ཅི། མངམ་འདི་ང་བཅས་ནི་ཡང་འདི་བོར་ཌར་འགྱོ་དོ་བ་ལགས། ད་འདི་འགྱོ་དགོ་མི་གནད་དོན་འདི་ག་ཅི་སྨོ་ཟེར་བ་ཅིན་ཕ་གི་རུ་གནམ་མེད་ས་མེད་ཨ་ནི་ང་བཅས་ཀྱི་ས་མཚམས་བདའ་སྟེ་རུང་ཨ་ནི་བང་ལ་དེཤ་དང་ཨིན་ཌི་ཡན་གྱི་ས་མཚམས་བདའ་སྟེ་རུང་ཕར་བང་ལ་དེཤ་གི་ཨ་ནི་ས་ཁོངས་ནང་ལུ་གནམ་མེད་ས་མེད་རུང་ཨ་ནི་འཕྲུལ་ཆས་ཆུང་ཀུ་འདི་ཚུ་གནམ་མེད་ས་མེད་ཡོད་ལགས། ཨ་ནཱ་ལུ་འདི་ནང་ལུ་རུང་ནཱ་ག་ར་མེ་ནུ་ཨལ་ལི་འབད་དགོ་ལགས། འདི་ནང་ལུ་རུང་ཕར་རུང་ཨ་ནི་ག་ཅི་ལོ་ལཱ་འབད་མི་འདི་ཚུ་གོ་སྐབས་ཐོབ་པས་དམ་ལུ། དེ་ལས་ཏེ་གཉིས་པ་ལུ་རུང་ཨ་ནི་ཕར་བཙོངམ་ད་ལུ་ཡང་རུང་ཨ་ནི་ག་ཅི་སྨོ་ཟེར་བ་ཅིན་རུང་ཨ་ནི་མེ་ནུ་ཨལ་ལི་གི་ཨ་ནི་གི་འབདཝ་ད་ལུ་ཏེ་ང་བཅས་ཀྱི་ནཱ་གི་ཨ་ནི་གོང་ཚད་དང་ཨ་ནི་ཨེ་གི་རི་གེཊ་སྦེ་ཕར་བཙོང་མི་གི་ཨ་ནི་གི་གོང་ཚད་དང་ཁོ་ར་གི་ནཱ་རྡོ་སྦེ་འབག་སྦེ་ཕར་ཨ་ནི་ཀྲུམ་སྦེ་དེ་ལས་ཨེ་གི་རི་གེཊ་བཟོ་སྦེ་བཙོང་མི་གི་གནམ་མེད་ས་མེད་ཨ་ནི་རུང་མར་ཨ་ནི་ཚོང་ལས་འདི་ཚུ་ལག་ལེན་འཐབ་ད་ལུ་ཨ་ཙི་ཙི་ཁེ་ཕན་ནང་ན་བ་ཡོདཔ་མེན་ན་ལགས། ས་གཏེར་ཕྱིར་ཚོང་གི་ཁྱད་ཐིག་ཚུ་མཇུག་ར་སྤྱི་ལོ་2016ལུ་བསྐྱར་ཞིབ་འབད་ནུག། ཏེ་རྒྱལ་ཁམས་ས་གཏེར་ལས་འཛིན་གྱིས་ར་འབད་རུང་ཁྱད་ཐིག་བསྐྱར་ཞིབ་འབད་ནི་གི་ཐད་ཁར་ངོས་ལེན་དང་རྒྱབ་སྐྱོར་ཡོད་ཟེར་ཨིན་རུང་ལས་སྡེ་འདི་ནང་འབད་དགོཔ་ལེ་ཤ་ཡོད་པའི་གྲས་ལས་ཁྱད་ཐིག་འདི་ཆ་ཤས་ཅིག་ར་ཨིན་ཟེར་བཤད་ཅི། རྒྱང་བསྒྲགས་གནས་ཚུལ་གྱི་དོན་ལས་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། ཨེ་ཤི་ཡན་གོང་འཕེལ་དངུལ་ཁང་གིས་དུས་ཅི་འབྲུག་གི་དཔལ་འབྱོར་འདི་བརྒྱ་ཆ་8.9ལུ་ཡར་སེང་འགྱོ་ནི་ཨིནམ་སྦེ་ཕོ་ཚོད་དཔག་ཡོད་རུང་དངུལ་ཁང་གི་སྙན་ཞུ་ཅིག་དང་འཁྲིལཝ་ད་དཔལ་འབྱོར་འདི་དེ་སྦེ་ཡར་སེང་འགྱོ་དགོ་པ་ཅིན་རྒྱལ་ཁབ་ནང་དངུལ་འབྲེལ་གྱི་ལས་སྡེ་འདི་རྒྱ་སྐྱེད་དང་སྒྲིང་སྒྲིང་བཟོ་དགོཔ་འདུག་ཟེར་བཀོད་ནུག། ཏེ་སྙན་ཞུ་དང་འཁྲིལཝ་ད་ད་རེས་རྒྱལ་ཁབ་ནང་གི་དངུལ་འབྲེལ་གྱི་ལམ་ལུགས་ནང་ཚོང་ལཱ་ཆུང་བ་འབད་མི་དང་གྲོང་གསེབ་ཀྱི་མི་སྡེ་ཚུ་ལུ་སྐྱིན་འགྲུལ་གྱི་ཐོབ་ལམ་ཚད་གཅིག་ལས་བརྒལ་མེདཔ་ལས་མི་ཚུ་གིས་དཔལ་འབྱོར་གྱི་ལཱ་ཚུ་ནང་གྲལ་ཁར་གཏོགས་མི་ཚུགས་པས་ཟེར་ཨིན་མས། ཨེ་ཤི་ཡ་གོང་འཕེལ་དངུལ་ཁང་གི་སྙན་ཞུ་ནང་ད་རེས་ཚོང་ལཱ་ཆུང་བ་འབད་མི་དང་གྲོང་གསེབ་ཀྱི་མི་སྡེ་ཚུ་ལུ་འོས་འབབ་དང་ནུས་པ་སྦོམ་སྦེ་ར་འདུག་ཟེར་ཨིན་མས། ད་རུང་སྙན་ཞུ་འདི་ནང་སྐྱིན་འགྲུལ་ཚུ་ས་གོ་དང་ལས་སྡེ་དག་པ་ཅིག་ལུ་གཙོ་བཏོན་མི་དང་ཨང་ཅན་གྱི་དངུལ་འབྲེལ་ཚུ་ཤོ་ཚོང་མེད་མི་ལུ་བརྟེན་མཇུག་ལས་མཇུག་སུ་ཡུན་བརྟན་སྦེ་གནས་ཚུགས་པ་ལུ་ལཱ་ཁག་རྐྱབ་འོང་ཟེར་ཨིན་མས། ཨེ་ཤི་ཡ་གོང་འཕེལ་དངུལ་ཁང་གིས་བཀོད་མི་ནང་དངུལ་ཁང་ཚུ་ལས་སྐྱིན་འགྲུལ་འདི་རྒྱ་ཆེ་སུ་ཅིག་ལྟ་བཤལ་དང་ཁྱིམ་བཟོ་བཟུམ་མའི་ཉེན་ཁ་ཆེ་བའི་ལས་སྡེ་ཚུ་ནང་གཙོ་བོ་བཏོན་ཏེ་འདུག་ཟེར་ཨིན་མས། དེ་དང་གཅིག་ཁར་དཔལ་འབྱོར་གྱི་ལས་སྡེ་གཞན་ཚུ་ནང་སྐྱིན་འགྲུལ་ཚུ་དེ་ཅིག་ར་མི་ཐོབ་དོ་ཡོདཔ་མ་ཚད་ཚོང་ལཱ་འགོ་བཙུགས་མི་མང་ཤོས་ཅིག་གིས་དངུལ་ཁང་ཚུ་གིས་ཚོང་ལཱ་གསརཔ་དང་རྒྱུས་མེད་མི་ཚོང་ལཱ་ཚུ་རྒྱབ་སྐྱོར་འབདཝ་ད་གཡང་ཟ་དོགས་པ་ཆགསཔ་མས་ཟེར་བཤད་ཡོདཔ་ཨིན་མས། དེ་ལས་སྐྱིན་འགྲུལ་ལོག་བཏབ་མ་ཚུགས་པའི་ཚད་གཞི་འདི་སྤྱི་ལོ་2022གི་ལོ་ཆད་ལུ་བརྒྱ་ཆ་11.1འབད་ས་ལས་སྤྱི་ལོ་2023གི་ལོ་ཆད་ལུ་བརྒྱ་ཆ་80་ལུ་མར་ཕབ་སོང་ནུག། ཨིན་རུང་སྙན་ཞུ་འདི་ནང་སྐྱིན་འགྲུལ་འདི་ཚུ་མང་ཤོས་ཅིག་ར་ཕར་འཕུལ་རྐྱབ་མི་གི་འོག་ལུ་ཚུད་དེ་ཡོད་ཟེར་ཨིནམ་ད་དེ་ཡང་ནད་ཡམས་ཀོ་བིཌ་19ཐོན་པའི་སྒང་དཔལ་འབྱོར་གུ་བྱེམ་ཕོག་ཡོད་པའི་འབྲས་བུ་ཅིག་ཨིན་མས། དེ་འབདཝ་ལས་སྙན་ཞུ་ནང་སྐྱིན་འགྲུལ་ལོག་བཏབ་མ་ཚུགས་པའི་ཚད་གཞི་མར་ཕབ་འགྱོ་མི་དེ་གིས་དཔལ་འབྱོར་གྱི་གནས་སྟངས་ལོག་སྟེ་སྒྲིང་སྒྲིང་འགྱོ་བའི་བརྡ་གསལ་ཏོག་ཏོ་སྦེ་མི་སྟོན་དོ་འོང་ཟེར་ཨིན་མས། སྙན་ཞུ་འདི་ནང་འབྲུག་ལུ་ཨང་ཅན་གྱི་དངུལ་ཁང་ཚུ་འགོ་བཙུགས་ཏེ་ལཱ་ཆ་ལེགས་ཤོམ་སྦེ་སྟོན་དོ་ཡོད་རུང་མི་ག་ར་ལུ་འདྲ་མཉམ་སྦེ་མི་ལྷོད་པས་ཟེར་ཨིན་མས། ཏེ་འཚོ་བའི་གནས་ཚད་ཀྱི་ཞིབ་འཇུག་སྙན་ཞུ་དང་འཁྲིལཝ་ད་ཁྲོམ་སྡེ་ཚུ་ནང་མི་བརྒྱ་ཆ་75ལྷགཔ་ཅིག་གིས་དངུལ་ཁང་གི་ཞབས་ཏོག་ཚུ་འགྲུལ་འཕྲིན་ལག་ལེན་འཐབ་སྟེ་སྤྱོད་དོ་ཡོད་རུང་གྲོང་གསེབ་ས་གནས་ཚུ་ནང་ཕྱེད་ཀ་ཡང་མིན་འདུག་ཟེར་ཨིན་མས། དེ་དང་གཅིག་ཁར་ཏི་རུ་བཏོན་ནིའི་འཕྲུལ་ཆས་ཨེ་ཊི་ཨེམ་གྱི་ཞབས་ཏོག་ཡང་ལེགས་ཤོམ་སྦེ་མི་ཐོབ་པས་ཟེར་ཨིན་མས། དེ་གུ་ཨེ་ཤི་ཡ་གོང་འཕེལ་དངུལ་ཁང་གི་སྙན་ཞུ་ནང་འབྲུག་རྒྱལ་ཁབ་འདི་གློག་མེ་ཕྱིར་ཚོང་ལུ་བརྟེན་མི་དང་མི་མང་ལས་སྡེའི་བཟོ་གྲྭ་ཚུ་ཧེང་སྐལ་ར་ཉེན་ཁ་ཆེ་སུ་ཡོདཔ་སྦེ་བཀོད་ནུག། ཏེ་དངུལ་འབྲེལ་གྱི་ལམ་ལུགས་སྒྲིང་སྒྲིང་ཅིག་ཡོད་པ་ཅིན་དཔེར་ན་གོང་ཚད་ཡར་སེང་དང་རང་བཞིན་གྱི་རྐྱེན་ངན་བཟུམ་མའི་དཔལ་འབྱོར་གྱི་སྟབས་མ་བདེཝ་རེ་ཐོན་པའི་སྐབས་གཞུང་གིས་གནས་སྟངས་འདི་ཚུ་ལས་ངོས་ལེན་འབད་ནིའི་ཐབས་ལམ་མང་སུ་སྦེ་བཏོན་ནི་ལུ་ཕན་ཐོགས་ནི་ཨིན་མས། སྙན་ཞུ་འདི་ནང་དཔལ་འབྱོར་གོང་འཕེལ་ནང་མི་ག་ར་གྲལ་ཁར་བཙུགས་ནི་དང་གོང་འཕེལ་ཚུ་ཡུན་བརྟན་སྦེ་གནས་ཐབས་ལུ་སྐྱིན་འགྲུལ་གྱི་ཐབས་ལམ་ཚུ་རྒྱ་སྐྱེད་འབད་ནི་དང་དངུལ་འབྲེལ་གྱི་ལམ་ལུགས་སྒྲིང་སྒྲིང་ཅིག་བཟོ་ནི་དེ་ལས་ཨང་ཅན་གྱི་ཐབས་ལམ་ཚུ་ལག་ལེན་འཐབ་དགོ་པའི་གྲོས་འདེབས་བཀོད་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་པར་བཏབ་མི་ཕུརབ་བཀྲ་ཤིས་དང་གཅིག་ཁར་བདེ་སྐྱིད་ལྷ་འཛོམས་ཀྱིས་སྙན་ཞུ་ཕུལཝ་ཨིན། ཐིམ་ཕུག་རྒྱལ་ཡོངས་གཙོ་བསྟེན་སྨན་ཁང་ནང་བདུན་ཕྲག་གཉིས་ཀྱི་རིང་ལུ་ཀླདཔ་གཤག་བཅོས་ཀྱི་ལས་རིམ་ཅིག་འགོ་འདྲེན་འཐབ་པའི་བསྒང་ར་འདུག། ཏེ་ལས་རིམ་འདི་ནང་ཐའི་ལེནཌ་ལུ་ཡོད་པའི་སི་རི་རཱཇ་སྨན་ཁང་ནང་ལས་དྲུང་འཚོ་གསུམ་དང་འབྲུག་པའི་གསོ་བའི་སྡེ་ཚན་ཅིག་གིས་གཤག་བཅོས་21འབད་ནི་ཨིན་མས། ཐའི་གི་དྲུང་འཚོ་ཚུ་ཡང་འབྲུག་ལུ་མི་དབང་མཆོག་གི་སྐྱིད་སྡུག་སྨན་བཅོས་ཞབས་ཏོག་བརྒྱུད་དེ་ལྷོད་ཡོདཔ་ཨིན་མས། དེ་དང་གཅིག་ཁར་ནདཔ་ཕྱི་ཁར་བཏང་དགོཔ་ཡོད་མི་ཚུ་མར་ཕབ་འབད་ནི་དང་འབྲུག་དང་ཐའི་ལེནཌ་ཀྱི་བར་ན་གཤག་བཅོས་ཀྱི་གནས་སྐབས་ཚུ་བརྗེ་སོར་འབད་ནི་གི་དམིགས་གཏད་བསྐྱེདཔ་ཨིན་མས། ལས་རིམ་འདི་ནང་ཐོདཔ་དང་སྒལ་ནད་ཚུ་བརྩིས་ཏེ་གཤག་བཅོས་སྦོམ་ཚུ་འབད་ནི་ཨིནམ་ད་གཤག་བཅོས་ཚུ་འབད་བའི་སྐབས་དུས་ཡུན་ཆུ་ཚོད་4 དང་5 དེ་རེ་འགོརཝ་ཨིན་མས། ཏེ་གཤག་བཅོས་འབད་ནི་ནང་རྒྱབ་སྐྱོར་འབད་མི་དྲུང་འཚོ་བསོད་ནམས་རྒྱ་མཚོ་གིས་སླབ་མིའི་ནང་ལས་རིམ་འདི་ནང་གཤག་བཅོས་ཅིག་འབད་མི་འདི་རྒྱལ་ཁབ་ཕྱི་ཁར་བཏང་དགོ་པ་ཅིན་འགྲོ་སོང་དངུལ་ཀྲམ་7,000,000 དེ་རེ་གནས་འོང་ཟེར་ཨིན་མས། ཨིན་ཟེར་མི་ང་བཅས་ཀྱི་རྒྱལ་ཁབ་ལུ་ཏི་རུ་གི་མ་དངུལ་འདི་ཕར་ད་འགྱོཝ་མེན་པ་ལགས། ཏེ་གཅིག་འདི་ང་བཅས་མི་ཚུ་གིས་ག་ར་གིས་ཕྱི་ཁར་འགྱོ་སྦེ་གཤག་བཅོས་འབད་ནི་འདི་ག་ར་དགའ་ཡི་པ་ལགས། ཏེ་ཕྱི་ཁར་གཤག་བཅོས་འབད་བར་འགྱོཝ་ད་འདི་རྒྱལ་ཁབ་ལུ་བལྟ་སྟེ་འགྱོ་དོ་མེན་པར་ཁྱད་ཆོས་འཇིགས་སྐྲག་ག་དེ་འདུག་ཨ་ནི་འབད་སར་འགྱོཝ་མེན་པ་ལགས། ད་ཨ་ནི་མནོ་བསམ་བཏང་སྦེ་ག་དེམ་ཅིག་སྦེ་ངེ་གི་སློབ་དཔོན་འདི་ནཱ་འབོ་ང་བཅས་འབྲུག་གི་གནས་ཚུལ་གཤག་བཅོས་འབད་ནི་གི་ཁ་བཟེད་ཚུགས་པ་ཅིན་ང་གི་མི་ཚེ་ཚུ་གནམ་མེད་ས་མེད་ཕན་ཐོགས་ནི་མས། དེ་སྐབས་ལུ་ང་བཅས་རྒྱལ་ཁབ་ལུ་ཕན་ཐོགས་ནི་མས་ཟེར་མནོ་བསམ་བཏང་ཡི་པ་ལགས། ที่ได้เดินทางมาผ่าตัดที่นี่ก็ གཤག་བཅོས་འབད་ནི་དང་ཉམས་མྱོང་ཚུ་ཐའི་ལེནཌ་དང་ཕྱདཔ་ད་མ་འདྲཝ་ཅིག་སྦེ་ར་འདུག། དེ་ཡང་གཤག་བཅོས་ཁང་མིག་གི་བཅའ་སྒྲིག་ཚུ་མ་འདྲཝ་ཅིག་སྦེ་ར་ཡོདཔ་མ་ཚད་ཐོན་ཁུངས་ཡང་ཚད་ཅིག་ལས་བརྒལ་མེདཔ་ལས་གདོང་ལེན་བྱུངམ་མས། ཨིན་རུང་ང་བཅས་ཀྱིས་ཐོན་ཁུངས་ཚད་ཅིག་ལས་བརྒལ་མེད་པའི་གནས་སྟངས་ནང་གཤག་བཅོས་ག་དེ་སྦེ་འབད་དགོཔ་ཨིན་ན་གི་ཐད་ཁར་ཡོན་ཏན་དང་ཉམས་མྱོང་ཚུ་ཐོབ་པས། ผ่าตัดก็เป็นประสบการณ์ที่น่าจดจำ ཏེ་ཧེ་མའི་བདུན་ཕྲག་ནང་འགོ་བཙུགས་མི་གཤག་བཅོས་ཀྱི་ལས་རིམ་འདི་གིས་འབྲུག་པའི་གསོ་བའི་སྡེ་ཚན་ཚུ་གིས་དེ་བཟུམ་གྱི་གཤག་བཅོས་ཚུ་རོགས་ལུ་རེ་མ་དགོ་པར་འབད་ཚུགས་ནི་གི་དམིགས་གཏད་བསྐྱེདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སེང་གེ་སྒྲོལ་མ་གི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་ལེན་འབདཝ་ཨིན། འབྲུག་གི་ལས་མི་དང་ལཱ་གཡོག་བཅའ་ཁྲིམས་2007 ཅན་མ་དང་འཁྲིལཝ་ད་ལཱ་འབད་སའི་ས་ཁོངས་ནང་ལས་མི་ཚུ་ལུ་སྐྱོན་རེ་བྱུང་པ་ཅིན་མི་ངོམ་དེ་ལུ་གཡོག་བྱིན་མི་དེ་གིས་རྒུད་འཐུས་སྤྲོད་དགོ་པའི་བཀོད་དེ་འདུག། དེ་བཟུམ་མའི་སྒྲིག་གཞི་བཟོ་སྟེ་ལོ་ཁལ་ཡང་ལང་དོ་ཡོད་རུང་གཡོག་བྱིན་མི་མང་ཤོས་ཅིག་གིས་ར་དེ་གི་སྐོར་ལས་མི་ཤེས་དོ་ཡོདཔ་ཨིན་མས། ཏེ་ན་ཧིང་ལས་མི་ལས་ཁུངས་ལུ་ལཱ་འབད་སའི་ས་ཁོངས་དང་འབྲེལ་བའི་རྐྱེན་ལས་བརྟེན་རྒུད་འཐུས་དགོ་པའི་ཡི་གུ་བཙུགས་མི་བདུན་ཐོན་ནུག། ག་དེམ་ཅིག་སྦེ་ལས་མི་ཚུ་ལཱ་འབད་བའི་སྐབས་རྐྱེན་རེ་བྱུང་པ་ཅིན་མི་ངོམ་དེ་ལུ་ལཱ་བྱིན་མི་དེ་གིས་རྒུད་འཐུས་སྤྲོད་དགོ་པའི་སྒྲིག་གཞི་ཅིག་ཡོདཔ་ཨིན་མས། ཏེ་ལཱ་གཡོག་འཕྲོད་བསྟེན་དང་ཉེན་སྲུང་གི་སྒྲིག་གཞི་2024 ཅན་མ་དང་འཁྲིལཝ་ད་རྐྱེན་ཕོག་མི་དེ་གིས་སྨན་བཅོས་ཀྱི་འཐུས་དང་གཅིག་ཁར་གཟུགས་ལུ་སྐྱོན་སྦོམ་སྦེ་ར་ཕོག་མི་དང་ཡང་ན་ཤི་རྐྱེན་རེ་བྱུང་པ་ཅིན་རྒུད་འཐུས་སྤྲོད་དགོ་པའི་བཀོད་དེ་འདུག། གཡོག་སྤྲོད་མི་དེ་གིས་ཏེ་ལཱ་གི་ས་ཁོངས་འདི་ཉེན་སྲུང་དང་ལྡནམ་སྦེ་མ་བཟོ་བ་ལས་བརྟེན་ཏེ་ཨིནམ་འདྲཝ་ཅིག་འབད་བ་ཅིན་ཏེ་རོགས་ལཱ་འབད་མི་གི་ཐོབ་དབང་ཨིན་མས་པ་ལགས། ཀོམ་པེན་སེ་ཤཱན་འདི་སྤྱིར་བཏང་ཧ་གོ་མ་གོ་བའི་གི་ཐད་ཁར་ལྷོདཔ་ད་ལུ་འདི་ཏེ་ད་ང་གིས་ཞུ་ཡི། ད་ལཱ་གཡོག་དང་ལས་མི་གི་བཅའ་ཁྲིམས་2007 མ་འདི་ནཱ་འོང་ཞིནམ་ལས་ཏེ་ལོ་ངོ་ཁལ་ལྷག་དེ་ཟེར། ཨིན་རུང་ང་བཅས་ར་གི་མི་སེར་ཚུ་གིས་ཧ་གོ་བར་ལཱ་ཁག་འདུག་ཟེར། ད་རུང་ཁོ་གིས་སླབ་མིའི་ནང་ལཱ་འབདཝ་ད་རྐྱེན་བྱུང་པ་ཅིན་མི་ངོམ་དེ་གིས་འཚོ་བའི་དོན་ལུ་འོང་འབབ་བཟོ་མི་ཚུགས་ནི་ཨིནམ་ལས་རྒུད་འཐུས་སྤྲོད་ནི་གི་འགན་ཁུར་འདི་ལཱ་བྱིན་མི་འདི་ལུ་ཕོག་ཟེར་ཨིན་མས། ཨིན་རུང་ལཱ་འབད་སའི་ས་ཁོངས་ནང་རྐྱེན་ཕོག་མི་ག་ར་ལུ་རྒུད་འཐུས་འདི་ཐོབ་ལམ་མེད་ཟེར་བཤད་ཅི། དེ་ཡང་ལས་མི་འགོ་དཔོན་ཚུ་གིས་རྐྱེན་ཕོག་མི་འདི་ལུ་ཐོབ་ལམ་ཡོད་ག་མེད་ཞིབ་དཔྱད་འབད་ཞིནམ་ལས་རྐྱངམ་ཅིག་ཐོབ་ཟེར་ཨིན་མས། ཏེ་ལཱ་འབད་བའི་སྐབས་སུ་མཐུན་རྐྱེན་ཤི་རྐྱེན་བྱུངམ་འདྲཝ་ཅིག་འབད་བ་ཅིན་དཔེ་འབད་བ་ཅིན་ཨར་ནིང་ཀེ་པ་སི་ཊི་གི་ལོ་རྒྱུས་སླབ་མས། ད་དཔེ་འབད་བ་ཅིན་ལཱ་འབད་བའི་གི་ས་ཁོངས་འདི་ནང་ལུ་གི་མི་འདི་ཁོ་གི་ཕེ་མི་ལི་བཟའ་ཚང་སྐྱོང་མི་ནང་ལུ་ཁོ་ལས་བརྟེན་ཏེ་ལཱ་འབད་དོ་འདྲཝ་ཅིག་འབད་བ་ཅིན་ཁོ་ལས་བརྟེན་ཏེ་བཟའ་དོ་འདྲཝ་ཅིག་འབད་བ་ཅིན་ཁོ་མཐུན་རྐྱེན་འདི་ཤི་སོངམ་འདྲཝ་ཅིག་འབད་བ་ཅིན་ཏེ་ད་ཕར་ང་བཅས་ཀྱི་བཟའ་ཚང་སྐྱོང་མི་འདི་མེདཔ་འདྲཝ་ཅིག་འབད་བ་ཅིན་ཏེ་ག་དེ་སྦེ་སྡོད་ནི་ལགས། སོ་ཨ་ནི་གི་ནང་ལུ་ཏེ་འདི་ཚུ་གི་རྒུད་འཐུས་འདི་སྤྲོད་དགོ་པས་སྨོ་ཤིག་ལགས། འབྲུག་གི་ལས་མི་དང་ལཱ་གཡོག་བཅའ་ཁྲིམས་ཀྱི་ལཱ་གཡོག་འཕྲོད་བསྟེན་དང་ཉེན་སྲུང་གི་སྒྲིག་གཞི་2024 ཅན་མ་དང་འཁྲིལཝ་ད་ལཱ་འབད་སའི་ས་ཁོངས་ནང་རྐྱེན་བྱུང་མི་ཚུ་དུས་ཡུན་ཆུ་ཚོད་24 གི་ནང་འཁོད་སྙན་ཞུ་མ་འབད་བ་ཅིན་ལཱ་བྱིན་མི་དང་ཡང་ན་ཉེན་བཅོལ་གྱི་ལས་སྡེ་ཚུ་ལུ་ཉེས་བྱ་ཕོགཔ་སྦེ་ཡོདཔ་ཨིན་མས། དེ་ཡང་ཐེངས་གཅིག་སྙན་ཞུ་མ་འབད་བ་ཅིན་ཉེས་བྱ་འདི་ཉིན་གྲངས་90 གི་རྒྱལ་ཡོངས་ཉིན་ལྟར་གྱི་གླ་ཆ་ཉུང་ཤོས་ཕོག་ནི་ཨིནམ་ད་སྙན་ཞུ་ལོག་ཅི་ར་མ་འབད་བ་ཅིན་ཉིན་གྲངས་360 གི་རྒྱལ་ཡོངས་ཉིན་ལྟར་གྱི་གླ་ཆ་ཉུང་ཤོས་ཕོག་ནི་ཨིན་མས། བཅའ་ཁྲིམས་དང་འཁྲིལཝ་ད་ལཱ་གཡོགཔ་རྐྱེན་ཕོག་མི་འདི་ལུ་རྒུད་འཐུས་སྤྲོད་མ་ཚུགས་པ་ཅིན་ཉེས་ཅན་དབྱེ་རིམ་བཞི་པ་ནང་ཚུདཔ་སྦེ་བཀོད་དེ་འདུག། ཏེ་གནད་དོན་འདི་ཡང་འཕྲུལ་རིག་དང་ཁྱད་རིག་སློབ་སྦྱོང་སྤེལ་ཁང་གིས་བཟོ་སྐྲུན་ཉེན་སྲུང་དང་ལྟ་རྟོག་གི་སྦྱོང་བརྡར་འགོ་འདྲེན་འཐབ་པའི་སྐབས་བསྟུན་གྲོས་འབད་ནུག། འགོ་དཔོན་ཚུ་གིས་འབད་རུང་ལཱ་གཡོགཔ་ཚུ་གིས་དེ་བཟུམ་མའི་ཁྲིམས་ལུགས་དང་ཐོབ་དབང་གི་སྐོར་ལས་མི་ཤེསཔ་ལས་རྐྱེན་མང་ཤོས་ཅིག་ར་སྙན་ཞུ་མ་འབད་བར་ལུས་དོ་འོང་ཟེར་བཤད་ཅི། ཏེ་ལས་མི་ལས་ཁུངས་ནང་ན་ཧིང་ལཱ་གཡོག་དང་འབྲེལ་བའི་རྐྱེན་བྱུང་མི་22 སྙན་ཞུ་འབད་ས་ལས་17 ནདཔ་བཏོན་ཡོདཔ་ཨིནམ་ད་ལྔ་ལུ་ཤི་རྐྱེན་བྱུང་ཡོདཔ་ཨིན་མས། སྦྱོང་བརྡར་འདི་ནང་བཟོ་སྐྲུན་དང་ཞབས་ཏོག་དེ་ལས་རྒྱང་འཕྲིན་ལས་སྡེ་ནང་ལཱ་འབད་མི་ཚུ་གི་གྲལ་ཁར་གཏོགས་ནུག། ཏེ་རྒྱལ་ཡོངས་ལཱ་གཡོག་འཕྲོད་བསྟེན་དང་ཉེན་སྲུང་གི་ཞུ་སྐུལ་དང་འཁྲིལ་ལས་མི་ལས་ཁུངས་ཀྱིས་སྒེར་གྱི་སྦྱོང་བརྡར་ལས་སྡེ་ཚུ་དང་མཉམ་འབྲེལ་འབད་དེ་གོ་བརྡའི་ལས་རིམ་འདི་རྒེད་འོག་དང་སྤྱི་འོག་ཚུ་ནང་ལས་ཕར་ཡང་འགོ་འདྲེན་འཐབ་ནི་གི་འཆར་གཞི་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་སངས་རྒྱས་ཆོས་འཛོམས་ཀྱི་སྙན་ཞུ་འདི་ཕུརཔ་རྡོ་རྗེ་གིས་བསྡུ་ལེན་འབདཝ་ཨིན། ཐིམ་ཕུག་ལུ་རྒྱལ་ཁབ་བཞི་གི་བར་ན་བཟོ་མཁས་འགྲན་བསྡུར་ནང་ལས་འབྲུག་པའི་བཟོ་མཁས་འཇལ་མི་ཚུ་གིས་གསེར་གྱི་རྟགས་མ་བདུན་ཐོབ་ཡོདཔ་ཨིན་མས། ཏེ་འགྲན་བསྡུར་འདི་ནང་འབྲུག་དང་བལ་པོ་རྒྱ་གར་དང་བང་ལ་དེཤ་རྒྱལ་ཁབ་ཚུ་ནང་ལས་བཟོ་མཁས་འཇལ་མི་ཚུ་གིས་གྲལ་ཁར་གཏོགས་ནུག། བཟོ་མཁས་འགྲན་བསྡུར་ཉིནམ་མཇུག་ནང་ལུ་འབྲུག་པའི་སྡེ་ཚན་གྱིས་རྟགས་མ་16ཐོབ་མི་འདི་རྒྱལ་ཁབ་བཞི་གི་གྲས་ལས་མཐོ་ཤོས་ཐོབ་ཡོདཔ་ཨིན་མས། ཨིན་རུང་འགྲན་བསྡུར་འདི་ནང་བཟོ་མཁསཔ་23གྱིས་གྲལ་ཁར་གཏོགས་ས་ལས་འབྲུག་ལས་བཟོ་མཁསཔ་16གིས་གྲལ་ཁར་གཏོགས་ནུག། ཏེ་འབྲུག་ལས་གསེར་གྱི་རྟགས་མ་དང་པ་ཐོབ་མི་འདི་དར་དཀར་ན་ལས་མིག་དམར་རྡོ་རྗེ་ཨིནམ་ད་ཁོ་གི་གཟུགས་ཀྱི་ལྗིད་ཚད་ཀེ་ཇི་48ཀྱི་དབྱེ་ཁག་ནང་ལས་བལ་པོ་ལས་རྒྱལ་ཁ་ཐོབ་ཡོདཔ་ཨིན་མས། རྒྱལ་བའི་གནམ་མེད་ས་མེད་སེམས་དགའ་ཡི་ཟེར་ཞུ་ནི་ལགས། ཏེ་འགོ་དང་པ་འབདཝ་ད་ང་ནཱ་རིང་ནང་ཟེརཝ་ད་ཨ་ཙི་ཡང་ཚ་ཡི་ལགས། ཏེ་ཨ་ཙི་ཙི་ཙི་ར་ཉམས་མྱོང་ཐོབ་པས་ཨ་ཙི་ང་ར་ཡང་དཔའ་ཉམས་ཅིག་ཡོད་ཟེར་ཞུ་ནི། དེ་ལས་ལྷུན་རྩེ་ལས་བཀྲ་ཤིས་འོད་ཟེར་གྱིས་གཟུགས་ཀྱི་ལྗིད་ཚད་ཀེ་ཇི་57གྱི་དབྱེ་ཁག་ནང་བལ་པོ་གི་བཟོ་མཁས་འཇལ་མི་ལས་རྒྱལ་བའི་ཤྲི་གསེར་གྱི་རྟགས་མ་ཐོབ་ཡོདཔ་ཨིན། ཏེ་ད་རིས་ཐག་གཅོད་འགྲན་བསྡུར་ནང་གནམ་མེད་ས་མེད་ལེགས་ཤོམ་ཡར་སོ་ཡི་ལགས། ཏེ་ད་རིས་རྒྱལ་ཁ་ཡང་ཐོབ་ཅི། ཏེ་གཙོ་བོ་འདི་ར་འབྲུག་མི་ཡོངས་ཀྱི་རྒྱབ་སྐྱོར་ལུ་བརྟེན་ཐོབ་ཐོབ་ཨིན་ལགས། ཏེ་ག་ར་ལུ་གནམ་མེད་ས་མེད་བཀའ་དྲིན་ཆེ་ཞུ་ནི་ལགས། ནཱ་ལས་ཕར་འབད་རུང་དེ་སྦེ་ར་གོལཌ་ཐོབ་སྦེ་རྒྱལ་ཁབ་ཀྱི་མིང་དང་འདི་དར་ཁྱབ་གཏང་ནི་གི་རེ་བ་དང་སྨོན་ལམ་སྦོམ་སྦེ་ར་ཡོད་ལགས། དེ་བཟུམ་སྦེ་ཀྲོང་གསར་ལས་ཀུན་ལེགས་ཀྱིས་གཟུགས་ཀྱི་ལྗིད་ཚད་ཀེ་ཇི་60གི་དབྱེ་ཁག་ནང་རྒྱ་གར་གྱི་བཟོ་མཁས་འཇལ་མི་འདི་ཕམ་བཏང་སྦེ་ཤྲི་གསེར་གྱི་རྟགས་མ་ཐོབ་ཅི། རྒྱལ་ཁབ་གཞན་མི་དང་གཅིག་ཁར་རྩེདཔ་ད་ཨེགསི་པི་རི་ཡེནསི་ལེགས་ཤོམ་ཐོབ་ཅི་ཞུ་ནི་ལགས། ཏེ་ད་ལས་ཕར་འབད་རུང་རྒྱལ་ཁབ་ཀྱི་མིང་གཏམ་འདི་ཡར་སྦེ་ར་བཞག་ནི་ཞུ་ནི་ལགས། ཏེ་ཊེ་ནིང་འབད་རུང་རྩ་འགེངས་སྦེ་རྐྱབ་ནི་ཞུ་ནི་ལགས། ཏེ་གསེར་གྱི་རྟགས་མ་ཐོབ་མི་མཇུག་ར་སྤུ་ན་ཁ་ལས་རྟ་མགྲིན་དབང་ཕྱུག་ཨིནམ་ད་ཁོ་གི་གཟུགས་ཀྱི་ལྗིད་ཚད་ཀེ་ཇི་63དང་ཕྱེད་ཀྱི་དབྱེ་ཁག་ནང་བྱམས་ཆེན་རྒྱ་གར་ལས་རྒྱལ་ཡོདཔ་ཨིན་མས། ད་ཚུན་ཚོད་མེཆ་རྐྱབ་སྦེ་ཕརསཊ་ཊའིམ་མེ་ཌལ་ཐོབ་སྦེ་སེམས་དགའ་ཡི་ལགས། ད་ཕིའུ་ཅར་གྱི་འདི་མ་གཞི་ནཱ་ལས་ལེགས་ཤོམ་སྦེ་ནེགསིཊ་ཊེ་ནིང་ལེགས་ཤོམ་སྦེ་སྦེ་ཕིའུ་ཅར་ཐོབ་པ་ཅིན་ཊའི་འབད་ནི་ཟེར་མནོ་སྦེ་མནོ་བསམ་ཅིག་དེ་ཡོད་ལགས། ད་རུང་འབྲུག་པའི་བཟོ་མཁསཔ་ཀརྨ་ཕུན་ཚོགས་དང་ཀརྨ་དབང་ཕྱུག་དེ་ལས་ཀུན་བཟང་བསྟན་འཛིན་དང་རྡོ་རྗེ་ཆ་ཁྱབ་ཀྱིས་ཟངས་ཀྱི་རྟགས་མ་ཐོབ་ཡོདཔ་ཨིན་མས། དེ་ལས་ཨམ་སྲུའི་དབྱེ་ཁག་ནང་འབྲུག་པའི་ཨམ་སྲུའི་བཟོ་མཁས་འཇལ་མི་ཚུ་གིས་གསེར་གྱི་རྟགས་མ་གསུམ་དང་དངུལ་གྱི་རྟགས་མ་བཞི་ཐོབ་ནུག། ཏེ་གསེར་གྱི་རྟགས་མ་ཐོབ་མི་ཚུ་གི་གྲས་ལས་གཅིག་བཀྲ་ཤིས་གཡང་རྩེ་ལས་ཀུན་དགའ་དབང་མོ་ཨིནམ་ད་མོ་གི་གཟུགས་ཀྱི་ལྗིད་ཚད་ཀེ་ཇི་57གྱི་དབྱེ་ཁག་ནང་རྒྱ་གར་གྱི་བཟོ་མཁས་འཇལ་མི་ལས་རྒྱལ་ཡོདཔ་ཨིན་མས། སི་ཀིལསི་ཌི་ཝེ་ལོབ་མེནཊ་འདི་ཚུ་དགོ་པས། སི་ཀིལསི་ཌི་ཝེ་ལོབ་མེནཊ་འབད་ནི་གི་དོན་ལུ་ཕྱི་ཁ་ལས་ཕར་ཨིན་ཊར་ནེ་ཤ་ནཱལ་ཊོར་ན་མེནཊ་རེ་འགྱོ་ཇོའིནཊ་ཊེ་ནིང་ཀེམཔ་རེ་འགྱོ་ཨ་ནི་ཨ་ནི་བཟུམ་འབད་བ་ཅིན་དེ་གིས་ཕན་ཐོགས་ནི་མས་ཞུ་ཨིན་ལགས། ཏེ་ད་རིས་ཨིན་ཊར་ནེ་ཤ་ནཱལ་ཊོར་ན་མེནཊ་རྐྱབ་ཨ་ནི་བཟུམ་ཕོར་ནེ་ཤཱན་ཅེམ་པི་ཡན་ཤིཔ་སྨོ་ལགས། ཨ་ནི་བཟུམ་ཕརསཊ་ཊའིམ་རྐྱབ་འབདཝ་ད་ང་གིས་གྲུབ་འབྲས་ལེགས་ཤོམ་ཐོབ་ཅི་སྨོ་ལགས། ཨ་ནི་གིས་འབདཝ་ད་བློ་སྤོབས་ཡང་སྦོམ་ཐོབ་ཚུགས་ཅི་ཞུ་ནི་ཨིན་ལགས། དེ་བཟུམ་སྦེ་གཟུགས་ཀྱི་ལྗིད་ཚད་ཀེ་ཇི་63གྱི་དབྱེ་ཁག་ནང་གསེར་གྱི་རྟགས་མ་གི་དོན་ལུ་བཟོ་མཁས་འཇལ་མི་གཉིས་ཆ་ར་འབྲུག་ལས་ཨིནམ་ད་ཁོང་གཉིས་ཀྱི་བར་ན་དོ་འགྲན་འབད་བའི་སྐབས་བུམ་ཐང་ལས་སངས་རྒྱས་ཆོས་སྒྲོན་གྱིས་བསོད་ནམས་ཆོས་སྒྲོན་ལས་རྒྱལ་ཡོདཔ་ཨིན་མས། Presenting སངས་རྒྱས་ཆོས་སྒྲོན from Bhutan. ད་ཤ་ཐོབ་ཅི་ཞུ་ནི་ཨིན། དེ་ལས་མ་པ་ཧོམ་ཀོན་ཊི་ནང་ཧོསཊ་འབདཝ་ད་ཨ་ཙི་ཇོཤ་ར་མང་རུ་ཅིག་འོང་མས་ཞུ་ནི་ཨིན། སོ་ཨེགསི་པི་རི་ཡེནསི་ཡང་མངམ་ཐོབ་ཅི། ཏེ་ཤུལ་ལས་ཀྱི་མེཆ་ནང་ཡང་ང་གིས་ལེགས་ཤོམ་སྦེ་ར་རྐྱབ་ཚུགས་མནོ་བའི་རེ་བ་ཡོད་ལགས། ཏེ་ཨམ་སྲུའི་དབྱེ་ཁག་ནང་གསེར་གྱི་རྟགས་མ་ཐོབ་མི་མཇུག་ར་དབང་འདུས་ཕོ་བྲང་ལས་ཀུན་ལེགས་དབྱངས་སྒྲོན་ཨིནམ་ད་མོ་གི་གཟུགས་ཀྱི་ལྗིད་ཚད་ཀེ་ཇི་70གི་དབྱེ་ཁག་ནང་རྒྱ་གར་གྱི་བྱམས་ཆེན་འདི་ཕམ་བཏང་ནུག། ད་རེས་འགོ་དང་པ་རྐྱབ་ཅི་ར་ང་ལུ་གནམ་མེད་ས་མེད་ཉམས་མྱོང་སྦོམ་ཐོབ་ཅི་ཟེར་ཞུ་ནི་ཨིན་ལགས། ཏེ་ད་ལོག་ཤུལ་ལས་ཕར་འབད་རུང་ཨ་ནི་བཟུམ་ཊོར་ན་མེནཊ་ཡོད་པ་ཅིན་ང་རའི་ཁ་ཐུག་ལས་འདི་བྱ་བ་ལེགས་ཤོམ་སྦེ་འབད་དེ་རྐྱབ་ནི་རེ་བ་སྦོམ་ཡོད་ལགས། དེ་བཟུམ་སྦེ་ཨམ་སྲུའི་དབྱེ་ཁག་ནང་ལུ་འཆི་མེད་དབང་མོ་དང་གཟིགས་བྲལ་བཟང་མོ་ནོར་བུ་སྒྲོལ་མ་དང་བཀྲ་ཤིས་ལྷ་མོ་དེ་ལས་བསོད་ནམས་ཆོས་སྒྲོན་ལྔ་གིས་ཡང་དངུལ་གྱི་རྟགས་མ་ཚུ་ཐོབ་ཡོདཔ་ཨིན། ཏེ་འབྲུག་བཟོ་མཁས་སྤྱི་བདེ་སློབ་སྟོན་པ་གོངམ་གིས་སླབ་མིའི་ནང་འབྲུག་པའི་སྡེ་ཚན་གྱིས་གྲུབ་འབྲས་ལེགས་ཤོམ་སྦེ་སྟོན་ཚུགས་མི་ལུ་ངལ་རངས་དང་དཔའ་ཉམས་བྱུང་ཡི་ཟེར་བཤད་ཅི། ང་ར་རེ་ཆ་ལས་ལྷགཔ་སྦེ་ཏེ་ཨ་ལུ་འདི་ཚུ་གིས་འབད་ཚུགས་ཅི་ཞུ་ནི་ལགས། ཨ་ནེམ་ཅིག་འབད་ཚུགས་མི་འདི་ཡང་ད་ང་བཅས་ར་གི་བསྟན་སྲུང་དང་ད་ང་བཅས་ར་གི་འབྲུག་ཨོ་ལིམ་པིག་ཚོགས་པ་ལུ་ཧིང་དྭངས་པའི་དཀྱིལ་ལས་ར་བཀའ་དྲིན་ཆེ་ཟེར་ཞུ་ནི་ལགས། ཏེ་རྒྱལ་ཁབ་བཞི་གི་བཟོ་ཁྱད་འགྲན་བསྡུར་ནང་ལས་རྟགས་མ་མཐོ་ཤོས་ར་འབྲུག་པའི་སྡེ་ཚན་གྱིས་ཐོབ་ཡོདཔ་ད་དེ་ཡང་གསེར་གྱི་རྟགས་མ་བདུན་དང་དངུལ་གྱི་རྟགས་མ་ལྔ་དེ་ལས་ཟངས་ཀྱི་རྟགས་མ་བཞི་ཐོབ་ནུག། དེ་གི་འོག་ལས་བལ་པོ་གི་སྡེ་ཚན་གྱིས་གསེར་གྱི་རྟགས་མ་གསུམ་དང་དངུལ་གྱི་རྟགས་མ་བཞི་དེ་ལས་ཟངས་ཀྱི་རྟགས་མ་གཉིས་ཐོབ་ཡོདཔ་ཨིན་མས། དེ་ལས་རྒྱ་གར་གྱི་སྡེ་ཚན་གྱིས་གསེར་གྱི་རྟགས་མ་གཉིས་དང་དངུལ་གྱི་རྟགས་མ་བཞི་དེ་ལས་ཟངས་ཀྱི་རྟགས་མ་གཉིས་ཐོབ་ཡོདཔ་ད་མཇུག་ར་བང་ལ་དེཤ་གིས་གསེར་གྱི་རྟགས་མ་གཅིག་དང་ཟངས་ཀྱི་རྟགས་མ་གསུམ་ལས་བརྒལ་ཐོབ་མ་ཚུགས་པས། ཏེ་འགྲན་བསྡུར་ནང་ལས་རྒྱལ་མི་ཚུ་གིས་རྒྱལ་རྟགས་དང་གཅིག་ཁར་ལག་ཁྱེར་ཚུ་ཡང་ཐོབ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀརྨ་དབང་འདུས་ཀྱི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་ལེན་འབདཝ་ཨིན། ཤྲི་ལང་ཀ་ལུ་སྦེ་འགོ་འདྲེན་འཐབ་མི་South Asian Police Hackathon ཟེར་མི་ན་གཞོན་གྱི་འགྲན་བསྡུར་ལས་རིམ་ནང་ཨི་ཀོ་པེཊ་ཟེར་མི་འབྲུག་པའི་སྡེ་ཚན་གྱིས་ཨང་གསུམ་པ་ཐོན་ནུག། དེ་ཡང་སྡེ་ཚན་དེ་གིས་འགྲུལ་འཕྲིན་རིམ་ལུགས་ནང་ལས་མི་ཚུ་ལུ་ཤེས་ཡོན་དང་གོ་བརྡ་ཚུ་སྤེལ་ཏེ་ཁྱིམ་ནང་གི་ཕྱགས་སྙིགས་ཚུ་མར་ཕབ་འབད་ནི་གི་ཐབས་ལམ་ཅིག་བཏོན་ཡོདཔ་ཨིན་མས། ཏེ་སྡེ་ཚན་དེ་གིས་རིམ་ལུགས་དེ་ཧེང་སྐལ་ར་ལེགས་ཤོམ་སྦེ་བཟོ་སྟེ་མ་རྩ་བཙུགས་མི་ཚུ་ལུ་སྟོན་ནི་གི་དོན་ལས་མ་དངུལ་གྱི་རྒྱབ་སྐྱོར་ཐོབ་ནི་ཨིན་མས། འགྲན་བསྡུར་དེ་ནང་ལྷོ་ཨེ་ཤི་ཡ་གི་རྒྱལ་ཁབ་བརྒྱད་ནང་ལས་སྡེ་ཚན་ཚུ་གིས་གྲལ་ཁར་གཏོགས་ནུག། བདུན་ཕྲག་གནས་ཚུལ་བསྐྱར་ཞུ་གི་ལས་རིམ་ཕུལ་ཚརཝ་དང་གཅིག་ཁར་ལས་རིམ་གཟིགས་མི་ག་ར་ལུ་བཀའ་དྲིན་ཆེ། ལོ་ལྟར་བཞིན་དུ་འབྲུག་རྒྱལ་ཁབ་ནང་ནགས་ཚལ་དེ་མང་ཆེ་བ་ཅིག་མེ་རྐྱེན་ལུ་ཤོརཝ་ཨིན། དེ་ལས་བརྟེན་ཏེ་འོག་ལུ་བཀོད་ཡོད་པའི་གི་གནོད་སྐྱོན་གྲུབ་འབྲས་དང་གྱོང་གུད་ཚུ་འབྱུང་དོ་ཡོདཔ་ལས་མེ་རྐྱེན་དེ་ཚ་གྱང་ཅན་གྱི་གནད་དོན་ལུ་འགྱུར་ཏེ་ཡོདཔ་ཨིན། དེ་ཡང་མེ་རྐྱེན་དེ་ལས་བརྟེན་ཏེ་རི་དྭགས་སེམས་ཅན་འཁྱམས་སའི་ས་གོ་ཚུ་ཡང་མེདཔ་བཏངམ་ཨིན། མེ་རྐྱེན་དེ་ལས་བརྟེན་ཏེ་རི་དྭགས་སེམས་ཅན་སྒོ་ནོར་སེམས་ཅན་བྱ་དང་འབུཔ་ཚུ་གི་ཚེ་སྲོག་ལུ་ཡང་བར་ཆད་བྱུངམ་ཨིན། མེ་རྐྱེན་དེ་གིས་མི་གི་ཚེ་སྲོག་ལུ་ཡང་ཉེན་ཁ་ཡོདཔ་ཨིན། མེ་རྐྱེན་དེ་ལས་བརྟེན་ཏེ་རླུང་གི་བཙོག་གྲིབ་དང་དུག་རླངས་ཚུ་ཐོན་ཏེ་རང་བཞིན་མཐའ་འཁོར་གནས་སྟངས་ལུ་གནོད་པ་སྦོམ་སྦེ་ར་བྱུངམ་ཨིན། མེ་རྐྱེན་དེ་ལས་བརྟེན་ཏེ་ནགས་ཚལ་ནང་ལས་ཐོན་མི་ཐོན་སྐྱེད་ཚུ་ཡང་མེདཔ་བཏངམ་ཨིན། དེ་བཟུམ་སྦེ་ར་ནགས་ཚལ་མེ་རྐྱེན་སྦོམ་སྦེ་ར་བྱུང་མི་སྒང་ལས་ནགས་ཚལ་ནང་ལས་ཡོད་པའི་གི་ས་རྩི་དེ་ཚུ་ཡང་ཉམས། ས་རུད་དེ་ཚུ་གིས་འཐེན། ས་གི་བཅུད་དེ་ཚུ་ཡང་མེདཔ་བཏངམ་ཨིན། མེ་རྐྱེན་དེ་ལས་བརྟེན་ཏེ་རང་བཞིན་གནས་སྟངས་ཀྱི་སྟོབས་ཤུགས་སླར་འཕེལ་ཡང་མར་བབས་འགྱོཝ་མ་ཚད་ནགས་ཚལ་ཚུ་ཡང་མེདཔ་བཏངམ་ཨིན། ང་བཅས་འབྲུག་གི་རྒྱལ་ཁབ་ནང་འབད་བ་ཅིན་ནགས་ཚལ་མེ་རྐྱེན་མང་ཆེ་ཤོས་ཅིག་ང་བཅས་མི་གི་འཛོལ་བ་དང་སྣང་མེད་དེ་ལས་བརྟེན་ཏེ་གིས་སྦེ་བྱུངམ་ཨིན། དེ་ཡང་མེ་རྐྱེན་དེ་ཞིང་ཁ་གི་ར་རོ་ཚུ་མེ་བཏངམ་ད་བྱུངམ་ཨིན། མེ་དང་གཅིག་ཁར་རྩེདམོ་རྩེ་བའི་སྐབས་ལུ་ཡང་བྱུངམ་ཨིན། མེ་སྒྲོ་ལ་སོགས་པའི་གི་ལས་རིམ་སྐབས་ལུ་མེ་ཚུ་བདག་འཛིན་མ་འབད་བར་བཞག་མི་ལས་བྱུངམ་ཨིནམ་ད་གློག་མེ་གི་གློག་ལམ་སྐྱོན་ཞུགསཔ་ད་ལུ་མེ་རྐྱེན་ཚུ་བྱུངམ་ཨིན། དེ་འབདཝ་ལས་མེ་ཕུ་མི་ག་ཨིན་རུང་མེ་དེ་ཕུ་ཚར་བའི་ཤུལ་ལུ་ལེགས་ཤོམ་སྦེ་བསད་དགོ་པའི་འགན་ཁུར་ཡང་འབག་སྟེ་ནགས་ཚལ་མེ་རྐྱེན་བྱུང་མ་བཅུག་པར་ཚད་འཛིན་འབད་དགོཔ་ཨིན། དེ་མེན་མེ་ཚུ་སྣང་དག་ག་ནི་ཡང་མ་བཀལ་བར་ག་དགའ་ས་ལས་ཕར་ཕུ་སྟེ་བདག་འཛིན་མ་འབད་བར་བཞག་པ་ཅིན་འབྲུག་རྒྱལ་ཁབ་ཀྱི་ནགས་ཚལ་དང་རང་བཞིན་ཉམས་སྲུང་གི་བཅའ་ཡིག་དང་སྒྲིག་གཞི་ལྟར་དུ་ཉེས་བྱ་ཚུ་ཕོག་འོང་། འབྲུག་རྒྱལ་ཁབ་ནང་མེ་རྐྱེན་མང་ཤོས་ར་ཞིང་ལཱ་འབད་བའི་སྐབས་ར་རོ་ཚུ་མེ་བཏང་བའི་སྐབས་བྱུང་དོ་ཡོདཔ་ཨིན། དེ་འབདཝ་ལས་ལྡུམ་ར་དང་རང་སོའི་ཞིང་ལས་ཐོན་མི་གི་ར་རོ་ཚུ་མེ་བཏང་བའི་སྐབས་ནན་སུ་དང་ལྡནམ་སྦེ་བཏང་དགོཔ་དེ་གལ་ཆེཝ་ཅིག་ལུ་གྱུར་ཏེ་ཡོད། དེ་འབདཝ་ད་ལུ་ཕྱགས་སྙིགས་དེ་ཚུ་མེ་མ་བཏང་བའི་ཧེ་མ་ཕྱགས་སྙིགས་དེ་ངེས་པར་དུ་མེ་བཏང་དགོཔ་ཡོད་མེད་དང་གཞན་འཛིན་སྐྱོང་འབད་ནི་གི་ཐབས་ལམ་ཚུ་ག་དེ་སྦེ་ར་འདུག་ག་ལེགས་ཤོམ་སྦེ་བལྟ་དགོཔ་དེ་གལ་ཆེ། གལ་སྲིད་ཕྱགས་སྙིགས་དང་ཧྲ་རོ་ཚུ་ངེས་པར་དུ་མེ་བཏང་དགོཔ་ཐོན་པ་ཅིན་འོག་ལས་བཀོད་དེ་ཡོད་པའི་གི་གནད་དོན་ཚུ་ཐུགས་ཁར་བསྣམ་གནང་། རང་སོའི་རྒེད་འོག་གི་ས་གོ་ནང་ལུ་ཞིང་ལཱ་གི་ཕྱགས་སྙིགས་དང་ར་རོ་ཚུ་མེ་བཏང་དགོ་པ་ཅིན་རྒེད་འོག་བདག་སྐྱོང་ནང་ལས་མེ་བཏང་ཆོག་པའི་གི་ཆོག་ཐམ་ལེན་དགོཔ་ཨིནམ་ད་ཁྲོམ་སྡེ་ས་གོ་ནང་ཨིན་པ་ཅིན་ཁྲོམ་སྡེ་དབང་འཛིན་ནང་ལས་གནང་བ་ལེན་དགོཔ་ཨིན། དེ་ལས་ མེ་མ་བཏང་མི་ཧེ་མ་གནམ་གཤིས་གནས་སྟངས་ཚུ་ག་དེ་སྦེ་ཡོད་ག་ལེགས་ཤོམ་སྦེ་བལྟ་དགོ། ཉིནམ་འདི་ཁར་རླུང་མ་ཤུགས་སྦེ་འཕུ་སྟེ་ཡོད་པ་ཅིན་མེ་ཕུ་ནི་ལས་འཛེམ་དགོ། ར་རོ་ཚུ་མེ་བཏང་བའི་སྐབས་ཡང་དྲོ་པ་དང་ཕྱི་རུ་ཁམས་ཅིག་ཁར་ཉི་མའི་གི་དྲོད་ཤུགས་སྦེ་མེདཔ་ད་ལུ་བཏང་དགོཔ་ཨིན། མེ་བཏང་བའི་སྐབས་ཡང་ས་གོ་འདི་ཉེ་འདབས་ལས་ཕར་ཉུང་མཐའ་ར་མི་ཊར་6་ཧིང་ས་ས་སྦེ་བསལ་ཏེ་བཞག་དགོཔ་ཨིན། དེ་བཟུམ་སྦེ་ར་ཤིང་གི་འོག་ལུ་དང་ཚལ་མ་གི་སྦོ་ལོགས་ཁར་མེ་ཕུ་ནི་ལས་ག་དེ་དྲག་དྲག་འཛེམ་དགོ། མེ་འདི་ཆུང་ཀུ་སྦེ་ཕུ་དགོཔ་དང་ཕྱགས་སྙིགས་ཡང་མངམ་སྦེ་སྤུངས་ནི་ལས་འཛེམ་གནང་། ཕྱགས་སྙིགས་ཚུ་ཡང་ག་ར་སྟབས་གཅིག་གུ་མེ་བཏང་ནི་མེན་པར་དུམ་གྲ་རེ་སྦེ་མེ་བཏང་དགོཔ་ཨིན། ཕྱགས་སྙིགས་ཚུ་མེ་བཏང་བའི་སྐབས་ཡང་ས་ཐང་སྦོམ་ཡོད་སར་བཏང་ནི་མ་གཏོགས་གྱེན་ལས་ཕར་བཏང་ནི་ལས་འཛེམ་དགོ། གལ་སྲིད་སྟབས་ར་མ་བདེ་བར་གྱེན་ཡོད་ས་ལུ་མེ་བཏང་དགོཔ་ཐོན་པ་ཅིན་ས་སྙིགས་འདི་ལེགས་ཤོམ་སྦེ་བསལ་ཞིནམ་ལས་མེ་བཏང་དགོཔ་ཨིན། དེ་ལས་མེ་བཏང་ས་གི་འོག་ལས་མེ་འདི་རྒྱས་མི་འགྱོ་ནི་གི་དོན་ལུ་བཀག་ཐབས་ཚུ་ཡང་བཙུགས་དགོཔ་ཨིན། གལ་སྲིད་མེ་འདི་མཆེད་འགྱོ་བ་ཅིན་བཀག་ནི་གི་དོན་ལུ་དེའི་སྦོ་ལོགས་ཁར་ཆུ་དང་ལག་ཆ་ཚུ་གྲ་སྒྲིག་སྦེ་བཞག་དགོཔ་ཨིན། ཁྱོད་ཀྱིས་མེ་ཕུ་ཚར་ཞིནམ་ལས་དེ་བདག་འཛིན་འབད་དེ་ལྟ་རྟོག་འབད་དགོཔ་ཨིན། སེན་མོ་དང་གོ་ཐལ་ཚུ་ཚ་ཏོམ་སྦེ་ཡོད་པ་ཅིན་མེ་འདི་ལེགས་ཤོམ་སྦེ་བསད་དགོཔ་ཨིན། གལ་སྲིད་མེ་འདི་དེའི་མཐའ་མར་ཡོད་པའི་ནགས་ཚལ་ཚུ་ནང་ལས་ཕར་མཆེད་ཡར་སོང་པ་ཅིན་དེ་སྦེ་ར་བཀོ་བཞག་ནི་མེན་པར་ས་གནས་འགོ་ཁྲིདཔ་ལུ་སྙན་ཞུ་འབད་ཞིནམ་ད་རྒྱབ་སྐྱོར་ཚུ་ལེན་དགོཔ་ཨིན། ནམ་ར་འབད་རུང་མེ་འདི་ཁྲིམས་དང་འཁྲིལ་སྦེ་བཏང་ཞིནམ་ལས་ཉེས་བྱ་ཕོག་ནི་ཚུ་ལས་འཛེམ་གནང་། ཨའི་ལགས། བུམ་ཐང་བྱ་དཀར་གཡུལ་རྫོང་འདི་དུས་རབས་16པའི་ནང་འབྲུག་ཆེན་ངག་དབང་ཆོས་རྒྱལ་གྱི་གདུང་སྲས་ཀུན་མཁྱེན་པདྨ་དཀར་པོ་གི་ཡོངས་འཛིན་ངག་གི་དབང་ཕྱུག་གི་ལུང་བསྟན་དང་འཁྲིལ་ལྷ་བྱ་དཀརཔོ་ཅིག་འཕུར་ཏེ་ད་ལྟོ་རྫོང་ཡོད་སའི་ས་གོ་ནང་ཆགས་ས་གཟིགས་ཞིནམ་ལས་གདན་ས་འདི་ས་གནས་འདི་ཁར་ཕྱག་བཏབ་གནང་ནུག། རྫོང་གཞིས་འདི་ཤར་ཕྱོགས་རྫོང་ཁག་ཚུ་གི་དོན་ལུ་སྲུང་སྐྱོབ་ཀྱི་ལྟེ་བ་ཅིག་ཨིན་པའི་ཁར་མི་དབང་འབྲུག་རྒྱལ་དང་པ་གོང་ས་ཨོ་རྒྱན་དབང་ཕྱུག་མཆོག་གི་བཞུགས་གནས་ཅིག་ཨིན། རྫོང་གཞིས་འདི་ནང་ཡ་མཚན་ཅན་གྱི་ཁྱད་ཆོས་ཅིག་འདི་སྡེ་སྲིད་ཁྲི་རབས་བཞི་པ་རྒྱལ་སྲས་བསྟན་འཛིན་རབ་རྒྱས་ཀྱིས་སྤྱི་ལོ་1683ལུ་རྫོང་གསར་བཞེངས་གནངམ་དང་འབྲེལ་ས་གནས་འདི་ཁར་ཆུ་དཀོན་པའི་སྟབས་ཀྱིས་སྤང་ཚལ་ནང་ལས་སྒྲུབ་ཆུ་སྦོམ་སྦེ་བཏོན་གནང་མི་འདི་ད་ལྟོའི་བར་ན་ཡང་རྫོང་གི་མཇུག་ལུ་ཡ་མཚན་ཆེ་ཏོག་ཏོ་སྦེ་མཇལ་ནི་ཡོདཔ་ཨིན། རྫོང་གཞིས་འདི་གི་མཚན་ལུ་གཡུལ་རྒྱལ་རྫོང་ཟེར་ཞུ་དགོ་མི་འདི་སྤྱི་ལོ་1714དེ་ཅིག་ཁར་བོད་དམག་དང་སོག་ཡུལ་གྱི་དམག་ཆེན་ཅིག་བུམ་ཐང་ལུ་ཐོནམ་ད་དཔལ་ལྡན་འབྲུག་པའི་ཆོས་སྐྱོང་གི་མཐུ་དང་ནུས་པ་ལས་བརྟེན་དམག་ལས་རྒྱལ་ཁ་ཐོབ་པ་གིས་མ་ཚད་དེ་ལས་ཚུར་བོད་དམག་འབྲུག་ལུ་འོང་ནི་མེདཔ་སོང་སྟེ་ཡོདཔ་ལས་བརྟེན་ཨིན་མས། ད་རེས་རྫོང་གཞིས་འདི་བྱ་དཀར་རབ་སྡེ་གི་དུས་རྒྱུན་གྱི་བཞུགས་གནས་དང་བུམ་ཐང་རྫོང་ཁག་བདག་སྐྱོང་གི་ཡིག་ཚང་ལྟེ་བ་སྦེ་སྤྱོད་དོ་ཡོད་པའི་ཁར་སྤྱིར་འབྲུག་རྒྱལ་ཁབ་དང་ལྷག་པར་དུ་བུམ་ཐང་སྡེ་བཞི་པའི་མི་སེར་ཚུ་གི་དོན་ལུ་ཕྱག་འཚལ་ས་གི་རྟེན་གཙོ་བོ་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། Kuzuzangpo and a very warm welcome to the English News Bulletin on BBS with me, Kipchu. First, the headlines. His Majesty the King visits Gelephu and Assam on royal tour. Bhutan's agri-food strategy targets a threefold increase in agricultural export by 2034. We take an in-depth look at this strategy. And Thai Festival in Thimphu bridges cultures with martial arts, music and meals. His Majesty the King visited Gelephu yesterday to meet with the people and reaffirm the shared vision for the region's future. In light of the upcoming Gelephu International Airport, His Majesty reassured the community that while change is inevitable, the interests of the people will always come first. His Majesty emphasized that no one will be left behind and that all decisions will be guided by fairness, with continued support and kidu to ensure the well-being of every family. While in Gelephu, His Majesty granted an audience to officials of Sarpang and Zhemgang districts. His Majesty also visited the under-construction International Multimodal Logistics Park in Jogighopa, Assam. Accompanied by Assam Minister Jayanta Malla Baruah, His Majesty toured the site and the nearby inland water transport. This evening, His Majesty visited the pedestrian terminal being built in Gelephu. This is Kipchu for BBS News. Now, the Bhutan Standards Bureau, BSB, has flagged defective fuel dispensers and inaccurately calibrated digital weighing machines during its ongoing verification of weights and measures in four districts. The inspection, which began earlier this month, covers Dagana, Tsirang, Sarpang and Zhemgang. Officials said while most of the mechanical weighing machines were found to be accurate and reliable, many digital weighing machines were not correctly calibrated at the manufacturing stage, leading to losses for both vendors and consumers. They added that around more than 60 weighing machines have been rectified and certified as fit for commercial use with approved stickers in Dagana, Sarpang and Tsirang. Counter balance དང་ spring balance. We did not come across default or counterbalance, spring balance and beam balance, but we observed that in many cases, the digital weighing machines were not correctly calibrated when brought in from the manufacturers. This has led to discrepancies resulting in losses for as high as half a kilogram for both shopkeepers and customers in some cases. གི་ཕོག་སྟེ་སྡོད་ནུག་ལགས། ཏེ་ལ་ལུ་འདི་གིས་ཀས་ཊ་མར་ལུ་གི་ཕོག་སྟེ་སྡོད་ནུག། ཨ་ནི་ཚུ་ཡང་། BSB officials said that they have also come across fuel station in Dagana using defective weighing machine which has been labelled. Similarly, a diesel outlet in Sarpang fuel station has been flagged and marked as unfit for use. Official cautioned public to stay informed and rely on the stickers and markings when choosing where to shop or fuel. དཱ་ག་ན་རྫོང་ཁག་གི་ཨ་ནཱ་རོ་མེ་ཤིན་མེདཔ་ཐལ་སྦེ་ཏེ་ལཱ་མ་འབད་བར། In Dagana fuel station, one machine was found to be defective and has been clearly marked because consumers have to know this. Similarly, in Sarpang, diesel from a particular outlet has not met our standard, so we have pasted the not fit for commercial use label on it. This way, consumers are aware and can decide whether or not they want to refuel their vehicles there. བླུག་ནི་ན་མ་ཨ་ནི་གི་དེ་མི་བླུག་ནི་གི་དེ་ཨ་ནཱ་ལས་ཀྱི་མཁྱེན་ཚུགས་ཟེར་ཞུ་ནི། This initiative is to ensure that the buyers get what they pay for and sellers are protected from faulty machines such as weighing balances and fuel dispensers. For Karma Wangdi in Gelephu, Deki Lhazom for BBS News. The Agriculture Ministry's recently launched Agri-Food Sector Strategy 2034 aims to triple the agricultural export value to 9 billion ngultrum by 2034. It also targets to raise the sector's GDP contribution to 100 billion ngultrum, currently contributing over 14% to GDP and engaging around 44% of Bhutan's workforce. This sector is seen as pivotal to the country's future prosperity. The strategy focuses on modernizing farming systems, increasing production, enhancing resilience against climate change. It also aims to engage the private sector and youth. To know more on the strategy, our reporter Deki Lhazom talked to Karma Tshering, the Chief of Planning and Policy Division with the Agriculture Ministry. So what makes the Agri-Food Sector Strategy 2034 different from the previous initiative, or what is the core vision of the strategy, and how does this align with Bhutan's vision of becoming a developed economy by 2034? This strategy which we have developed is fully aligning to our vision of becoming a developed nation by 2034. We have developed a very transformative and bold strategy that I must say. It's just a bold because we are trying to transform and trying to meet the target of the ministry. By 2029, we want to achieve 50 billion GDP contribution to our economy. Currently, the agriculture system has been mostly in the subsistence system, but this strategy has laid a foundation for us to plan in a way that it becomes more inclusive, more transformative by engaging all the sectors. We are looking at transforming the agriculture system from the subsistence farming to the commercial farming system. So from that perspective, this is a whole new concept of the ministry. And the another very important aspects of this particular strategy is the private sector engagement, youth engagement, and also investment in the agriculture sector from the FDI as well as private sector. So these are some of the components which is very much unique as of now comparing to previous plans and everything. Because of this strategy, our whole 13th Five-Year Plan is being aligned from this strategy. Given the growing impact of climate change in our country, how is the strategy ensuring long-term resilience and sustainability in the agri-food sector? For Bhutan, climate change is also a single threat that can impede our transformation initiative, and it can change the course of our future development also. Agriculture sector is one of the most vulnerable sector to the climate change. Our strategy has a whole importance given from that climate change of how we can safeguard, protect our food system from the climate change. Some of the key initiatives which we have reflected in the strategy is trying to become more technology, green technology, climate resilient technologies that will be, you know, encouraged, promoted and also supported by the government at every level, at the community level, at the cooperative levels, at the farmers group level, for implementation of this commercial farming system. So we are trying to prepare, and also the climate resilience and mitigation measures are highly given importance, and it is this action that is also being translated into our 13th Five-Year Plan. So how will the government or the strategy ensure that this strategy truly transform the agriculture sector rather than becoming a policy on paper? Now with the transformation, with accountability, roles and responsibilities being given to each and everybody, not just civil servant, but every sector, I think this has really helped because of the transformation. For us, as I said, this strategy is the backbone of our 13th Five-Year Plan, where we have translated our strategic action into this plan. This strategy, which is developed all the way towards 2034, will be translated into action, which we are looking forward for impacts, and we feel that this is something that is doable, because now the measures and activities from all the cross sectors are also being, you know, taken into consideration. Transformation in the agriculture sector will not happen just by Ministry of Agriculture. So the stakeholder engagement, private sector engagement, every sector is very important, and so we are trying to do in that line. And I feel this particular strategy will not remain in the shelf, but it will be translated into action. For generations, the people of Merak in Trashigang have relied heavily on firewood for cooking and keeping themselves warm during the harsh winters. However, since the gewog was electrified in late 2011, firewood consumption has seen a steady decline. Today, many households use electrical appliances and gas cylinders for their daily needs. According to records maintained by the Sakteng Wildlife Sanctuary Office, residents of Merak Gewog used more than 380 truckloads of firewood in 2019. However, the consumption had decreased over the last 5 years to nearly 150 last year. While a few people still prefer firewood for cooking and heating, most now rely on electric stoves, water boilers, heaters, and LPG cylinders. Earlier, we used cattle to transport firewood when there was no road access. Back then, I think we used more firewood. But after the area got electricity, we started using electric appliances for cooking and boiling water. Earlier, we heated water on bukhari, but now we use water heater and geyser. Now we use firewood only to brew alcohol and sometime for heating. Mostly we use heaters. Earlier we used more firewood, but it has declined now. These days, two Bolero pickups of firewood are enough for the whole year. As Merak switched to modern energy solutions, it can help in conserving forests and improving living standards. The mountains may still be cold, but homes are now warmer with less wood and more light. For Sonam Dargay in Trashigang, this is Singye Dema for BBS News. The two-day Thai festival, which is currently underway in the capital, has drawn enthusiastic crowds with vibrant cultural showcases, including traditional crafts, cuisine, and performances. The standout event was a dynamic Muay Thai demonstration by Thai athletes who expressed pride in sharing their national sport with Bhutanese audience. The festival aims to strengthen cultural ties between Thailand and Bhutan. Performed by Thai athletes, Muay Thai captivated the audience with powerful demonstrations of elbow and knee strikes, punches, and kicks. Known as the art of eight limbs, Muay Thai is not only a combat sport but is also praised for its physical and mental health benefits. Okay, for Muay Thai is one of the Thai culture that we have do it for a long, long time when in the past. It's kind of a martial art of Thailand that's very famous and also for the martial art and also famous for the sport. It is their first time in Bhutan and they really, you know, it's very proud and very feeling very good that didn't expect that Bhutanese gonna interest in Muay Thai. In addition to the martial arts display, the festival offered a variety of cultural experiences. A cooking demonstration attracted food lovers, featuring classic Thai dishes such as pad Thai, stir-fried Thai basil with egg tofu, herbal drinks, and traditional desserts. These were shared with the audience free of cost. Very proud to be here because she really liked Bhutan for a long time, for a while, and this is kind of first time, I think. First time. This is her first time as well to be here, and very proud to provide the Thai cultural in terms of gastronomy to Bhutanese. It's very for sure that they can strengthen our relationship between Thai and Bhutan because in terms of the gastronomy of Thailand, we do use the ingredients that we can share together between Thai and Bhutan. We can learn and share together. Traditional crafts such as fish weaving, tang sai mu cutting, and umbrella painting were also on display, offering a glimpse into Thailand's rich artisanal heritage. Visitors also enjoyed Thai massages and browsed an array of Thai products. Thai dancers also performed cultural shows. Excited because the beautiful view of the town and the nice people and also the nice weather as well. จะมีลักษณะใกล้เคียงกันครับ But for the local folk, for local performance from the four, five region in Thailand is very close to Bhutan. The festival, which has seen huge participation from Bhutanese visitors, will conclude tomorrow. For Jamyang Loday, Deki Lhazom for BBS News. And in sports, the BOB Bhutan Premier League 2025 season kicked off this evening at the Changlimithang Stadium in Thimphu. In the opening match, last season's runners-up Transport United got off to a flying start with a 3-0 win over Samtse FC. Striker Phuwa Tenzin opened the scoring early in the 5th minute. Forward Foda Fofana followed up with goals in the 37th and 55th minutes on his debut. Samtse FC pushed hard throughout the game but couldn't find the net. Tomorrow, BFF Academy will host Ugyen Academy at Changlimithang. Now a reminder of the headlines. His Majesty the King visits Gelephu and Assam on royal tour. Bhutan's agri-food strategy targets threefold increase in agricultural export by 2034. And Thai festival in Thimphu bridges cultures with martial arts, music and meals. In the weather forecast from the NCHM, mostly cloudy to cloudy weather conditions with light rain is expected over the country during the next 3 days. Thunderstorms are likely over isolated places in southern parts of the country during the same period. And that's it from the newsroom today. You can get all our stories on our website bbs.bt and our social media accounts. Take care and see you soon. Looking for style, performance, and cutting-edge technology? Welcome to Daksho MG Motors, your exclusive MG Motors for dealership. Explore the incredible MG Hector for power and space, the AI-powered MG Astor for next-level intelligence, the eco-friendly MG ZS EV, and the compact, the urban-friendly MG Comet EV. All manufactured in India and available for booking now. Our showroom is located conveniently in Chubachu, just opposite to the Jigme Losel Primary School. Please visit us today and drive home your dream MG. Daksho MG Motors, your journey starts here. The Bhutan Broadcasting Service would like to invite bids from eligible firms for the supply of chairs. Tender documents must be submitted on 13th May 2025 before 10:30 a.m. and it will be open on the same day at 11 a.m. For further clarification, please contact our procurement section at 02322600 during office hours, or you may log on to www.bbs.bt. User Guide for Educare Skill. If you have received technical assistance from the Educare Skill support team to register, follow this simple user guide to access the platform for free. One, visit our website www.educareskill.com. Two, or download the Educare Skill mobile app from the Play Store for Android devices and from the App Store for iPhone or iPad users. Three, on the homepage, click the DCDD sign in button. And four, enter your provided user ID and password. You're all set. Start mastering Dzongkha with Educare Skill and excel in your Dzongkha exams. For any technical assistance, please contact our Educare Skill support team. The Bhutan Broadcasting Service would like to invite bids from eligible firms for the construction of aluminium partition wall at Radio Building. Tender documents must be submitted on 13th May 2025 before 10:30 a.m. and it will be open on the same day at 11 a.m. For further clarification, please contact our procurement section at 02322600 during office hours, or you may log on to www.bbs.bt. The Royal Institute for Tourism and Hospitality informs that the 2025 intake for Diploma in Hospitality and Tourism Management for 50 students, 25 boys and 25 girls, opens from 21st of April to 5th May 2025. The requirement is class 12 pass with minimum 55% in English and should be the graduate of the academic year 2023 and 2024. The registration will be done online. Please visit www.rith.gov.bt and its official social media pages. All Bhutanese nationals with valid CID meeting the above entry criteria may register before the deadline. For further information, please contact the institute at 02331272 during office hours. The Bhutan Broadcasting Service is pleased to re-announce the vacancies for one Human Resource Officer on contract and one Internal Auditor or Audit Manager on regular appointment. For Senior Human Resource Officer, applicants must hold a minimum of a bachelor's degree in human resources, business administration, or a related field. Additionally, candidates should have at least 8 years of progressive experience in HR in a similar role. For Internal Auditor or Audit Manager, applicants must have a bachelor's degree in accounting, finance, or a related field. Candidates should also have a minimum of 6 years of experience in finance, accounts, internal auditing, or other related areas. Interested candidates who meet the eligibility criteria are invited to submit their applications addressed to the CEO by 30th April 2025 before 5 p.m. For further details or to view the terms of reference, please call 02322600 during office hours or visit our website at www.bbs.bt. Applicants who have already applied before are requested to reapply with updated documents. Experience the perfect blend of style and functionality with YK Enterprises' latest furniture and household items for sale. Additionally, we have other items like bed sheets, pillows, blankets, and water boilers for hoteliers. The Bhutan Broadcasting Service is pleased to announce vacancies for the post of one radio news editor, Tshangla. Interested candidates fulfilling the prescribed eligibility criteria may submit your applications along with the mandatory documents listed in TOR to the HR section within 30th of April 2025. For details, please log on to www.bbs.bt or call 322600 during office hours. The Bhutan Broadcasting Service would like to invite sealed quotations from eligible firms for the supply of office equipment and its accessories. Tender documents must be submitted within 6th of May 2025 before 10:30 a.m. and it will be opened on the same day at 11 a.m. For further clarification, please contact the procurement section at 02322600 during office hours or visit www.bbs.bt. Welcome to yet another edition of Bhutan This Week with me, Kinzang Lhaden. Our top stories this week. His Majesty the King graced the final day of the Paro Tshechu. More than 30 EV taxi owners default on loans. And Bhutan dominates Four Nations Boxing Championship with 16 medals. His Majesty the King graced the final day of the Paro Tshechu. Paro Tshechu is one of the most popular festivals in the country. After concluding a royal tour of eastern Dzongkhags, His Majesty the King visited the Paro Tshechu today. The four-day Paro Tshechu, held at Rinpung Dzong, concluded today with the unfurling of the Guru Thonde. Hundreds of devotees from across Bhutan attended the event together with tourists. Tandin Phuntsho, BBS News. The Royal Civil Service Commission has extended the contract period of general service personnel and elementary service personnel employees. Their contract period will be extended from 3 up to 5 years. However, the RCSC said they have to yet to finalize on the para-regular status. There are about 6,500 GSP and ESP employees. According to the RCSC, the GSP and ESP's contract extensions may now be granted up to 5 years at a time with the mutual consent of both the agency and the employee. With the 5-year contract term, the employees can now avail themselves of loans of up to 500,000 ngultrum from banks. Officials from RCSC said they extended the ESP and GSP's contract period following a thorough review upon receiving extension request. According to the RCSC, in July last year, they amended two sections of Bhutan Civil Service Rules and Regulations 2023 related to contract extensions and remunerations and benefits. The GSP and ESP employees said that the extension and its finance accessibility would benefit them. Since we were on a 2-year contract, we could not avail ourselves of a loan. But now that it has been extended to 5 years, we are eligible for a larger loan amount which we can use to renovate our house and take care of other needs. I am really happy about the contract extension. Earlier, I used to feel stressed as the 2-year term came to an end and had to keep renewing it. 5 years feels like a good period to work. If we get a loan, we can start a business and do things we want. Previously, without financial assistance, it was hard on us. The loan will benefit us. Officials from RCSC said that the contract extension for teachers is also under review. During the election period, the current government pledged to change the nature of the employment from contract to para-regular positions. They also promised that all contract employees who are regularized as para-regular employees will have benefits same as other civil servants, such as home ownership and salary raise, allowances and professional development, among others. This is Sonam Yuden for BBS News. An initiative designed to promote sustainability is ironically placing unsustainable pressure on banks. Bank of Bhutan alone has non-performing loans amounting to over 41 million ngultrum from more than 30 EV taxi owners. The bank has already seized five taxis as part of its loan recovery measures. As of March this year, some 32 EV taxi owners have failed to repay their loans to Bank of Bhutan. The bank has already seized five, and another 34 taxis are at risk. The bank has 246 clients under the Bhutan Sustainable Low Emission Urban Transport Systems project, making it the largest holder of EV taxi clients in the country. The bank give clients up to a 90-day period to repay their loans, and if it remains unpaid, the banks, along with the Bhutan Taxi Association, seize and reallocate the vehicles. The bank says several issues are causing NPL. Some EV taxi owners sell their vehicles without informing the bank or transferring the loan, making recovery difficult. Long repair times and limited support from stakeholders further worsen the situation. Two EV taxi owners with Bhutan National Bank have also failed to repay their loans. However, BBS could not confirm from the bank. EV taxi owners say they are struggling to pay the loans. They say lack of reliable maintenance and repair services, limited charging stations, and increasing number of taxis make it hard for them to earn. We spent more time charging than actually working, I was already struggling to repay the loan when the car's gearbox failed. If there's an accident, insurance covers it, but if not, I'm on my own. The gearbox cost around 200,000 ngultrum and it's not readily available. It takes at least 3 months to arrive. ཟླཝ་ཉུང་ཤོས་ཟླཝ་གསུམ་འགོར་མས་ལགས། ཉིནམ་གཅིག་ཉིནམ་གཅིག་ང་ཊེག་སི་མ་མ་འོང་། These days, so many drivers have obtained PD licenses and are now driving taxis, which is why the number of taxis keeps increasing. For example, I had to make three rounds just to get a single passenger from Pabesa to town, and in the end, I only dropped off that one person. ལཱ་འདི་གུ་ཐོ་ཕོག་མས་པ་ལགས། རྫོང་ཁག་ཁ་ལུ་སྦེ་འགྱོ་སྦེ་འབདཝ་ད་ལམ་དང་ While Thimphu has enough charging stations, it gets challenging when we have to travel longer distances. Passengers often mention how comfortable the car is, but they also ask if there's enough charge just to make sure they won't be left waiting during the journey. That's why it's so important to install as many charging stations as possible. ཁོང་འགྱོ་ནི་ཟེར་ཨ་ནི་བཟུམ་སྦེ་སླབ་སྦེ་ཨ་ནི་སྦེ་འདུག། They say the government should train local mechanics to repair electric vehicles. They also want spare parts at affordable rates and more public charging stations nationwide. EV dealers say owners often avoid authorized service centers, which leads to damages not covered by warranty. They said spare parts for routine maintenance are available, but major repairs may require ordering components that can take up to 3 months. To improve after-sales support, dealers said they have technicians trained in countries like Thailand and China. The Department of Surface Transport, which now oversees the project, says the EV suppliers are obligated to provide post-sale maintenance within a set period. If they fail to do so, they must repay the loan on the vehicle. The department plans to review loan performances and investigate what led to the growing number of non-performing loans. Samten Dolkar, BBS News. The Department of Geology and Mines is proposing lower royalties on processed mineral exports. The move aims to boost value addition in the mining sector and support economic growth. The proposal is under review and could be tabled in Parliament this summer. Right now, dolomite carries a flat royalty rate of 6.5% whether it's raw, crushed, or powdered. But that could soon change. If a new proposal goes through, the royalties on raw dolomite will go up to 7%, while value-added forms like calcined, sintered, or fused dolomite will see a drop to 4.5%. It's part of a broader push to encourage more processing within the country and add value to mineral exports. The value addition would actually mean a product. 1 metric ton of that product would actually fetch much more in terms of revenue, let's say four times to five times. So our royalty is basically percentage of that revenue generation. So the absolute figure of royalty accumulation will not go down. That's number one. And number two, overall economic benefit by way of employment, by way of bringing in technology, would actually have a larger implication for the economy. The Association of Bhutanese Industries says the proposed changes are long overdue, but boulder exporters are pushing back. They argue that there's no need to increase the royalty on boulders. The new structure suggests raising the royalty on raw boulders from 2% to 3%. However, exporters point out that there's actually a higher demand for raw boulders compared to processed ones. We have to market the product according to the demand. So, and I told you that, you know, Bangladesh, both the land port in the Burimari and Banglabandha, they have installed a series of, you know, small crushing machine because of the rate. Maybe I think, you know, they must be finding cheaper to buy boulder, and then they have already set up a plant. They have already invested. It's also been noted in the erstwhile economic development policies and the mineral development policies that value-added minerals will be levied low royalties. Unfortunately, for whatever reasons, this could not materialize. The department has done their presentation today, but it is still just a first step. I think the parliament controls the taxes and levies authority of the government, And that is still a significant milestone to pass. The royalty rates for export of minerals was last revised in 2016. The State Mining Corporation, a major player in the sector, also acknowledged the positive intent behind the revision, but emphasized that royalty alone is just one part of a much bigger picture. Samten Dolkar, BBS News. The Asian Development Bank projected that the country's economy will grow at 8.5% this year. However, in its outlook report, the ADB says the country needs to strengthen its financial sector to achieve this growth. According to the report, currently the country's financial system lacks depth and inclusivity. Limited access to credit, especially for small businesses and rural communities, is holding back broader participation in the economy. The ADB report suggests that right now a lot of potential is being left on the table, especially for small businesses and rural communities. The report highlights risks like concentrated lending and uneven digital banking, which could threaten long-term stability. The ADB says most bank lending is still concentrated in just a few sectors like tourism and housing, areas vulnerable to demand shifts. Meanwhile, credit to other parts of the economy has been slow, with many entrepreneurs highlighting banks' hesitance to support new or unfamiliar ventures. Non-performing loans, or NPLs, have fallen slightly from 11.1% in mid-2022 to 9.5% in mid-2023. However, the report notes that many of these loans remain under deferment, a result of the economic hit Bhutan took during the COVID-19 pandemic. So the report suggests that drop in non-performing loans may not accurately reflect a genuine economic recovery. The report talks about how while Bhutan is making progress in digital banking, it's not reaching everyone equally. According to the Living Standards Survey report, in urban areas, over 75% of people use mobile banking. However, in rural areas, it's less than half that. The gap in ATM access is just as wide. Moreover, ADB's report highlights Bhutan's dependence on hydropower exports and public sector spending as further vulnerabilities. A stronger financial system would give the government more tools to respond to economic shocks, such as inflation or natural disasters. This comes as Bhutan seeks to diversify its economy beyond hydropower and agriculture. The growth is real, but so are the gaps. To support inclusive and sustained growth, the report recommends broadening access to credit, building a robust financial infrastructure, embracing advanced digital financing tools, and diversifying financial ecosystem. With camera person Phub Tashi, Karma Samten Wangda, BBS News. A two-week neurosurgery camp is currently underway at the National Referral Hospital. Three doctors from Siriraj Hospital in Thailand, along with a Bhutanese medical team, will perform 21 major surgeries that would otherwise require referrals abroad. The camp aims to reduce overseas referrals and foster skill exchange between Thai and Bhutanese doctors. The collaboration focuses on surgeries related to skull base and epilepsy, among others, which require cutting-edge skill and careful navigation around the brain stem and nerves. The surgeries, which last over 4 to 5 hours, are considered complex surgeries with the risk of paralysis or death. At the same time, the team is also handling emergency cases related to brain and nerves at the National Referral Hospital. According to Doctor Sonam Jamtsho, who is facilitating the surgery, a single surgery carried out at the camp would cost about 700 to 800,000 ngultrum if referred abroad. When you're talking of 10 to 12, 10 to 20 patients, it's a huge amount. So, and that is one reason I want to save the revenue in the country. At the same time, be able to do the complex cases together in collaboration with the institute where I passed out. ที่ได้เดินทางมาผ่าตัดที่นี่ก็ได้เห็นอะไรหลายๆ อย่าง Experience is quite different from Thailand. The setup of operation theatre is different and there is limited resource, which makes it challenging. However, we make up for it with teamwork. We get to experience how to work with complex surgery with limited resources. ผ่าตัดก็เป็นประสบการณ์ที่น่าจดจำ The camp, which began last week, aims to prepare the Bhutanese medical team to handle such challenges independently. Singye Dema, BBS News. The Labour and Employment Act 2007 which has been in place for more than two decades, mandate employers to compensate their employees for any workplace-related accidents. However, despite clear legal provisions, many employers remain unaware of the legal consequences of non-compliance. The Department of Labour received seven compensation-related complaints from employees last year. Workers' compensation refers to a system where employers are legally obligated to provide benefits to employees who suffer injuries or illnesses arising from their work. According to Regulation on Occupational Health and Safety Welfare 2022, compensation includes medical expenses and compensation if the injury leads to permanent disability or death. གཡོག་སྤྲོད་མི་འདི་གིས་ཏེ་ལཱ་གི་ས་ཁོངས་འདི། If an accident occurs due to an unsafe working environment, compensation is mandatory. Although the Labour and Employment Act 2007 has been in place for nearly two decades, many people still remain unaware of their rights. ཨིན་རུང་ང་བཅས་ར་གི་མི་སེར་ཚུ་གིས་ཧ་གོ་བར་ལཱ་ཁག་འདུག་ཟེར། He added that employers must take responsibility to compensate employees for the loss of earning capacity resulting from workplace injuries or death. The senior labour officer also said that not all workplace accidents are entitled for compensation. The compensation is provided after the eligibility is assessed by labour officers. ཏེ་ལཱ་འབད་བའི་སྐབས་སུ་མཐུན་རྐྱེན་ཤི་རྐྱེན་བྱུང་འགྱོ། In a workplace, injuries or accidents can affect an employee's ability to earn a livelihood. If the injured or deceased employee is the primary breadwinner of the family, the employer should take this into account and provide appropriate compensation. གཟུགས་ལུ་མཐུན་རྐྱེན་བྱུངམ་སྨོ་ཤིག་ལགས། སོ་ཨ་ནི་འབདཝ་ད་ལུ་དཔེ་འབད་བ་ཅིན་ལགཔ་ཅིག་བཏོག་འགྱོ་བ། According to the Labour and Employment Act and the Regulation on Occupational Health and Safety Welfare 2022, employers or insurance companies are punishable if they do not report workplace accidents within 24 hours. The penalty for not reporting can range from 90 times the daily national minimum wage for the first offence to 360 times the daily national minimum wage for repeated offences. According to the Labour and Employment Act 2007, failure to compensate is considered an offence of fourth degree felony. The issue resurfaced during the construction safety supervisors training conducted by the Institute of Technology and Professional Learning. Officials also believe that numerous cases go unreported due to workers' lack of awareness about their legal rights and entitlements. The Department of Labour recorded 22 workplace-related accidents last year, of which 17 were injury-related cases and five death cases. The training focused on raising awareness about employees' legal rights to workplace compensation. Participants from the construction sectors, hotel industry, and telecommunications attended the training. As part of the National Occupational Health and Safety Strategy, the department, in collaboration with private training institutes, plans to raise awareness starting at the Gewog and Chiwog levels. For Sangay Chezom and Kinley Bidha, Deki Lhazom for BBS News. The Four Nations Boxing Championship 2025 wrapped up in Thimphu recently, with Bhutan delivering a stellar performance, winning seven gold medals. Over the three action-packed days, boxers from Bhutan, Nepal, India, and Bangladesh went head-to-head for glory. Bhutan dominated the final day of the championship, securing 16 medals, the highest among the participating nations. 39 boxers competed in the tournament, of which 16 were Bhutanese. 22-year-old Migmar Dorji from Dagana opened Bhutan's gold medal tally. Fighting from the red corner in the 48 kilogram minimum weight category, he edged out Nepal by split decision. I am really happy to have won the match. At first, I wasn't very confident when I stepped into the ring. But as the fight went on, I gained experience and gained courage to keep pushing forward. In the 57 kilogram featherweight final, 23-year-old Tashi Yoezer from Lhuentse, wearing blue, overpowered Nepal's Upreti Prabal. He won by unanimous decision, claiming another gold for Bhutan. The final match went well and I am proud to have won. I truly thank the Bhutanese people for their support. It made a big difference. Moving forward, I am determined to keep winning gold and bring pride to our country. Kinley, 20, from Trongsa, impressed fans in the 60 kilogram lightweight final. Wearing red, he delivered a dominant performance against India's Sawan Subba and won by unanimous decision. རྒྱལ་ཁབ་གཞན་མི་དང་གཅིག་ཁར་རྩེད་ད། Competing against international opponents has given me valuable experience. From now on, I will continue to train hard and strive to bring pride to the country. ཡར་སྦེ་ར་རྐྱབ་ནི་ཞུ་ནི་ལགས། ཏེ་ཊེ་ནིང་འབད་རུང་རྩ་འགེངས་སྦེ་རྐྱབ་ནི་ཞུ་ནི་ལགས། Similarly, 25-year-old Tandi Wangchuk from Punakha, competing in the 63.5 kilogram light welterweight final, clinched Bhutan's fourth gold medal after a nail-biting split decision win over India. I am glad to have won my first match. I will continue to train hard and give my best in the future competitions as well. Four other Bhutanese men, Karma Phuntsho, Karma Wangchuk, Kinzang Tenzin and Dorji Wangdi, secured bronze medals in various weight divisions. In the women's category, Bhutanese women clinched three gold and five silver medals. 25-year-old Kinga Wangmo from Trashiyangtse delivered a strong performance in the 57 kilogram featherweight bout, beating her Indian opponent by unanimous decision. Skills development, skills development. To develop our skills, we need to travel abroad and take part in international tournaments and join training camps. It would benefit us greatly. This is my first time participating in this championship and I achieved a good result. Now I have gained the confidence to compete in more international tournaments. In the 63 kilogram light welterweight final, it was an all Bhutan matchup. Sangay Choden from Bumthang in red triumphed over Sonam Choden in blue, winning by unanimous decision. Presenting Sangay Choden from Bhutan. When a tournament is hosted in our home country, we feel excited to compete. I have gained a lot of valuable experience and I am looking forward to performing well in future tournaments. Kinley Yangden, 22, from Wangdue Phodrang, wrapped up the women's gold medal victories. She outboxed her Indian opponent in the 70 kilogram light middleweight division, securing gold with unanimous decision. This is my first time competing in an international tournament and I have already gained a lot of experience. I will continue to train hard and aim to compete in more tournaments in the future. Meanwhile, Chimi Wangmo, Zigdel Zangmo, Norbu Dema, Tashi Lhamo and Sonam Choden claimed silver medals for Bhutan. Bhutan Boxing Federation's head coach applauded the athletes for their spirit and performance. The children performed beyond my expectations. This achievement was possible thanks to the strong support from the Royal Bhutan Army and the Bhutan Olympic Committee, and I'd like to sincerely thank them. Bhutan dominated the medal table with seven gold, five silver and four bronze. Nepal followed with three gold, four silver and two bronze medals. India came third with two gold, four silver and two bronze. Bangladesh rounded out the medal table with one gold and three bronze. All medalists received trophies and certificates during the closing ceremony yesterday. For Karma Wangdi, this is Kinzang Lhaden, BBS News. A team from Bhutan, Ecopet, secured the third place at the South Asian Please Hack Youth Hackathon held in Sri Lanka. Their idea, a gamified smartphone app, aims to reduce household waste by educating consumers through interactive and engaging content. Ecopet will receive seed funding to further develop their app and present it to potential investors. The hackathon brought together nearly 100 teams from eight South Asian countries. It is part of the Please Project, South Asia's largest initiative to combat marine plastic pollution and promote sustainable plastic use. That's all for this week. Thank you for joining us. Until next time, this is Kinzang Lhaden signing off. ཨེ་ཌུ་ཀེར་སི་ཀིལ་འདི་འབྲུག་རྒྱལ་ཁབ་ནང་ཡོངས་འབྲེལ་གྱི་ཐོག་ལས་རྫོང་ཁ་ལྷབ་སྦྱང་འབད་སའི་རིམ་ལུགས་འགོ་དང་པ་ཅིག་ཨིན། སྲོལ་རྒྱུན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་རྒྱབ་སྐྱོར་གྱི་ཐོག་ལས་ནང་དོན་ཚུ་རིན་མེད་སྟོང་པ་སྦེ་ཕུལ་ནི་འདི་གིས་སློབ་ཕྲུག་ཨ་ལུ་ཚུ་ལུ་ཕན་ཐོགས་སྦོམ་སྦེ་ར་བྱུང་སྟེ་ཡོདཔ་ཨིན། འདི་ཡང་སློབ་རིམ་དྲུག་པའི་སློབ་ཕྲུག་ཀུན་ལྡན་ཤེས་རབ་དབང་མོ་གིས་ན་ཧིང་གཞུང་གི་ཆོས་རྒྱུགས་ཀྱི་སྐབས་ལུ་རྫོང་ཁའི་ཆོས་ཚན་ནང་ཨང་དང་པ་ཐོན་ཏེ་ཡོདཔ་ཨིན། ཏེ་ང་རའི་བུམོ་འདི་སློབ་རིམ་དྲུག་པ་ན་ཧིང་2024གི་ནང་རྫོང་ཁ་གི་ནང་ནེ་ཤ་ནཱལ་ལེ་བཱལ་ནང་ལུ་ཊོ་པར་ཐོབ་ཅི་ལགས། དེ་འདི་ང་བཅས་ཀྱི་ཕམ་སྦེ་གནམ་མེད་ས་མེད་ཡིད་ཆེས་ངེས་ར་ངེས་ཟེར་ཞུ་ནི་ལགས། དང་པ་མོ་ར་གི་སློབ་གྲྭ་ཨིན་པས། གཉིས་པ་མོ་ར་གི་རྫོང་ཁ་གི་སློབ་དཔོན་ཨིན་པས། དེ་གི་ཤུལ་ལས་ར་ང་བཅས་ཨེ་ཌུ་ཀེར་སི་ཀིལ་གྱིས་སྦེ་གནམ་མེད་ས་མེད་རྒྱབ་སྐྱོར་འབད་ཡི་ཟེར་ཞུ་ནི། ད་རེས་ནངས་པ་ཨ་ལུ་འདི་ཚུ་གིས་ལྷབ་ཐངས་དང་ཧ་གོ་ཐངས་གོ་བ་ལེན་ཐངས་འདི་ཚུ་འདྲ་ར་མི་འདྲ་ཡོདཔ་ལགས། དེ་ལས་ཨ་ལུ་འདི་ཚུ་གིས་ཞབས་ཁྲ་གི་ཐོག་ལས་མཐོང་སྣང་འདི་ཚུ་འབད་རུང་ཨ་ལུ་གི་དགའ་མི་གི་པར་དང་ཨ་ནི་འདི་ཚུ་གི་ཐོག་ལས་སྦེ་བསྟན་པ་ཅིན་ཨ་ལུ་འདི་ཚུ་གིས་སྦྱང་བ་འབད་ནི་ལུ་ཡང་འཇམ་པས། དེ་གི་ནང་དེ་ནི་ལུ་སེམས་ཁར་བཞག་ནི་ལུ་ཡང་གནམ་མེད་ས་མེད་ཕན་ཐོགས་པས་པ་ལགས། ཨ་ནི་བཟུམ་གྱིས་སྦེ་ངེའི་བུམོ་འདི་ལུ་ཡང་ཕན་ཐོགས་ནི་མས་ཟེར་མནོ་སྦེ་ངེའི་ཕབ་ལེན་འབད་སྦེ་ང་རའི་བུམོ་འདི་ལུ་སབ་སི་ཀརའིབ་འབད་ཅི་ལགས། ང་རའི་འབད་བ་ཅིན་འདི་རྫོང་ཁ་ལེགས་ཤོམ་སྦེ་དེ་ཧེ་མ་དེ་སྦེ་ད་སློབ་གྲྭ་ནང་རྐྱངམ་ཅིག་ལྷབ་ནི་དེ་ཡང་ཨེམ་ཅིག་ཧ་མ་གོ། དེ་ལས་ད་ལྟོ་འབད་ནི་ཨེ་ཌུ་ཀེར་སི་ཀིལ་ལས་ཧ་ལམ་ཅིག་ང་ལུ་ཕན་ཐོགས་ཡི། ག་ཅི་སྦེ་ཟེར་བ་ཅིན་སྔོན་མ་གི་ཆོས་རྒྱུགས་ཀྱི་དྲི་བའི་ལན་འདི་ཚུ་འདུག་པ། དེ་ལས་སྲུང་འདི་ཚུ་འདུག། དྲི་བའི་ལན་འདུག། ཡི་གུའི་སྦྱོར་བ་འདི་ཚུ་ག་ར་སོལབ་འབད་འབད་ནི་དེ་གིས་ང་ལུ་གནམ་མེད་ས་མེད་ཕན་ཐོགས་ཡི་ཟེར་ཞུ་ནི། སྔོན་མ་ང་བཅས་ཨ་ནི་ཨེ་ཌུ་ཀེར་སི་ཀིལ་གྱི་ཨེཔ་འདི་མེད་པའི་དུས་ཚོད་ནང་འབད་བ་ཅིན་ང་བཅས་ཨ་ལུ་ཚུ་ལུ་དོགས་པ་ཡོད་དེ་འབད་རུང་ང་བཅས་ཕམ་གྱིས་དུས་ཚོད་བཏོན་མི་ཚུགས་པས། གཅིག་འདི་རང་སོ་ར་གི་ལཱ་འབད་དགོ་པས། དེ་ལས་ཨ་ལུ་ཆུང་ཀུ་བལྟ་དགོ་པས། དེ་ལས་གཅིག་འདི་ང་བཅས་དུས་ཚོད་བཏོན་ཚུགསཔ་འདི་འབད་རུང་ང་བཅས་ར་གིས་གནམ་མེད་ས་མེད་མི་ཤེས་པས་པ། ག་ཅི་སྦེ་ཟེར་བ་ཅིན་དེ་སྒང་ང་བཅས་ཀྱིས་ལྷབ་མི་དང་ད་ལྟོ་ཨ་ལུ་གིས་ལྷབ་མི་འདི་འདྲ་ར་མི་འདྲ་ཡོད་པ་ལགས། སྤྱིར་བཏང་རྒྱལ་ཁབ་ཀྱི་ནང་ལུ་དཔྱད་དེ་བལྟཝ་འདྲཝ་ཅིག་འབད་བ་ཅིན་ཁྲོམ་སྡེ་གི་ནང་ལུ་རྫོང་ཁ་འདི་ཨ་ཙི་ཅིག་ལཱ་ཁག་སུ་ར་ཨིན་པས་ཟེར། ཏེ་ལཱ་ཁག་བཏང་དགོ་མི་འདི་ག་ཅི་ལས་བརྟེན་སྨོ་ཟེར་བ་ཅིན་ཏེ་རྒྱལ་ཁབ་ཡར་རྒྱས་འགྱོ། མཐུན་རྐྱེན་འདི་ཚུ་ག་ར་ཨིང་སྐད་ཀྱི་ཐོག་ཁ་ལས་སྦེ་ཐ་ན་ད་ང་བཅས་ཀྱི་བརྒྱུད་འཕྲིན་ཅིག་ལས་དཀྲོགས་ཏེ་གིས་སྦེ་དེ་སྦེ་ཞུ་རུང་དེ་ནང་ལུ་བརྒྱུད་འཕྲིན་དཀྲོག་ནི་གི་ཏེ་ཁ་སྐད་འདི་དང་ཏེ་ཡི་གུ་འདི་ར་ཨིང་སྐད་ནང་འབདཝ་ལས་བརྟེན་ཏེ་སྦེ་ཏེ་ཨིང་སྐད་འདི་རང་བཞིན་གྱིས་ཤེས་འགྱོཝ་མས་པ་ལགས། ཏེ་ད་རྫོང་ཁ་འདི་མ་པ་ལས་མ་ཤེསཔ་ཨིན་ན་རྫོང་ཁ་འདི་ཏེ་ཚ་ཁ་མ་ཚུདཔ་ཨིན་ན་ཟེར་བ་ཅིན་ཚ་ཁ་མ་ཚུདཔ་འདི་མེན་པས་ལགས། དེ་འབདཝ་ད་ང་བཅས་ལག་ལེན་འཐབ་ནི་ར་ཉུང་སོང་ནི་འདི་གིས་དེ་ལས་དུས་ཀྱི་མཐུན་རྐྱེན་ཚུ་ར་ཨ་ཙི་ཉུང་སོངམ་ལས་བརྟེན་ཏེ་གིས་སྦེ་ཏེ་ཨ་ཙི་ཅིག་རྫོང་ཁ་འདི་ཨ་ཙི་མར་ཞན་སོངམ་མེན་ན་ཟེར། དེ་ལས་ང་གིས་འབད་བ་ཅིན་ཆ་རོགས་བཟའ་ཚང་གཞན་མི་འདི་ཚུ་དེ་ལས་ང་ར་གི་སྤུན་ཆ་འདི་ཚུ་ཡང་ཨེ་ཌུ་ཀེར་སི་ཀིལ་འདི་ལག་ལེན་འཐབ་ཟེར་སླབ་ནི། ག་ཅི་སྦེ་ཟེར་བ་ཅིན་ང་གི་རྫོང་ཁ་ཡང་གནམ་མེད་ས་མེད་ཡར་རྒྱས་འགྱོ་ཡི། དེ་ལས་ཁོང་ལུ་ཡང་ཕན་ཐོགས་ནི་བཟུམ་ཅིག་འདུག། ང་བཅས་ཨའི་བེསཊ་དང་ཨེ་ཌུ་ཀེར་སི་ཀིལ་གྱིས་ཀུན་ལྡན་དང་མོ་རའི་ཕམ་དེ་ལས་སློབ་གྲྭའི་སློབ་དཔོན་ཚུ་ལུ་རྫོང་ཁ་དང་འབྲེལ་བའི་ལྷབ་སྦྱང་དང་རྫོང་ཁ་སློབ་སྟོན་འབད་ནིའི་དོན་ལུ་གནམ་མེད་ས་མེད་ཕན་ཐོགས་སྦོམ་ར་བྱུང་སྟེ་འདུག། དེ་འབདཝ་ལས་ང་བཅས་ཀྱིས་རྫོང་ཁ་ཤེས་ཡོན་སྦྱང་ཐངས་འདི་ཧེ་མ་བ་དྲགཔ་སྦེ་ལེགས་བསྒྱུར་འབད་དེ་མ་འོངས་འབྲུག་པའི་ན་གཞོན་ཚུ་ལྕོགས་གྲུབ་ཅན་བཟོ་སྟེ་གཞུང་ལུ་ཞབས་ཏོག་ཞུཝ་ཨིན། Welcome to Druk Vote. Druk Vote is your ultimate platform to support your favorite participants in an ongoing show. With just a few simple steps, you can cast your vote and make a difference. How to vote using RMA Gateway. Let's start with the standard voting process. First, select your favorite participant from the list. Once selected, enter the number of votes you wish to cast. Choose RMA Gateway as your payment method and proceed. Next, confirm your vote and follow the steps provided by RMA. This includes entering your bank details and verifying the payment through OTP. The process is designed to be fast, secure, and hassle-free, ensuring that your vote is counted smoothly. Do you want to vote multiple times without repeating the payment process? Here's how. First, sign in to Druk Vote. There's no need for lengthy registrations. We have integrated Google Sign-In so you can get started instantly with just one click. Once you sign in, you will see your balance. However, until you recharge, you cannot vote for your desired participant using Druk Vote coins just yet. To recharge your Druk Vote coins, tap on the coin icon in the top right corner and select your desired amount. Complete the recharge using RMA Gateway, just like before, and your balance will be uploaded. Complete the recharge using RMA Gateway, just like before, and your balance will be updated. Now you can cast multiple votes effortlessly with a single transaction, giving you full control over your voting power. Thank you for using Druk Vote. Let's get started and make every vote count. The takin is the national animal of Bhutan. Takins graze in subalpine forest and meadows of Bhutan, which is 3,700 meters above sea level. Takins continue to befuddle taxonomists, which cannot quite relate it to another animal. Its plump and bovine-like body is covered with dense long yellow and brownish hair. Taxonomists have now put into a class by itself. It is called Budorcas taxicolor. In the 15th century, Saint Drukpa Kinley, the divine madman, displayed his magical powers. The saint demanded to be served with a whole cow and a goat for lunch. He devoured these with relish. He took the goat's head and stuck it onto the bones of the cow and snapped his fingers. A strange beast arose and ran up to the meadows to graze. This animal came to be known as Dong Gyemtsi and was later selected as the national animal of Bhutan based on its uniqueness and its strong association with the religious history and myth. The takin is classified as vulnerable in Bhutan and can live up to 12 to 15 years. Kuzuzangpo and a very warm welcome to the English News Bulletin on BBS with me, Kipchu. First, the headlines. His Majesty the King visits Gelephu and Assam on royal tour. Bhutan's agri-food strategy targets a threefold increase in agricultural export by 2034. We take an in-depth look at this strategy. And Thai festival in Thimphu bridges cultures with martial arts, music and meals. His Majesty the King visited Gelephu yesterday to meet with the people and reaffirm the shared vision for the region's future. In light of the upcoming Gelephu International Airport, His Majesty reassured the community that while change is inevitable, the interests of the people will always come first. His Majesty emphasized that no one will be left behind and that all decisions will be guided by fairness, with continued support and kidu to ensure the well-being of every family. While in Gelephu, His Majesty granted an audience to officials of Sarpang and Zhemgang districts. His Majesty also visited the under-construction International Multimodal Logistics Park in Jogighopa, Assam. Accompanied by Assam Minister Jayanta Malla Baruah, His Majesty toured the site and the nearby inland water transport. This evening, His Majesty visited the pedestrian terminal being built in Gelephu. This is Kipchu for BBS News. Now, the Bhutan Standards Bureau, BSB, has flagged defective fuel dispensers and inaccurately calibrated digital weighing machines during its ongoing verification of weights and measures in four districts. The inspection, which began earlier this month, covers Dagana, Tsirang, Sarpang and Zhemgang. Officials said while most of the mechanical weighing machines were found to be accurate and reliable, many digital weighing machines were not correctly calibrated at the manufacturing stage, leading to losses for both vendors and consumers. They added that around more than 60 weighing machines have been rectified and certified as fit for commercial use with approved stickers in Dagana, Sarpang and Tsirang. Counter balance དང་ spring balance. We did not come across default or counterbalance, spring balance and beam balance, but we observed that in many cases, the digital weighing machines were not correctly calibrated when brought in from the manufacturers. This has led to discrepancies, resulting in losses for as high as half a kilogram for both shopkeepers and customers in some cases. གི་ཕོག་སྟེ་སྡོད་ནུག་ལགས། ཏེ་ལ་ལུ་འདི་གིས་ཀས་ཊ་མར་ལུ་གི་ཕོག་སྟེ་སྡོད་ནུག། ཨ་ནི་ཚུ་ཡང་། BSB officials said that they have also come across fuel station in Dagana using defective weighing machine which has been labelled. Similarly, a diesel outlet in Sarpang fuel station has been flagged and marked as unfit for use. Official cautioned public to stay informed and rely on the stickers and markings when choosing where to shop or fuel. དཱ་ག་ན་རྫོང་ཁག་གི་ཨ་ནཱ་རོགས་མེ་ཤིན་མེདཔ་ཐལ་སྦེ་ཏེ་ལཱ་མ་འབད་བར། In Dagana fuel station, one machine was found to be defective and has been clearly marked because consumers have to know this. Similarly, in Sarpang, diesel from a particular outlet has not met our standard, so we have pasted the not fit for commercial use label on it. This way, consumers are aware and can decide whether or not they want to refuel their vehicles there. བླུག་ནི་ན་མ་ཨ་ནི་གི་འདི་མི་བླུག་ནི་གི་འདི་ཨ་ནཱ་ལས་ཀྱི་མཁྱེན་ཚུགས་ཟེར་ཞུ་ནི། This initiative is to ensure that the buyers get what they pay for and sellers are protected from faulty machines such as weighing balances and fuel dispensers. For Karma Wangdi in Gelephu, Deki Lhazom for BBS News. The Agriculture Ministry's recently launched Agri-Food Sector Strategy 2034 aims to triple the agricultural export value to 9 billion ngultrum by 2034. It also targets to raise the sector's GDP contribution to 100 billion ngultrum, currently contributing over 14% to GDP and engaging around 44% of Bhutan's workforce. This sector is seen as pivotal to the country's future prosperity. The strategy focuses on modernizing farming systems, increasing production, enhancing resilience against climate change. It also aims to engage the private sector and youth. To know more on the strategy, our reporter Deki Lhazom talked to Karma Tshering, the Chief of Planning and Policy Division with the Agriculture Ministry. So what makes the Agri-Food Sector Strategy 2034 different from the previous initiative, or what is the core vision of the strategy, and how does this align with Bhutan's vision of becoming a developed economy by 2034? This strategy which we have developed is fully aligning to our vision of becoming a developed nation by 2034. We have developed a very transformative and bold strategy that I must say. It is a bold because we are trying to transform and trying to meet the target of the ministry. By 2029, we want to achieve 50 billion GDP contribution to our economy. Currently, the agriculture system has been mostly in the subsistence system, but this strategy has laid a foundation for us to plan in a way that it becomes more inclusive, more transformative by engaging all the sectors. We are looking at transforming the agriculture system from the subsistence farming to the commercial farming system. So from that perspective, this is a whole new concept of the ministry. And the another very important aspects of this particular strategy is the private sector engagement, youth engagement, and also investment in the agriculture sector from the FDI as well as private sector. So these are some of the components which is very much unique as of now comparing to previous plans and everything. Because of this strategy, our whole 13th Five-Year Plan is being aligned from this strategy. Given the growing impact of climate change in our country, how is the strategy ensuring long-term resilience and sustainability in the agri-food sector? For Bhutan, climate change is also a single threat that can impede our transformation initiative, and it can change the course of our future development also. Agriculture sector is one of the most vulnerable sector to the climate change. Our strategy has a whole importance given from that climate change of how we can safeguard, protect our food system from the climate change. Some of the key initiatives which we have reflected in the strategy is trying to become more technology, green technology, climate resilient technologies that will be, you know, encouraged, promoted and also supported by the government at every level, at the community level, at the cooperative levels, at the farmers group level, for implementation of this commercial farming system. So we are trying to prepare, and also the climate resilience and mitigation measures are highly given importance, and it is this action that is also being translated into our 13th Five-Year Plan. So how will the government or the strategy ensure that this strategy truly transform the agriculture sector rather than becoming a policy on paper? Now with the transformation, with accountability, roles and responsibilities being given to each and everybody, not just civil servant, but every sector, I think this has really helped because of the transformation. For us, as I said, this strategy is the backbone of our 13th Five-Year Plan, where we have translated our strategic action into this plan. This strategy, which is developed all the way towards 2034, will be translated into action, which we are looking forward for impacts, and we feel that this is something that is doable because now the measures and activities from all the cross sectors are also being, you know, taken into consideration. Transformation in the agriculture sector will not happen just by Ministry of Agriculture. So the stakeholder engagement, private sector engagement, every sector is very important, and so we are trying to do in that line, and I feel this particular strategy will not remain in the shelf, but it will be translated into action. For generations, the people of Merak in Trashigang have relied heavily on firewood for cooking and keeping themselves warm during the harsh winters. However, since the gewog was electrified in late 2011, firewood consumption has seen a steady decline. Today, many households use electrical appliances and gas cylinders for their daily needs. According to records maintained by the Sakteng Wildlife Sanctuary Office, residents of Merak Gewog used more than 380 truckloads of firewood in 2019. However, the consumption had decreased over the last 5 years to nearly 150 last year. While a few people still prefer firewood for cooking and heating, most now rely on electric stoves, water boilers, heaters, and LPG cylinders. Earlier, we used cattle to transport firewood when there was no road access. Back then, I think we used more firewood. But after the area got electricity, we started using electric appliances for cooking and boiling water. Earlier, we heated water on Bukhari, but now we use water heater and geyser. Now we use firewood only to brew alcohol and sometime for heating. Mostly we use heaters. Earlier we used more firewood, but it has declined now. These days, two Bolero pickups of firewood are enough for the whole year. As Merak switched to modern energy solutions, it can help in conserving forests and improving living standards. The mountains may still be cold, but homes are now warmer with less wood and more light. For Sonam Dargay in Trashigang, this is Sangay Dema for BBS News. The two-day Thai festival, which is currently underway in the capital, has drawn enthusiastic crowds with vibrant cultural showcases, including traditional crafts, cuisine, and performances. The standout event was a dynamic Muay Thai demonstration by Thai athletes who expressed pride in sharing their national sport with the Bhutanese audience. The festival aims to strengthen cultural ties between Thailand and Bhutan. Performed by Thai athletes, Muay Thai captivated the audience with powerful demonstrations of elbow and knee strikes, punches, and kicks. Known as the art of eight limbs, Muay Thai is not only a combat sport but is also praised for its physical and mental health benefits. Okay, for Muay Thai is one of the Thai culture that we have do it for a long, long time. When in the past, it's kind of a martial art of Thailand that's very famous, and also for the martial art and also famous for the sport. It is their first time in Bhutan, and they really, you know, it's very proud and very feeling very good that didn't expect that Bhutanese gonna interest in Muay Thai. In addition to the martial arts display, the festival offered a variety of cultural experiences. A cooking demonstration attracted food lovers, featuring classic Thai dishes such as pad thai, stir-fried Thai basil with egg tofu, herbal drinks, and traditional desserts. These were shared with the audience free of cost. Very proud to be here because she really liked Bhutan for a long time, for a while, and this is kind of first time, I think. First time. This is her first time as well to be here, and very proud to provide the Thai cultural in terms of the gastronomy to Bhutanese. It's very for sure that they can strengthen our relationship between Thai and Bhutan because in terms of the gastronomy of Thailand, we do use the ingredients that we can share together between Thai and Bhutan. We can learn and share together. Traditional crafts such as fish weaving, tang saimu cutting, and umbrella painting were also on display, offering a glimpse into Thailand's rich artisanal heritage. Visitors also enjoyed Thai massages and browsed an array of Thai products. Thai dancers also performed cultural shows. Excited because the beautiful view of the town and the nice people and also the nice weather as well. จะมีลักษณะใกล้เคียงกันครับ But for the local folk, for local performance from the four, five region in Thailand is very close to Bhutan. The festival, which has seen huge participation from Bhutanese visitors, will conclude tomorrow. For Jamyang Loday, Deki Lhazom for BBS News. And in sports, the BOB Bhutan Premier League 2025 season kicked off this evening at the Changlimithang Stadium in Thimphu. In the opening match, last season's runners-up Transport United got off to a flying start with a 3-0 win over Samtse FC. Striker Phuwa Tenzin opened the scoring early in the 5th minute. Forward Foda Fofana followed up with goals in the 37th and 55th minutes on his debut. Samtse FC pushed hard throughout the game but couldn't find the net. Tomorrow, BFF Academy will host Ugyen Academy at Changlimithang. Now a reminder of the headlines. His Majesty the King visits Gelephu and Assam on royal tour. Bhutan's agri-food strategy targets threefold increase in agricultural export by 2034. And Thai Festival in Thimphu bridges cultures with martial arts, music and meals. In the weather forecast from the NCHM, mostly cloudy to cloudy weather conditions with light rain is expected over the country during the next 3 days. Thunderstorms are likely over isolated places in southern parts of the country during the same period. And that's it from the newsroom today. You can get all our stories on our website bbs.bt and our social media accounts. Take care and see you soon. ཨེ་ཌུ་ཀེར་སི་ཀིལ་འདི་འབྲུག་རྒྱལ་ཁབ་ནང་ཡོངས་འབྲེལ་གྱི་ཐོག་ལས་རྫོང་ཁ་ལྷབ་སྦྱང་འབད་སའི་རིམ་ལུགས་འགོ་དང་པ་ཅིག་ཨིན། སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་རྒྱབ་སྐྱོར་གྱི་ཐོག་ལས་ནང་དོན་ཚུ་རིན་མེད་སྟོང་པ་སྦེ་ཕུལ་ནི་འདི་གིས་སློབ་ཕྲུག་ཨ་ལུ་ཚུ་ལུ་ཕན་ཐོགས་སྦོམ་སྦེ་ར་བྱུང་སྟེ་ཡོདཔ་ཨིན། འདི་ཡང་སློབ་རིམ་དྲུག་པའི་སློབ་ཕྲུག་ཀུན་ལྡན་ཤེས་རབ་དབང་མོ་གིས་ན་ཧིང་གཞུང་གི་ཆོས་རྒྱུགས་ཀྱི་སྐབས་ལུ་རྫོང་ཁའི་ཆོས་ཚན་ནང་ཨང་དང་པ་ཐོན་ཏེ་ཡོདཔ་ཨིན། ཏེ་ང་རའི་བུམོ་འདི་སློབ་རིམ་དྲུག་པ་ན་ཧིང་2024གི་ནང་རྫོང་ཁ་གི་ནང་ནེ་ཤ་ནཱལ་ལེ་ཝེལ་ནང་ལུ་ཊོ་པར་ཐོབ་ཅི་ལགས། དེ་འདི་ང་བཅས་ཀྱི་ཕམ་སྦེ་གནམ་མེད་ས་མེད་ཡིད་ཆེས་ངེས་ར་ངེས་ཟེར་ཞུ་ནི་ལགས། དང་པ་མོ་ར་གི་སློབ་གྲྭ་ཨིན་པས། གཉིས་པ་མོ་ར་གི་རྫོང་ཁ་གི་སློབ་དཔོན་ཨིན་པས། དེ་གི་ཤུལ་ལས་ར་ང་བཅས་ཨེ་ཌུ་ཀེར་སི་ཀིལ་གྱིས་སྦེ་གནམ་མེད་ས་མེད་རྒྱབ་སྐྱོར་འབད་ཡི་ཟེར་ཞུ་ནི། ད་རེས་ནངས་པ་ཨ་ལུ་འདི་ཚུ་གིས་ལྷབ་ཐངས་དང་ཧ་གོ་ཐངས་གོ་བ་ལེན་ཐངས་འདི་ཚུ་འདྲ་ར་མི་འདྲ་ཡོད་པ་ལགས། དེ་ལས་ཨ་ལུ་འདི་ཚུ་གིས་ཞབས་ཁྲ་གི་ཐོག་ལས་མཐོང་སྣང་འདི་ཚུ་འབད་རུང་ཨ་ལུ་གི་དགའ་མི་གི་པར་དང་ཨ་ནི་འདི་ཚུ་གི་ཐོག་ལས་སྦེ་བསྟན་པ་ཅིན་ཨ་ལུ་འདི་ཚུ་གིས་སྦྱང་བ་འབད་ནི་ལུ་ཡང་འཇམ་པས། དེ་གི་ནང་དེ་ནི་ལུ་སེམས་ཁར་བཞག་ནི་ལུ་ཡང་གནམ་མེད་ས་མེད་ཕན་ཐོགས་པས་པ་ལགས། ཨ་ནི་བཟུམ་གྱིས་སྦེ་ངེའི་བུམོ་འདི་ལུ་ཡང་ཕན་ཐོགས་ནི་མས་ཟེར་མནོ་སྦེ་ང་གིས་ཕབ་ལེན་འབད་སྦེ་ང་རའི་བུམོ་འདི་ལུ་སབ་སི་ཀརའིབ་འབད་བྱིན་ལགས། ང་རའི་འབད་བ་ཅིན་འདི་རྫོང་ཁ་ལེགས་ཤོམ་སྦེ་དེ་ཧེ་མ་དེ་སྦེ་ད་སློབ་ཚན་ནང་རྐྱངམ་ཅིག་ལྷབ་ནི་དེ་ཨེམ་ཅིག་ཧ་མ་གོ། དེ་ལས་ད་ལྟོ་འབད་ནི་ཨེ་ཌུ་ཀེར་སི་ཀིལ་ལས་ཧ་ལམ་ཅིག་ང་ལུ་ཕན་ཐོགས་ཡི། ག་ཅི་སྦེ་ཟེར་བ་ཅིན་སྔོན་མ་གི་ཆོས་རྒྱུགས་ཀྱི་དྲི་བའི་ལན་འདི་ཚུ་འདུག་པ། དེ་ལས་སྲུང་འདི་ཚུ་འདུག། དྲི་བའི་ལན་འདུག། ཡི་གུའི་སྦྱོར་བ་འདི་ཚུ་ག་ར་སོལབ་འབད་འབད་ནི་དེ་གིས་ང་ལུ་གནམ་མེད་ས་མེད་ཕན་ཐོགས་ཡི་ཟེར་ཞུ་ནི། སྔོན་མ་ང་བཅས་ཨ་ནི་ཨེ་ཌུ་ཀེར་སི་ཀིལ་གྱི་ཨེཔ་འདི་མེད་པའི་དུས་ཚོད་ནང་འབད་བ་ཅིན་ང་བཅས་ཨ་ལུ་ཚུ་ལུ་དོགས་པ་ཡོད་དེ་འབད་རུང་ང་བཅས་ཕམ་གྱིས་དུས་ཚོད་བཏོན་མི་ཚུགས་པས། གཅིག་འདི་རང་སོ་ར་གི་ལཱ་འབད་དགོ་པས། དེ་ལས་ཨ་ལུ་ཆུང་ཀུ་བལྟ་དགོ་པས། དེ་ལས་གཅིག་འདི་ང་བཅས་དུས་ཚོད་བཏོན་ཚུགསཔ་འདི་འབད་རུང་ང་བཅས་ར་གིས་གནམ་མེད་ས་མེད་མི་ཤེས་པས་པ། ག་ཅི་སྦེ་ཟེར་བ་ཅིན་དེ་སྒང་ང་བཅས་ཀྱིས་ལྷབ་མི་དང་ད་ལྟོ་ཨ་ལུ་གིས་ལྷབ་མི་འདི་འདྲ་ར་མི་འདྲ་ཡོད་པ་ལགས། སྤྱིར་བཏང་རྒྱལ་ཁབ་ནང་ལུ་དཔྱད་དེ་བལྟཝ་འདྲཝ་ཅིག་འབད་བ་ཅིན་ཁྲོམ་སྡེ་གི་ནང་ལུ་རྫོང་ཁ་འདི་ཨ་ཙི་ཅིག་ལཱ་ཁག་སུ་ར་ཨིན་པས་ཟེར། ཏེ་ལཱ་ཁག་བཏང་དགོ་མི་འདི་ག་ཅི་ལས་བརྟེན་སྨོ་ཟེར་བ་ཅིན་ཏེ་རྒྱལ་ཁབ་ཡར་རྒྱས་འགྱོ། མཐུན་རྐྱེན་འདི་ཚུ་ག་ར་ཨིང་སྐད་ཀྱི་ཐོག་ཁ་ལས་སྦེ་ཐ་ན་ད་ང་བཅས་ཀྱི་བརྒྱུད་འཕྲིན་ཅིག་ལས་དཀྲོགས་ཏེ་གིས་སྦེ་དེ་སྦེ་ཞུ་རུང་དེ་ནང་ལུ་བརྒྱུད་འཕྲིན་དཀྲོག་ནི་གི་ཏེ་ཁ་སྐད་འདི་དང་ཏེ་ཡི་གུ་འདི་ར་ཨིང་སྐད་ནང་འབདཝ་ལས་བརྟེན་ཏེ་སྦེ་ཏེ་ཨིང་སྐད་འདི་རང་བཞིན་གྱིས་ཤེས་འགྱོཝ་མས་པ་ལགས། ཏེ་ད་རྫོང་ཁ་འདི་མ་པ་ལས་མ་ཤེསཔ་ཨིན་ན་རྫོང་ཁ་འདི་ཏེ་ཚགས་ཁར་མ་ཚུདཔ་ཨིན་ན་ཟེར་བ་ཅིན་ཚགས་ཁར་མ་ཚུདཔ་འདི་མེན་པས་ལགས། དེ་འབདཝ་ད་ང་བཅས་ལག་ལེན་འཐབ་ནི་ར་ཉུང་སོང་ནི་འདི་གིས་དེ་ལས་དུས་ཀྱི་མཐུན་རྐྱེན་ཚུ་ར་ཨ་ཙི་ཉུང་སོངམ་ལས་བརྟེན་ཏེ་གིས་སྦེ་ཏེ་ཨ་ཙི་ཅིག་རྫོང་ཁ་འདི་ཨ་ཙི་མར་ཞན་སོངམ་མེན་ན་ཟེར། དེ་ལས་ང་གིས་འབད་བ་ཅིན་ཆ་རོགས་བཟའ་ཚང་གཞན་མི་འདི་ཚུ་དེ་ལས་ང་རའི་སྤུན་ཆ་འདི་ཚུ་ཡང་ཨེ་ཌུ་ཀེར་སི་ཀིལ་འདི་ལག་ལེན་འཐབ་ཟེར་སླབ་ནི། ག་ཅི་སྦེ་ཟེར་བ་ཅིན་ང་གི་རྫོང་ཁ་ཡང་གནམ་མེད་ས་མེད་ཡར་རྒྱས་འགྱོ་ཡི། དེ་ལས་ཁོང་ལུ་ཡང་ཕན་ཐོགས་ནི་བཟུམ་ཅིག་འདུག། ང་བཅས་ཨའི་བེསཊ་དང་ཨེ་ཌུ་ཀེར་སི་ཀིལ་གྱིས་ཀུན་ལྡན་དང་མོ་རའི་ཕམ་དེ་ལས་སློབ་གྲྭའི་སློབ་དཔོན་ཚུ་ལུ་རྫོང་ཁ་དང་འབྲེལ་བའི་ལྷབ་སྦྱང་དང་རྫོང་ཁ་སློབ་སྟོན་འབད་ནིའི་དོན་ལུ་གནམ་མེད་ས་མེད་ཕན་ཐོགས་སྦོམ་ར་བྱུང་སྟེ་འདུག། དེ་འབདཝ་ལས་ང་བཅས་ཀྱིས་རྫོང་ཁ་ཤེས་ཡོན་སྦྱང་ཐངས་འདི་ཧེ་མ་བ་དྲགཔ་སྦེ་ལེགས་བསྒྱུར་འབད་དེ་མ་འོངས་འབྲུག་པའི་ན་གཞོན་ཚུ་ལྕོགས་གྲུབ་ཅན་བཟོ་སྟེ་གཞུང་ལུ་ཞབས་ཏོག་ཞུཝ་ཨིན། Welcome to Druk Vote. Druk Vote is your ultimate platform to support your favorite participants in an ongoing show. With just a few simple steps, you can cast your vote and make a difference. How to vote using RMA Gateway. Let's start with the standard voting process. First, select your favorite participant from the list. Once selected, enter the number of votes you wish to cast. Choose RMA Gateway as your payment method and proceed. Next, confirm your vote and follow the steps provided by RMA. This includes entering your bank details and verifying the payment through OTP. The process is designed to be fast, secure, and hassle-free, ensuring that your vote is counted smoothly. Do you want to vote multiple times without repeating the payment process? Here's how. First, sign in to Druk Vote. There's no need for lengthy registrations. We have integrated Google Sign-In so you can get started instantly with just one click. Once you sign in, you will see your balance. However, until you recharge, you cannot vote for your desired participant using Druk Vote coins just yet. To recharge your Druk Vote coins, tap on the coin icon in the top right corner and select your desired amount. Complete the recharge using RMA Gateway, just like before, and your balance will be uploaded. Complete the recharge using RMA Gateway, just like before, and your balance will be updated. Now you can cast multiple votes effortlessly with a single transaction, giving you full control over your voting power. Thank you for using Druk Vote. Let's get started and make every vote count. Kuzuzangpo and welcome to another edition of our program. Tonight we take a closer look at the flourishing friendship between Bhutan and Thailand, two nations connected not just by cultural harmony and shared values, but also by a long-standing partnership in agriculture. Over the years, the two countries have worked together to promote sustainable farming, share practical knowledge, and improve rural livelihoods. From organic farming practices and food processing to aquaculture and capacity building, this partnership has made a real difference and continues to make a meaningful impact, not only through the visible results, but also through the friendships and trust that have grown over time. Welcome to this special panel discussion marking a truly historic and joyous occasion, the first state visit of His Majesty the King of Thailand to the Kingdom of Bhutan. I'm Chuni Zuk Selden. This milestone in our diplomatic journey is a celebration of the enduring friendship, cultural affinity, and meaningful collaboration between our two nations. Over the decades, Bhutan and Thailand have built a relationship rooted in mutual respect, shared values, and cooperation, especially in the vital sectors of agriculture. From the Royal Project Foundation's generous technical support in floriculture, which we will discover what it is in a bit, strawberry and orchid cultivation, to the transformative strides in fisheries and post-harvest technology, Thai expertise has played a key role in strengthening Bhutan's rural development and food security. To enrich this discussion, I am joined by Tashi Dorji, Director, Department of Agriculture, Marketing and Cooperatives, Singye Tshering, Program Director, NRDCRLF, Department of Livestock, and Project Manager, Tshering of Dechen Choling Royal Project, Ministry of Agriculture and Livestock. Hello and welcome, la. First of all, let me extend our gratitude for taking time out to join us to talk about the collaboration between the two countries, and specifically in the field of agriculture, la. Let's talk about the projects that have come out as a result of the two countries' cooperation, la. Thank you so much, and it's a privilege to be here and also share what we have achieved so far in terms of this collaboration with the Thai government. The cooperation goes back almost 36 years, the official bilateral relationship that we had with the Thai government. In particular to the Ministry of Agriculture and Livestock, we have benefited a lot immensely in terms of capacity building, then also the exchange visits that we have made in last few years, specifically. Even during the COVID, we had several virtual exchange of knowledge and expertise. So, with that, we have immensely benefited in terms of our production, our post-harvest technologies, and also the packagings, and also the marketing front of our agricultural produce. And beyond that, we have specifically signed MOUs with the Thai government in terms of the capacity building, our long-term studies, master's degree, and also have short-term courses that offered a lot and immensely benefited the ministry in particular. Thank you. Yes. In addition, and specifically, we also have made immense progress in when it comes to fishery, more particularly the sturgeon, the breed fish, and with the Royal Project too. So we'll get to talking about it la. If we could start from the Royal Project la, what are the results of some of the collaborations that has happened between Thailand and Bhutan la? Thank you so much. And first of all, I would like to, on behalf of my organization, we would like to thank the BBS team for giving us this opportunity. Like, when you look at the Royal Project as a wholesome umbrella, under the Royal Project, we have five projects looking after different categories. For example, I work in Dechen Choling Royal Project, looking after floriculture. And second is in Chimi Pang Royal Project, which look after the fruits, vegetables, and also the strawberry. Oh, that's Yeah. And on top of that, we have another three other projects which looking after these ornamental trees and nurseries. Yes, okay. I did promise to the viewers that we'll find out what floriculture is. If you could help us understand that la. In terms of floriculture, like, floriculture is very in, now, infant stage at the moment in Bhutan, and probably, like, it started with the production and capacity building of the human resources. Because, like, in previous, normally, like, floriculture, we had started with the Royal Flower Exhibition, first started in 2016, yes, date back. Yes. And later on, with the upcoming of this technical cooperation between the Royal Project Thailand and Royal Project Bhutan, now I think we have developed quite a long way from the floriculture point of view. Yes. So basically, floriculture is what? What is floriculture, though? It is nothing but the growing flowers and catering. Yes. It's something like you are growing the baby. And in fact, the floriculture, like, most of people, they love flowers. Yes, yes, and yes, also, like, they wanted to, like, beautify the areas. So in past, what they do is, like, normally they have in the backdrop, normally they have a small pot with the flowers. So now with this, like, in fact, we can even, like, develop a commercial nursery so that we can earn the living from the floriculture industry in general. Lass, lass, okay la. Let's talk about the sturgeon la. What are some progress made there la? Thank you la. Thank you for having us here. So, before I answer your questions, let me tell you about sturgeon. So sturgeon is a fish actually, one breed, one species, and it's known for caviar. Caviar is a delicacy made out of eggs being produced from sturgeon, and it's very popular and it's very expensive. A kg of caviar would fetch around 1 lakh 30 ngultrum to 1 lakh 50 ngultrum. So in that sense, I think it's a very high value fish. Yes. Yeah. And in terms of the activities under sturgeon farming, we are still in the research phase actually, in the sense that we try to hatch them out, and we also tried them how to rear it, and in which we are successful actually. And it's been now 8 years since it was introduced, yes, and the sturgeon that we have now are 8 to 9 years old. So we brought sturgeon in two batches in 2016, and now they are 8 and 9 years old. So in total, we have about 397 sturgeon, adult sturgeon, as of now. Yes. And of the total, 211 are female, so which will be used for caviar production. So male, of course, will not be used for caviar. It's female that will be used for caviar production la. Yes, I see. Okay. And this caviar and maybe perhaps even the fish itself is what Are we exporting it out, by the way? Is this how we are? Yes, like I said, kava is very expensive. So the main purpose of us doing starting farming and kava production is for export only. Yes, I see. Okay. How has these, earlier you've mentioned that we've had some exchanges where, I mean, we have had human resource capacity building in Thailand. How has that helped the Bhutanese la? Lassi, thank you. Well, the exchange programs that we have had in the past were all focused on post-harvest and agricultural production. So that has definitely helped us in terms of building our own capacity and also delivering our services to our community. For example, our agro enterprises are mostly focused on producing, you know, the processing and value adding our commodities, for example, making jams, pickles, and also other commodities like candies and all. So the capacity building that we have conducted in Thailand has helped us improve our commodities. So all the commodities that you see on the shelves in the market today are mostly, you know, the contributions are from this kind of capacity buildings that we had in the past. And while our focus is on the export, now Thailand is one promising market where we can export our commodities, like value-added commodities. Yes. As of now, we have exported over 80 million ngultrum worth of commodities to Thailand, mainly concentrated right now in terms of mushrooms and cordyceps, but there are over 20 more commodities that we are exporting. But with the royal visits, we are optimistic that these exports will increase. So in terms of, while we are focusing on these exports, we will again seek the support of the Thai government and their expertise in terms of refining our products and also in terms of packaging and then branding. And we also need to sell our products in terms of storytelling, the Bhutanese stories outside. So we would seek support from the Thai government in terms of that. I see. I mean, it's great to have such kind of exchange and such kind of partnership. However, there might be some challenges also, mo la. So if you could talk about the challenges la, in your respective fields. Challenges in terms of floriculture la. In fact, with the collaboration with Thai Royal Project, probably we gained immense, immense benefit, especially in terms of floriculture and landscaping. But apart from that, because, like, due to the location with the rough terrain and also the people with having a little knowledge on floriculture and landscaping, there are so many challenges, but we need to cater those challenges, and we are going on it, and probably I think in future with the collaboration, I think we might get through those challenges. For example, one is on the mechanization of the floriculture industry in general. Yes. Second is on the human resource capacity building, yes, because at the moment we are very minimal in human resource capacity building. Yes. So probably that could be another challenges. Yeah. Yes, okay. So there are again more other challenges we are facing at the moment. I see, okay. As far as sturgeon farming is concerned, I think the challenges that we face is the fact that it's a new program, so we do not have many people who are actually, you know, trained in sturgeon farming. So, but with Royal Project and in collaboration with sturgeon farming projects in Thailand, we have been able to train some of our people. And with them trained, we are also able to train other staffs as well. And second is definitely the infrastructure. So, as far as rearing is concerned, we are able to do it, but later, ultimately, it will be for kava production only. And there are infrastructure, specialized infrastructure, which needs experts from outside for us to be able to develop those infrastructure. Yes. Second challenge is in terms of infrastructure, ultimately, sturgeon will be used for carpet production. Yes. And so there are different phases actually that the sturgeon has to go through. So the final stage is the stage where we put them under low temperature, and that is called as wintering. So we need a special facility for the wintering purpose. For that, we do not have any experts who is able to actually design and then, you know, establish that facility. So in that sense, I would say not having expert to design and for design infrastructure as one of the challenges. Let's talk about success stories from your respective areas of work. If you could share some successful stories that has come out of this collaboration. Thank you. Well, with regard to the success collaboration, like I've mentioned, one thing is definitely the capacity building of the ministry officials. The second thing is now, with the collaboration with the Thai government, we are venturing into something called the geographic indication. So it's a branding tool. It's a recognized tool where it recognizes a particular commodities or a product originating from a particular place. So we are working on that. Once this is achieved, then we will be able to sell our commodities as Bhutanese commodities. Yes. Not only Bhutanese, if it comes out from, for example, Merak Sakten, for example, the cheese, that fermented cheese that comes from Merak Sakten, if you're able to tag that as a geographical indication, then it will be a very popular commodity and a high value commodity. So that we are working on this in collaboration with the Thai government and also supported by the FAO, Food and Agriculture Organization of the United Nations. So once this is completed and successful, then we will not have market issues in the global international market. Oh, nice. So right now we are developing something called books of specifications. We are exactly trying to develop what this product is, you know, from where it is and what kind of product it is. So this will, it's a recognized brand among the high-end consumers. Oh, that's okay. So this is one that we are working on. And also the second commodity that we working on is one country, one product commodity. Nice. So we have identified quinoa as the Bhutanese commodity in the international market. So if we can work on the quinoa production and then bring it to the international market, then we feel that this is one premium product that we can get good price for our farmers. Yes. And in terms of Thai support in this particular field, they are providing us with the technical support in terms of nutrition profiling, certification, and also the brand promotion. Yes. Right now, we haven't really worked on the brand promotion, but we are working on the nutrition profiling and the post-harvest processes and techniques on the quinoa. Yes. How long does this take, especially the geographical, what did you say, what was the term? Geographical indication. Geographical indication, where you brand a product, but how long does that take, la? Well, it's quite a long process. We have to be very certain, and we have to identify the uniqueness of the product. For example, we are saying buckwheat. For example, if you're saying Bumthang buckwheat, then it can be certified as geographical indication tag only for that particular product, and we will not be able to sell other commodity, other buckwheat that's coming out from other regions as this geographical indication. Yes. So it's quite a lengthy process where we have to develop a book of specifications that I've mentioned before. So in that, it will have all the details of the product, starting from how it's cultivated, how it's harvested, how it's processed, what are the indigenous knowledge that's tagged to this particular commodity. So it will be a very unique product to that particular place. Wow, that's okay. Wow. So right now we are working on three commodities, and one is Merak Sakten, the fermented cheese. The other one is honey, Bumthang honey, and even that, it will be a very particular, specific to Bumthang honey. Yes. So the Bumthang honey, the Merak cheese, and quinoa, you said? Not the quinoa. Quinoa is one country, one product commodity. Okay. But other one would be ཨ་རག་ལགས, our liquor, ཨ་རག་ལགས. And we're trying to export that? Yes ལགས. Do we have a specific region that's popular for making ཨ་རག་ལགས? That's ཨ་རག we have, right now it's at the feasibility stage. Yes. So why we are choosing ཨ་རག right now is it's very unique to Bhutan. I mean, like, no other countries will produce ཨ་རག. It's very unique to Bhutan, and then it'll be easier for us to, you know, sell our own story to the international community. Wow, okay, wow. What about success stories in the field of sturgeon farming? As far as sturgeon farming is concerned, the fact that we were able to get the eggs and able to hatch it and then now bring it to adult stage, so that in itself is a success story. And other than that, there are other activities like under fish product development. We were able to, in collaboration with Thai counterparts, train our staff in developing smoked fish, Oh, yes. smoked trout, which has a potential for export in the future. Yes, smoked fish, yes, trout. Yes. Wow, okay. What about in the floriculture, the project? In terms of floriculture and landscaping, we have three major components, the success story on three major components. Yes. One is on the development of gardens, where we have introduced and the expertise from Thailand, they introduced and developed 3 acres of land in my area. And in this area, probably we have the landscaping component whereby the people can look and see the concept of landscaping design in the country. So probably in future, like, the youth could take up those activities and make us a commercial landscaper for the future. The second area is on the plant, exchange of plant germplasm, whereby, like, the Thailand, they have supported in bringing in the strawberry germplasm, fruit plants for subtropical area, and also some other, the ornamental plants like peaches, ornamental peaches, and also the orchids, as we mentioned before. Yes, yes. And the third one is the technical support on the training and study visits, whereby we have an exchange program for the training for our staffs and the visit, study visit to their centers. Yes. So these are some of the three key areas that we could highlight on. Yes. It seems, I mean, of course, there's a lot of effort that's going into it so far, and the result seems to be successful. What are some future possibilities now we could look hereafter, ལགས, what we could look here into in terms of this very successful collaboration between the two governments? What can we expect, ལགས? Yes. On this one, again, it is an achievement as well. If, I don't know if you remember, just few days back on the 3rd of April, our Honorable Prime Minister has signed, our Prime Minister, during the recent visit to the BIMSTEC summit, our MoICE minister has signed a free trade agreement with the Thai government. So that opens up a huge possibilities and opportunity for the Bhutanese exporters and traders. So with this free trade agreement, we will be able to export our commodities. Again, with this, it does have its own challenges in terms of agricultural produce. Agricultural produce, like any other commodities, are not easily exportable because of certain risks that it poses. For example, the pest risks analysis has to be done. So the Ministry of Agriculture and Livestock for Bhutan particularly, we got the quota-free export of around 20,000 metric tons of potato in particular. So if we can export potato without duty to Thailand, then it's a huge market for us. Right now, we export around 30,000 metric tons of potato, mainly to India and Bangladesh. But if that's one possibility to Thailand. Yes. But again, the challenges that we face is, now this particular challenge, that's the certification. It's not only for the Thai market, but it's for any other international market, right? The challenges is now our commodities, our produce has to meet these international standards. Standard, yeah. Every country has got its own different standards, and we have to meet those standards. The high standards, I think, being the EU standards, it's very difficult to meet their standards, and it's also very expensive to get it certified by our agri entrepreneurs. So we are working on those certifications. Yes. Having said that, we are exporting in a very small, you know, volume to these countries. Like I've mentioned, in Thailand, we have already exported around 81 million worth of commodities. So that's one challenge. But again, the major breakthrough is the free trade agreement. True. With this, we will be able to focus on some of our top priority commodities for exports. And from the ministry side, Thailand is one major market for our agricultural commodities. Thailand, then Singapore and Middle East, because of their connectivity, because of the awareness as well as the good relationship that we had with the government and also with the people. People, yeah. Yes. That's okay, wow. Yes. All right. Last, so, like, in the future, sturgeon, it has a long gestation period. So we have just started in terms of on commercial scale. By 2032, as per our 13th Five-Year Plan and as per the MOU signed between the Ministry of Agriculture and Livestock and the Thai Royal Project. So by 2032, we expect our farm to be able to produce 2 metric tons of caviar. Wow. Okay. And so currently, how many are we producing? We have not done it yet, yes, but hopefully we will be able to do by mid this year. Less. And like, in terms of monetary value, 2 metric tons, it comes to around 250 million ngultrum la. Yes. So, since the market that we are targeting is outside, so the benefit I see is immense, sure, in terms of being able to generate foreign exchange through exports la. Yes, yes, wow, okay. What about in floriculture and landscape? In terms of collaboration in future, probably looking ahead, like, one area of collaboration could be, like, the technology, generation technology. Yes. The Thai, in fact, the Thai Royal Project, they have a lot of expertise in floriculture in general and also in landscaping. So probably, like, in future, we might have the expertise coming in and giving the expert knowledge, imparting knowledge to our colleagues here in Bhutan. Yes. The second one is on the landscaping and urban beautification program, whereby, like, the Thai expert could help us in giving the expertise on the landscaping and urban beautification, yes, whereby Bhutan could, in future, could enjoy the beautiful scenery within the city area. And the third is on the research and development. Probably they have a lot of institutions and the organization whereby they take up the research activities in, especially in terms of floriculture and also the landscaping. So probably, like, our colleagues can go in and bring in the new knowledge and technology in future. So these are some of the area of collaboration we could focus on. So, yes, probably I think this will be a immense help for our future Royal Project collaboration. Wow, okay, thank you to all our esteemed panelists for sharing your valuable experiences and reflections. As we celebrate the first state visit of His Majesty the King of Thailand, we are reminded of the strength of our ties and the shared vision we hold for sustainable development. May this occasion inspire us to deepen our collaboration, especially in empowering our farmers, protecting our natural resources, and investing in education and skills that uplift both our nations. Thank you for joining us. See you next time. Bye. That was our special feature on Bhutan-Thailand agricultural cooperation. As we have seen, the friendship between Bhutan and Thailand extends far beyond official diplomatic relations. It is a partnership rooted in shared goals, mutual respect, and a common vision for sustainable agricultural development. There's so much more to discover about this cherished bond between our two kingdoms. So stay with us for more special programs ahead. And thank you for being with us. Looking for style, performance, and cutting-edge technology? Welcome to Daksho MG Motors, your exclusive MG Motors for dealership. Explore the incredible MG Hector for power and space. The AI-powered MG Astor for next level intelligence. The eco-friendly MG ZS EV. And the compact, the urban-friendly MG Comet EV. All manufactured in India and available for booking now. Our showroom is located conveniently in Chubachu, just opposite to the Jigme Losel Primary School. Please visit us today and drive home your dream MG. Daksho MG Motors, your journey starts here. The Bhutan Broadcasting Service would like to invite bids from eligible firms for the supply of chairs. Tender documents must be submitted on 13th May 2025 before 10:30 a.m. and it will be open on the same day at 11 a.m. For further clarification, please contact our procurement section at 02322600 during office hours, or you may log on to www.bbs.bt. User Guide for Educare Skill. If you have received technical assistance from the Educare Skill support team to register, follow this simple user guide to access the platform for free. One, visit our website www.educareskill.com. Two, or download the Educare Skill mobile app from the Play Store for Android devices and from the App Store for iPhone or iPad users. Three, on the homepage, click the DCDD sign-in button. And four, enter your provided user ID and password. You're all set. Start mastering Dzongkha with Educare Skill and excel in your Dzongkha exams. For any technical assistance, please contact our Educare Skill support team. The Bhutan Broadcasting Service would like to invite bids from eligible firms for the construction of aluminium partition wall at Radio Building. Tender documents must be submitted on 13th May 2025 before 10:30 a.m. and it will be open on the same day at 11 a.m. For further clarification, please contact our procurement section at 02322600 during office hours, or you may log on to www.bbs.bt. The Royal Institute for Tourism and Hospitality informs that the 2025 intake for Diploma in Hospitality and Tourism Management for 50 students, 25 boys and 25 girls, opens from 21st of April to 5th May 2025. The requirement is class 12 pass with minimum 55% in English and should be the graduate of the academic year 2023 and 2024. The registration will be done online. Please visit www.rith.gov.bt and its official social media pages. All Bhutanese nationals with valid CID meeting the above entry criteria may register before the deadline. For further information, please contact the institute at 02331272 during office hours. The Bhutan Broadcasting Service is pleased to re-announce the vacancies for one human resource officer on contract and one internal auditor or audit manager on regular appointment. For senior human resource officer, applicants must hold a minimum of a bachelor's degree in human resources, business administration, or a related field. Additionally, candidates should have at least 8 years of progressive experience in HR in a similar role. For internal auditor or audit manager, applicants must have a bachelor's degree in accounting, finance, or a related field. Candidates should also have a minimum of 6 years of experience in finance, accounts, internal auditing, or other related areas. Interested candidates who meet the eligibility criteria are invited to submit their applications addressed to the CEO by 30th April 2025 before 5 p.m. For further details or to view the terms of reference, please call 02322600 during office hours or visit our website at www.bbs.bt. Applicants who have already applied before are requested to reapply with updated documents. Experience the perfect blend of style and functionality with YK Enterprises' latest furniture and household items for sale. Additionally, we have other items like bed sheets, pillows, blankets, and water boilers for hoteliers. The Bhutan Broadcasting Service is pleased to announce vacancies for the post of one radio news editor, Tshangla. Interested candidates fulfilling the prescribed eligibility criteria may submit your applications along with the mandatory documents listed in TOR to the HR section within 30th of April 2025. For details, please log on to www.bbs.bt or call 322600 during office hours. The Bhutan Broadcasting Service would like to invite sealed quotations from eligible firms for the supply of office equipment and its accessories. Tender documents must be submitted within 6th of May 2025 before 10:30 a.m. and it will be opened on the same day at 11 a.m. For further clarification, please contact the procurement section at 02-322-600 during office hours or visit www.bbs.bt. Here are a few tips to help you take care of your mental health. Number one, talk to someone you trust. Talking to someone you trust, whether a friend, a family member, or a colleague, can help. You may feel better if you are able to openly share what you are going through with someone who cares about you. If you live in an area where face-to-face interactions are limited, you can still stay connected with your loved ones through a video call, phone call, or messaging app. Number two, look after your physical health. Taking care of your physical health helps improve your mental health and well-being. Be active for at least 30 minutes daily, whether that's running, walking, yoga, dancing, cycling, or even gardening. Eat a balanced and healthy diet. Make sure to get enough sleep. Number three, do activities that you enjoy. Try to continue doing the activities that you find meaningful and enjoyable, such as cooking for yourself or your loved ones, playing with your pet, walking in the park, reading a book, or watching a film or TV series. Having a regular routine with activities that make you feel happy will help you maintain good mental health. Number four, steer away from the use of harmful substances. Don't use harmful substances such as drugs, alcohol, or tobacco to cope with what you're feeling. Though these may seem to help you feel better in short term, they can make you feel worse in the long run. Number five, take 2 minutes to focus on the world around you. Simply take three slow, deep breaths, feel your feet grounded on the floor, and ask yourself, "What are the five things I can see? What are the four things I can hear? What can I smell? How does it feel under my fingers?" Number six, seek professional help. If you feel like you cannot cope with the stress that you are facing, seek professional help by calling your local mental health helpline or getting in touch with your counselor or doctor. Remember, you are not alone, and there are things you can do to support your emotional well-being.